ཏན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཁྱེད་ཁར་གཟིགས་ཏེ་བཞུགས་མི་ག་ར་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་དཔལ་སྒྲོན་སྐུ་གཟུགས་བཟང་པོ་ཟེར་ཞུ་གེ། ད་རེས་ཀྱི་ལས་རིམ་ནང་ལུ་གནས་ཚུལ་དང་གནམ་བཟང་ངན་འདི་བཟུམ་སྦེ་ར་གཟའ་སྐར་བཟང་ངན་དང་མི་མང་གསལ་བསྒྲགས་ལས་རིམ་འདི་ཚུ་ཕུལ་འོང་། ད་འདི་ཚུ་མ་ཕུལ་ཧེ་མ་གནས་ཚུལ་འདི་ཞུ་གེ། གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་སྤུ་ན་ཁ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་འདི་དབུ་བཞུགས་གནང་དོ་ཡོདཔ་ཨིན་མས། ཏེ་བདུན་ཕྲག་གཅིག་གི་སྨོན་ལམ་ཆེན་མོ་འདི་ཡང་སྤུ་ན་ཁ་ཡི་དགེ་འདུན་སློབ་གྲྭ་དང་བཤད་གྲྭ་ཁག་ལས་དགེ་སློང་དང་ཨ་ནེམ་750་དེ་ཅིག་གིས་གནང་དོ་ཡོདཔ་ད་འདི་ཁར་ལུ་དད་ཅན་གྱི་མི་800་ལྷགཔ་ཅིག་འཛོམས་ཡོདཔ་ཨིན་མས། སྨོན་ལམ་ཆེན་མོ་འདི་ཡང་ཚོགས་འཁོར་བསྐོར་ཏེ་སྦེ་གྲོལ་གནང་ནི་གི་ལས་རིམ་འདུག། གཞུང་གི་ཁ་ཐུག་ལས་འཛམ་གླིང་ཚོང་འབྲེལ་ཚོགས་པ་ནང་ལུ་འཛུལ་ནི་གི་ལཱ་འགོ་ཚུ་མཚམས་འཇོག་མ་འབད་བར་ཡོད་རུང་ཚོགས་པ་འདི་ནང་ལུ་འཐུས་མི་སྦེ་འཛུལ་ནི་གི་དོན་ལས་ལཱ་ཚུ་ཁྲིམས་བརྟན་སུ་ཅིག་སྦེ་འབད་དགོཔ་འདུག་ཟེར་ཨིན་མས། ཏེ་གནད་དོན་འདི་ཡང་གཟའ་སྤེནམ་གི་ཚེ་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ལུ་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་གསུངས་གནང་ཡོདཔ་ཨིན་མས། འབྲུག་རྒྱལ་ཁབ་ཀྱིས་ཚོགས་པ་འདི་ནང་ལུ་འཛུལ་ནི་གི་ལཱ་འགོ་ཚུ་ཐག་བཅད་བཟོ་ནི་གི་དོན་ལུ་ལཱ་ཚུ་ལོ་15་གི་རྒྱབ་ལས་ན་ཧིང་ལས་ལོག་འགོ་བཙུགས་སྦེ་ཡོདཔ་ཨིན་མས། འབྲུག་རྒྱལ་ཁབ་ཀྱིས་འཛམ་གླིང་ཚོང་འབྲེལ་ཚོགས་པ་ནང་འཛུལ་ནི་གི་དོན་ལས་ལོ་ལེ་ཤ་ཅིག་གི་རིང་བརྩོན་ཤུགས་བསྐྱེད་དེ་ཡོད་རུང་ད་རེས་ལཱ་ཚུ་ཐག་བཅད་བཟོ་མ་ཚུགས་པར་འདུག། དེ་ཡང་ཚོགས་པ་དེ་ནང་འཐུས་མི་སྦེ་འཛུལ་ནི་གི་ལོ་རྒྱུས་ཚུ་སྤྱི་ལོ་1999་ལས་ར་ཐོན་ཡོད་རུང་གཞན་དང་མ་འདྲ་བའི་རྒྱལ་ཁབ་ཀྱི་དཔལ་འབྱོར་དང་ལམ་སྲོལ་དེ་ལས་མཐའ་འཁོར་ཉམས་སྲུང་འབད་ནི་ཚུ་བརྩིས་ཏེ་གནད་དོན་མ་འདྲཝ་ཚུ་ལས་བརྟེན་ལཱ་ཤུལ་ཚུ་མགྱོགས་སུ་སྦེ་བཏོན་མ་ཚུགསཔ་ཨིན་མས། ཏེ་ན་ཧིང་སྤྱི་ཟླ་བརྒྱད་པའི་ནང་ཧེ་མའི་གཞུང་གིས་འབྲུག་རྒྱལ་ཁབ་འདི་འཛམ་གླིང་ཚོང་འབྲེལ་ཚོགས་པ་ནང་འཛུལ་ཆོག་པའི་གནང་བ་སྤྲོད་དེ་ཡོད་པའི་གསལ་བསྒྲགས་གནང་ཡོདཔ་ཨིན། ཨིན་རུང་བློན་པོ་གིས་གསུངས་མི་ནང་གཞུང་གི་ཧོངས་ལས་འཛམ་གླིང་ཚོང་འབྲེལ་ཚོགས་པའི་གནས་ཚད་སྒྲུབ་ནི་གི་དོན་ལུ་ཁྲིམས་ལུགས་ཚུ་བསྐྱར་ཞིབ་འབད་དོ་ཡོདཔ་མ་ཚད་གོ་བརྡའི་ལས་རིམ་དང་ལྕོགས་གྲུབ་གོང་འཕེལ་དེ་ལས་ཁྱད་རིག་རྒྱབ་སྐྱོར་གྱི་དོན་ལས་ཚོགས་པའི་ཡིག་ཚང་དང་གཅིག་ཁར་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། ད་ལྟོ་གི་གནས་སྟངས་ནང་ལུ་ཡོད་པའི་གི་གསུང་གྲོས་འདི་འཕྲོ་མཐུད་དེ་གི་མ་གནང་ནི་གི་ཧེ་མ་ལུ་WTO་ནང་ལུ་འཛུལ་ཞུགས་འབདཝ་ད་མ་འབདཝ་ད་གི་ང་བཅས་ཀྱི་མ་གི་དགེ་ལེགས་ཕུག་གི་ལས་འགུལ་འདི་ལུ་ཁེ་ཕན་ཚུ་ག་དེ་སྦེ་ཡོད་ག་ང་བཅས་ཀྱིས་ཐད་ཀར་དུ་དབྱེ་བ་དཔྱད་དགོ་པས་ཟེར་ཁྱད་ཆོས་སུ་བཙུགས་ཏེ་གི་ད་ལྟོ་ང་བཅས་གསུང་གྲོས་གནང་མི་ནང་ཡོད་ཟེར་ཞུ་ནི་ལགས། ད་རུང་བློན་པོ་གིས་འབད་བ་ཅིན་གཞུང་གིས་ཐའི་ལེནཌ་དང་གཅིག་ཁར་ཁྲལ་དང་བཀག་ཆ་མེད་པའི་ཚོང་འབྲེལ་འཐབ་ནི་གི་ཐད་ཁར་གསུང་གྲོས་གནང་བའི་བསྒང་ཡོདཔ་མ་ཚད་བལ་པོ་དང་གཅིག་ཁར་ཡང་འགོ་བཙུགས་ནི་གི་འཆར་གཞི་ཡོད་ཟེར་ཨིན་མས། ང་བཅས་ཀྱི་ཉམས་མྱོང་ལས་བལྟ་བ་ཅིན་ང་བཅས་ཀྱི་རྒྱལ་ཁབ་རེ་རེ་དང་རེ་རེ་བཞིན་དུ་ལུ་ཏེ་ད་དེ་བཟུམ་མའི་གི་གསུང་གྲོས་གནང་དོ་ལུ་ཟད་འགྲོ་འགྲོ་སོང་དུས་ཚོད་ཁྱད་ཆོས་གནམ་མེད་ས་མེད་དགོ་མས། ཅིག་ཁྲ་འགྱོཝ་མས་ལགས། ཨ་ནི་འབད་ནི་འདི་གིས་WTO་བཟུམ་ཅིག་ནང་འབད་བ་ཅིན་འདི་ག་ར་ང་བཅས་ཀྱིས་ཐེངས་མ་གཅིག་གུ་ལུ་སོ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 ་སྦེ་འབད་མ་དགོ་པར་ལུ་དེ་གི་ཁེ་ཕན་ཅིག་ཡོད་ཟེར་ནི་ཨིན་མས། ཏེ་བློན་པོ་གིས་གསུངས་མི་ནང་འབྲུག་རྒྱལ་ཁབ་འདི་འཛམ་གླིང་ཚོང་འབྲེལ་ཚོགས་པའི་འཐུས་མི་སྦེ་འཛུལ་བའི་སྒང་ལས་རྒྱལ་ཁབ་ཀྱི་སྲིད་བྱུས་ཚུ་ཚོགས་པའི་སྒྲིག་གཞི་ཚུ་དང་གཅིག་ཁར་མཐུན་འགྲིག་འབད་དགོ་མི་དང་ནང་འཁོད་ཀྱི་བཟོ་གྲྭ་ཚུ་ལུ་ཚོང་ལམ་དང་འབྲེལ་བའི་དཀའ་ངལ་དེ་ལས་བཙུགས་སྡེ་ཚུ་ལུ་བཀག་ཆ་དང་འབྲེལ་བའི་སྟབས་མ་བདེཝ་ཚུ་ཐོན་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གཟའ་སྤེནམ་གི་ཚེ་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ལུ་བཟོ་གྲྭ་ཚོང་ལས་དང་ལག་གཡོག་བློན་པོ་གིས་རྒྱལ་ཁབ་ནང་ལུ་སྒེར་སྡེ་གོང་འཕེལ་གྱི་དོན་ལས་རྒྱབ་སྐྱོར་གྱི་ལས་རིམ་ཁག་ལེ་ཤ་ཅིག་ར་གསུངས་ཡོདཔ་ཨིན། ཏེ་སྒེར་སྡེ་གོང་འཕེལ་གྱི་དོན་ལུ་ཐབས་ལམ་ག་ཅི་ར་སྟོན་དོ་ག་ཟེར་དྲི་བ་ཞུ་ཡི་གི་ལན་ལུ་བློན་པོ་གིས་གཞུང་གི་ཧོངས་ལས་སྐྱིན་འགྲུལ་གྱི་ཐོབ་ལམ་དང་ལམ་ལུགས་ལུ་བརྟེན་པའི་སྟབས་མ་བདེཝ་དེ་ལས་མི་སྟོབས་ཀྱི་དཀའ་ངལ་ཚུ་བརྩིས་ཏེ་སྟབས་མ་བདེཝ་གཙོ་བོ་འདི་ཚུ་སེལ་ནི་གི་དོན་ལས་ལཱ་འབདཝ་འབད་ས་ཡོད་ཟེར་ཨིན་མས། བློན་པོ་རྣམ་རྒྱལ་རྡོ་རྗེ་གིས་སྒེར་སྡེ་ཚུ་མ་དངུལ་རྒྱབ་སྐྱོར་གྱི་དོན་ལས་དངུལ་ཁང་ཚུ་ལས་བཏོན་དོ་ཡོདཔ་ལས་གཞུང་གི་ཧོངས་ལས་མ་དངུལ་རྒྱབ་སྐྱོར་གྱི་ཐབས་ལམ་སོ་སོ་ཚུ་ཡང་བལྟ་དོ་ཟེར་ཨིན་མས། ད་རུང་བློན་པོ་གིས་དཔལ་འབྱོར་ལྷན་ཐབས་ལས་རིམ་གྱི་འོག་ལུ་བཟོ་གྲྭ་ཆུང་བ་དང་བར་མ་ཚུ་གི་དོན་ལུ་སྐྱེད་ཕབ་ཆ་ཡོད་པའི་གི་སྐྱིན་འགྲུལ་ཚུ་ཐོབ་ལམ་ཡོད་ཟེར་ཨིནམ་ད་ནད་ཡམས་ཀྱི་བྱེམ་སངས་མི་བཟོ་གྲྭ་ཆེ་བ་ཚུ་གི་དོན་ལུ་མ་དངུལ་སོ་སོ་ཡོད་ཟེར་གསུངས་ཡི། ང་བཅས་ར་གི་ནང་ལུ་སྒྲིག་གཞི་ལམ་ལུགས་ཚུ་ཚོང་ལཱ་འབདཝ་ད་ལུ་ཏེ་ད་ཡོངས་རྫོགས་སྦེ་བསྐྱར་ཞིབ་ཅིག་འབད་ཡི་ལགས། Comprehensive Business Regulatory Review ཅིག་འབད་ཡི་ལགས། ཨ་ནི་ཡོངས་རྫོགས་སྦེ་བསྐྱར་ཞིབ་འབད་ཚར་མི་འདི་གི་གྲོས་འབུལ་འདི་ཚུ་ད་ང་བཅས་ཀྱིས་བསྟར་སྤྱོད་འབད་ནི་འགོ་བཙུགས་ཡི་ལགས། དང་ལེན་འབད་ནི་འགོ་བཙུགས་ཡི། ཨ་ནི་འགོ་བཙུགས་འབདཝ་ད་ལུ་དེ་རེ་ང་བཅས་ར་གིས་ཁྱད་པར་བཟོ་ཚུགས་ནི་མས་ཟེར་ལེགས་བཅོས་དགོ་པས་ཟེར་མི་གི་ཏེ་ད་གྲུབ་འབྲས་འདི་ཚུ་ཐོན་ནི་འགོ་བཙུགས་ཡི་ཟེར་ཞུ་ནི་ལགས། བློན་པོ་གིས་གསུངས་མི་ནང་གཞུང་གིས་ཚོང་ལཱ་འགོ་བཙུགས་མི་ཚུ་ལུ་རྒྱབ་སྐྱོར་འབད་དོ་ཡོདཔ་མ་ཚད་འཕྲུལ་རིག་དང་ཁྱད་ཆོས་དགོ་པའི་གི་ལཱ་ཚུ་ནང་མི་སྟོབས་མ་ལང་པའི་དཀའ་ངལ་སེལ་ནི་གི་དོན་ལུ་ཐབས་ལམ་ཚུ་སྟོན་དོ་ཟེར་ཨིན་མས། ང་བཅས་ར་གི་རྒྱལ་ཁབ་ནང་ན་ལུ་ད་སྒེར་སྡེ་ནང་ལུ་ལཱ་འབདཝ་ད་ལུ་འཕྲུལ་རིག་གི་ཁ་ཐུག་ལས་རིག་རྩལ་གྱི་ཁ་ཐུག་ལས་འདྲ་མིན་འདྲ་གི་མི་སྟོབས་དགོ་པས། ད་ལྟོ་ང་བཅས་ར་མང་ཤོས་ར་ཕྱིའི་མི་ཏེ་ནང་ན་ལུ་ཏེ་ད་ལཱ་གཡོག་རུང་གོ་སྐབས་ཁོང་གིས་ལེན་ཏེ་འདུག། དེ་ཚུ་ནང་ལུ་ཡང་ང་བཅས་ར་གིས་ག་དེ་སྦེ་འབད་ཐབས་ཡོད་ག་ཟེར་དེ་ཚུ་ང་བཅས་ར་ཕར་ཤེས་རིག་དང་རིག་རྩལ་ལྷན་ཁག་ཡོད། དེ་བཟུམ་སྦེ་ང་བཅས་ར་ཚོང་དང་བཟོ་གྲྭ་ལྷན་ཁག་གི་ཁ་ཐུག་ལས་ང་བཅས་ཀྱིས་དེ་ཚུ་ཕར་རིག་རྩལ་སྦྱོང་བརྡར་དེ་ཚུ་ད་ལྟོ་ཡོད་པའི་གི་ཏེ་ད་སྦྱོང་བརྡར་སྤེལ་ཁང་ཚུ་ནང་ལས་ཕར་མ་བཏུབ་བཏུབ་སྦེ་ཏེ་དེ་ཚུ་སྲིད་བྱུས་ལས་རིམ་དེ་ཚུ་ཏེ་ད་བརྩམས་ཏེ་གི་སྦེ་ཡོད་ཟེར་ལགས། བློན་པོ་གིས་གསུངས་མི་ནང་འཕྲུལ་རིག་སྦྱོང་བརྡར་དང་ལཱ་གཡོག་གི་བར་ན་རྟགས་མཐུན་མ་ཚུགས་པའི་དཀའ་ངལ་ཡོདཔ་ལས་གཞུང་གིས་སྟབས་མ་བདེཝ་འདི་གུ་ཡང་ལཱ་ཚུ་འབད་དོ་ཟེར་ཨིན་མས། ད་རུང་བློན་པོ་གིས་འཛམ་གླིང་དངུལ་ཁང་བཟུམ་མའི་རྒྱལ་སྤྱི་གི་ལས་སྡེ་ཚུ་གིས་ཡང་འབྲུག་གི་སྒེར་སྡེ་ལུ་རྒྱབ་སྐྱོར་འབད་དོ་ཟེར་ཨིན་མས། ཏེ་བློན་པོ་གིས་སྒེར་སྡེ་ཚུ་ལུ་འགན་ཁུར་འབག་དགོ་པའི་གསུངས་ཡོདཔ་ད་དེ་ཡང་གཞུང་གི་ཁ་ཐུག་ལས་རྒྱབ་སྐྱོར་གནངམ་དང་བསྟུན་ཚོང་ལཱ་འབད་མི་ཁོང་རའི་ཧོངས་ལས་ཡང་བརྩོན་ཤུགས་བསྐྱེད་དགོཔ་འོང་ཟེར་གསུངས་ཡི། ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་གསུངས་མི་ནང་ལུ་རྒྱལ་ཡོངས་ཤེས་རིག་སྲིད་བྱུས་2024ཅན་མ་འདི་ཆ་འཇོག་གནང་ནི་གི་དོན་ལས་ལྷན་རྒྱས་གཞུང་ཚོགས་ལུ་ཕུལ་ཏེ་ཡོད་ཟེར་ཨིན་མས། ཏེ་གནད་དོན་འདི་ཡང་གཟའ་སྤེནམ་གི་ཚེ་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ལུ་གསུངས་གནང་ཡོདཔ་ཨིན། བློན་པོ་གིས་འབད་བ་ཅིན་སྲིད་བྱུས་འདི་ཆ་འཇོག་གནངམ་ཅིག་ར་བསྟར་སྤྱོད་འབད་འོང་ཟེར་ཨིན་མས། ཏེ་སྲིད་བྱུས་འདི་ཡང་མི་དབང་མངའ་བདག་རིན་པོ་ཆེ་གིས་སྤྱི་ལོ་2001ལུ་ཤེས་རིག་ལེགས་བསྒྱུར་གྱི་བཀའ་ཤོག་གནང་མི་དང་འཁྲིལ་ཏེ་ཨིནམ་ལས་རྒྱལ་ཁབ་ནང་ལུ་ཤེས་རིག་གི་ལམ་ལུགས་གཞི་བསྒྱུར་འབད་ནི་ལུ་ཕན་ཐོགས་ནི་ཨིན་མས། རྒྱལ་ཡོངས་ཤེས་རིག་གི་སྲིད་བྱུས་འདི་གིས་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བ་དང་སློབ་གྲྭའི་ཤེས་ཡོན་དེ་ལས་འཕྲུལ་རིག་དང་ལག་རྩལ་གྱི་ཤེས་ཡོན་དང་སྦྱོང་བརྡར་ལས་རིམ་ཚུ་བརྩིས་ཏེ་ཤེས་རིག་གི་ལས་དོན་ག་རའི་དོན་ལུ་གཞི་བཀོད་ཆ་ཚང་ཅིག་སྦེ་ལཱ་འབད་བཏུབ་ནི་ཨིན་མས། ཏེ་བློན་པོ་གིས་གསུངས་མི་ནང་སྲིད་བྱུས་འདི་ལེགས་ཤོམ་སྦེ་བསྟར་སྤྱོད་འབད་ནི་གི་དོན་ལུ་རྒྱལ་ཡོངས་ཤེས་རིག་ཚོགས་སྡེ་འདི་གཞི་བཙུགས་འབད་དགོ་ནི་ཨིནམ་ལས་རྒྱལ་གཞུང་ཞི་གཡོག་ལྷན་ཚོགས་དང་ཕྱག་ལཱ་འབད་བའི་བསྒང་ར་ཡོད་ཟེར་ཨིན་མས། ད་རུང་སྲིད་བྱུས་འདི་འབྲུག་གི་ཞི་གཡོག་ལེགས་བསྒྱུར་གྱི་བཅའ་ཁྲིམས་2022ཅན་མ་དང་གཅིག་ཁར་མཐུན་འགྲིག་འབད་ནི་གི་དོན་ལས་ད་རེས་ལྷན་ཁག་དང་ཞི་གཡོག་ལྷན་ཚོགས་ཀྱི་བར་ན་གསུང་གྲོས་གནང་མི་ག་ར་ཡོདཔ་ཨིན་མས། དེ་མ་ཚད་བློན་པོ་གིས་འབད་བ་ཅིན་སྲིད་བྱུས་འདི་གིས་གྲོང་གསེབ་དང་ཁྲོམ་གྱི་བར་ན་ཤེས་རིག་གི་ཁྱད་པར་ཡོད་མི་དེ་ཡང་མར་ཕབ་འབད་ཚུགས་ཟེར་ཨིན་མས། དེ་བཟུམ་སྦེ་སྲིད་བྱུས་འདི་གིས་སློབ་གྲྭ་ཚུ་མཉམ་སྡེབ་འབད་དེ་ཤེས་ཡོན་དང་ཞབས་ཏོག་ཚུ་ཨ་ལོ་གཅེས་སྐྱོང་དང་གོང་འཕེལ་ལྟེ་བ་ལས་འགོ་བཙུགས་ཏེ་སློབ་རིམ་12པ་ཚུན་ཚོད་བྱིན་ནི་གི་འཆར་གཞི་ཡང་འདུག། དེ་གིས་སྦེ་ཤེས་རིག་ཡོན་ཏན་འདི་ཨ་ལུ་ག་ར་ལུ་འདྲ་མཉམ་སྦེ་ཐོབ་ཚུགས་པའི་ཁར་དེང་སང་གི་དཔེ་མཛོད་ཁང་དང་ཚན་རིག་བརྟག་དཔྱད་ཁང་དེ་ལས་ཡོངས་འབྲེལ་དང་འཕྲུལ་རིག་ཚུ་བརྩིས་ཏེ་གཞི་རྟེན་མཐུན་རྐྱེན་ཚུ་ཡང་གོང་འཕེལ་བཏང་ཚུགས་ནི་ཨིན་མས། ད་རུང་ཤེས་རིག་བློན་པོ་གིས་རྒྱལ་ཡོངས་ཤེས་རིག་གི་སྲིད་བྱུས་ལས་བརྟེན་རྒྱལ་ཁབ་ནང་སློབ་དཔོན་གྱི་མཁས་རིག་དང་ལྕོགས་གྲུབ་གོང་འཕེལ་ལུ་ཡང་གཙོ་རིམ་བཟུང་ཚུགས་ཟེར་གསུངས་ཡི། དེ་ནང་རྒྱལ་ཡོངས་སློབ་སྟོན་ཞབས་ཏོག་གི་གཞི་བཀོད་འགོ་བཙུགས་ནི་དེ་ཡང་ཚུད་དོ་ཡོདཔ་ད་གཞི་བཀོད་དེ་གིས་སློབ་གྲྭའི་མི་སྟོབས་དང་མ་དངུལ་དེ་ལས་གཞུང་གི་རྩ་གཞུང་གི་གཙོ་རིམ་དང་གྲོས་ཐག་བཅད་ནི་གི་གནད་དོན་ཚུ་ཡར་དྲག་བཏང་ཚུགས་ནི་ཨིན་མས། སེང་གེ་སྒྲོལ་མ་གི་གནས་ཚུལ་དེ་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། སྤ་རོ་ཚོང་འདུས་ཁྲོམ་གྱི་དོན་ལས་ས་གནས་ས་ཁོངས་འཆར་གཞི་གི་ལཱ་ཚུ་མགྱོགས་པ་ར་འགོ་བཙུགས་ནི་ཨིན་མས། དེ་ཡང་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་མི་ནང་ལུ་འཆར་གཞི་དེ་གི་དོན་ལུ་མ་དངུལ་ཚུ་ཐོབ་སྟེ་ཡོདཔ་ལས་རིན་བསྡུར་གྱི་ལཱ་ཚུ་འགོ་བཙུགས་ནི་གུ་ལྷོད་དེ་ཡོད་ཟེར་ཨིན་མས། དོ་རུང་བློན་པོ་གིས་འབད་བ་ཅིན་སྤ་རོ་རྫོང་ཁག་བདག་སྐྱོང་དང་གྲོས་བསྟུན་འབད་དེ་ས་གནས་ས་ཁོངས་འཆར་གཞི་གི་དཔྱད་མཚམས་དེ་མཐའ་དཔྱད་བཟོ་ཚར་ཏེ་ཡོདཔ་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་མི་ནང་ལུ་འཆར་གཞི་དེ་གི་ཁ་གསལ་ཡིག་ཆ་དེ་ད་རེས་ཀྱི་རྩིས་ལོ་མཇུག་བསྡུ་ཁམས་ལུ་གྲ་སྒྲིག་ཚུད་པའི་གི་རེ་བ་ཡོད་ཟེར་ཨིན་མས། ཨ་ནི་གནས་ཚུལ་བཟངམོ་ཡོད་ཟེར་ཞུ་ནི་ཨིན། ད་ང་ས་ཡ་20་དེ་ཅིག་ང་བཅས་ར་ཨ་ནི་སྦེ་མཁོ་སྒྲུབ་འབད་ཚུགས་ཟེར་ཞུ་ནི་ཨིན། ད་ཨ་ནཱ་ལུ་ད་ལས་འགུལ་དེ་ཡང་འབད་བ་ཅིན་Bhutan Education and Economic Support Activities ཟེར་འབྲུག་ཤེས་རིག་དང་དཔལ་འབྱོར་རྒྱབ་སྐྱོར་ལས་སྣ་ནང་ལས་ད་ཏི་རུ་ཐོབ་སྟེ་ད་མགྱོགས་པ་ར་ལཱ་དེ་འགོ་བཙུགས་ཟེར་ཞུ་ནི་ཨིན། བློན་ཆེན་གྱིས་ད་རེས་ཧཱ་གསང་སྦས་དྲུང་ཁག་ནང་ལུ་ཡོད་པའི་རོང་ཚེ་གནས་ཀྱི་ས་གོ་ནང་ལུ་ཉིནམ་གཉིས་ཀྱི་དུས་སྟོན་ལས་རིམ་ཅིག་སྒོ་འབྱེད་གནང་ཡོདཔ་ཨིན། ཏེ་དྲུང་ཁག་དེ་ནང་ལུ་དེ་བཟུམ་གྱི་དུས་སྟོན་དེ་ད་རེས་འགོ་དང་པ་ཨིནམ་ད་དེ་གིས་ལྟ་བཤལཔ་དང་རང་ལུགས་ཀྱི་བཞེས་སྒོ་ཡར་དྲག་བཏང་སྟེ་ས་གནས་ཀྱི་དཔལ་འབྱོར་དེ་གོང་འཕེལ་བཏང་ནི་གི་དམིགས་ཡུལ་བསྐྱེདཔ་ཨིན་མས། དུས་སྟོན་འདི་བརྩི་སྲུང་འབད་ནི་གི་དོན་ལུ་དགའ་སྐྱིད་གླིང་དང་གསང་སྦས་རྒེད་འོག་གིས་མ་དོ་བར་ཐིམ་ཕུག་དང་བསམ་རྩེ་དེ་ལས་ཧཱ་གི་མི་སེར་ཚུ་དྲུང་ཁག་གི་རྩེད་ཐང་ནང་འཛོམས་ནུག། ཏེ་ལྟ་བཤལ་གྱི་འོས་འབབ་ཚུ་བལྟ་ནི་གི་དོན་ལས་ལྟ་བཤལ་ལས་སྡེ་དང་ལམ་སྟོན་པ་ཚུ་འབོ་ཡོདཔ་ད་ལས་རིམ་དེ་ནང་ཆོས་དང་ལམ་སྲོལ་གྱི་ས་གོ་དང་རང་ལུགས་ཀྱི་བཞེས་སྒོ་ཚུ་ཚུདཔ་ཨིན་མས། བློན་ཆེན་གྱིས་དེ་ཁར་འཛོམས་མི་ཚུ་ལུ་གསུང་བཤད་ཅིག་གནང་པའི་སྐབས་དུས་སྟོན་འགོ་བཙུགས་མི་དེ་ཁོ་རའི་ལུང་ཕྱོགས་ལུ་གཞི་བཞག་སྟེ་མེན་པར་ས་གོ་དེ་ནང་མི་སྡེ་དཔལ་འབྱོར་གོང་འཕེལ་བཏང་ནི་ལུ་འོས་འབབ་ཡོད་མི་ལུ་བརྟེན་ཏེ་ཨིན་ཟེར་གསུངས་ནུག། ཧོ་ཊེལ་སྦོམ་ག་ནི་ཡང་མི་དགོ། ནཱ་ཕར་ཚུར་ག་ར་གཡུས་ཡོད། གཡུས་ཚན་ཡོད། ཨ་ནི་གཡུས་ཚན་ནང་ལས་ཕར་ང་བཅས་ར་གི་སོ་ནམ་པ་ཚུ་དང་གཅིག་ཁར་སྡོད་དེ་གི་སྦེ་ཏེ་ཞག་གཉིས་ཁོང་དང་གཅིག་ཁར་སྡོད། ཞག་ཏེ་ཉིནམ་གཅིག་ནཱ་གནས་སྐོར་ནཱ་གནས་ལེ་ཤ་ཡོད། ཏེ་ཨ་ནི་སྦེ་འབད་ད་པ་ཅིན་ཏེ་ནཱ་རྒེད་འོག་གཉིས་ཀྱི་མི་སེར་ལུ་ཕན་པའི་ཁར་ང་བཅས་ར་གི་རྒྱལ་ཁབ་ཀྱི་མི་སྡེ་དཔལ་འབྱོར་གོང་འཕེལ་ལུ་ཡང་ཕན་ཐོགས་ཟེར་ཞུ་ནི། ད་ཨ་ནི་ཚུ་ག་ར་ང་གིས་ཞུ་དགོ་མི་འདི་ང་གནམ་མེད་ས་མེད་སང་ལངས་ཏེ་གི་སྦེ་སེམས་དགའ་སྟེ་གི་སྦེ་གནམ་མེད་ས་མེད་ཡིད་ཆེས་ནི་འདི་གིས་ཏེ་ཞུ་དོ་ཟེར་ཞུ་ནི། ཚོང་འདི་ཚུ་ཡར་རྒྱས་འགྱོ་ནི་མས། འདི་དང་འཁྲིལ་འཁྲིལ་ཏེ་ལྟ་བཤལ་འདི་ཚུ་བྱོན་འབད་བ་ཅིན་ད་ནི་མི་སེར་རྒེད་འོག་གཉིས་ཀྱི་མི་སེར་ལུ་ཏེ་ཕན་པ་སྦོམ་སྦེ་ར་འོང་ནི་མས་ཟེར་མནོ་སྟེ་སྦེ་དམིགས་ཡུལ་ངོ་མ་འདི་ཨ་ནི་ལགས། ཏེ་གཅིག་འདི་ད་ཅི་གོང་ལས་ཞུ་དོ་བཟུམ་སྦེ་མཐའ་ཟུར་རྒེད་འོག་གི་མི་སེར་ཏེ་ཡར་ཧཱ་ལུ་འགྱོ་གེ་ཟེར་བ་ཅིན་ཏེ་ལམ་ཐག་རིང་ཨ་ནི་བཟུམ་ཡང་གོ་སྐབས་ནམ་ཅིག་ལེན་མ་ཚུགས་པའི་འདི་གིས་ཏེ་རང་གི་ས་གོ་ནང་ར་རྒེད་འོག་གཉིས་ཁ་སླབ་སྦེ་འབད་བ་ཅིན་ཏེ་རྒེད་འོག་གཉིས་ཀྱི་མི་སེར་ལུ་འདི་ཏེ་ཕན་ནི་མས་ཟེར་མནོ་སྦེ་ཏེ་ཁོང་ལུ་ཡང་གོམ་པ་མདུན་དུ་སྤོ་ནི་གི་ཏེ་ཆེད་དུ་ལུ་ཨ་ནི། ས་གནས་ཀྱི་མི་སེར་ཚུ་གིས་སླབ་མིའི་ནང་ཐབས་ལམ་འདི་ལས་བརྟེན་ཁོང་རའི་ཚོང་ལཱ་དང་སོ་ནམ་གྱི་ལཱ་ལུ་ཕན་སྦོམ་སྦེ་ར་ཐོགས་ཟེར་ཨིན་མས། ཐ་ན་ལུ་རང་བཟུམ་ཅིག་འབད་རུང་ད་དུས་ཚུན་ཚོད་ཚོང་རྐྱབ་སྟེ་འབད་རུང་གནམ་མེད་ས་མེད་ཅིག་མི་འོང་མི་མིན་འདུག་ལགས། ད་ཨ་ནི་སྦེ་འབད་འབདཝ་ལས་ཏེ་ང་བཅས་ཀྱི་ཕྱི་གི་ལྟ་བཤལ་ཟེར་ནི་མིན་འདུག། ནང་འཁོད་ཀྱི་ང་བཅས་རའི་འབྲུག་པའི་གི་གེམ་ཟེར་ནི་མིན་འདུག། ཨ་ནི་ཚུ་ག་ར་འབདཝ་ད་ལུ་ཏེ་ང་བཅས་ར་ནཱ་གཡུས་ཁར་སྡོད་མི་ཚུ་ཁ་ཐུག་ལས་རང་ལས་ཐོན་པའི་གི་ད་ཅ་ཆས་ད་རྩེདམོ་ཨིན་རུང་འདྲ། དེ་ལས་ང་བཅས་ར་ཤིང་ལས་ཐོན་པའི་གི་བཏུང་བ་ཨ་ནི་ཅ་ཆས་ཨིན་རུང་འདྲ། ཨ་ནི་ཚུ་ག་ར་བཙོང་ནི་གི་གོ་སྐབས་ཐོབ། ནང་འཁོད་ལས་ཐོན་མི་པོ་ཌག་འདི་ཚུ་ཐོན། འབྲུ་སྣ་འདི་ཚུ་བཏོན་པའི་སྒང་ལས་འདི་ཕྱི་ཁ་ལས་བྱོན་མི་མགྱོནམ་ང་བཅས་ར་ནང་འཁོད་ནང་འབྲུག་རྒྱལ་ཁབ་ནང་འཁོད་ལས་བྱོན་མི་གི་མགྱོནམ་འདི་ཚུ་གིས་སྦེ་ཏེ་གཟིགས་ཕུལ་ཕུལ་བའི་སྒང་ལས་འདི་ཁོང་གིས་མ་འདྲཝ་ཅིག་སྦེ་ར་ཏེ་གོང་ཚད་འབད་རུང་ཡང་ཏེ་རུང་འབོར་ཆེ་ཏོག་ཏོ་སྦེ་ཏེ་ནང་ན་ལུ་ཐོབ་ཆ་མེད་པར་འབད་བའི་སྒང་ལས་འདི་ཏེ་ང་བཅས་ར་གི་འདི་འབྲུ་སྣ་འདི་ནོར་བུ་བཟུམ་ཅིག་སྦེ་ར་ཏེ་ཨ་ནཱ་ཅིག་ལུ་ཏེ་ཧ་གོ་ཚུགསཔ་སྦེ་ཚུད་ནི། ཏེ་ཨ་ནི་གི་ནང་འཁོད་ནང་ད་ལྟོ་ཨ་ནི་བཟུམ་གྱི་དུས་སྟོན་ཅིག་མེད་འབད་བ་ཅིན་འདི་ཏེ་ཨ་ནི་བཟུམ་འདི་བཙོང་སའི་ས་གོ་དང་དེ་བཟུམ་ཕྱི་ཁ་གི་མི་གིས་སྦེ་ཐོན་སྐྱེད་འདི་སྤྱོད་སའི་ས་གོ་ཅིག་མེད་ཟེར་མནོཝ་མ་གཏོགས་ཀྱི་ཡོད་ཟེར་ཅིག་མནོ་བཏང་ནི་མིན་འདུག། བཏང་འོང་མི་འདི་ཏེ་ད་རེས་ང་བཅས་ཀྱི་ཏེ་ནཱ་མེས་རྒྱལ་གླིང་ཆེན་ནང་བྱོན་ནི་སྦེ་ཏེ་ང་བཅས་ཀྱི་མན་ཏ་ཡི་གི་ཚོང་ཁང་བཙུགས། མན་ཏ་ཡི་གི་ཏེ་ནཱ་ལྟདམོ་མ་ཏ་བཏུབ་སྦེ་སྟོན། འབོ་དོ་སྟོན་ཏེ་སྦེ་ཨ་ཅག་ཏེ་ཧ་ལས་ནཱ་ཏེ་ཏེ་འོང་སྟེ་སྦེ་ཏེ་ལྟདམོ་ད་འོང་མི་ཟེར་ཞུ་ནི་ལགས། ཏེ་ག་ཡི་རྒན་རྒས་ལོ་ཁལ་ལོ་84དང་ལྔ་ལོག་ལོག་པོ་ག་ཡི་འོང་ནོ། ཏེ་ཡར་མར་ཧ་མ་གྷན་ཊ་གཉིས་ནང་ནཱ་ལྷོདཔ་མས་ལགས། ཏེ་ཨ་ནི་དོན་དག་ལས་དགའ་ཉམས་སྐྱེས་ཏེ་སྦེ་ནཱ་ལྷོད་ཅི་ཟེར་ཞུ་ནི་ཞུ་ཞུ་ཡི་ལགས། ཨ་ནཱ་མར་གནས་ཀྱི་སྐོར་ལས་ནཱ་ཚེས་བཅུ་ཅིག་འགོ་བཙུགས་ཡི། ཏེ་གནས་ཚུལ་འགོ་བཙུགསཔ་ད་ཏེ་མི་སེར་ག་ཡང་ནཱ་འོང་མས། ཏེ་འོངམ་ད་ལུ་ག་ཅི་སྦེ་ཟེར་བ་ཅིན་ལྟདམོ་ཡང་འདུག། ཚོང་ཁང་ཡང་འདུག། ག་ཡང་འདུག། ཏེ་མ་ང་སེམས་དགའ་ཡི་ལགས། དུས་སྟོན་འདི་ནང་གློག་བརྙན་དང་རྩེད་རིགས་དེ་ལས་ཉ་གི་འགྲན་བསྡུར་ཚུ་འགོ་འདྲེན་འཐབ་ནུག། ཏེ་དུས་སྟོན་འདི་ལས་བརྟེན་ལྟ་བཤལཔ་ཚུ་འོང་བཅུག་སྟེ་ས་གནས་ཀྱི་གོང་འཕེལ་ལུ་ལྷན་ཐབས་འབད་ནི་གི་དོན་ལས་ད་ལས་ཕར་དུས་སྟོན་འདི་ལོ་ལྟར་བཞིན་དུ་ར་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཧ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཁ་ཙ་ཕྱི་རུ་ཁམས་ཕྱེད་ཀ་ལུ་བཀྲ་ཤིས་སྒང་གི་ས་གནས་སྤངམ་ལུ་སྣུམ་འཁོར་ཨལ་ཊོ་ཅིག་མི་ཊར་200་དེ་ཅིག་གི་ས་ཁར་ལུ་འབུབ་རིལ་རྐྱེན་ངན་ནང་ལུ་སྐྱེས་ལོ་36་ནང་འབད་མི་ཕོ་རྒས་གཉིས་ཁ་ཐུམ་མ་བསད་དཔ་ཨིན་མས། ཏེ་ཚེ་འདས་སོང་མི་གཉིས་ཀྱི་གྲས་ལས་གཅིག་དེད་ཡོདཔ་འདི་ཨིན་མས། སྣུམ་འཁོར་འདི་ནང་ལུ་ཞོན་མི་འགྲུལ་པ་གཉིས་ཡོདཔ་ཨིན་རུང་གཅིག་གི་རུ་ཏོ་ཚུ་སེ་གོལ་བཏང་ཡོདཔ་ལས་བཀྲ་ཤིས་སྒང་སྨན་ཁང་ནང་ལུ་བསྐྱལ་བའི་གི་ཤུལ་ལུ་དེ་ཁ་ལས་མོང་སྒར་ལུང་ཕྱོགས་གཙོ་བསྟེན་སྨན་ཁང་ནང་ལུ་བཏང་ནུག། དེ་ལས་འགྲུལ་པ་གཞན་མི་དེ་ལྟ་རྟོག་འབད་དེ་བཀྲ་ཤིས་སྒང་སྨན་ཁང་ནང་ར་ཡོདཔ་ཨིན་མས། རྐྱེན་ངན་དེ་ཡང་ཁོང་ཆ་ཁྱབ་མོང་སྒར་གསེར་གཞོང་ལས་པདྨ་དགའ་ཚལ་ཁ་ཐུག་འགྱོ་བའི་སྒང་བྱུང་ཡོདཔ་ཨིན་མས། ཏེ་གནས་ཚུལ་ཤེས་མི་ཚུ་དང་འཁྲིལ་བ་ཅིན་སྣུམ་འཁོར་དེ་ཡང་ཤུགས་ཚད་ལས་བརྒལ་བཏང་སྟེ་གོ་ཐབས་ག་དྲག་ཅིག་ནང་ལུ་ལྷོདཔ་ད་ཤུགས་ཕབ་མ་ཚུགས་པར་འབུབ་རིལ་རིལཝ་བཟུམ་ཅིག་འདུག་ཟེར་བཤད་ཅི། སྤུ་ན་ཁ་རྫོང་ཁག་འཛོམས་མི་རྒེད་འོག་ཕྱི་མི་ཐང་སྤྱི་འོག་གི་མི་སེར་ཚུ་ཞིང་ཆུ་བརྟན་ཏོག་ཏོ་ཅིག་མེདཔ་ལས་གནམ་དགུན་གྱི་ལོ་ཐོག་ཚུ་བཏབ་མི་ཚུགས་དོ་ཡོདཔ་ལས་ཚ་གྱང་ལངས་ཏེ་འདུག། མ་གཞི་མི་སེར་ཚུ་གིས་གཞུང་ལས་སོན་རིགས་ཚུ་ཐོབ་སྟེ་ཡོད་རུང་ཞིང་ཆུ་གི་སྟབས་མ་བདེཝ་ལས་བརྟེན་ཏེ་སོ་ནམ་གྱི་ལཱ་ཚུ་ཕྱིས་ནི་ཨིནམ་ལས་གནམ་དགུན་ལུ་ས་གཞི་ཚུ་སྟོངམ་སྦེ་ལུས་ནི་མས་ཟེར་བཤད་ཅི། མ་གཞི་མི་ཚུ་གིས་དགུན་གྱི་དུས་ཚོད་ཁར་ཆུ་ཞིང་ཚུ་ནང་པད་ཁ་བཏབ་ནི་གི་ལཱ་འགོ་སྒྲིག་ཡོད་རུང་ཞིང་ཆུ་བརྟན་ཏོག་ཏོ་མེདཔ་ལས་ད་རེས་ས་གཞི་ཚུ་སྟོངམ་སྦེ་ར་ལུས་ཏེ་འདུག། ཏེ་སོ་ནམ་པ་ཚུ་གིས་སླབ་མིའི་ནང་ཆུ་མ་ལང་པའི་དཀའ་ངལ་ཐོན་ཏེ་ལོ་དག་པ་ཅིག་སོང་ཡི་ཟེར་ཨིན་མས། ད་ལྟོ་ཚུན་ཚོད་བཏབ་མ་ཚུགས་མི་འདི་མ་པ་ཨ་ནི་ཞིང་ཆུ་འདི་གིས་ར་ཨིན་ལགས། ལོ་གསུམ་ལུས་སོ་བ་ལགས་ཞིང་ཆུ་མེད་པར་ལགས། དུས་ཅི་འདི་ད་རུང་གཞུང་ལས་བཏབ་དགོ་པས་ཨ་ནི་སྦེ་བཀའ་ལྷོད་སྦེ་ཏེ་པད་ཁ་གི་སོན་འདི་ཚུ་བཀྲམ་སྤེལ་འབད་ཏེ་ང་བཅས་ད་ག་དེ་སྦེ་བཏབ་ཚུགས་འོང་ཟེར་ཏེ་མནོ་དོ་བ་ལགས། མནོ་ནི་འདི་ཏེ་12་ཁ་སླབ་འབད་རུང་ཆུ་བཀལ་བར་འགྱོ་ནི་གི་ཨ་ནི་བཟུམ་སྦེ་ལོ་རྒྱུས་སླབ་ས་གོ་ཡི་ལགས། ཏེ་ད་དུས་ཅི་འདི་ག་དེ་སྦེ་བཏབ་ཚུགས་འོང་ཟེར་འདི་མ་ཤེས་ལགས་ད། ད་འབད་ནི་འདི་དུས་ཚོད་ཕྱིས་མས་ལགས། ཏེ་ད་ཆུང་ཀུ་ཅིག་འབད་ཞིནམ་ལས་ཏེ་ད་ཆུ་འདི་ནམ་ཅིག་གང་མི་ཚུགས་པས། ཧབ་ཏ་ལང་སོང་རུང་ཏེ་ཞིང་ཨ་རིང་ཅིག་དང་གཉིས་གང་མི་ཚུགས་པས་ལགས། ཨ་ལས་ཁོང་གིས་ཨ་ནི་གེཊ་བོལ་ཟེར་ལགས། གེཊ་ཨ་ནི་ཁོང་གིས་ཆུ་བཏང་ཚུགས་ད་དེམ་ཅིག་འདུག་ལགས། ང་བཅས་ནཱ་འོང་ཚུགས་ད་ཁོང་ཡར་གྱི་ཆུ་ཡར་བཏང་ཟེར། ཨ་ནཱ་འདི་བར་ན་ཁོ་ལས་མི་གིས་ཁྲེ་ཁྲེ་སྦེ་ར་ཁོང་གིས་ཡར་ཡི་ཚུ་གིས་ཏེ་ཁོང་ཡར་ལུ་མི་ལང་མས་ཟེར་ཁོང་ཡར་ལུ་ཏེ་བཏངམ་ད་ལུ་ལགས། ཏེ་ང་བཅས་ནཱ་ལུ་ཆུང་ཀུ་ཅིག་འབདཝ་ད་ལུ་ཏེ་ར་ནི་ང་བཅས་ནཱ་གཡུས་ཚན་གོང་འོག་གསུམ་སྦེ་འབདཝ་ད་ལུ་ང་བཅས་གཡུས་ཚན་གཉིས་ནང་འདི་མ་པ་ར་མི་ལྷོད་ལགས། ད་གླིང་བུ་རྒེད་འོག་དང་ང་བཅས་ནཱ་བྱེམ་ཐང་གི་སྤྱི་འོག་ཅིག་ནང་ལུ་འདི་ཏེ་ཆུ་མ་ནང་པ་ལས་མི་ཆུ་ཡར་གསེར་གཞོང་ནང་ཟེར་མི་འདི་ཨ་ནི་ཡར་ཐབས་ལས་ཀྱི་ཏེ་ཨ་ནི་ཆུང་ཀུ་ཅིག་ལས་གསེར་གཞོང་ནང་ཡར་ཐབས་ཆུང་ཀུ་ཅིག་ལས་མི་ལྷོད་ལགས། ད་ཨ་ནི་ཆུ་མེད་པར་བརྟེན་ཏེ་ལས་ཅིན་ཏེ་ཐོག་གནམ་མེད་ས་མེད་ང་བཅས་ཐོག་བཏབ་ནི་རུང་གནམ་མེད་ས་མེད་ཏེ་ཐོ་ཕོག་སྟེ་ཡོད། སོ་ནམ་གྱི་ལཱ་འབད་བ་ཅིན་ལྕང་ལཱ་འདི་ཏེ་ད་དུས་ཚོད་གུ་རྐྱབ་མ་ཚུགས་ཟེར་ཞུ་དོ། ལོ་གསུམ་དེ་ཅིག། ཏེ་ད་དགུན་ཐོག་འདི་ཏེ་མ་པ་ལས་ར་བཏབ་མ་ཚུགས་ཟེར་ཞུ་དོ། སྤྱི་འོག་འདི་ནང་ཞིང་ཆུ་འདི་ཀི་ལོ་མི་ཊར་4ལྷགཔ་ཅིག་ཆུ་དུང་ལག་ལེན་འཐབ་སྟེ་དང་གཞན་མི་ཕྱེད་ཀ་འདི་ཆུ་གཡུར་བརྒྱུད་དེ་བཏོན་ཏེ་ཡོདཔ་ཨིན་མས། ཏེ་ཞིང་ཆུ་འདི་ཡང་ཤེལ་ནག་རོང་ཆུ་ལས་བཏོན་ཡོདཔ་ད་འདི་གི་དོན་ལུ་མ་དངུལ་རྒྱབ་སྐྱོར་འདི་སྔོ་ལྗང་གནམ་གཤིས་མ་དངུལ་གྱིས་འབད་ནུག། ད་རེས་ཞིང་ཆུ་འདི་ཤེལ་ནག་བྱེ་མི་དང་འཛོམས་མི་དེ་ལས་གླིང་མུ་ཁ་རྒེད་འོག་གསུམ་གྱི་བར་ན་བགོ་བཤའ་རྐྱབ་དོ་ཡོདཔ་ཨིན་མས། གཅིག་གི་ཐང་ཁར་ཡར་ད་ཨ་ནི་གེཊ་འདི་ཡར་ད་འདི་ཏེ་ད་ཆུ་ཕབ་ནི་གི་གེཊ་བོལ་ཟེར་ཆུ་ཕབ་ནི་གི་ས་གོ་བཀྲམ་སྤེལ་འབད་ས་འདི་15ལྷགཔ་ཅིག་ཡོདཔ་ཨིན་ལགས། ཏེ་ཨ་ནི་ཁར་ལུ་ཏེ་ད་ལམ་ཅིག་སྦེ་ཏེ་བསྡམ་བཏང་ན་པ་ཅིན་ཏེ་ནཱ་ལས་མར་སྤྱི་འོག་གསུམ་དེ་ཅིག་འདི་ས་གོ་འདི་ཆུ་འདི་ཏེ་ཨ་ཙི་མ་ལངམ་ཨིན་ལགས། ཏེ་མ་ལངམ་ལས་བརྟེན་ཏེ་དོ་རུང་ནཱ་གི་འདི་ང་བཅས་ཀྱིས་ཨ་ཙི་མར་ལམ་སྦེ་བཏང་ན་པ་ཅིན་ཏེ་ནཱ་གི་འདི་ཚུ་15ལྷགཔ་ཡོད་མི་ས་གོ་འདི་ཁར་འདི་ཏེ་མ་ལངམ་ཨིན་ལགས། ཨ་ནཱ་གི་དཀའ་ངལ་འདི་ལགས་ང་བཅས་ར་གིས་ཞུ་བཞིན་དུ་ཏེ་རུང་ཇི་སེབ་ཀྱི་ལས་འགུལ་གྱི་ཁ་ཐུག་གི་ལས་འགུལ་ནང་ཕྱག་ལཱ་མཛད་མི་ཚུ་གི་ཁ་ཐུག་ལས་ལགས་ཏེ་དེ་དཀའ་ངལ་འདི་ཕྲན་བཅོས་ར་ཏེ་རུང་དགུན་ཐོག་འདི་ལུ་དགུན་ཐོག་བཏབ་ནི་ལུ་ཐོབ་མ་ཕོགཔ་ཅིག་སྦེ་ར་སེལ་གེ་ཟེར་ཏེ་ཁོང་ར་གིས་དེ་སྦེ་ར་ང་བཅས་ལུ་གསུངས་ཏེ་ཡོད། ཏེ་ཞལ་གྱིས་བཞེས་ཏེ་ཡོད་ཟེར་ཞུ་ནི་ཨིན་ལགས། ལས་འགུལ་གྱི་འགོ་དཔོན་གཅིག་གིས་བཤད་མི་ནང་ཆུ་འདི་འདྲན་འདྲ་སྦེ་བགོ་བཤའ་རྐྱབ་ནི་གི་དོན་ལས་ས་གོ་ནང་འགྱོ་སྟེ་སྟབས་མ་བདེཝ་ཚུ་སེལ་འོང་ཟེར་ཨིན་མས། ཨིན་རུང་ད་རེས་སོ་ནམ་པ་ཚུ་གིས་གནམ་དགུན་གྱི་ལོ་ཐོག་ཚུ་ཁོང་གིས་མནོ་མི་གི་དུས་ཚོད་དང་འཁྲིལ་ཏེ་བཏབ་མི་ཚུགས་ནི་མས་ཟེར་བའི་ཚ་གྱང་ལངས་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ས་ཁ་མཐོ་ས་ལས་ཕར་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ད་ནངས་པ་རང་ཟླ་10པའི་ཚེས་9་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་རུང་ས་དང་དབྱིབས་ལག་མཐོང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བཀོད་ནི་ཁྱིམ་གསརཔ་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་གི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་ རིག་གནས་ཡིག་རྩིས་ལྷབ་ནི་མནའམ་གཏོང་ལེན་འབད་ནི་གཤིན་པོ་གི་དགེ་རྩ་སྒྲུབ་ནི་དང་གཤིན་པོ་གི་མོ་རྩིས་བལྟ་ནི་ཚུ་མེད་དོ་སྦེ། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་ཚེས་10གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་ཚེ་དབང་ཞུ་ནི་དང་ཚེ་ཆོག་བཏང་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཁྱིམ་གསརཔ་ནང་ལུ་འཛུལ་ནི་སྡོད་གནས་སྤོ་ནི་རྟེན་འབྲེལ་རྩིས་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ལེགས་པའི་བསྟུན་གྲོས་འབད་ནི་ཚུ་མེད་དོ་སྦེ། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་ལས་རིམ་དེ་ཚུ་རིམ་པ་བཞིན་དུ་སྦེ་ཕུལ་འོང་ཟེར་ན། འབྲུག་གློག་མེ་ལས་འཛིན་གྱིས་བསམ་གྲུབ་ལྗོངས་མཁར་རྫོང་ཁག་བསམ་རང་དང་བདེ་བ་ཐང་རྒེད་འོག་ནང་ལུ་སྡོད་མི་ཚུ་གིས་ཀེ་བི་33འབད་མི་གློག་ཐག་གསརཔ་དེ་གི་ཉེ་འདབས་ལུ་རང་དང་རང་གི་སྒོ་ནོར་སེམས་ཅན་ཚུ་འགྱོ་ནི་ལས་འཛེམ་གནང་ཟེར་ཨིན་མས། དེ་ཡང་སྤྱི་ཟླ་12པའི་སྤྱི་ཚེས་10ལུ་གནམ་ཤིང་འོང་དང་དེ་ལས་སྤྱི་ཚེས་15ལུ་ས་སྤོ་ཀ་རི་དང་མཚོ་བདུན་གྱི་གློག་ཐག་ནང་ལུ་གློག་སྣེ་བླུགས་ཏེ་བཞག་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་དེ་ལུ་ངོས་ལེན་མཛད་གནང་ཟེར་ཨིནམ་ད་དེ་མེན་པར་ཤུལ་ལས་བྱ་ཐབས་མ་བདེཝ་རེ་བྱུང་པ་ཅིན་འབྲུག་གློག་མེ་ལས་འཛིན་གྱིས་ཉེན་ཁ་མེད་པ་ཟེར་ཨིན་མས། འབྲུག་རྒྱུན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ནེ་ཤ་ནཱལ་ཌེ་བམ་པར་2024ཨང་དང་པའི་དོན་ལུ་དངུལ་རྐྱང་གི་གསོལ་རས་ས་ཡ་10འབད་མི་དེ་སྤྱི་ཟླ་12པའི་སྤྱི་ཚེས་19གི་ཕྱི་རུ་ཆུ་ཚོད་7ལས་རྒྱང་མཐོང་གཉིས་པའི་ནང་ལུ་དངོས་མཐོང་རྒྱུན་མཐུད་དེ་འགོ་འདྲེན་འཐབ་ནི་སྦེ་གཏན་འཁེལ་སོང་ཡོད་རུང་བྱ་ཐབས་མ་བདེ་བའི་གནད་ལས་བརྟེན་ཏེ་དངོས་མཐོང་རྒྱུན་མཐུད་དེ་ཕྱི་རུ་ཆུ་ཚོད་8དང་སྐར་མ་30ལས་འགོ་འདྲེན་འཐབ་ནི་སྦེ་ཕར་ཕུལ་ཡི་ཟེར་ཨིན་མས། སྟབས་མ་བདེཝ་བྱུང་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་77395788དང་178118999ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་ལུ་དམིགས་ཏེ་འབྲེལ་ཡོད་འབྲུག་བརྒྱུད་འཕྲིན་གྱི་ཞབས་ཏོག་ལེན་མི་ཚུ་གིས་རང་གི་འགྲུལ་འཕྲིན་ནང་ལུ་རྩིས་ཤོག་བཙུགས་ཏེ་སྤྱི་ཟླ་12པའི་སྤྱི་ཚེས་17གྱི་ཚེ་སི་མཱརཊ་ཕོནསི་དང་ཕི་རི་ཌེ་ཊ་པི་ལཱནསི་ཐོབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། ག་ར་གིས་གོ་སྐབས་འདི་མ་ཆད་པར་བརྩོན་ཤུགས་བསྐྱེད་དེ་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དཔལ་ལྡན་ཨེགསི་པོརཊ་ཨེནཌ་ཨིམ་པོརཊ་འདི་གདུང་བསམ་རྩི་ས་དང་ངང་ལམ་ཁྲོམ་གྱི་སྦུག་ནང་ལུ་ཡོདཔ་ད་དེ་གིས་སྤྱི་ལོ་2024དང་2025ནམ་དུས་ཀྱི་ཚལ་ལུ་ཚུ་བང་ལ་དེཤ་ལུ་ཕྱིར་ཚོང་འཐབ་ནི་ཨིནམ་ད་ལཱ་ཚུ་སྤྱི་ཟླ་12པའི་སྤྱི་ཚེས་8ལས་འགོ་བཙུགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་77353688དང་17669026དེ་ལས་77287217ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17444421དང་7771601 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་ནེ་པཱལ་ལུ་མཆོད་རྟེན་རྣམ་གསུམ་གྱིས་རྩིས་ཏེ་གནས་རྩ་ཅན་ལེ་ཤ་ཅིག་མཇལ་བར་འཁྱིད་ནི་དང་སྤྱི་ལོ་2025སྤྱི་ཟླ་4པའི་ནང་ལྷ་ས་ལུ་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་77757274གི་ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ལྕང་གླིང་མའི་ཐང་ནང་ལུ་རྒྱལ་རབས་15རྒྱལ་ཡོངས་དུས་ཆེན་བརྩི་སྲུང་ཞུ་ས་ལུ་གྲལ་ཁར་གཏོགས་ནི་གི་དོན་ལུ་དང་དུས་ཆེན་གྱི་བླུ་རྟེན་ལས་རིམ་ནང་ལུ་གྲལ་ཁར་གཏོགས་ཏེ་ཡོད་མི་ཚུ་གིས་ཨེ་པཱལ་སི་ཊོར་དང་གུ་གཱལ་པི་ལེ་ནང་ལུ་ཡོད་པའི་བྷུ་ཊཱན་ཨེཔ་ཀྱི་ཐོག་ལུ་ཐོ་བཀོད་འབད་གནང་ཟེར་ཨིན་མས། རིམ་ལུགས་འདི་ནང་ལས་ཐོབ་པའི་ཀིའུ་ཨར་ཤོག་འཛིན་ཚུ་རྟེན་འབྲེལ་ཐང་འདི་ནང་ལུ་འཛུལ་ཞུགས་ཀྱི་དོན་ལུ་སི་ཀེན་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་1111ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེཀསི་གིས་སྤྱི་ཟླ་12པའི་སྤྱི་ཚེས་26དང་སྤྱི་ཟླ་དང་པའི་སྤྱི་ཚེས་20ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱ་འབྲས་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་24གི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་80འི་སྒྲུབ་ཁང་108་དེ་ལས་ཨ་ཇན་ཊ་དང་ཨི་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་2པའི་ནང་ལུ་ཉིན་གྲངས་13གི་རིང་གློ་ཆུ་མིག་བརྒྱ་རྩ་དང་ལུམ་བི་ནི་དེ་ལས་ཀཐ་མན་ཌུ་གི་གནས་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་ཟེར་ཨིན་མས། རྒྱལ་རབས་ལྔའི་ཚད་འཛིན་གྱིས་མི་མང་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ཀུན་གསལ་ཕོ་བྲང་ས་ཁོངས་ནང་ལུ་སྤྱི་ལོ་2025སྤྱི་ཟླ་དང་པ་ལས་སྤྱི་ཟླ་12པ་ཚུན་ལོ་ངོ་གཅིག་གི་ནང་འཁོད་ཆོས་ཕྱོགས་ཀྱི་ལས་རིམ་ཆེ་ཆུང་ག་ཅི་ར་འགོ་འདྲེན་འཐབ་ནི་ཡོད་རུང་འཛིན་སྐྱོང་ཡིག་ཚང་གི་ཁ་ཐུག་ལས་སྤྱི་ལོ་2025ལོའི་དོན་ལུ་ལོ་ལྟར་ཟླ་ཐོ་བཀོད་དེ་གཏན་འཁེལ་བཟོ་ནི་ཨིནམ་ལས་ཆོས་ཕྱོགས་ཀྱི་ལས་རིམ་འགོ་འདྲེན་འཐབ་ནིའི་དང་འདོད་ཡོད་མི་ཚུ་གིས་དུས་ཅི་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསར་སྤང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱིར་སངས་རྒྱས་ཀྱི་བསྟན་པ་གོང་འཕེལ་དང་འཛམ་གླིང་ཞི་བདེ་འབྱུང་ཐབས་ལྷག་པར་དུ་མི་དབང་ཡབ་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་16པ་དེ་རང་ཟླ་10པའི་ཚེས་11ལས་15་སྤྱི་ཟླ་12པའི་སྤྱི་ཚེས་11ལས་15ཚུན་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་ལུ་སྦེ་ཚོགས་གནང་ནི་ཨིནམ་ལས་འབྲེལ་ཡོད་ཆོས་སྡེ་དང་དད་མོས་ཅན་གྱི་སྐྱེ་བོ་སྐྱ་སེར་ཕོ་མོ་ཡོངས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལ་ནི་དང་གཞན་ཡང་དད་ལྡན་ཚུ་གིས་ཞལ་འདེབས་གསོལ་ཚོགས་དང་གསོལ་ཇ་རེ་དྲང་འདོད་ཡོད་པ་ཅིན་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་12པའི་གི་སྤྱི་ཚེས་16དྲོ་པ་ཆུ་ཚོད་10ཐམ་དང་ཕྱེད་ལུ་འགུལ་ཅན་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བ་གི་སྒྲིང་ཁྱིམ་ཐོག་བཞི་པའི་གི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12པའི་གི་སྤྱི་ཚེས་16དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་གྱི་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་དང་རིན་བསྡུར་སྒྲིག་གཞི་ཚུ་སྤྱི་ཟླ་11པའི་གི་སྤྱི་ཚེས་30གི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་BNB ཕེསི་བུཀ་པེཇ་ནང་ལུ་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གསོལ་ཐབ་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་དང་རྒྱུན་སྐྱོང་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱལ་ཁབ་ཀྱི་ས་གནས་ཁག་སོ་སོ་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་ང་ར་དང་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་བདེ་ཆེན་ང་བཅས་གཉིས་ཀྱིས་སྦེ་སྐུ་གཟུགས་བཟང་པོ། ད་དང་པ་ར་བདུན་ཕྲག་གནས་ཚུལ་གཙོ་དོན་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་རྒྱལ་སྲུང་གི་སྦྱོང་བརྡར་མཇུག་བསྡུ་བའི་གི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཞིནམ་ལས་རྒྱལ་སྲུང་གི་ལྟེ་བ་བཞི་ནང་གི་རྒྱལ་སྲུངཔ་འདི་ཚུ་ལུ་གསུང་བཤད་གནང་ཡི། སྐྱབས་རྗེ་རྗེ་མཁན་རིན་པོ་ཆེ་གིས་སྦེ་ལྷུན་རྩེ་ཨའུ་ཚུ་ལུ་སངས་རྒྱས་འོད་དཔག་མེད་ཀྱི་སྒྲུབ་ཆེན་དབུ་བཞུགས་མཛད་གནང་དོ་ཡོདཔ་ཨིན་པས། མི་དབང་རྒྱལ་པོའི་གི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་སྦེ་ཐིམ་ཕུག་རམ་ཏོག་ཏོ་ལུ་Rama Centre of Excellence for Cricket and Shooting ཟེར་མི་གི་རྩེད་ཐང་རྐྱབ་ནི་གི་དོན་ལས་ས་བླང་རྟེན་འབྲེལ་འདི་ཁར་ལུ་དབུ་བཞུགས་མཛད་གནང་ཡི། རྒྱལ་སྲུང་གི་སྦྱོང་བརྡར་ཤོག་ཐེངས་དང་པ་འབད་མི་འདི་ཚུ་གི་སྦྱོང་བརྡར་ལས་རིམ་འདི་སྤྱི་ཟླ་འདི་གི་སྤྱི་ཚེས་3གྱི་ཚེ་རྒྱལ་རབས་ཅན་གྱི་ཉིནམ་དང་འབྲེལ་ཏེ་སྦེ་མཇུག་བསྡུ་ཡོདཔ་ཨིན། ཏེ་སྦྱོང་བརྡར་མཐར་འཁྱོལ་གྱི་མཛད་སྒོ་གི་རྟེན་འབྲེལ་འདི་ཚུ་ཁོ་ཐོག་ཁ་དང་པདྨ་ཐང་རྒྱ་མཚོ་གླིང་དང་རྒྱལ་པོའི་ཞིང་གི་རྒྱལ་སྲུང་ལྟེ་བ་འདི་ཚུ་ནང་ལུ་དུས་མཉམ་སྦེ་འགོ་འདྲེན་འཐབ་ཡོདཔ་ཨིན་པས། ཏེ་མི་དབང་མངའ་བདག་རིན་པོ་ཆེ་གིས་ཁོ་ཐོག་ཁ་ལུ་རྟེན་འབྲེལ་མཛད་རིམ་ནང་ལུ་དབུ་བཞུགས་མཛད་གནང་ཞིནམ་ལས་རྒྱལ་སྲུང་གི་ལྟེ་བ་བཞི་ནང་གི་རྒྱལ་སྲུངཔ་འདི་ཚུ་ལུ་གསུང་བཤད་གནང་ཡི། མི་ མི་དབང་མངའ་བདག་རིན་པོ་ཆེ་གི་ཕྱག་ཞུ་སྟེ་མི་དབང་རྒྱལ་བཙུན་མཆོག་དང་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་རྣམས་བྱོན་གནང་ནུག། ད་རུང་བློན་ཆེན་དང་གཞུང་གི་ཆེ་མཐོའི་འགོ་དཔོན་ཚུ་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དང་ཕྱི་འབྲེལ་དོན་གཅོདཔ་ཚུ་དེ་ལས་རྒྱལ་སྲུངཔ་ཚུ་གི་བཟའ་ཚང་ཚུ་གིས་ཡང་གྲལ་ཁར་གཏོགས་ཡོདཔ་ཨིན། ཏེ་རྒྱལ་སྲུང་གི་ལྟེ་བ་གཞན་མི་ཚུ་ནང་མི་དབང་མངའ་བདག་རིན་པོ་ཆེ་གི་སྐུ་ཚབ་སྦེ་རྒྱལ་པོའི་ཞིང་གི་ལྟེ་བ་ནང་མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་དང་རྒྱ་མཚོ་གླིང་གི་ལྟེ་བ་ནང་མི་དབང་རྒྱལ་པོའི་སྲསམོ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་པདྨ་ཐང་གི་ལྟེ་བ་ནང་མི་དབང་རྒྱལ་པོའི་སྲསམོ་བདེ་ཆེན་དབྱངས་འཛོམས་དབང་ཕྱུག་མཆོག་གིས་དབུ་བཞུགས་གནང་ནུག། རྒྱལ་སྲུངཔ་2001གི་དོན་ལུ་སྦྱོང་བརྡར་མཐར་འཁྱོལ་གྱི་མཛད་རིམ་འདི་མི་ཚེ་ནང་བརྗེད་པ་ཕངས་པའི་དུས་སྐལ་ཅིག་ཨིནམ་མ་ཚད་ཁོང་རའི་གྲུབ་འབྲས་ཚུ་བརྩི་སྲུང་དང་དམ་ཚིག་ཅན་གྱི་འབྲུག་པའི་མི་ཁུངས་ཅིག་སྦེ་འགན་ཁུར་འབག་ཆོག་ཆོག་སྦེ་ཡོད་ཟེར་བའི་བརྡ་མཚོན་བཟུམ་ཅིག་ཡང་ཨིན་མས། དུས་སྟོན་ནང་རྒྱལ་སྲུངཔ་ཚུ་གིས་ཁོང་རའི་སྒྲིག་དང་སྤྱི་མཐུན་གྱི་བརྡ་མཚོན་ལུ་རུ་སྒྲིག་གི་གུས་འདུད་རྒྱས་ཤིང་རྒྱསཔ་སྦེ་ཕུལ་ཡོདཔ་ཨིན། ད་རུང་དུས་སྟོན་འདི་གིས་རྒྱལ་སྲུངཔ་ཆ་ཁྱབ་ཀྱི་རྒྱུད་ལུ་སྦྱོང་བརྡར་འབད་བའི་དུས་ལུ་དྲང་སྤྱོད་དང་སྒྲིག་ཁྲིམས་དེ་ལས་ཐ་དམ་ཚིག་གི་བརྩི་མཐོང་བསམ་སེམས་བསྐྱེད་དང་བྱ་བ་སྤྱོད་ལམ་གྱི་འགྱུར་བ་བྱུང་ཡོད་མི་ཚུ་ཡང་གསལ་སྟོན་འབདཝ་ཨིན་མས། སྦྱོང་བརྡར་ལས་རིམ་འདི་དུས་ཅི་སྤྱི་ཟླ་དགུ་པའི་སྤྱི་ཚེས་5ལས་འགོ་བཙུགས་ཏེ་ཟླཝ་གསུམ་གྱི་རིང་ལུ་ལུས་སྦྱོང་དང་མཚོན་ཆ་ལག་ལེན་འཐབ་ཐངས་ཚུ་བརྩིས་ཏེ་དམག་གི་གཞི་རྟེན་སྦྱོང་བརྡར་འབད་ནུག། དེ་གུ་རྒྱལ་སྲུངཔ་ཚུ་གིས་རྒྱལ་ཡོངས་ཤེས་ཡོན་དང་འབྲུག་གི་རྒྱལ་རབས་དེ་ལས་ནང་འཁོད་སྲུང་སྐྱོབ་དང་ཆོས་བཤད་ལས་རིམ་དེ་བཟུམ་སྦེ་འགོ་ཁྲིད་པའི་རིག་རྩལ་ལས་རིམ་ཚུ་ནང་ལུ་ཡང་གྲལ་ཁར་གཏོགས་ཡོདཔ་ཨིན་མས། ཏེ་ལྷབ་སྦྱང་དང་གོང་འཕེལ་ལུ་དམིགས་ཡུལ་བསྐྱེད་དེ་སྦྱོང་བརྡར་གྱི་དོན་ལུ་རྐྱབ་ཡོད་མི་མཐུན་རྐྱེན་རིག་རྩལ་ལྡན་པའི་སློབ་སྟོན་པ་དང་ཐོན་སྐྱེད་ཚུ་ལས་བརྟེན་རྒྱལ་སྲུངཔ་ཚུ་ལུ་ལུས་ཀྱི་སྟོབས་ཤུགས་དང་རྒྱལ་ཁབ་གོང་འཕེལ་གྱི་དོན་ལུ་ཕྱག་ཞུ་བའི་སྐབས་ཁག་ཆེ་བའི་རིག་རྩལ་ཚུ་ཡང་ཐོབ་ཡོདཔ་ཨིན་མས། ཡེ་ཤེས་མགོན་པོ་ཞལ་གཅིག། ཡེ་ཤེས་མགོན་པོ་ཞལ་གཅིག། ད་ལས་ཕར་རྒྱལ་སྲུངཔ་ཚུ་གིས་རྒྱལ་སྲུང་གི་ཡིག་ཚང་ལྟེ་བའི་བཀོད་རྒྱ་དང་འཁྲིལ་ཏེ་རྒྱལ་ཡོངས་ཞབས་ཏོག་ཞུ་བའི་རེ་བ་ཨིན་མས། ད་རུང་རྒྱལ་སྲུང་གི་དོན་ལུ་རྒྱལ་སྲུངཔ་ཟེར་བའི་ཁས་བླངས་ཀྱི་ལས་རིམ་ཚུ་ནང་ལུ་ཡང་གྲལ་ཁར་གཏོགས་ནིའི་གོ་སྐབས་ཐོབ་ནི་ཨིནམ་ད་དེ་ནང་ལུ་རྒྱལ་སྲུང་གི་ལྟེ་བ་རྐྱབ་ནི་བཟུམ་མའི་རྒྱལ་ཡོངས་ཀྱི་ལས་འགུལ་ཚུ་ནང་འཕྲུལ་རིག་དང་མཁས་རིག་གི་སྦྱོང་བརྡར་ཚུ་ཐོབ་ཚུགས་ནི་ཨིན་མས། ཏེ་རྒྱལ་ཡོངས་དུས་ཆེན་ཐེངས་112པ་བརྩི་སྲུང་ཞུ་བའི་སྒང་མི་དབང་མངའ་བདག་རིན་པོ་ཆེ་གིས་གསལ་བསྒྲགས་གནང་མི་འབྲུག་གི་རྒྱལ་ཡོངས་ཞབས་ཏོག་རྒྱལ་སྲུང་གི་ལས་རིམ་འདི་ཡང་འབྲུག་པའི་ན་གཞོན་ཚུ་ལྕོགས་གྲུབ་ཡོདཔ་སྒྲིང་སྒྲིང་དང་མགུ་འཐོམ་མནོ་བསམ་བཏང་ཤེསཔ་རྩ་བ་གསུམ་ལུ་ཕྱག་ཞུ་ཚུགསཔ་སྦེ་བཟོ་ནི་གི་ཐུགས་ཀྱི་མཁྱེན་རྒྱ་ཨིན་མས། ལས་རིམ་འདི་གིས་ན་གཞོན་ཚུ་ཁོང་རའི་ལྕོགས་གྲུབ་དང་འཇོན་ཐབས་ཚུ་ཧ་གོ་སྟེ་རྩ་བ་གསུམ་ལུ་ཕྱག་ཞུ་ཚུགས་པའི་མི་ཁུངས་ཅིག་སྦེ་བཟོ་ཞིནམ་ལས་རྒྱལ་ཁབ་ཀྱི་སྲུང་སྐྱོབ་དང་ཞི་བདེ་སྤྱི་མཐུན་དང་རང་དབང་རྩ་བརྟན་བཟོ་ནིའི་རྩིས་རྐྱབ་ཨིན་མས། མི་དབང་མངའ་ཞབས་མཆོག་གིས་རྒྱལ་རབས་ནང་ཚུད་པའི་མཛད་རིམ་དེ་གི་ཁག་ཆེ་ཧིང་དང་འབྲུག་གི་མ་འོངས་གནས་སྟངས་ནང་ན་གཞོན་ཚུ་གིས་ཁག་ཆེ་བའི་འགན་ཁུར་འབག་དགོཔ་ཡོད་མི་ཚུ་གསུངས་གནང་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་སྲུང་གི་སྦྱོང་བརྡར་ཤོ་ཐེངས་དང་པ་མཇུག་བསྡུ་བའི་གི་དུས་ཚོད་དེ་རྒྱལ་སྲུངཔ་ཁོང་རའི་གི་དོན་ལུ་མ་ཚད་འབྲུག་མི་ག་ར་དང་དེ་ནང་ལས་ཏེ་རྒྱལ་སྲུངཔ་གི་བཟའ་ཚང་འདི་ཚུ་གི་དོན་ལས་དགའ་ཚོར་གྱི་བརྩི་སྲུང་བཟུམ་ཅིག་ཨིན་མས། ཏེ་སྤྱི་ཟླ་འདི་གི་སྤྱི་ཚེས་3གྱི་ཚེ་མོང་སྒར་དང་བསམ་རྩེ་དེ་ལས་བསམ་གྲུབ་ལྗོངས་མཁར་གྱི་རྒྱལ་སྲུང་ལྟེ་བ་འདི་ཚུ་ནང་ལུ་རྒྱལ་སྲུང་གི་སྦྱོང་བརྡར་མཐར་འཁྱོལ་གྱི་མཛད་སྒོ་ནང་ལུ་མི་དབང་མངའ་བདག་རིན་པོ་ཆེ་གི་སྐུ་ཚབ་དང་འགོ་དཔོན་འདི་ཚུ་དེ་ལས་རྒྱལ་སྲུང་གི་བཟའ་ཚང་འདི་ཚུ་གིས་གྲལ་ཁར་གཏོགས་ཡོདཔ་ཨིན་པས། རྒྱལ་པོའི་ཞིང་ལུ་རྒྱལ་སྲུང་གི་སྦྱོང་བརྡར་མཐར་འཁྱོལ་གྱི་མཛད་རིམ་ནང་མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་དབུ་བཞུགས་གནང་ནུག། ཏེ་རྒྱལ་པོའི་ཞིང་གི་རྒྱལ་སྲུང་ལྟེ་བ་ནང་ལས་རྒྱལ་སྲུངཔ་ཕོ་142དང་མོ་144གིས་སྦྱོང་བརྡར་མཐར་འཁྱོལ་ནུག། རྒྱལ་སྲུངཔ་གི་ཕམ་ལ་ལུ་ཅིག་གིས་རྒྱལ་སྲུང་གི་ལས་རིམ་དེ་གིས་ཁོང་གི་ཨ་ལུའི་མི་ཚེ་ནང་ཁྱད་པར་སྦོམ་བཟོ་ཚུགས་ནི་མས་ཟེར་བཤད་ཅི། དེ་བཟུམ་མའི་གི་གོ་སྐབས་གནང་ཞིནམ་ལས་ད་ད་ལས་ཕར་འབད་རུང་མི་སྡེ་ནང་ལུ་འབྲེལ་བ་ག་དེ་སྦེ་འཐབ་ན་ཁྱིམ་ནང་ལུ་བཟའ་ཚང་ག་དེ་སྦེ་སྐྱོང་ནི་ན་ང་བཅས་ར་ཏེ་ག་ར་བཟའ་ཚང་ནང་ལུ་ཕུན་སུམ་ཚོགས་ཏོག་ཏོ་འབྱུང་ནི་གི་གོ་སྐབས་འདུག་ཞུ་ནི་ཨིན་ལགས། དེ་ལུ་དེ་འབད་ནི་འདི་གིས་ཏེ་ང་བཅས་ཨ་ནི་གི་ལས་རིམ་འདི་ལུ་གནམ་མེད་ས་མེད་ཏེ་ང་བཅས་ན་གཞོན་འདི་ཚུ་ལུ་ཏེ་ཁག་ཆེ་བའི་ནང་ལས་ཁག་ཆེ་ཤོས་ཅིག་ཨིན་མས་ཞུ་ནི་ཨིན་ལགས། བསམ་རྩེ་ལུ་རྒྱ་མཚོ་གླིང་རྒྱལ་སྲུང་ལྟེ་བ་ནང་མཐར་འཁྱོལ་གྱི་མཛད་སྒོའི་རྟེན་འབྲེལ་འདི་མི་དབང་རྒྱལ་པོའི་སྲསམོ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་དབུ་བཞུགས་གནང་ནུག། ཏེ་ལྟེ་བ་འདི་ནང་ལས་རྒྱལ་སྲུངཔ་བསྡོམས་567གྱིས་ཟླཝ་གསུམ་གྱི་སྦྱོང་བརྡར་མཐར་འཁྱོལ་ཡོདཔ་ཨིན་མས། དུས་སྟོན་དང་འབྲེལ་ཏེ་ལས་རིམ་ཁག་མ་འདྲཝ་ཚུ་ནང་ཁྱད་འཕགས་ཀྱི་གྲུབ་འབྲས་བཏོན་ཡོད་མི་རྒྱལ་སྲུངཔ་ཚུ་ལུ་ངོས་འཛིན་གྱི་རྟགས་མ་ཚུ་བྱིན་ནུག། ད་འདི་གི་ཕན་ཐོགས་འདི་གནམ་མེད་ས་མེད་འདུག་ཟེར་ཞུ་ནི་ལགས། ཏེ་དཔེ་བཟུམ་ཅིག་འབད་རུང་ཡང་ཏེ་ང་རའི་གི་བུ་འདི་ཏེ་ཧེ་མ་མར་ཆོས་བལྟ་ས་འདི་རོགས་ཕྱི་རྒྱལ་ཁབ་ལུ་འབད་འབདཝ་ད་ལུ་ཏེ་ཟླཝ་གསུམ་གྱི་ཧེ་མ་ནཱ་འོང་མི་གི་སྒང་ལུ་ཏེ་རྫོང་ཁ་སླབ་ནི་འདི་ཕར་བཞག་གཞན་མི་གི་བཟའ་བཅའ་འགྲོ་གསུམ་གྱི་ཐད་ཁར་ལས་འབད་རུང་ཡང་གནམ་མེད་ས་མེད་ཏེ་ད་དཀའ་ངལ་སྦེ་སྡོད་ཡོད་ལགས། ཨིན་རུང་ཡང་ཏེ་ད་རིས་ཀྱི་ཟླཝ་གསུམ་གྱི་ལས་རིམ་འདི་མཇུག་བསྡུ་འབདཝ་ད་ལུ་ད་ཁོ་གི་མི་ཚེ་ནང་ལུ་ད་གཞན་དང་མ་འདྲ་བའི་གི་ཏེ་འགྱུར་བཅོས་ཅིག་ཏེ་ད་རིས་ང་ར་གིས་ཡང་དེ་སྦེ་མཐོང་ཡི་ལགས། མི་དབང་མངའ་བདག་རིན་པོ་ཆེ་གིས་རྒྱལ་སྲུང་འདི་འགོ་བཙུགས་གནང་མི་འདི་ལུ་དེ་བཟུམ་གྱི་གོ་སྐབས་བཟངམ་ཅིག་གནང་མི་འདི་ལུ་ཏེ་སེམས་ཀྱི་གཏིང་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། རྒྱལ་སྲུང་ནང་ལུ་འོང་པ་ཅིན་ཏེ་གནམ་མེད་ས་མེད་ཚ་གྱང་ལང་དགོཔ་དང་དེ་ཚུ་ག་ནི་ཡང་མིན་འདུག་ལགས། ཏེ་ནཱ་གི་སྦྱོང་བརྡར་འདི་ཚུ་ཏེ་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་སྦེ་ར་མཇུག་བསྡུ་བསྡུཝ་མས་ལགས། ཏེ་ནཱ་ལས་ཡོན་ཏན་གསརཔ་དང་འདི་ཚུ་ཡང་ལེ་ཤ་ར་ཐོབ་པས་ལགས། བསམ་གྲུབ་ལྗོངས་མཁར་ལུ་པདྨ་ཐང་རྒྱལ་སྲུང་ལྟེ་བ་ནང་མཐར་འཁྱོལ་མཛད་སྒོའི་རྟེན་འབྲེལ་དེ་ཁར་མི་དབང་མངའ་བདག་རིན་པོ་ཆེ་གི་སྐུ་ཚབ་སྦེ་མི་དབང་རྒྱལ་པོའི་སྲསམོ་བདེ་ཆེན་གཡང་འཛོམས་དབང་ཕྱུག་མཆོག་བྱོན་གནང་ནུག། ཏེ་པདྨ་ཐང་གི་རྒྱལ་སྲུང་ལྟེ་བ་ནང་ལས་རྒྱལ་སྲུངཔ་575དེ་ཅིག་གིས་སྦྱོང་བརྡར་མཐར་འཁྱོལ་ནུག། ཨ་ལུ་ལུ་གོ་སྐབས་ལེགས་ཤོམ་མས། ང་བཅས་ཕ་མ་ལུ་གོ་སྐབས་ལེགས་ཤོམ་ཐོབ་པས་ལགས། ཏེ་ནི་མེན་པ་ཅིན་ང་བཅས་ཨ་ལུ་ཚུ་གིས་ད་ཕམ་དང་སྤུན་ཆ་ངོ་མ་ཤེས། ཏེ་རྒྱལ་སྲུང་ནི་རྐྱབ་ས་ལས་ཏེ་ཁོང་གནམ་མེད་ས་མེད་སྒྲིག་ལམ་རྣམ་གཞག་འབད་ར་ག་འབད་ར་མ་ཤེས་མ་ཐོབ་ག་ནི་མིན་ལགས། ཕ་མ་ལུ་གུས་ཞབས་བསྐྱེད་གནམ་མེད་ས་མེད་འོང་ནི་སྦེ། འབྲུག་རྒྱལ་ལྔ་པ་གི་གསུང་བཤད་འདི་ཉན་ཙམ་ཅིག་གིས་ལགས། གསུང་བཤད་མ་ཚད་ནཱ་ལས་གུ་རུའི་ནང་ན་ལས་གཟིགས་ཙམ་ཅིག་གིས་ར་སེམས་ཀྱི་གཏིང་ལས་ར་གནམ་མེད་ས་མེད་དགའ་སྤྲོ་བྱུང་ཡི་ཟེར་ཞུ་ནི་ལགས། ཏེ་མིག་ཆུ་ཡང་ཤོར་ཡི་ཟེར་ཞུ་ནི་ལགས། ཏེ་སེམས་ཀྱི་གཏིང་ལས་ར་གནམ་མེད་ས་མེད་བཀའ་དྲིན་ཆེ་མི་དབང་མཆོག་ཟེར་ཞུ་ནི་ལགས། ཏེ་ད་ནཱ་ལས་ཕར་མ་འོངས་པ་ནཱ་ལས་མཐར་འཁྱོལ་ཏེ་འགྱོ་ཡི་འདི་ལུ་ནཱ་རྒྱལ་ཁབ་ལུ་ཕྱག་ལས་ཞུ་ནི་ཞུ་ནི་གི་དང་འདོད་ཡོད་ཟེར་ཞུ་ནི་ལགས། དོན་ལུ་ད་ནམ་དགོཔ་ཅིག་ད་ང་བཅས་ཤོག་ཟེར་སླབ་པ་ཅིན་ཐག་དང་འོང་། དུས་ཅི་གི་རྒྱལ་སྲུང་གི་སྦྱོང་བརྡར་ཤོ་ཐེངས་གཉིས་པ་འདི་སྤྱི་ཟླ་12པའི་སྤྱི་ཚེས་16ལུ་འགོ་བཙུགས་ནིའི་ལས་རིམ་ཡོདཔ་ཨིན་མས། ཏེ་སྦྱོང་བརྡར་ཤོ་ཐེངས་གཉིས་པའི་ནང་ན་གཞོན་ཕོ་མོ་བསྡོམས་1821ལྷགཔ་ཅིག་གིས་གྲལ་ཁར་གཏོགས་ནིའི་ལས་འགུལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་བསྡུ་ལེན་འབདཝ་ཨིན། སྐྱབས་རྗེ་རྗེ་མཁན་རིན་པོ་ཆེ་གིས་སྦེ་ལྷུན་རྩེ་ཨའུ་མཚོ་ལུ་སྦེ་སངས་རྒྱས་འོད་དཔག་མེད་ཀྱི་སྒྲུབ་ཆེན་དབུ་བཞུགས་མཛད་གནང་དོ་ཡོདཔ་ཨིན་པས། ཏེ་སྒྲུབ་ཆེན་དེ་ན་ཧིང་གཞེས་ནིང་ནད་ཡམས་ལུ་བརྟེན་ཏེ་སྦེ་ཤི་རྐྱེན་བྱུང་མི་དང་རང་བཞིན་གྱི་རྐྱེན་ངན་དང་དམག་ནང་ལུ་ཤི་མི་འདི་ཚུ་གི་དོན་ལས་གནང་དོ་ཡོདཔ་ཨིན་པས། ཏེ་སྒྲུབ་ཆེན་གནང་ས་ལུ་རྒྱལ་ཁབ་ནང་འཁོད་ལས་དགེ་སློང་ཞལ་གྲངས་200ལྷགཔ་ཅིག་དང་དད་ཅན་གྱི་མི་སེར་བརྒྱ་ལས་བཅད་དེ་སྦེ་འཛོམས་ཡོདཔ་ཨིན་པས། ཏེ་གཟའ་ཟླཝ་ལས་འགོ་བཙུགས་མི་གི་ཉིནམ་དགུ་གི་སྒྲུབ་ཆེན་དེ་གཟའ་མིག་དམར་གྱི་ཚེ་གྲོལ་གནང་ནི་གི་ལས་རིམ་འདུག། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་གཙོས་ཏེ་སྦེ་འཕགས་པའི་དགེ་འདུན་འདི་ཚུ་སྤྱི་ཟླ་འདི་གི་སྤྱི་ཚེས་2ཀྱི་ཚེ་གནམ་དགུན་གྱི་ཏེ་བཞུགས་གནས་སྤུ་ན་ཁ་ལུ་གསོལ་ཐབ་ཕེབས་ཡོདཔ་ཨིན་པས། ཏེ་སྤྱི་ཚེས་1གི་ཚེ་འཕགས་པའི་དགེ་འདུན་འདི་ཚུ་ཐིམ་ཕུག་བཀྲ་ཤིས་ཆོས་རྫོང་ལས་གསོལ་ཐབ་བྱོན་ཏེ་སྦེ་དགུང་ཞག་འཕྲིན་ལས་སྒང་ལྷ་ཁང་ནང་ལུ་བཞུགས་ཡོདཔ་ཨིན་པས། ཏེ་དེ་དང་གཅིག་ཁར་ལུ་གསོལ་ཐབ་ཕེབས་པའི་གི་སྐབས་ལུ་ལམ་བདའ་སྟེ་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་སྦེ་བྱིན་ཅན་གྱི་ནང་རྟེན་འདི་ཚུ་ལས་དབང་ཞུ་བར་འཛོམས་ཡོདཔ་ཨིན་པས། ཏེ་ད་ལས་ཕར་གཞུང་གྲྭ་ཚང་གི་འཕགས་པའི་དགེ་འདུན་འདི་ཚུ་ཟླཝ་དྲུག་གི་རིང་ལུ་སྤུ་ན་ཁ་ལུ་བཞུགས་ནི་ཨིན་མས། ཏེ་འཕགས་པའི་དགེ་འདུན་འདི་ཚུ་གསོལ་ཐབ་བྱོན་ནི་གི་སྲོལ་དེ་དུས་རབས་17པའི་གི་ནང་ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་སྦེ་གཞི་བཙུགས་མཛད་གནང་ནུག། རྒྱལ་ཡོངས་ཚོགས་འདུ་གི་ཁྲིམས་དོན་ཚོགས་ཆུང་གིས་གྲོས་འདེབས་ཕུལ་བཞིན་དུ་སྤྱི་ཚོགས་ཀྱི་འཐུས་མི་འདི་ཚུ་གི་ཐོབ་དབང་གི་འཕྲི་སྣོན་ཅིག་2024ཅན་མ་དེ་གནམ་བྱཱར་གྱི་ཚོགས་ཐེངས་ནང་ལུ་གསུང་གྲོས་གནང་ནི་སྦེ་ཕར་ཕུལ་གནང་ཡོདཔ་ཨིན་པས། ཏེ་ཚོགས་ཆུང་གི་ཁྲི་འཛིན་ཀུན་དགའ་གིས་ཞུ་མི་ནང་ལུ་དངུལ་ཕོགས་སྒྲིག་བཀོད་གཞི་བསྒྱུར་གྱི་བཅའ་ཁྲིམས་2022ཅན་མ་དེ་གནམ་བྱཱར་གྱི་ཚོགས་ཐེངས་ནང་ལུ་འཕྲི་སྣོན་མཛད་ནི་སྦེ་ཡོདཔ་ལས་སྤྱི་ཚོགས་ཀྱི་འཐུས་མི་འདི་ཚུ་གི་ཐོབ་དབང་གི་འཕྲི་སྣོན་ཅིག་དེ་འདི་སྒང་ལུ་གསུང་གྲོས་གནང་བ་ཅིན་དྲག་ནི་མས་ཟེར་ཨིན་མས། ཚོགས་ཆུང་གི་ཁྲི་འཛིན་ཀུན་དགའ་གིས་ཞུ་མི་ནང་སྤྱི་ཚོགས་ཀྱི་འཐུས་མི་དང་ས་གནས་གཞུང་གི་འགོ་ཁྲིདཔ་དེ་ལས་རྩ་ཁྲིམས་ཅན་གྱི་གོ་གནས་འཆང་མི་ཚུ་གི་ཐོབ་ཐང་དཔྱད་ཡིག་གུ་གསུང་གྲོས་འདི་དངུལ་ཕོགས་སྒྲིག་བཀོད་གཞི་བསྒྱུར་བཅའ་ཁྲིམས་2022ཅན་མ་དང་གཅིག་ཁར་བསྡབས་ཏེ་གནང་ནི་ཨིན་ན་དང་ཡང་ཅིན་སོ་སོ་སྦེ་གནང་ནི་ཨིན་ན་ཚོགས་ཆུང་གིས་ཐག་བཅད་འོང་ཟེར་ཨིན་མས། སོ་སོ་ཅིག་སྦེ་ང་བཅས་ར་གི་སྤྱི་ཚོགས་ཀྱི་འཐུས་མི་གི་ཐོབ་ཐང་གི་བཅའ་ཁྲིམས་རྐྱངམ་གཅིག་གུ་གསུང་གྲོས་གནང་ཟེར་བཟུམ་ཅིག་འབད་བ་ཅིན་དེ་ལས་བརྟེན་ཏེ་གིས་སྦེ་ཕར་གྱི་ཏེ་ད་རུང་ནངས་པ་གནངས་ཚེ་ ཏེ་དངུལ་ཕོགས་སྒྲིག་བཀོད་གཞི་བསྒྱུར་གྱི་བཅའ་ཁྲིམས་འདི་གསུང་གྲོས་གནང་བའི་སྐབས་སུ་ལུ་ད་རུང་སྟབས་བདེཝ་མ་བདེཝ་ཐོན་ནི་ཨིན་པས་ཟེར། སྤྱི་ཚོགས་ཀྱི་འཐུས་མི་ཚུའི་ཐོབ་ཐང་འཕྲི་སྣོན་དཔྱད་ཡིག་འདི་ཚོགས་ཁང་ནང་ངོ་སྤྲོད་ཕུལ་བའི་ཉིནམ་ལས་འགོ་བཟུང་མི་མང་གི་ཁ་ཐུག་ལས་སྐྱོན་བཏང་ནི་འགོ་བཙུགས་ཡོདཔ་ཨིན། ད་རུང་མི་ལ་ལུ་ཅིག་གིས་མི་སྡེ་བརྡ་བརྒྱུད་ནང་ལས་ཕར་བཀོད་མི་ནང་སྤྱི་ཚོགས་ཀྱི་འཐུས་མི་ཚུ་ལུ་དྲི་གཡོག་སྣུམ་འཁོར་དགོཔ་བདེན་བདེན་ཨིན་རུང་སྣུམ་འཁོར་པྲ་ཌོ་ར་དགོཔ་མིན་འདུག་ཟེར་ཨིན་མས། དེ་སྦེ་སླབ་དགོ་མི་དོན་དག་ཡང་སྣུམ་འཁོར་དེ་ཚུ་གོང་སྦོམ་གནསཔ་ལས་རྒྱལ་ཁབ་ཀྱི་ཕྱི་དངུལ་གསོག་འཇོག་ལུ་བྱེམ་ཕོག་འོང་ཟེར་བཀོད་ནུག། ད་རུང་མི་ལ་ལུ་ཅིག་གིས་ད་རེས་རྒྱལ་ཁབ་ཀྱི་དཔལ་འབྱོར་ར་སྒྲིང་སྒྲིང་མ་ཐལཝ་ལས་ཁྲིམས་བཟོའི་འཐུས་མི་ཚུ་གིས་ཁོང་རའི་ཐོབ་ཐང་ལུ་གཙོ་བོ་བཏོན་མི་འདི་ཨ་ཙི་ཧ་ཝའི་ཟེར་བཤད་ཅི། དབྱིན་ལོ་2025གནམ་བྱཱར་གྱི་སྐབས་ལུ་གཞུང་གི་ཁ་ཐུག་ལས་ཏེ་ལེགས་ཤོམ་ཅིག་བཟོ་བའི་ནང་ལུ་ཆ་མཉམ་བསྟུན་གྲོས་དང་ལྷན་ཁག་དང་དེ་ལས་དེ་ཚུ་ཆ་མཉམ་གྲོས་བསྟུན་འབད་དེ་གིས་སྦེ་ཏེ་ཆ་མཉམ་གྱི་རེ་བ་ཅིག་འབད་བ་ཅིན་གཞུང་གཡོགཔ་གི་རེ་བ་ཏེ་ནཱ་འཐུས་མི་གི་རེ་བ་ས་གནས་གཞུང་གི་བཙག་འཐུ་གྲུབ་མིའི་རེ་བ་ཆ་མཉམ་གྱི་ཨ་ནཱ་ལུ་ཚུད་དེ་གིས་སྦེ་ཏེ་ནཱ་ཕུལ་ནི་གི་ནཱ་ང་བཅས་ནཱ་གྲོས་འདེབས་ཕུལ་མི་འདི་ལུ་རྒྱབ་སྐྱོར་ཡོད་ཟེར་ཞུ་ནི། ཁྲི་འཛིན་ཏེ་ཁོ་རའི་གི་ཁ་ཐུག་ལས་འབད་དེ་གིས་ར་འབད་རུང་མི་སེར་གྱི་བསམ་འཆར་ལུ་གུས་ཞབས་བསྐྱེད་དེ་གིས་སྦེ་ཏེ་སྤྱི་ཚོགས་ཀྱི་ཐོབ་ཁུངས་ཀྱི་བཅའ་ཁྲིམས་འདི་རྐྱངམ་ཅིག་གསུང་གྲོས་གནང་སྟེ་གིས་སྦེ་འགྱོ་བ་ཅིན་ཏེ་མི་སེར་ལུ་གོ་བ་ཏེ་ད་ལོ་ལེ་ཤ་ཅིག་ར་འགྱོ་ནི་གི་ཉེན་ཁ་འདུག། དེ་བ་འདི་དུམ་གྲ་ཅིག་ཕར་ཕུད་རྐྱབ་སྟེ་གིས་སྦེ་ཏེ་ང་བཅས་ག་ར་དངུལ་ཕོགས་གཞི་བསྒྱུར་གྱི་བཅའ་ཁྲིམས་དང་འཁྲིལ་དགོཔ་ལེ་ཤ་ཅིག་ར་འདུག། དེ་ལས་ང་བཅས་ར་གི་དངུལ་ཕོགས་སྤྱི་ཚོགས་ཀྱི་དངུལ་ཕོགས་ཐོབ་ཐང་གི་དངུལ་ཕོགས་རྐྱངམ་ཅིག་ལུ་མེན་པར་ཞིན་ན་ལུ་སྤྱིར་བཏང་ཞི་གཡོགཔ་དང་སྤྱི་གཡོགཔ་ག་ར་གི་དེ་ཚུ་ཡང་ལེགས་ཤོམ་སྦེ་ར་ཏེ་སྟབས་གཅིག་གུ་སྦེ་བཙུགས་ཚུགས་པ་ཅིན་ཏེ་དེ་གིས་འདི་གནམ་མེད་ས་མེད་ཕན་ཐོགས་ནི་ཨིན་པས་ཟེར། ཁྲིམས་དོན་ཚོགས་ཆུང་གི་དཔྱད་ཡིག་ནང་འཕྲི་སྣོན་གྱི་དོན་ཚན་ཁག་21གྲོས་འདེབས་ཕུལ་ས་ལས་ཚོགས་ཁང་གིས་ད་ལྟོ་ཚུན་ཚོད་དོན་ཚན་19གསུང་གྲོས་གནང་ཚར་ནུག། དེ་ཚུ་ཡང་སྤྱི་ཚོགས་ཀྱི་འཐུས་མི་ཚུའི་དངུལ་ཕོགས་དང་ཟུར་ཐད་ཁེ་ཕན་ཚུ་དང་འཐུས་མི་ཚུ་གཞུང་འབྲེལ་གྱི་འགྲོ་འགྲུལ་འབད་བའི་སྐབས་རིང་ཚད་ཀི་ལོ་མི་ཊར་10གྱི་ས་གནས་ལས་བརྒལ་ཏེ་སྐྱེལ་འདྲེན་གྱི་འཐུས་དང་འབྲེལ་མཐུད་ཚུ་ཐོབ་དགོཔ་ཨིན་མས། ད་རུང་ཚོགས་ཁང་གི་སྡོད་ཁྱིམ་དང་ཁང་གླ་གི་འཐུས་དེ་ལས་དྲི་གཡོག་སྣུམ་འཁོར་ཐོབ་དགོཔ་དང་ཡང་ཅིན་སྣུམ་འཁོར་ཉོ་ནིའི་དོན་ལས་སྟབས་གཅིག་གི་མ་དངུལ་བྱིན་དགོཔ་དང་སྣུམ་འཁོར་ནང་འདྲེན་འབད་བའི་སྐབས་ཁྲལ་མ་ཕོག་པའི་བཟོ་དགོ་མི་གི་དོན་ཚན་ཚུ་ལུ་གསུང་གྲོས་གནང་ཡི། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གི་སྙན་ཞུ་དང་འཁྲིལཝ་ད་སྒེར་གྱི་ས་ཆ་ཨེ་ཀར་སྟོང་ཕྲག་ཕྱེད་དང་10དེ་ཅིག་འབྲུག་གློག་མེ་ལས་འཛིན་གྱི་གློག་མེ་གི་ཀཝ་དང་རྒྱུན་ལམ་དེ་ཚུ་ལས་བརྟེན་ཏེ་ཐོ་ཕོག་སྟེ་ཡོདཔ་ཨིན་པས། དེ་ཧེ་མའི་ཟླཝ་གི་སྤྱི་ཚེས་28ཀྱི་ཚེ་རྒྱལ་ཡོངས་ཚོགས་འདུ་ནང་ལུ་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་གློག་མེ་གི་ཀཝ་དང་རྒྱུན་ལམ་དེ་ཚུ་ལས་བརྟེན་ཏེ་སྦེ་གནོད་པ་བྱུང་ཡོད་མི་གི་སྐོར་ལས་སྙན་ཞུ་མདོར་བསྡུས་ཅིག་ཕུལ་ཡོདཔ་ཨིན་པས། དེ་ཧེ་མའི་ཚོགས་ཐེངས་ཀྱི་སྐབས་ལུ་རྒྱལ་ཡོངས་ཚོགས་འདུ་གིས་ལྷན་ཁག་ལུ་གློག་མེ་གི་ཀཝ་དང་གློག་ཐག་དེ་ཚུ་སོ་ནམ་ས་གཞི་དེ་ཚུ་ནང་ཚུད་ཡོད་མི་དེ་གི་སྟབས་མ་བདེཝ་དེ་ཚུ་སེལ་ནི་གི་དོན་ལས་ཐབས་ལམ་དེ་ཚུ་སྒྲིང་སྒྲིང་བཟོ་དགོ་པའི་གི་བཀོད་རྒྱ་ཅིག་གནང་ཡོདཔ་ཨིན་པས། སྙན་ཞུ་དང་འཁྲིལཝ་ད་སྒེར་གྱི་ས་ཆ་སྟོང་ཕྲག་12ལྷགཔ་ཅིག་ནང་གློག་མེ་ཀཝ་སྟོང་ཕྲག་ལྷགཔ་ཅིག་ལྷོང་སྟེ་ཡོདཔ་ལས་སྟབས་མ་བདེཝ་ཐོན་ཡོདཔ་སྦེ་བཀོད་ནུག། ཏེ་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་ཞུ་མི་ནང་འབྲུག་གློག་མེ་ལས་འཛིན་གྱིས་ཧེ་མའི་ལོ་གསུམ་གྱི་རིང་སྒེར་གྱི་ས་ཁ་ལས་གློག་མེ་ཀཝ་400ལྷགཔ་ཅིག་ས་གོ་གཞན་ཁར་སྤོ་ཡོདཔ་ད་དེ་ལུ་ཟད་འགྲོ་དངུལ་ཀྲམ་ས་ཡ་94གནས་ཡོདཔ་སྦེ་ཞུ་ཡི། འདི་ཚུ་ག་ར་སྤོ་དགོ་ཟེར་སླབ་སྟེ་འབད་བ་ཅིན་ཏེ་དེ་དུམ་གྲ་ཅིག་སྟབས་མི་བདེ་ཞུ་ནི་ལགས། འབྲུག་གློག་མེ་ལས་འཛིན་གྱིས་ད་དེ་བཟོ་སྐྲུན་འབད་བའི་ནམ་དུས་ལས་ར་ཏེ་ང་བཅས་ར་ག་ཅི་བལྟ་དོ་ག་ཟེར་སླབ་པ་ཅིན་ཁག་ཆེ་ཏོག་ཏོ་འདི་རོགས་སྒེར་གྱི་ས་ནང་ལུ་མ་ཚུདཔ་ཅིག་གཞུང་དབང་ནང་ལུ་གཞུང་གི་ས་གོ་ནང་ཚུད་ཚུགས་པ་ཅིན་ཟེར་ཏེ་ང་བཅས་དེ་སྦེ་ར་བཀོད་དེ་དེ་སྦེ་འབད་དོ་ལགས། ཊེན་སི་མི་ཤཱན་ལའིན་འདི་གི་ཏེ་ཕར་དང་ཚུར་ཀཝ་སྤོ་ནི་ཏེ་ཨ་ནི་གི་འགྲོ་ས་འདི་གིས་ར་འབད་བ་ཅིན་ས་ཡ་ཏེ་སྟོང་ཕྲག་15133དེ་ཅིག་ཨ་ནེམ་ཅིག་འགྱོཝ་མས་ལགས། ཏེ་ཌིས་ཊི་བིའུ་ཤཱན་ལའིན་གྱི་སྤོ་དགོ་དེ་འབད་བ་ཅིན་ས་ཡ་7203དེ་ཅིག་ཏེ་ཨ་ནེམ་ཅིག་ཏེ་དེ་གིས་འགྱོ་ནི་མས་ཞུ་དོ། ད་རུང་ཁོ་གིས་ཞུ་མི་ནང་ས་ཚབ་བྱིན་ནི་འདི་འོས་འབབ་མིན་འདུག་ཟེར་ཨིན་མས། ཨིན་རུང་འཐུས་མི་ལ་ལུ་ཅིག་གིས་ཞུ་མི་ནང་ཞིབ་འཇུག་འདི་ཡོངས་རྫོགས་སྦེ་མ་འབད་བས་ཟེར་ཨིནམ་མ་ཚད་སྟབས་མ་བདེཝ་ཚུ་སེལ་ནི་གི་དོན་ལུ་ཐབས་ལམ་ཚུ་ཡང་གསལ་ཏོག་ཏོ་སྦེ་མ་བཀོད་པས་ཟེར་ཨིན་མས། དེ་འབདཝ་ལས་འཐུས་མི་ཚུ་གིས་སྒེར་གྱི་ས་ཆ་ཚུ་གླ་གཅིག་ཁར་ལེན་ནི་གི་ལམ་ལུགས་ཅིག་འགོ་བཙུགས་ཏེ་གློག་མེ་ལས་འཛིན་གྱིས་གློག་མེ་ཀཝ་དང་རྒྱུན་ལམ་གྱི་མཐུན་རྐྱེན་རྐྱབ་ནིའི་དོན་ལུ་སྒེར་གྱི་ས་ཆ་ཚུ་གླ་གཅིག་ཁར་ལེན་ནི་གི་གྲོས་འདེབས་ཕུལ་ཡི། ག་ར་བཅུད་ཉན་ལྟཝ་ད་ལུ་འབད་ཐབས་མེདཔ་སྦེ་ར་ཨིན་མས་པ་ལགས། ད་ཨ་ནཱ་ལུ་ཨ་ནི་སྦེ་བལྟ་འབདཝ་ད་ལུ་ཨལ་ཊར་ནེ་ཊིབ་སོ་ལུ་ཤཱན་ནཱ་ལས་ཕར་ཐབས་བྱུས་གཉིས་པ་ཅིག་འདི་ད་འབད་མ་ཚུགསཔ་ཅིག་འདི་མི་འོང་ཟེར་དེ་སྦེ་མནོ་ཡི་ལགས། ཏེ་ད་ཨེ་སེསི་མེནཊ་འབད་ནི་གི་དོན་ལས་དང་ཞིབ་འཚོལ་འབད་ནི་གི་དོན་ལས་ཏེ་འགྲོ་སོང་འདི་ཚུ་ དེ་ལས་ང་བཅས་ར་ད་ས་གི་ཁ་ཐུག་ལས་འབད་རུང་ཁ་ཙ་ང་བཅས་ནཱ་ས་ཆ་ལས་ཁུངས་ཀྱི་ཏེ་དྲུང་ཆེན་ནཱ་བྱོན་ཏེ་གིས་སྦེ་ར་ད་འབདཝ་ད་ལུ་ང་ལྟཝ་ད་ས་ཨེགསི་ཅེནཇ་གི་ཏེ་གནམ་མེད་ས་མེད་ད་གདོང་ལེན་ཅན་སྦེ་ར་དེ་སྦེ་མཇལ་ཡི་ཟེར་ཞུ་ནི་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ད་གཞུང་གི་གཞུང་ས་ཁྱིམ་རྐྱབ་སྟེ་གིས་འབད་རུང་མི་སེར་ཐད་རི་བ་རི་ཉེན་ཁ་ཡོད་འབད་བ་ཅིན་ཐད་རི་བ་རི་འདི་ལུ་བརྟེན་ཏེ་གིས་སྦེ་བཟའ་དགོ་པའི་ས་ངོ་མ་འབད་བ་ཅིན་ཏེ་ད་ཐབས་ཇུས་ཅིག་འདི་བཏོན་ཏེ་འབད་དགོཔ་འོང་ཟེར་མནོཝ་མས་ལགས། ཨ་ནི་འབདཝ་ད་ལུ་ད་འགྲོ་སོང་ལས་བཅད་རུང་ཏེ་ས་གི་གནས་སྟངས་ལས་བཅད་རུང་འགྱོ་མ་བཏུབ་པ་ཅིན་ཏེ་རུང་ཉེན་སྲུང་འདི་སེཕ་ཊི་ཅིག་འདི་ཏེ་ད་ཐབས་ཇུས་བཏོན་དགོཔ་འོང་ཟེར་མནོཝ་མས་ལགས། མི་སེར་ཚུ་གིས་རོགས་ལར་ཅིག་ནང་ཏེ་རུང་མ་དངུལ་འདི་ཨ་ཙི་རེ་ཁོང་གིས་ཨ་ནི་དཀའཝ་ཕོག་ས་ལས་ཕར་ལར་ཅིག་འདི་སྤྲོད་ཨ་ནི་བཟུམ་འབད་བ་ཅིན་ཁོང་གིས་ཨ་ནི་སྟོབས་ཟེར་ང་ར་ཁ་ཐུག་ལས་ཨ་ནི་སྦེ་མནོཝ་མས་ལགས། ཏེ་ག་ཅི་སྨོ་ཟེར་བ་ཅིན་ད་ལྟོ་ཚུན་ཚོད་ག་ར་རོགས་ཏེ་ས་ཁྲལ་དང་ཨ་ནི་ཚུ་མི་སེར་ཚུ་གིས་བཏབ་བཏབ་ས་ར་ཨིན་མས་ལགས། ཏེ་ས་ཁོང་ར་གི་ས་ནང་ལས་ཏེ་ཁྲལ་ཡང་བཏབ། ཏེ་ག་ནི་ཡང་ཐོབ་ནི་མེད། འདི་ཉེན་ཁ་འདི་འབག་ཨ་ནི་སྦེ་སྡོད་ནུག་ལགས། ད་ཨ་ནི་འབད་ནི་འདི་གིས་ཏེ་ད་ཨ་ནི་ང་ར་ཁ་ཐུག་ལས་འབད་བ་ཅིན་ཐབས་ཇུས་ཅིག་འདི་ཏེ་ཨ་ནི་ལར་ཅིག་ལིསི་ནང་ ཨ་ནཱ་ལུ་ང་བཅས་ར་བཅའ་ཡིག་ཅིག་བཟོ་དོ་ཟེར་རའིཊ་ཨོཕ་ཝེ་གི་ལགས། ད་ཨ་ནི་གློག་ཐག་གི་འོག་ལུ་ཡོད་མི་གི་ཨ་ནི་འདི་ཚུ་གི་སྟབས་མ་བདེཝ་ཡོད་མི་འདི་ཚུ་ལུ་ཏེ་ཁོང་ར་གིས་བཅའ་ཡིག་ཅིག་བཟོ་དོ་ཟེར་འདུག་པ་ལགས། ད་ཨ་ནི་བཅའ་ཡིག་འདི་བཟོ་བའི་སྐབས་སུ་ལུ་ད་ང་ར་གི་གསོལ་འདེབས་འདི་ཏེ་མི་སེར་ག་ར་གཅིག་ཁར་ལུ་ཏེ་ད་བསྟུན་གྲོས་གྲོས་བསྟུན་གྱི་ཐོག་ལས་སྦེ་བཟོ་གནང་ཟེར། ཏེ་ཕར་ལོགམ་གྱི་རོགས་སྟབས་མ་བདེ་མི་གི་མི་འདི་ཚུ་གཅིག་ཁར་གྲོས་བསྟུན་འབད་ཞིནམ་ལས་ཏེ་ཨ་ནི་ཁོང་གི་རེ་བ་དང་རེ་འདུན་འདི་ཚུ་ག་དེ་སྦེ་འདུག་ག། བློན་པོ་གིས་འཐུས་མི་ཚུ་གིས་གྲོས་འདེབས་ཕུལ་མི་ཚུ་བཙུགས་ཞིནམ་ལས་སྙན་ཞུ་ཆ་ཚང་ཅིག་ཤུལ་མའི་ཚོགས་ཐེངས་ནང་ཕུལ་ནི་སྦེ་ཞུ་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། རྒྱལ་ཡོངས་ཚོགས་སྡེ་གི་མི་སྡེ་དང་ལམ་སྲོལ་ཚོགས་ཆུང་གིས་སྦེ་འབྲུག་གི་བརྡ་བརྒྱུད་ཀྱི་གནས་སྟངས་བསྐྱར་ཞིབ་སྙན་ཞུ་ཕུལ་བའི་གི་སྐབས་ལུ་འབྲུག་རྒྱང་བསྒྲགས་འདི་མི་དམངས་ཞབས་ཏོག་གི་རྒྱང་བསྒྲགས་སྦེ་དམིགས་དོན་སྒྲུབ་ནི་ནང་ལུ་ལཱ་ཁག་བཏང་དོ་ཡོདཔ་ད་ཁྲོམ་ཁ་ལས་ཕར་རྫོང་ཁག་གི་གསར་ཤོག་འདི་ཚུ་ཡང་ཉམས་དོ་ཡོད་པའི་གི་སྐོར་ལས་གསལ་ཞུ་ཕུལ་ཡོདཔ་ཨིན་པས། ཏེ་ད་རུང་ཚོགས་ཆུང་གིས་རྒྱལ་ཁབ་ནང་ལུ་བརྡ་བརྒྱུད་ཀྱི་གནས་སྟངས་ལུ་སྟབས་མ་བདེཝ་ཐོན་ཡོད་པའི་གི་གནད་དོན་འདི་ཚུ་གུ་ལུ་ཞུ་བ་ཕུལ་ཡོདཔ་ཨིན་པས། གཞུང་གི་དབང་མི་འབྲུག་རྒྱང་བསྒྲགས་ལས་འཛིན་གྱིས་མི་དམངས་ཞབས་ཏོག་ཞུ་མི་རྒྱང་བསྒྲགས་ཅིག་ལུ་འགྱུར་ནིའི་དོན་ལུ་ལཱ་འབད་དེ་ཡུན་རིངམོ་སྦེ་ར་སོང་ནུག། དེ་ཡང་སྤྱི་ལོ་2008ལུ་ཚོང་འབྲེལ་གྱི་ལཱ་ཚུ་བརྒྱུད་དེ་དངུལ་འབྲེལ་ཡུན་བརྟན་གྱི་དབང་ཚད་ཚུ་ཡོདཔ་སྦེ་བཟོ་ནིའི་དོན་ལུ་ལམ་སྟོན་ཅིག་བཟོ་ཡོདཔ་ཨིན་མས། ཨིན་རུང་རྒྱལ་ཡོངས་ཀྱི་རྒྱང་མཐོང་དང་རེ་ཌིའོ་གཉིསཔོ་འདི་ད་ལྟོ་ཡང་མི་དམངས་ཞབས་ཏོག་ཞུ་མི་རྒྱང་བསྒྲགས་ཅིག་སྦེ་བཟོ་ནི་གི་དོན་ལུ་བརྩོན་ཤུགས་བསྐྱེད་དེ་ཡོདཔ་སྦེ་ཨིན་མས། འབྲུག་གི་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་བཅའ་ཁྲིམས་ནང་འབྲུག་རྒྱང་བསྒྲགས་འདི་མི་དམངས་རྒྱང་བསྒྲགས་ཅིག་སྦེ་ངོས་འཛིན་འབད་དེ་ཡོདཔ་ཨིན། དེ་དང་གཅིག་ཁར་གྲོང་གསེབ་ཀྱི་ས་གོ་ལ་ལུ་ཅིག་ནང་ལུ་རྒྱང་མཐོང་དང་རྒྱང་བསྒྲགས་རེ་ཌིའོའི་བརྒྱུད་ལམ་ཚུ་ཐོབ་མ་ཚུགས་པའི་དཀའ་ངལ་ཡོདཔ་སྦེ་ཨིན་མས། དེ་བཟུམ་གྱི་བརྡ་བརྒྱུད་ཀྱི་སྟབས་མ་བདེཝ་འདི་ཀུན་གསལ་གསར་ཤོག་ལས་སྡེ་ལུ་ཡང་བྱུང་སྟེ་ཡོདཔ་སྦེ་ཨིནམ་ད་དེ་ཡང་ལས་སྡེ་གི་གསར་ཤོག་བཀྲམ་མི་འདི་མར་ཕབ་འགྱོ་མི་དང་ཁྱབ་བསྒྲགས་ཀྱི་འོང་འབབ་མར་ཕབ་འགྱོ་མི་དེ་ལས་དོ་རིམ་འབད་མི་ཐོན་མི་འདི་གིས་ཁེབ་ས་བཟོ་ནི་ལུ་དཀའ་ངལ་བྱུང་དོ་ཡོདཔ་སྦེ་ཨིན་མས། དེ་ཡང་སྒེར་གྱི་གསར་ཤོག་ཚུ་འོང་འབབ་བརྒྱ་ཆ་90དེ་ཅིག་ར་གཞུང་ལུ་བློ་གཏད་དེ་བཟོ་དོ་ཡོདཔ་སྦེ་ཨིན་མས། ཨིན་རུང་ཟད་འགྲོ་མར་ཕབ་འགྱོ་མི་དང་གློག་རིག་བརྒྱུད་དེ་མཁོ་སྒྲུབ་ཀྱི་ཐབས་ལམ་སྟོན་མི་ཡར་སེང་འགྱོ་མི་ལུ་བརྟེན་གཞུང་གི་ཁྱབ་བསྒྲགས་ཚུ་མར་ཕབ་སོང་སྟེ་ཡོདཔ་ལས་དེ་གིས་ལས་སྡེ་གི་ཡུན་བརྟན་ལུ་ཉེན་ཁ་བྱུང་དོ་ཡོདཔ་སྦེ་བཤད་ཅི། ཏེ་ཚོགས་ཁང་ནང་ལུ་ཞུ་མི་ནང་རྫོང་ཁའི་གསར་ཤོག་ལས་སྡེ་མར་ཕབ་འགྱོ་དོ་ཡོདཔ་སྦེ་ཨིནམ་ད་ད་རེས་རྒྱལ་ཁབ་ནང་རྫོང་ཁའི་གསར་ཤོག་འབྲི་མི་གསུམ་ལས་བརྒལ་མེད་པའི་སྐོར་ལས་གསུང་གྲོས་གནང་ཡི། ད་རེས་བརྡ་བརྒྱུད་བརྒྱ་ཆ་84དེ་ཅིག་གིས་སེལཕ་སེན་སར་ཤིཔ་རང་གིས་རང་བཀག་ཆ་འབད་དོ་ཡོདཔ་ཨིན་མི་ཡང་ནེམ་ཌོ་རོ་པིང་དང་འཛིན་སྐྱོང་གི་རྒྱབ་སྐྱོར་མེད་མི་ལུ་བརྟེན་ཨིན་མས། བརྡ་བརྒྱུད་ཚུ་ལཱ་མང་སུ་སྦེ་འབད་དགོཔ་ཐོན་ཏེ་ཡོདཔ་སྦེ་ཨིནམ་ད་དེ་ཡང་གནས་ཚུལ་བསྡུ་ལེན་པ་ཚུ་གིས་ཟླཝ་རེ་ནང་གནས་ཚུལ་15དེ་ཅིག་བསྡུ་ལེན་འབད་དགོཔ་འདུག་ཟེར་ཨིན་མས། ཏེ་ཚོགས་ཆུང་དང་འཁྲིལ་བ་ཅིན་གཞུང་གི་ལས་སྡེ་དང་རྩ་ཁྲིམས་ཅན་གྱི་གཙུག་སྡེ་ཚུ་ལས་བརྡ་དོན་ཚུ་ཐོབ་ཚུགས་ཚུགས་དུས་ཚོད་ཆུད་དོ་ཡོདཔ་ལས་དེ་གིས་བརྡ་བརྒྱུད་ཚུ་ལུ་ཧེང་སྐལ་ར་དཀའ་ངལ་བྱུང་སྟེ་འདུག་ཟེར་ཨིན་མས། ད་རུང་ཚོགས་ཆུང་གིས་སྙན་ཞུ་འབད་མི་དང་འཁྲིལཝ་ད་འབྲུག་རྒྱང་བསྒྲགས་ཡར་དྲག་བཏང་ནི་དང་སྒེར་གྱི་གསར་ཤོག་ཚུ་ཡུན་རིངམོ་སྦེ་གནས་ནིའི་དོན་ལུ་ལེགས་བསྒྱུར་མགྱོགས་སུ་ཅིག་སྦེ་འབད་དགོ་པའི་ཁར་ད་རེས་ནངས་པ་འཕྲུལ་རིག་དང་འབྲེལ་བའི་ཁྲིམས་ལུགས་ཚུ་བསྐྱར་ཞིབ་འབད་དགོཔ་སྦེ་བཀོད་ནུག། ཏེ་ཚོགས་ཆུང་གིས་སྟབས་མ་བདེཝ་ཚུ་སེལ་ནིའི་དོན་ལུ་གྲོས་འདེབས་ཁག་10ཕུལ་ས་ལས་གྲོས་འདེབས་གཅིག་རྐྱངམ་གཅིག་ཚོགས་ཆུང་ལུ་ལོག་སྟེ་བསྐྱར་ཞིབ་འབད་དགོཔ་སྦེ་སྤྲོད་ནུག། དེ་དང་གཅིག་ཁར་རྒྱལ་ཡོངས་ཚོགས་སྡེ་གིས་གཞན་མི་གྲོས་འདེབས་ཚུ་ཆ་འཇོག་གྲུབ་སྟེ་ཡོདཔ་ལས་གྲོས་འདེབས་ག་ར་ཤུལ་མའི་བདུན་ཕྲག་ནང་ཆ་འཇོག་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཐིམ་ཕུག་རམ་ཏོག་ཏོ་ལུ་Rama Centre of Excellence for Cricket and Shooting ཟེར་མི་གི་རྩེད་ཐང་རྐྱབ་ནི་གི་དོན་ལས་སྤྱི་ཟླ་འདི་གི་སྤྱི་ཚེས་1གི་ཚེ་ས་ལང་རྟེན་འབྲེལ་ཅིག་བརྩིས་ཡོདཔ་ཨིན་པས། ཏེ་ས་ལང་རྟེན་འབྲེལ་འདི་ཁར་ལུ་མི་དབང་རྒྱལ་པོའི་གི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་སྦེ་དབུ་བཞུགས་མཛད་གནང་ཡི། ཏེ་རྩེད་ཐང་རྐྱབ་ནི་གི་ལཱ་འདི་ཚུ་ཡང་སང་ཕོད་སྤྱི་ཟླ་གསུམ་པའི་གི་ནང་ལས་འགོ་བཙུགས་ནི་གི་འཆར་གཞི་འདུག། རྩེད་ཐང་འདི་ཡང་རམ་ཏོག་ཏོ་ལས་ཀི་ལོ་མི་ཊར་3དེ་ཅིག་གི་ས་ཁར་ས་ཆ་ཨེ་ཀར་39དེ་ཅིག་ནང་ལུ་རྐྱབ་ནི་ཨིན་མས། རྩེད་ཐང་འདི་ནང་ལུ་མི་20,000ཤོང་པའི་ཀིར་ཀེཊ་གི་རྩེད་ཐང་དང་ ཀྲོབ་མདའ་རྐྱབ་སའི་ས་གོ་ཚུ་ཡང་འོང་ནི་ཨིནམ་ད་དེ་ནང་རྒྱལ་སྤྱི་གི་འགྲན་བསྡུར་ཚུ་ཡང་འགོ་འདྲེན་འཐབ་ཚུགས་ནི་ཨིན་མས། ད་རུང་རྩེད་ཐང་དེ་ནང་མཐུན་རྐྱེན་ཚུ་ཡང་རྒྱལ་སྤྱིའི་གནས་ཚད་དང་ལྡནམ་སྦེ་རྐྱབ་ནི་ཨིནམ་ལས་རྩེད་རིགས་ཀྱི་ལྟེ་བ་ཅིག་ལུ་འགྱུར་ཚུགས་པའི་གི་རེ་བ་འདུག། འཛམ་གླིང་རྒྱལ་ཁབ་ནང་ལུ་ཏེ་ICC་World Cup ཀོ་ལི་ཕའི་ལོ་དེ་ལས་World Cup འདི་ཚུ་དེ་ལས་ཨེ་ཤི་ཡ་ནང་ལུ་ACC་གི་ཊོར་ན་མེནཊ་འདི་ཚུ་ཏེ་ཨ་ནི་ཚུ་ཡང་ཏེ་ང་བཅས་ནཱ་ལུ་ཏེ་ནཱ་ཐིམ་ཕུག་དང་མར་དགེ་ལེགས་ཕུག་ཏེ་གི་རའུནཌ་གཉིས་ཡོད། འདི་ཨ་ནཱ་ལུ་ཡང་ཏེ་ཨ་ནི་གི་སྦེ་ང་བཅས་ནཱ་ལུ་ད་འགོ་འདྲེན་འབད་ཚུགས་ཟེར་ཨ་ནི་ཅིག་ང་བཅས་ཨ་ནི་ད་རེ་བ་བསྐྱེད་དོ་ལགས། ཀྲི་ཀེཊ་ལུ་ཏེ་སྤྲོ་བ་ཡོད་མི་དང་རྩེད་རིགས་པ་ཚུ་ལུ་ཏེ་ཁོང་ལུ་ཏེ་ནཱ་སྦྱོང་བརྡར་འབད་སའི་ས་གོ་དང་སྨོ། སྦྱོང་བརྡར་འབད་སའི་ས་གོ་དེ་ལས་རྩེདམོ་རྩེ་སའི་ས་གོ་འདི་ཁོང་ལུ་ཏེ་གནམ་མེད་ས་མེད་ཁེ་ཕན་སྦོམ་སྦེ་ར་འབྱུང་། ཏེ་ལས་འགུལ་འདི་ཡང་རྒྱ་འབྲུག་མཐུན་འབྲེལ་གྱི་ལས་འགུལ་ཅིག་སྦེ་གོ་རིམ་སོ་སོ་སྦེ་འགོ་འདྲེན་འཐབ་ནི་ཨིན་མས། ཏེ་ལས་འགུལ་གོ་རིམ་དང་པའི་དོན་ལུ་དངུལ་ཀྲམ་ས་ཡ་667ཐོབ་སྟེ་ཡོདཔ་ད་གོ་རིམ་དང་པའི་གི་དོན་ལུ་འགྲོ་སོང་དངུལ་ཀྲམ་ས་ཡ་900དེ་ཅིག་གནས་ནི་ཨིན་པའི་ཚོད་རྩིས་བཏོན་ཏེ་སྦེ་འདུག། དེ་ལས་གོ་རིམ་གཉིས་པའི་ནང་ལུ་ཀྲི་ཀེཊ་གི་རྩེད་ཐང་དང་ཀྲོབ་མདའ་རྐྱབ་སའི་ས་གོ་དེ་ལས་ལུས་རྩལ་གྱི་ཉལ་ཁྱིམ་དང་གཞན་མི་ཁག་ཆེ་བའི་མཐུན་རྐྱེན་ཚུ་རྐྱབ་ནི་ཨིན་མས། ཏེ་གོ་རིམ་དང་པའི་ལས་འགུལ་གྱི་ལཱ་མཇུག་བསྡུ་དོ་ལུ་ལོ་བཞི་དེ་ཅིག་འགོར་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཕུརཔ་གིས་སྙན་ཞུ་འབདཝ་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་ཁྲི་ཁང་འདི་ནང་ལས་བདུན་ཕྲག་གནས་ཚུལ་ཆེ་ཤོས་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དེ་ཅིག་ཁར་ལས་རིམ་གསན་གནང་མི་དང་གཟིགས་གནང་མི་ག་ར་ལུ་བཀའ་དྲིན་ཆེ། འབྲུག་གློག་མེ་ལས་འཛིན་གྱིས་བསམ་གྲུབ་ལྗོངས་མཁར་རྫོང་ཁག་བསམ་རང་དང་བདེ་བ་ཐང་རྒེད་འོག་ནང་ལུ་སྡོད་མི་ཚུ་གིས་KV33འབད་མི་གློག་ཐག་གསརཔ་འདི་གི་ཉེ་འདབས་ལུ་རང་དང་རང་གི་སྒོ་ནོར་སེམས་ཅན་ཚུ་འགྱོ་ནི་ལས་འཛེམ་གནང་ཟེར་ཨིན་མས། དེ་ཡང་སྤྱི་ཟླ་12པའི་སྤྱི་ཚེས་10ལུ་གནམ་གཤིས་འོང་དང་དེ་ལས་སྤྱི་ཚེས་15ལུ་ས་སྤོ་ཀ་རི་དང་མཚོ་བདུན་གྱི་གློག་ཐག་ནང་ལུ་གློག་སྙིགས་བླུགས་ཏེ་བཞག་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་ངོས་ལེན་མཛད་གནང་ཟེར་ཨིནམ་ད་དེ་མེན་པར་ཤུལ་ལས་བྱ་ཐབས་མ་བདེཝ་རེ་བྱུང་པ་ཅིན་འབྲུག་གློག་མེ་ལས་འཛིན་གྱིས་ཉེན་ཁ་མེད་པ་ཟེར་ཨིན་མས། འབྲུག་རྒྱུན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་National Day Bumper2024ཨང་དང་པའི་དོན་ལུ་དངུལ་རྐྱང་གི་གསོལ་རས་ས་ཡ་10འབད་མི་འདི་སྤྱི་ཟླ་12པའི་སྤྱི་ཚེས་19གི་ཕྱི་རུ་ཆུ་ཚོད་7ལས་རྒྱང་མཐོང་གཉིས་པའི་ནང་ལུ་དངུལ་མཐོང་རྒྱུན་མཐུད་འདི་འགོ་འདྲེན་འཐབ་ནི་སྦེ་གཏན་འཁེལ་སོང་ཡོད་རུང་བྱ་ཐབས་མ་བདེ་བའི་གནད་ལས་བརྟེན་ཏེ་དངུལ་མཐོང་རྒྱུན་མཐུད་འདི་ཕྱི་རུ་ཆུ་ཚོད་8དང་སྐར་མ་30ལས་འགོ་འདྲེན་འཐབ་ནི་སྦེ་ཕར་ཕུད་འབད་ཡི་ཟེར་ཨིན་མས། སྟབས་མ་བདེཝ་བྱུང་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་77395788དང་178118999ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་ལུ་དམིགས་ཏེ་འབྲེལ་ཡོད་འབྲུག་བརྒྱུད་འཕྲིན་གྱི་ཞབས་ཏོག་ལེན་མི་ཚུ་གིས་རང་གི་འགྲུལ་འཕྲིན་ནང་ལུ་རྩིས་ཤོག་བཙུགས་ཏེ་སྤྱི་ཟླ་12པའི་སྤྱི་ཚེས་17གྱི་ཚེ་སི་མཱརཊ་ཕོནསི་དང་free data plans ཐོབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། ག་ར་གིས་གོ་སྐབས་འདི་མ་ཆད་པར་བརྩོན་ཤུགས་བསྐྱེད་དེ་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་face book, Instagram, TikTok ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དཔལ་ལྡན་Export and Import འདི་གདུང་བསམ་རྩི་ས་དང་ངང་ལམ་ཁྲོམ་གྱི་སྦུག་ནང་ལུ་ཡོདཔ་ད་དེ་གིས་སྤྱི་ལོ་2024དང་2025ནམ་དུས་ཀྱི་ཚལ་ལུ་ཚུ་བང་ལ་དེཤ་ལུ་ཕྱིར་ཚོང་འཐབ་ནི་ཨིནམ་ད་ལཱ་ཚུ་སྤྱི་ཟླ་12པའི་སྤྱི་ཚེས་8ལས་འགོ་བཙུགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་77353688དང་17669026དེ་ལས་77287217ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17444421དང་7771601བདུན་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་ནེ་པཱལ་ལུ་ཆེ་བསྟོད་རྣམ་གསུམ་གྱིས་བརྩིས་ཏེ་གནས་རྩ་ཅན་ལེ་ཤ་ཅིག་མཇལ་བར་འཁྱིད་ནི་དང་སྤྱི་ལོ་2025སྤྱི་ཟླ་4པའི་ནང་ལྷ་ས་ལུ་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་77757274གི་ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ལྕང་གླིང་མི་ཐང་ནང་ལུ་རྒྱལ་རབས་18ཀྱི་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ས་ལུ་གྲལ་ཁར་གཏོགས་ནི་གི་དོན་ལུ་དང་དུས་ཆེན་གྱི་གླུ་སྟོན་ལས་རིམ་ནང་ལུ་གྲལ་ཁར་གཏོགས་ཏེ་ཡོད་མི་ཚུ་གིས་ཨེ་པཱལ་སི་ཊོར་དང་གུ་གཱལ་པི་ལེ་ནང་ལུ་ཡོད་པའི་བྷུ་ཊཱན་ཨེཔ་ཀྱི་ཐོག་ལུ་ཐོ་བཀོད་འབད་གནང་ཟེར་ཨིན་མས། རིམ་ལུགས་འདི་ནང་ལས་ཐོབ་པའི་ཀིའུ་ཨར་ཤོག་འཛིན་ཚུ་རྟེན་འབྲེལ་ཐང་འདི་ནང་ལུ་འཛུལ་ཞུགས་ཀྱི་དོན་ལུ་སི་ཀེན་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་1111ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26དང་སྤྱི་ཟླ་དང་པའི་སྤྱི་ཚེས་20ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་24གི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་80ཡི་སྒྲུབ་ཁང་108དེ་ལས་ཨ་ཇན་ཊ་དང་ཨི་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་2པའི་ནང་ལུ་ཉིན་གྲངས་13གི་རིང་གློ་ཆུ་མིག་བརྒྱ་རྩ་དང་ལུམ་བི་ནི་དེ་ལས་ཀཐ་མན་ཌུ་གི་གནས་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་ཟེར་ཨིན་མས། རྒྱལ་རབས་ལྔའི་ཚད་འཛིན་གྱིས་མི་མང་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ཀུན་གསལ་ཕོ་བྲང་ས་ཁོངས་ནང་ལུ་སྤྱི་ལོ་2025སྤྱི་ཟླ་དང་པ་ལས་སྤྱི་ཟླ་12པ་ཚུན་ལོ་ངོ་གཅིག་གི་ནང་འཁོད་ཆོས་ཕྱོགས་ཀྱི་ལས་རིམ་ཆེ་ཆུང་ག་ཅི་ར་འགོ་འདྲེན་འཐབ་ནི་ཡོད་རུང་འཛིན་སྐྱོང་ཡིག་ཚང་གི་ཁ་ཐུག་ལས་སྤྱི་ལོ་2025ལོའི་དོན་ལུ་ལོ་ལྟར་ཟླ་ཐོ་བཀོད་དེ་གཏན་འཁེལ་བཟོ་ནི་ཨིནམ་ལས་ཆོས་ཕྱོགས་ཀྱི་ལས་རིམ་འགོ་འདྲེན་འཐབ་ནིའི་དང་འདོད་ཡོད་མི་ཚུ་གིས་དུས་ཅི་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསར་སྤང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱིར་སངས་རྒྱས་ཀྱི་བསྟན་པ་གོང་འཕེལ་དང་འཛམ་གླིང་ཞི་བདེ་འབྱུང་ཐབས་ལྷག་པར་དུ་མི་དབང་ཡབ་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་16པ་དེ་རང་ཟླ་10པའི་ཚེས་11ལས་15་སྤྱི་ཟླ་12པའི་སྤྱི་ཚེས་11ལས་15ཚུན་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་ལུ་སྦེ་ཚོགས་གནང་ནི་ཨིནམ་ལས་འབྲེལ་ཡོད་ཆོས་སྡེ་དང་དད་མོས་ཅན་གྱི་སྐྱེ་བོ་སྐྱ་སེར་ཕོ་མོ་ཡོངས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལ་ནི་དང་གཞན་ཡང་དད་ལྡན་ཚུ་གིས་ཞལ་འདེབས་གསོལ་ཚོགས་དང་གསོལ་ཇ་རེ་དྲངས་ཏེ་ཡོད་པ་ཅིན་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་12པའི་གི་སྤྱི་ཚེས་16དྲོ་པ་ཆུ་ཚོད་10ཐམ་དང་ཕྱེད་ལུ་འགུལ་ཅན་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བ་གི་སྒྲིང་ཁྱིམ་ཐོག་བཞི་པའི་གི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12པའི་གི་སྤྱི་ཚེས་16དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་གྱི་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་དང་རིན་བསྡུར་སྒྲིག་གཞི་ཚུ་སྤྱི་ཟླ་11པའི་གི་སྤྱི་ཚེས་30གི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་BNB ཕེསི་བུཀ་པེཇ་ནང་ལུ་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གསོལ་ཐབ་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་དང་རྒྱུན་སྐྱོང་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.comནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་ནང་ལས་དཔལ་སྒྲོན་གྱིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་རྒྱལ་ཁབ་འདི་འཛམ་གླིང་ཚོང་འབྲེལ་ཚོགས་པ་ནང་ལུ་འཛུལ་ནི་གི་དོན་ལས་མཁས་མཆོག་གིས་གྲོས་བསྟུན་འབདཝ་གང་ར་ཡོདཔ་ཨིན་མས། རྒྱལ་ཡོངས་ཤེས་རིག་སྲིད་བྱུས་འདི་ཆ་འཇོག་གནང་ནི་གི་དོན་ལས་ལྷན་རྒྱས་གཞུང་ཚོགས་ལུ་ཕུལ་ཏེ་ཡོདཔ་ཨིན་མས། བློན་ཆེན་གྱིས་ད་རེས་འགོ་དང་པ་འགོ་འདྲེན་འཐབ་མི་ཧཱ་རོང་ཚེ་གནས་ཀྱི་དུས་སྟོན་འདི་སྒོ་འབྱེད་མཛད་གནང་ཡོདཔ་ཨིན། གནས་ཚུལ་ཁ་གསལ་སྦེ་ཞུ་གེ། གཞུང་གྲྭ་ཚང་གི་ལས་ཚོགས་ལས་འབད་གི་སྤུ་ན་ཁ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་འདི་དབུ་བཞུགས་གནང་དོ་ཡོདཔ་ཨིན་མས། ཏེ་བདུན་ཕྲག་གཅིག་གི་སྨོན་ལམ་ཆེན་མོ་འདི་ཡང་སྤུ་ན་ཁའི་དགེ་འདུན་སློབ་གྲྭ་དང་བཤད་གྲྭ་ཁག་ལས་དགེ་སློང་དང་ཨ་ནེམ་750་དེ་ཅིག་གིས་གནང་དོ་ཡོདཔ་ད་འདི་ཁར་ལུ་དད་ཅན་གྱི་མི་800་ལྷགཔ་ཅིག་འཛོམས་ཡོདཔ་ཨིན་མས། སྨོན་ལམ་ཆེན་མོ་འདི་ཡང་ཚོགས་འཁོར་བསྐོར་ཏེ་སྦེ་གྲོལ་གནང་ནི་གི་ལས་རིམ་འདུག། གཞུང་གི་ཁ་ཐུག་ལས་འཛམ་གླིང་ཚོང་འབྲེལ་ཚོགས་པ་ནང་ལུ་འཛུལ་ནི་གི་ལཱ་འགོ་ཚུ་མཚམས་འཇོག་མ་འབད་བར་ཡོད་རུང་ཚོགས་པ་འདི་ནང་ལུ་འཐུས་མི་སྦེ་འཛུལ་ནི་གི་དོན་ལས་ལཱ་ཚུ་ཁྲིམས་མཐུན་སུ་ཅིག་སྦེ་འབད་དགོཔ་འདུག་ཟེར་ཨིན་མས། ཏེ་གནད་དོན་འདི་ཡང་གཟའ་སྤེནམ་གི་ཚེ་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ལུ་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་གསུངས་གནང་ཡོདཔ་ཨིན། འབྲུག་རྒྱལ་ཁབ་ཀྱིས་ཚོགས་པ་འདི་ནང་ལུ་འཛུལ་ནི་གི་ལཱ་འགོ་ཚུ་མཐའ་དཔྱད་བཟོ་ནི་གི་དོན་ལུ་ལཱ་ཚུ་ལོ་15་གི་རྒྱབ་ལས་ན་ཧིང་ལས་ལོག་འགོ་བཙུགས་ཡོདཔ་ཨིན་མས། འབྲུག་རྒྱལ་ཁབ་ཀྱིས་འཛམ་གླིང་ཚོང་འབྲེལ་ཚོགས་པ་ནང་འཛུལ་ནི་གི་དོན་ལས་ལོ་ལེ་ཤ་ཅིག་གི་རིང་བརྩོན་ཤུགས་བསྐྱེད་དེ་ཡོད་རུང་ད་རེས་ལཱ་ཚུ་མཐའ་དཔྱད་བཟོ་མ་ཚུགས་པར་འདུག། དེ་ཡང་ཚོགས་པ་དེ་ནང་འཐུས་མི་སྦེ་འཛུལ་ནི་གི་ལོ་རྒྱུས་ཚུ་སྤྱི་ལོ་1999་ལས་ར་ཐོན་ཡོད་རུང་གཞན་དང་མ་འདྲ་བའི་རྒྱལ་ཁབ་ཀྱི་དཔལ་འབྱོར་དང་ལམ་སྲོལ་དེ་ལས་མཐའ་འཁོར་ཉམས་སྲུང་འབད་ནི་ཚུ་བརྩིས་ཏེ་གནད་དོན་མ་འདྲཝ་ཚུ་ལས་བརྟེན་ལཱ་ཤུལ་ཚུ་མགྱོགས་སུ་སྦེ་བཏོན་མ་ཚུགསཔ་ཨིན་མས། ཏེ་ན་ཧིང་སྤྱི་ཟླ་བརྒྱད་པའི་ནང་ཧེ་མའི་གཞུང་གིས་འབྲུག་རྒྱལ་ཁབ་འདི་འཛམ་གླིང་ཚོང་འབྲེལ་ཚོགས་པ་ནང་འཛུལ་ཆོག་པའི་གནང་བ་སྤྲོད་དེ་ཡོདཔ་སྦེ་གསལ་བསྒྲགས་གནང་ཡོདཔ་ཨིན། ཨིན་རུང་བློན་པོ་གིས་གསུངས་མི་ནང་གཞུང་གི་ཧོངས་ལས་འཛམ་གླིང་ཚོང་འབྲེལ་ཚོགས་པའི་གནས་ཚད་སྒྲུབ་ནི་གི་དོན་ལུ་ཁྲིམས་ལུགས་ཚུ་བསྐྱར་ཞིབ་འབད་དོ་ཡོདཔ་མ་ཚད་གོ་བརྡའི་ལས་རིམ་དང་ལྕོགས་གྲུབ་གོང་འཕེལ་དེ་ལས་ཁྱད་རིག་རྒྱབ་སྐྱོར་གྱི་དོན་ལས་ཚོགས་པའི་ཡིག་ཚང་དང་གཅིག་ཁར་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། ད་ལྟོ་གི་གནས་སྟངས་ནང་ལུ་ཡོད་པའི་གི་གསུང་གྲོས་འདི་འཕྲོ་མཐུད་དེ་གི་མ་གནང་མི་གི་ཧེ་མ་ལུ་WTO་ནང་ལུ་འཛུལ་ཞུགས་འབདཝ་ད་མ་འབདཝ་ད་གི་ང་བཅས་ར་གི་མ་གི་དགེ་ལེགས་ཕུག་གི་ལས་འགུལ་འདི་ལུ་ཁེ་ཕན་ཚུ་ག་དེ་སྦེ་ཡོད་ག་ང་བཅས་ཀྱིས་ཐད་ཀར་དུ་དབྱེ་བ་དཔྱད་དགོ་པས་ཟེར་མཁས་མཆོག་ཚུ་བཙུགས་ཏེ་གི་ད་ལྟོ་ང་བཅས་གསུང་གྲོས་གནང་མི་ནང་ཡོད་ཟེར་ཞུ་ནི་ལགས། ད་རུང་བློན་པོ་གིས་འབད་བ་ཅིན་གཞུང་གིས་ཁྲག་ལེན་དང་ཕྱག་ཁྲལ་དང་བཀག་ཆ་མེད་པའི་ཚོང་འབྲེལ་འཐབ་ནི་གི་ཐད་ཁར་གསུང་གྲོས་གནང་བའི་བསྒང་ཡོདཔ་མ་ཚད་བལ་པོ་དང་གཅིག་ཁར་ཡང་འགོ་བཙུགས་ནི་གི་འཆར་གཞི་ཡོད་ཟེར་ཨིན་མས། ང་བཅས་ཀྱི་ཉམས་མྱོང་ལས་བལྟ་བ་ཅིན་ང་བཅས་ཀྱི་རྒྱལ་ཁབ་རེ་རེ་དང་རེ་རེ་བཞིན་དུ་ལུ་ཏེ་ད་དེ་བཟུམ་མའི་གི་གསུང་གྲོས་གནང་དོ་ལུ་ཟད་འགྲོ་འགྲོ་སོང་དུས་ཚོད་མཁས་མཆོག་གནམ་མེད་ས་མེད་དགོ་མས། ཅིག་ར་འགྱོཝ་མས་ལགས། ཨ་ནི་འབད་ནི་འདི་གིས་WTO་བཟུམ་ཅིག་ནང་འབད་བ་ཅིན་འདི་ག་ར་ང་བཅས་ཀྱིས་ཐེངས་མ་གཅིག་གུ་ལུ་སོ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 ་སྦེ་འབད་མ་དགོ་པར་ལུ་དེ་གིས་ཁེ་ཕན་ཅིག་ཡོད་ཟེར་ནི་ཨིན་མས། ཏེ་བློན་པོ་གིས་གསུངས་མི་ནང་འབྲུག་རྒྱལ་ཁབ་འདི་འཛམ་གླིང་ཚོང་འབྲེལ་ཚོགས་པའི་འཐུས་མི་སྦེ་འཛུལ་བའི་སྒང་ལས་རྒྱལ་ཁབ་ཀྱི་སྲིད་བྱུས་ཚུ་ཚོགས་པའི་སྒྲིག་གཞི་ཚུ་དང་གཅིག་ཁར་མཐུན་འགྲིག་འབད་དགོ་མི་དང་ནང་འཁོད་ཀྱི་བཟོ་གྲྭ་ཚུ་ལུ་ཚོང་ལམ་དང་འབྲེལ་བའི་དཀའ་ངལ་དེ་ལས་བཙུགས་སྡེ་ཚུ་ལུ་བཀག་ཆ་དང་འབྲེལ་བའི་སྟབས་མ་བདེཝ་ཚུ་ཐོན་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གཟའ་སྤེནམ་གི་ཚེ་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ལུ་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་རྒྱལ་ཁབ་ནང་ལུ་སྒེར་སྡེ་གོང་འཕེལ་གྱི་དོན་ལས་རྒྱབ་སྐྱོར་གྱི་ལས་རིམ་ཁག་ལེ་ཤ་ཅིག་ར་གསུངས་ཡོདཔ་ཨིན། ཏེ་སྒེར་སྡེ་གོང་འཕེལ་གྱི་དོན་ལུ་ཐབས་ལམ་ག་ཅི་ར་བཏོན་དོ་ག་ཟེར་དྲི་བ་ཞུ་བའི་ལན་ལུ་བློན་པོ་གིས་གཞུང་གི་ཧོངས་ལས་སྐྱིན་འགྲུལ་གྱི་ཐོབ་ལམ་དང་ལམ་ལུགས་ལུ་བརྟེན་པའི་སྟབས་མ་བདེཝ་དེ་ལས་མི་སྟོབས་ཀྱི་དཀའ་ངལ་ཚུ་བརྩིས་ཏེ་སྟབས་མ་བདེཝ་གཙོ་བོ་དེ་ཚུ་སེལ་ནི་གི་དོན་ལས་ལཱ་འབདཝ་འབད་ས་ཡོད་ཟེར་ཨིན་མས། བློན་པོ་རྣམ་རྒྱལ་རྡོ་རྗེ་གིས་སྒེར་སྡེ་ཚུ་མ་དངུལ་རྒྱབ་སྐྱོར་གྱི་དོན་ལས་དངུལ་ཁང་ཚུ་ལས་བཏོན་དོ་ཡོདཔ་ལས་གཞུང་གི་ཧོངས་ལས་མ་དངུལ་རྒྱབ་སྐྱོར་གྱི་ཐབས་ལམ་སོ་སོ་ཚུ་ཡང་བལྟ་དོ་ཟེར་ཨིན་མས། ད་རུང་བློན་པོ་གིས་དཔལ་འབྱོར་ལྷན་ཐབས་ལས་རིམ་གྱི་འོག་ལུ་བཟོ་གྲྭ་ཆུང་བ་དང་བར་མ་ཚུ་གི་དོན་ལུ་སྐྱེད་ཕབ་ཆ་ཡོད་པའི་གི་སྐྱིན་འགྲུལ་ཚུ་ཐོབ་ལམ་ཡོད་ཟེར་ཨིནམ་ད་ནད་ཡམས་ཀྱི་བྱེམ་སངས་མི་བཟོ་གྲྭ་ཆེ་བ་ཚུ་གི་དོན་ལུ་མ་དངུལ་སོ་སོ་ཡོད་ཟེར་གསུངས་ཡི། ང་བཅས་ར་གི་ནང་ལུ་སྒྲིག་གཞི་ལམ་ལུགས་ཚུ་ཚོང་ལཱ་འབདཝ་ད་ལུ་ཏེ་ད་ཡོངས་རྫོགས་སྦེ་བསྐྱར་ཞིབ་ཅིག་འབད་ཡི་ལགས། Comprehensive Business Regulatory Review ཅིག་འབད་ཡི་ལགས། ཨ་ནི་ཡོངས་རྫོགས་སྦེ་བསྐྱར་ཞིབ་འབད་ཚར་མི་འདི་གི་གྲོས་འབུལ་འདི་ཚུ་ད་ང་བཅས་ཀྱིས་བསྟར་སྤྱོད་འབད་ནི་འགོ་བཙུགས་ཡི་ལགས། དང་ལེན་འབད་ནི་འགོ་བཙུགས་ཡི། ཨ་ནི་འགོ་བཙུགས་འབདཝ་ད་ལུ་དེ་རེ་ང་བཅས་ར་གིས་ཁྱད་པར་བཟོ་ཚུགས་ནི་མས་ཟེར་ལེགས་བཅོས་དགོ་པས་ཟེར་མི་གི་ཏེ་ད་གྲུབ་འབྲས་འདི་ཚུ་ཐོན་ནི་འགོ་བཙུགས་ཡི་ཟེར་ཞུ་ནི་ལགས། བློན་པོ་གིས་གསུངས་མི་ནང་གཞུང་གིས་ཚོང་ལཱ་འགོ་བཙུགས་མི་ཚུ་ལུ་རྒྱབ་སྐྱོར་འབད་དོ་ཡོདཔ་མ་ཚད་འཕྲུལ་རིག་དང་ཁྱད་ཆོས་དགོ་པའི་གི་ལཱ་ཚུ་ནང་མི་སྟོབས་མ་ལང་པའི་དཀའ་ངལ་སེལ་ནི་གི་དོན་ལུ་ཐབས་ལམ་ཚུ་སྟོན་དོ་ཟེར་ཨིན་མས། ང་བཅས་ར་གི་རྒྱལ་ཁབ་ནང་ན་ལུ་ད་སྒེར་སྡེ་ནང་ལུ་ལཱ་འབདཝ་ད་ལུ་འཕྲུལ་རིག་གི་ཁ་ཐུག་ལས་རིག་རྩལ་གྱི་ཁ་ཐུག་ལས་འདྲ་མིན་འདྲ་གི་མི་སྟོབས་དགོ་པས། ད་ལྟོ་ང་བཅས་ར་མང་ཤོས་ར་ཕྱིའི་མི་ཏེ་ནང་ན་ལུ་ཏེ་ད་ལཱ་གཡོག་རུང་གོ་སྐབས་ཁོང་གིས་ལེན་ཏེ་འདུག། དེ་ཚུ་ནང་ལུ་ཡང་ང་བཅས་ར་གིས་ག་དེ་སྦེ་འབད་ཐབས་ཡོད་ག་ཟེར་དེ་ཚུ་ང་བཅས་ར་ཕར་ཤེས་རིག་དང་རིག་རྩལ་ལྷན་ཁག་ཡོད། དེ་བཟུམ་སྦེ་ང་བཅས་ར་ཚོང་དང་བཟོ་གྲྭ་ལྷན་ཁག་གི་ཁ་ཐུག་ལས་ང་བཅས་ཀྱིས་དེ་ཚུ་ཕར་རིག་རྩལ་སྦྱོང་བརྡར་དེ་ཚུ་ད་ལྟོ་ཡོད་པའི་གི་ཏེ་ད་སྦྱོང་བརྡར་སྤེལ་ཁང་ཚུ་ནང་ལས་ཕར་མ་བཏུབ་བཏུབ་སྦེ་ཏེ་དེ་ཚུ་སྲིད་བྱུས་ལས་རིམ་དེ་ཚུ་ཏེ་ད་བརྩམས་ཏེ་གི་སྦེ་ཡོད་ཟེར་ལགས། བློན་པོ་གིས་གསུངས་མི་ནང་འཕྲུལ་རིག་སྦྱོང་བརྡར་དང་ལཱ་གཡོག་གི་བར་ན་རྟགས་མཐུན་མ་ཚུགས་པའི་དཀའ་ངལ་ཡོདཔ་ལས་གཞུང་གིས་སྟབས་མ་བདེཝ་འདི་གུ་ཡང་ལཱ་ཚུ་འབད་དོ་ཟེར་ཨིན་མས། ད་རུང་བློན་པོ་གིས་འཛམ་གླིང་དངུལ་ཁང་བཟུམ་མའི་རྒྱལ་སྤྱི་གི་ལས་སྡེ་ཚུ་གིས་ཡང་འབྲུག་གི་སྒེར་སྡེ་ལུ་རྒྱབ་སྐྱོར་འབད་དོ་ཟེར་ཨིན་མས། ཏེ་བློན་པོ་གིས་སྒེར་སྡེ་ཚུ་ལུ་འགན་ཁུར་འབག་དགོ་པའི་གསུངས་ཡོདཔ་ད་དེ་ཡང་གཞུང་གི་ཁ་ཐུག་ལས་རྒྱབ་སྐྱོར་གནངམ་དང་བསྟུན་ཚོང་ལཱ་འབད་མི་ཁོང་རའི་ཧོངས་ལས་ཡང་བརྩོན་ཤུགས་བསྐྱེད་དགོཔ་འོང་ཟེར་གསུངས་ཡི། ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་གསུངས་མི་ནང་ལུ་རྒྱལ་ཡོངས་ཤེས་རིག་སྲིད་བྱུས་2024ཅན་མ་འདི་ཆ་འཇོག་གནང་ནི་གི་དོན་ལས་ལྷན་རྒྱས་གཞུང་ཚོགས་ལུ་ཕུལ་ཏེ་ཡོད་ཟེར་ཨིན་མས། ཏེ་གནད་དོན་འདི་ཡང་གཟའ་སྤེནམ་གི་ཚེ་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ལུ་གསུངས་གནང་ཡོདཔ་ཨིན། བློན་པོ་གིས་འབད་བ་ཅིན་སྲིད་བྱུས་འདི་ཆ་འཇོག་གནངམ་ཅིག་ར་བསྟར་སྤྱོད་འབད་འོང་ཟེར་ཨིན་མས། ཏེ་སྲིད་བྱུས་འདི་ཡང་མི་དབང་མངའ་བདག་རིན་པོ་ཆེ་གིས་སྤྱི་ལོ་2021ལུ་ཤེས་རིག་ལེགས་བསྒྱུར་གྱི་བཀའ་ཤོག་གནང་མི་དང་འཁྲིལ་ཏེ་ཨིནམ་ལས་རྒྱལ་ཁབ་ནང་ལུ་ཤེས་རིག་གི་ལམ་ལུགས་གཞི་བསྒྱུར་འབད་ནི་ལུ་ཕན་ཐོགས་ནི་ཨིན་མས། རྒྱལ་ཡོངས་ཤེས་རིག་གི་སྲིད་བྱུས་འདི་གིས་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བ་དང་སློབ་གྲྭའི་ཤེས་ཡོན་དེ་ལས་འཕྲུལ་རིག་དང་ལག་རྩལ་གྱི་ཤེས་ཡོན་དང་སྦྱོང་བརྡར་ལས་རིམ་ཚུ་བརྩིས་ཏེ་ཤེས་རིག་གི་ལས་དོན་ག་རའི་དོན་ལུ་གཞི་བཀོད་ཆ་ཚང་ཅིག་སྦེ་ལཱ་འབད་བཏུབ་ནི་ཨིན་མས། ཏེ་བློན་པོ་གིས་གསུངས་མི་ནང་སྲིད་བྱུས་འདི་ལེགས་ཤོམ་སྦེ་བསྟར་སྤྱོད་འབད་ནི་གི་དོན་ལུ་རྒྱལ་ཡོངས་ཤེས་རིག་ཚོགས་སྡེ་འདི་གཞི་བཙུགས་འབད་དགོ་ནི་ཨིནམ་ལས་རྒྱལ་གཞུང་ཞི་གཡོག་ལྷན་ཚོགས་དང་ཕྱག་ལཱ་འབད་བའི་བསྒང་ར་ཡོད་ཟེར་ཨིན་མས། ད་རུང་སྲིད་བྱུས་འདི་འབྲུག་གི་ཞི་གཡོག་ལེགས་བསྒྱུར་གྱི་བཅའ་ཁྲིམས་2022ཅན་མ་དང་གཅིག་ཁར་མཐུན་འགྲིག་འབད་ནི་གི་དོན་ལས་ད་རེས་ལྷན་ཁག་དང་ཞི་གཡོག་ལྷན་ཚོགས་ཀྱི་བར་ན་གསུང་གྲོས་གནང་མི་ག་ར་ཡོདཔ་ཨིན་མས། དེ་མ་ཚད་བློན་པོ་གིས་འབད་བ་ཅིན་སྲིད་བྱུས་འདི་གིས་གྲོང་གསེབ་དང་ཁྲོམ་གྱི་བར་ན་ཤེས་རིག་གི་ཁྱད་པར་ཡོད་མི་དེ་ཡང་མར་ཕབ་འབད་ཚུགས་ཟེར་ཨིན་མས། དེ་བཟུམ་སྦེ་སྲིད་བྱུས་འདི་གིས་སློབ་གྲྭ་ཚུ་མཉམ་སྡེབ་འབད་དེ་ཤེས་ཡོན་དང་ཞབས་ཏོག་ཚུ་ཨ་ལོ་གཅེས་སྐྱོང་དང་གོང་འཕེལ་ལྟེ་བ་ལས་འགོ་བཙུགས་ཏེ་སློབ་རིམ་12པ་ཚུན་ཚོད་བྱིན་ནི་གི་འཆར་གཞི་ཡང་འདུག། དེ་གིས་སྦེ་ཤེས་རིག་ཡོན་ཏན་འདི་ཨ་ལུ་ག་ར་ལུ་འདྲ་མཉམ་སྦེ་ཐོབ་ཚུགས་པའི་ཁར་དེང་སང་གི་དཔེ་མཛོད་ཁང་དང་ཚན་རིག་བརྟག་དཔྱད་ཁང་དེ་ལས་ཡོངས་འབྲེལ་དང་འཕྲུལ་རིག་ཚུ་བརྩིས་ཏེ་གཞི་རྟེན་མཐུན་རྐྱེན་ཚུ་ཡང་གོང་འཕེལ་བཏང་ཚུགས་ནི་ཨིན་མས། ད་རུང་ཤེས་རིག་བློན་པོ་གིས་རྒྱལ་ཡོངས་ཤེས་རིག་གི་སྲིད་བྱུས་ལས་བརྟེན་རྒྱལ་ཁབ་ནང་སློབ་དཔོན་གྱི་མཁས་རིག་དང་ལྕོགས་གྲུབ་གོང་འཕེལ་ལུ་ཡང་གཙོ་རིམ་བཟུང་ཚུགས་ཟེར་གསུངས་ཡི། དེ་ནང་རྒྱལ་ཡོངས་སློབ་སྟོན་ཞབས་ཏོག་གི་གཞི་བཀོད་འགོ་བཙུགས་ནི་དེ་ཡང་ཚུད་དོ་ཡོདཔ་ད་གཞི་བཀོད་དེ་གིས་སློབ་གྲྭའི་མི་སྟོབས་དང་མ་དངུལ་དེ་ལས་གཞུང་གི་རྩ་གཞུང་གི་གཙོ་རིམ་དང་གྲོས་ཐག་བཅད་ནི་གི་གནད་དོན་ཚུ་ཡར་དྲག་བཏང་ཚུགས་ནི་ཨིན་མས། སེང་གེ་སྒྲོལ་མ་གི་གནས་ཚུལ་དེ་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། སྤ་རོ་ཚོང་འདུས་ཁྲོམ་གྱི་དོན་ལས་ས་གནས་ས་ཁོངས་འཆར་གཞི་གི་ལཱ་ཚུ་མགྱོགས་པ་ར་འགོ་བཙུགས་ནི་ཨིན་མས། དེ་ཡང་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་མི་ནང་ལུ་འཆར་གཞི་འདི་གི་དོན་ལུ་མ་དངུལ་ཚུ་ཐོབ་སྟེ་ཡོདཔ་ལས་རིན་བསྡུར་གྱི་ལཱ་ཚུ་འགོ་བཙུགས་ནི་གུ་ལྷོད་དེ་ཡོད་ཟེར་ཨིན་མས། ད་རུང་བློན་པོ་གིས་འབད་བ་ཅིན་སྤ་རོ་རྫོང་ཁག་བདག་སྐྱོང་དང་གྲོས་མཐུན་འབད་དེ་ས་གནས་ས་ཁོངས་འཆར་གཞི་གི་བཅད་མཚམས་འདི་མཐའ་དཔྱད་བཟོ་ཚར་ཏེ་ཡོདཔ་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་མི་ནང་ལུ་འཆར་གཞི་འདི་གི་ཁ་གསལ་ཡིག་ཆ་འདི་ད་རེས་ཀྱི་རྩིས་ལོ་མཇུག་བསྡུ་ཁམས་ལུ་གྲ་སྒྲིག་ཚུད་པའི་གི་རེ་བ་ཡོད་ཟེར་ཨིན་མས། ཨ་ནི་གནས་ཚུལ་བཟངམོ་ཡོད་ཟེར་ཞུ་ནི་ཨིན། ད་ང་ས་ཡ་20་དེ་ཅིག་ང་བཅས་ར་ཨ་ནི་སྦེ་མཁོ་སྒྲུབ་འབད་ཚུགས་ཟེར་ཞུ་ནི་ཨིན། ད་ཨ་ནཱ་ལུ་ད་ལས་འགུལ་འདི་ཡང་འབད་བ་ཅིན་Bhutan Education and Economic Support Activities ཟེར་འབྲུག་ཤེས་རིག་དང་དཔལ་འབྱོར་རྒྱབ་སྐྱོར་ལས་སྣ་ནང་ལས་ད་ཏི་རུ་ཐོབ་སྟེ་ད་མགྱོགས་པ་ར་ལཱ་འདི་འགོ་བཙུགས་ཟེར་ཞུ་ནི་ཨིན། བློན་ཆེན་གྱིས་ད་རེས་ཧཱ་བསམ་པའི་དྲུང་ཁག་ནང་ལུ་ཡོད་པའི་རོང་ཚེ་གནས་ཀྱི་ས་གོ་ནང་ལུ་ཉིནམ་གཉིས་ཀྱི་དུས་སྟོན་ལས་རིམ་ཅིག་སྒོ་འབྱེད་གནང་ཡོདཔ་ཨིན། ཏེ་དྲུང་ཁག་འདི་ནང་ལུ་དེ་བཟུམ་གྱི་དུས་སྟོན་འདི་ད་རེས་འགོ་དང་པ་ཨིནམ་ད་དེ་གིས་ལྟ་བཤལཔ་དང་རང་ལུགས་ཀྱི་བཞེས་སྒོ་ཡར་དྲག་བཏང་སྟེ་ས་གནས་ཀྱི་དཔལ་འབྱོར་འདི་གོང་འཕེལ་བཏང་ནི་གི་དམིགས་ཡུལ་བསྐྱེདཔ་ཨིན་མས། དུས་སྟོན་འདི་བརྩི་སྲུང་འབད་ནི་གི་དོན་ལུ་དགའ་སྐྱིད་གླིང་དང་བསམ་པའི་རྒེད་འོག་གིས་མ་དོ་བར་ཐིམ་ཕུག་དང་བསམ་རྩེ་དེ་ལས་ཧཱ་གི་མི་སེར་ཚུ་དྲུང་ཁག་གི་རྩེད་ཐང་ནང་འཛོམས་ནུག། ཏེ་ལྟ་བཤལ་གྱི་འོས་འབབ་ཚུ་བལྟ་ནི་གི་དོན་ལས་ལྟ་བཤལ་ལས་སྡེ་དང་ལམ་སྟོན་པ་ཚུ་འབོ་ཡོདཔ་ད་ལས་རིམ་དེ་ནང་ཆོས་དང་ལམ་སྲོལ་གྱི་ས་གོ་དང་རང་ལུགས་ཀྱི་བཞེད་སྒོ་ཚུ་ཚུདཔ་ཨིན་མས། བློན་ཆེན་གྱིས་དེ་ཁར་འཛོམས་མི་ཚུ་ལུ་གསུང་བཤད་ཅིག་གནང་པའི་སྐབས་དུས་སྟོན་འགོ་བཙུགས་མི་དེ་ཁོ་རའི་ལུང་ཕྱོགས་ལུ་གཞི་བཞག་སྟེ་མེན་པར་ས་གོ་དེ་ནང་མི་སྡེ་དཔལ་འབྱོར་གོང་འཕེལ་བཏང་ནི་ལུ་འོས་འབབ་ཡོད་མི་ལུ་བརྟེན་ཏེ་ཨིན་ཟེར་གསུངས་ནུག། ཊེལ་སྦོམ་ག་ནི་མི་དགོ། ནཱ་ཕར་ཚུར་ག་ར་གཡུས་ཡོད། གཡུས་ཚན་ཡོད། ཨ་ནི་གཡུས་ཚན་ནང་ལས་ཕར་ང་བཅས་ར་གི་སོ་ནམ་པ་ཚུ་དང་གཅིག་ཁར་སྡོད་དེ་གི་སྦེ་ཏེ་ཞག་གཉིས་ཁོང་དང་གཅིག་ཁར་སྡོད། ཞག་ཏེ་ཉིནམ་གཅིག་ནཱ་གནས་སྐོར་ནཱ་གནས་ལེ་ཤ་ཡོད། ཏེ་ཨ་ནེ་སྦེ་འབད་ད་པ་ཅིན་ཏེ་ནཱ་རྒེད་འོག་གཉིས་ཀྱི་མི་སེར་ལུ་ཕན་པའི་ཁར་ང་བཅས་ར་གི་རྒྱལ་ཁབ་ཀྱི་མི་སྡེ་དཔལ་འབྱོར་གོང་འཕེལ་ལུ་ཡང་ཕན་ཐོགས་ཟེར་ཞུ་ནི། ད་ཨ་ནི་ཚུ་ག་ར་ང་གིས་ཞུ་དགོ་མི་འདི་ང་གནམ་མེད་ས་མེད་སང་ལངས་ཏེ་གི་སྦེ་སེམས་དགའ་སྟེ་གི་སྦེ་གནམ་མེད་ས་མེད་ཡིད་ཆེས་ནི་འདི་གིས་ཏེ་ཞུ་དོ་ཟེར་ཞུ་ནི། ཚོང་འདི་ཚུ་ཡར་རྒྱས་འགྱོ་ནི་མས། འདི་དང་འཁྲིལ་འཁྲིལ་ཏེ་ལྟ་བཤལ་འདི་ཚུ་བྱོན་འབད་བ་ཅིན་ད་ནི་མི་སེར་རྒེད་འོག་གཉིས་ཀྱི་མི་སེར་ལུ་ཏེ་ཕན་པ་སྦོམ་སྦེ་ར་འོང་ནི་མས་ཟེར་མནོ་སྟེ་སྦེ་དམིགས་ཡུལ་ངོ་མ་འདི་ཨ་ནི་ལགས། ཏེ་གཅིག་འདི་ད་ཅི་གོང་ལས་ཞུ་དོ་བཟུམ་སྦེ་མཐའ་ཟུར་རྒེད་འོག་གི་མི་སེར་ཏེ་ཡར་ཧཱ་ལུ་འགྱོ་གེ་ཟེར་བ་ཅིན་ཏེ་ལམ་ཐག་རིང་ཨ་ནི་བཟུམ་ཡང་གོ་སྐབས་ནམ་ཅིག་ལེན་མ་ཚུགས་པའི་འདི་གིས་ཏེ་རང་གི་ས་གོ་ནང་ར་རྒེད་འོག་གཉིས་ཁ་སླབ་སྦེ་འབད་བ་ཅིན་ཏེ་རྒེད་འོག་གཉིས་ཀྱི་མི་སེར་ལུ་འདི་ཏེ་ཕན་ནི་མས་ཟེར་མནོ་སྦེ་ཏེ་ཁོང་ལུ་གོམ་པ་མདུན་དུ་སྤོ་ནི་གི་ཏེ་ཆེད་དུ་ལུ་ཨ་ནི། ས་གནས་ཀྱི་མི་སེར་ཚུ་གིས་སླབ་མིའི་ནང་ཐབས་ལམ་འདི་ལས་བརྟེན་ཁོང་རའི་ཚོང་ལཱ་དང་སོ་ནམ་གྱི་ལཱ་ལུ་ཕན་སྦོམ་སྦེ་ར་ཐོགས་ཟེར་ཨིན་མས། ཐ་ན་ལུ་རང་བཟུམ་ཅིག་འབད་རུང་ད་དུས་ཚུན་ཚོད་ཚོང་རྐྱབ་སྟེ་འབད་རུང་གནམ་མེད་ས་མེད་ཅིག་མི་འོང་མི་མིན་འདུག་ལགས། ད་ཨ་ནི་སྦེ་འབད་འབདཝ་ལས་ཏེ་ང་བཅས་ཀྱི་ཕྱི་གི་ལྟ་བཤལ་ཟེར་ནི་མིན་འདུག། ནང་འཁོད་ཀྱི་ང་བཅས་རའི་འབྲུག་པའི་གི་གེམ་ཟེར་ནི་མིན་འདུག། ཨ་ནི་ཚུ་ག་ར་འབདཝ་ད་ལུ་ཏེ་ང་བཅས་ར་ནཱ་གཡུས་ཁར་སྡོད་མི་ཚུ་ཁ་ཐུག་ལས་རང་ལས་ཐོན་པའི་གི་ད་ཅ་ཆས་ད་རྩེདཔ་ཨིན་རུང་འདྲ། དེ་ལས་ང་བཅས་ར་ཤིང་ལས་ཐོན་པའི་གི་ཏུང་པ་ཨ་ནི་ཅ་ཆས་ཨིན་རུང་འདྲ། ཨ་ནི་ཚུ་ག་ར་བཙོང་ནི་གི་གོ་སྐབས་ཐོབ། ནང་འཁོད་ལས་ཐོན་མི་པོརོ་ཌག་འདི་ཚུ་ཐོན། འབྲུ་སྣ་འདི་ཚུ་བཏོན་པའི་སྒང་ལས་འདི་ཕྱི་ཁ་ལས་བྱོན་མི་གེམ་ང་བཅས་ར་ནང་འཁོད་ནང་འབྲུག་རྒྱལ་ཁབ་ནང་འཁོད་ལས་བྱོན་མི་གི་གེམ་འདི་ཚུ་གིས་སྦེ་ཏེ་གཟིགས་ཕུལ་ཕུལ་བའི་སྒང་ལས་འདི་ཁོང་གིས་མ་འདྲཝ་ཅིག་སྦེ་ར་ཏེ་གོང་ཚད་འབད་རུང་ཡང་ཏེ་རུང་འབོར་ཆེ་ཏོག་ཏོ་སྦེ་ཏེ་ནང་ན་ལུ་ཐོབ་ཆ་མེད་པར་འབད་བའི་སྒང་ལས་འདི་ཏེ་ང་བཅས་ར་གི་འདི་འབྲུ་སྣ་འདི་ནོར་བུ་བཟུམ་ཅིག་སྦེ་ར་ཏེ་ཨ་ནཱ་ཅིག་ལུ་ཏེ་ཧ་གོ་ཚུགསཔ་སྦེ་ཞུ་ནི་ལགས། ཏེ་ཨ་ནི་གི་ནང་འཁོད་ནང་ད་ལྟོ་ཨ་ནི་བཟུམ་གྱི་དུས་སྟོན་ཅིག་མེད་འབད་བ་ཅིན་འདི་ཏེ་ཨ་ནི་བཟུམ་འདི་བཙོང་སའི་ས་གོ་དང་དེ་བཟུམ་ཕྱི་ཁ་གི་མི་གིས་སྦེ་ཐོན་སྐྱེད་འདི་སྤྱོད་སའི་ས་གོ་ཅིག་མེད་ཟེར་མནོཝ་མ་གཏོགས་ཀྱི་ཡོད་ཟེར་ཅིག་མནོ་བཏང་ནི་མིན་འདུག་ལགས། ད་འོང་མི་འདི་ཏེ་ད་རེས་ང་བཅས་ཀྱི་ཏེ་ནཱ་མེས་རྒྱལ་གླིང་ཆེན་ནང་བྱོན་ནི་སྦེ་ཏེ་ང་བཅས་ཀྱི་མ་འདྲ་བའི་གི་ཚོང་ཁང་ཚུ་མ་འདྲ་བའི་གི་ཏེ་ནཱ་ལྟདམོ་མ་ཏོག་ཏོ་སྦེ་སྟོན་འབདཝ་ད་བརྟེན་ཏེ་སྦེ་ཨ་ཅག་ཏེ་ཧ་ལས་ནཱ་ཏོག་ཏོ་ཨ་ནི་སྦེ་ཏེ་ལྟདམོ་ལྟ་འོང་མི་ཟེར་ཞུ་ནི་ལགས། ཏེ་ག་རི་རྒན་རྒས་ལོ་ཁལ་ལོ་84དང་5ལོ་ལོ་བོ་ག་རི་ཨ་ནཱ་ཏེ་ཡར་མར་ཧ་ལམ་གྷན་ཊ་གཉིས་ནང་ནཱ་ལྷོདཔ་མས་ལགས། ཏེ་ཨ་ནི་དོན་དག་ལས་དགའ་ཉམས་སྐྱེས་ཏེ་སྦེ་ནཱ་ལྷོད་ཅི་ཟེར་ཞུ་ནི་ཞུ་ཞུ་ཡི་ལགས། ཨ་ནཱ་མར་གནས་ཀྱི་སྐོར་ལས་ནཱ་ཚེས་བཅུ་ཅིག་འགོ་བཙུགས་ཡི། ཏེ་གནས་ཚུལ་འགོ་བཙུགསཔ་ད་ཏེ་མི་སེར་ག་ར་ནཱ་འོངམ་མས། ཏེ་འོངམ་ད་ལུ་ག་དེ་སྦེ་ཟེར་ཅིན་ལྟདམོ་ཡང་འདུག་ཚོང་ཁང་ཡང་འདུག་ག་ར་འདུག་ཏེ་ང་སེམས་དགའ་ཡི་ལགས། དུས་སྟོན་འདི་ནང་གློག་བརྙན་དང་རྩེད་རིགས་དེ་ལས་ཉ་གི་འགྲན་བསྡུར་ཚུ་འགོ་འདྲེན་འཐབ་ནུག། ཏེ་དུས་སྟོན་འདི་ལས་བརྟེན་ལྟ་བཤལཔ་ཚུ་འོང་བཅུག་སྟེ་ས་གནས་ཀྱི་གོང་འཕེལ་ལུ་ལྷན་ཐབས་འབད་ནི་གི་དོན་ལས་ད་ལས་ཕར་དུས་སྟོན་འདི་ལོ་ལྟར་བཞིན་དུ་ར་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཧཱ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཁ་ཙ་ཕྱི་རུ་ཁམས་ཅིག་ཁར་ལུ་བཀྲ་ཤིས་སྒང་གི་ས་གནས་སྤངམ་ལུ་སྣུམ་འཁོར་ཨལ་ཊོ་ཅིག་མི་ཊར་200དེ་ཅིག་གི་ས་ཁར་ལུ་འབབ་རིའི་རྐྱེན་ངན་ནང་ལུ་སྐྱེས་ལོ་30གྲངས་ནང་འབད་མི་ཕོ་སྐྱེས་གཉིས་ཁ་ཐོར་མར་བསད་དཔ་ཨིན་མས། ཏེ་ཚེ་འདས་སོང་མི་གཉིས་ཀྱི་གྲས་ལས་གཅིག་དེ་ཡོདཔ་འདི་ཨིན་མས། སྣུམ་འཁོར་འདི་ནང་ལུ་གཞན་མི་འགྲུལ་པ་གཉིས་ཡོདཔ་ཨིན་རུང་གཅིག་གི་རུ་ཏོ་ཚུ་སེ་གོལ་བཏང་ཡོདཔ་ལས་བཀྲ་ཤིས་སྒང་སྨན་ཁང་ནང་ལུ་བསྐྱལ་བའི་གི་ཤུལ་ལུ་དེ་ཁ་ལས་མོང་སྒར་ལུང་ཕྱོགས་གཙོ་བསྟེན་སྨན་ཁང་ནང་ལུ་བཏང་ནུག། དེ་ལས་འགྲུལ་པ་གཞན་མི་དེ་ལྟ་རྟོག་འབད་དེ་བཀྲ་ཤིས་སྒང་སྨན་ཁང་ནང་ར་ཡོདཔ་ཨིན་མས། རྐྱེན་ངན་དེ་ཡང་ཁོང་ཆ་ཁྱབ་མོང་སྒར་གསེར་གཞོང་ལས་པདྨ་དགའ་ཚལ་ཁ་ཐུག་འགྱོ་བའི་སྒང་བྱུང་ཡོདཔ་ཨིན་མས། ཏེ་གནས་ཚུལ་ཤེས་མི་ཚུ་དང་འཁྲིལ་བ་ཅིན་སྣུམ་འཁོར་དེ་ཡང་ཤུགས་ཚད་ལས་བརྒལ་བཏང་སྟེ་གོ་ཐབས་ཁ་དྲག་ཅིག་ནང་ལྷོདཔ་ད་ཤུགས་མར་ཕབ་མ་ཚུགས་པར་འབབ་རི་རུ་བཟུམ་ཅིག་འདུག་ཟེར་བཤད་ཅི། སྤུ་ན་ཁ་རྫོང་ཁག་འཛོམས་མི་རྒེད་འོག་ཕྱི་མི་ཐང་སྤྱི་འོག་གི་མི་སེར་ཚུ་ཞིང་ཆུ་བརྟན་ཏོག་ཏོ་ཅིག་མེདཔ་ལས་གནམ་དགུན་གྱི་ལོ་ཐོག་ཚུ་བཏབ་མི་ཚུགས་དོ་ཡོདཔ་ལས་ཚ་གྱང་ལངས་ཏེ་འདུག། མ་གཞི་མི་སེར་ཚུ་གིས་གཞུང་ལས་སོན་རིགས་ཚུ་ཐོབ་སྟེ་ཡོད་རུང་ཞིང་ཆུ་གི་སྟབས་མ་བདེཝ་ལས་བརྟེན་ཏེ་སོ་ནམ་གྱི་ལཱ་ཚུ་ཕྱིས་ནི་ཨིནམ་ལས་གནམ་དགུན་ལུ་ས་གཞི་ཚུ་སྟོངམ་སྦེ་ལུས་ནི་མས་ཟེར་བཤད་ཅི། མ་གཞི་མི་ཚུ་གིས་དགུན་གྱི་དུས་ཚོད་ཁར་ཆུ་ཞིང་ཚུ་ནང་པད་ཁ་བཏབ་ནི་གི་ལཱ་འགོ་སྒྲིག་ཡོད་རུང་ཞིང་ཆུ་བརྟན་ཏོག་ཏོ་མེདཔ་ལས་ད་རེས་ས་གཞི་ཚུ་སྟོངམ་སྦེ་ར་ལུས་ཏེ་འདུག། ཏེ་སོ་ནམ་པ་ཚུ་གིས་སླབ་མི་ནང་ཆུ་མ་ལང་པའི་དཀའ་ངལ་ཐོན་ཏེ་ལོ་དག་པ་ཅིག་སོང་ཡི་ཟེར་ཨིན་མས། ད་ལྟོ་ཚུན་ཚོད་བལྟ་མ་ཚུགས་མི་འདི་མ་པ་ཨ་ནི་ཞིང་ཆུ་འདི་གིས་ར་ཨིན་ལགས། ལོ་གསུམ་ལུས་སོ་བ་ལགས་ཞིང་ཆུ་མེད་པར་ལགས། དུས་ཅི་འདི་ད་རུང་གཞུང་ལས་བཏབ་དགོཔ་སྦེ་ཨ་ནི་སྦེ་བཀའ་ལྷོད་སྦེ་ཏེ་པད་ཁ་གི་སོན་འདི་ཚུ་བཀྲམ་སྤེལ་འབད། ཏེ་ང་བཅས་ད་ག་དེ་སྦེ་བཏབ་ཚུགས་འོང་ཟེར་འདི་མནོ་དོ་བ་ལགས། མནོ་ནི་འདི་ཏེ་12ཁ་ལས་འབད་རུང་ཆུ་བཀལ་བར་འགྱོ་ནི་གི་ཨ་ནི་བཟུམ་སྦེ་ལོ་རྒྱུས་སླབ་ས་གོ་ཡི་ལགས། ཏེ་ད་དུས་ཅི་འདི་ག་དེ་སྦེ་བཏབ་ཚུགས་འོང་ཟེར་འདི་མ་ཤེས་ལགས་ད། ལཱ་འབད་ནི་འདི་དུས་ཚོད་ཕྱིས་མས་ལགས། ཏེ་ད་ཆུང་ཀུ་ཅིག་འབད་ཞིནམ་ལས་ཏེ་ད་ཆུ་འདི་ནམ་ཅིག་གང་མི་ཚུགས་པས། ཧབ་ཏ་ལང་སོང་རུང་ཏེ་ཞིང་ཨ་རིང་ཅིག་དང་ལྔ་གང་མི་ཚུགས་པས་ལགས། ཨ་ལས་ཁོང་གིས་ཨ་ནི་གེཊ་བོལ་ཟེར་ལགས། གེཊ་ཨ་ནི་ཁོང་གིས་ཆུ་བཏང་ཚུགས་ད་དེམ་ཅིག་འདུག་ལགས། ང་བཅས་ནཱ་འོང་ཚུགས་ད་ཁོང་ཡར་གྱི་ཆུ་ཡར་བཏང་ཟེར། ཨ་ནཱ་འདི་བར་ན་ཁོ་ལས་མི་གིས་ཁྲེ་ཁྲེ་སྦེ་ར་ཁོང་གིས་ཡར་ཡི་ཚུ་གིས་ཏེ་ཁོང་ཡར་ལུ་མི་ལང་མས་ཟེར་ཁོང་ཡར་ལུ་ཏེ་བཏངམ་ད་ལུ་ལགས། ཏེ་ང་བཅས་ནཱ་ལུ་ཆུང་ཀུ་ཅིག་འབདཝ་ད་ལུ་ཏེ་ང་བཅས་ནཱ་གཡུས་ཚན་གོང་འོག་གསུམ་སྦེ་འབདཝ་ད་ལུ་ང་བཅས་གཡུས་ཚན་གཉིས་ནང་འདི་མ་པ་ར་མི་ལྷོད་ལགས། ད་གླིང་བུ་རྒེད་འོག་དང་ང་བཅས་ནཱ་བྱེམ་ཐང་གི་སྤྱི་འོག་ཅིག་ནང་ལུ་འདི་ཏེ་ཆུ་མ་ནང་པ་ལས་མི་ཆུ་ཡར་གསེར་གཞོང་ནང་ཟེར་མི་འདི་ཨ་ནི་ཡར་ཐབ་ལས་ཀྱི་ཏེ་ཨ་ནི་ཆུང་ཀུ་ཅིག་ལས་གསེར་གཞོང་ནང་ཡར་ཐབ་ཆུང་ཀུ་ཅིག་ལས་མི་ལྷོད་ལགས། ད་ཨ་ནི་ཆུ་མེད་པར་བཏོན་ཏེ་ལས་ཅིན་ཏེ་ཐོག་གནམ་མེད་ས་མེད་ང་བཅས་ཐོག་བཏབ་ནི་རུང་གནམ་མེད་ས་མེད་ཏེ་ཐོ་ཕོག་སྟེ་ཡོད། སོ་ནམ་གྱི་ལཱ་འབད་བ་ཅིན་ལྕང་ལཱ་འདི་ཏེ་ད་དུས་ཚོད་གུ་རྐྱབ་མ་ཚུགས་ཟེར་ཞུ་དོ། ལོ་གསུམ་དེ་ཅིག། ཏེ་ད་དགུན་ཐོག་འདི་མ་པ་ལས་ར་བཏབ་མ་ཚུགས་ཟེར་ཞུ་དོ། སྤྱི་འོག་འདི་ནང་ཞིང་ཆུ་འདི་ཀི་ལོ་མི་ཊར་4ལྷགཔ་ཅིག་ཆུ་དུང་ལག་ལེན་འཐབ་སྟེ་དང་གཞན་མི་ཕྱེད་ཀ་འདི་ཆུ་གཡུར་བརྒྱུད་དེ་བཏོན་ཏེ་ཡོདཔ་ཨིན་མས། ཏེ་ཞིང་ཆུ་འདི་ཡང་ཤེལ་སྒང་རོང་ཆུ་ལས་བཏོན་ཡོདཔ་ད་འདི་གི་དོན་ལུ་མ་དངུལ་རྒྱབ་སྐྱོར་འདི་སྔོ་ལྗང་གནམ་གཤིས་མ་དངུལ་གྱིས་འབད་ནུག། ད་རེས་ཞིང་ཆུ་འདི་ཤེལ་སྒང་བཞི་མེ་དང་རྫོང་མེ་དེ་ལས་གླིང་མུ་ཁ་རྒེད་འོག་གསུམ་གྱི་བར་ན་བགོ་བཤའ་རྐྱབ་དོ་ཡོདཔ་ཨིན་མས། གཅིག་གི་ཐང་ཁར་ཡར་ད་ཨ་ནི་གེཊ་འདི་ཡར་ད་འདི་ཏེ་ད་ཆུ་ཕབ་ནི་གི་གེཊ་བོལ་ཟེར་ཆུ་ཕབ་ནི་གི་ས་གོ་བཀྲམ་སྤེལ་འབད་ས་འདི་15ལྷགཔ་ཅིག་ཡོད་པས་ལགས། ཏེ་ཨ་ནི་ཁར་ལུ་ཏེ་ད་ལམ་ཅིག་སྦེ་ཏེ་བསྡམ་བཏང་ན་པ་ཅིན་ཏེ་ནཱ་ལས་མར་སྤྱི་འོག་གསུམ་དེ་ཅིག་འདི་ས་གོ་འདི་ཆུ་འདི་ཏེ་ཨ་ཙི་མ་ལངམ་ཨིན་ལགས། ཏེ་མ་ལངམ་ལས་བརྟེན་ཏེ་དོ་རུང་ནཱ་གི་འདི་ང་བཅས་ཀྱིས་ཨ་ཙི་མར་ལམ་སྦེ་བཏང་ན་པ་ཅིན་ཏེ་ནཱ་གི་འདི་ཚུ་15ལྷགཔ་ཡོད་མི་ས་གོ་འདི་ཁར་འདི་ཏེ་མ་ལངམ་ཨིན་ལགས། ཨ་ནཱ་གི་དཀའ་ངལ་འདི་ལགས་ང་བཅས་ར་གིས་ཞུ་བཞིན་དུ་ཏེ་རུང་ཇི་སེབ་ཀྱི་ལས་འགུལ་གྱི་ཁ་ཐུག་གི་ལས་འགུལ་ནང་ཕྱག་ལཱ་མཛད་མི་ཚུ་གི་ཁ་ཐུག་ལས་ལགས་ཏེ་དེ་དཀའ་ངལ་འདི་ཕྲན་བཅོས་ར་ཏེ་རུང་དགུན་ཐོག་འདི་ལུ་དགུན་ཐོག་བཏབ་ནི་ལུ་ཐོབ་མ་ཕོགཔ་ཅིག་སྦེ་ར་སེལ་གེ་ཟེར་ཏེ་ཁོང་ར་གིས་དེ་སྦེ་ར་ང་བཅས་ལུ་གསུངས་ཏེ་ཡོད། ཏེ་ཞལ་གྱིས་བཞེས་ཏེ་ཡོད་ཟེར་ཞུ་ནི་ཨིན་ལགས། ལས་འགུལ་གྱི་འགོ་དཔོན་གཅིག་གིས་བཤད་མི་ནང་ཆུ་འདི་འདྲན་འདྲ་སྦེ་བགོ་བཤའ་རྐྱབ་ནི་གི་དོན་ལས་ས་གོ་ནང་འགྱོ་སྟེ་སྟབས་མ་བདེཝ་ཚུ་སེལ་འོང་ཟེར་ཨིན་མས། ཨིན་རུང་ད་རེས་སོ་ནམ་པ་ཚུ་གིས་གནམ་དགུན་གྱི་ལོ་ཐོག་ཚུ་ཁོང་གིས་མནོ་མི་གི་དུས་ཚོད་དང་འཁྲིལ་ཏེ་བཏབ་མི་ཚུགས་ནི་མས་ཟེར་བའི་ཚ་གྱང་ལངས་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ད་རེས་ཐའི་ལེནཌ་ལུ་སྦེ་འགོ་འདྲེན་འཐབ་མི་ཨལ་ཊ་ར་ཊེལ་དུ་མོནཊ་བློང་ཟེར་མི་བང་རྒྱུག་ལས་རིམ་ནང་ལུ་འབྲུག་པའི་གི་ལུས་རྩལཔ་བཞི་གིས་གྲལ་ཁར་གཏོགས་ནུག། ཏེ་ཀི་ལོ་མི་ཊར་53བང་རྒྱུག་གི་ལས་རིམ་ནང་ལུ་ལུས་རྩལཔ་2200ལྷགཔ་ཅིག་གིས་གྲལ་ཁར་གཏོགས་མི་གི་གྲས་ལས་འབྲུག་པའི་གི་ལུས་རྩལཔ་འཇིགས་མེད་བསྟན་འཛིན་གྱིས་གནས་རིམ་46ནང་ལུ་ཚུད་སོངཔ་ཨིན་མས། དེ་བཟུམ་སྦེ་དབྱར་ཁ་འདི་ནང་ར་ལུས་རྩལཔ་རིག་འཛིན་ཆོས་གྲགས་འདི་གནས་རིམ་175དང་འཇིགས་མེད་བསྟན་འཛིན་འདི་གནས་རིམ་201ནང་ལུ་ཚུད་ཡོདཔ་ཨིན་མས། དེ་ལས་སངས་རྒྱས་ཕུན་ཚོགས་ཀྱིས་ཀི་ལོ་མི་ཊར་20བང་རྒྱུག་གི་དབྱར་ཁ་ནང་ལུ་ལུས་རྩལཔ་300དང་གཅིག་ཁར་དོ་འགྲན་འབད་མི་དང་བསྟུན་ཏེ་གནས་རིམ་24ནང་ལུ་ཚུད་སོང་ནུག། ཏེ་འགྲན་བསྡུར་འདི་ཡང་འཛམ་གླིང་ནང་འཁོད་ལས་བང་རྒྱུག་མི་དྲག་ཤོས་ཚུ་གིས་གྲལ་ཁར་གཏོགས་དོ་ཡོད་མི་ཡོངས་གྲགས་ཅན་གྱི་བང་རྒྱུག་གི་ལས་རིམ་ཅིག་ཨིན་མས། དེ་ནང་ལས་དྲག་ཤོས་ཐོན་མི་ལུས་རྩལཔ་ཚུ་གིས་UTMBགི་བང་རྒྱུག་མཐའ་དཔྱད་འགྲན་བསྡུར་ནང་ལུ་གྲལ་ཁར་གཏོགས་ནི་གི་གོ་སྐབས་ཐོབ་ནི་ཨིན་མས། གནས་ཚུལ་ཞུ་ཚརཝ་དང་གཅིག་ཁར་རྒྱལ་སྤྱིའི་གནས་ཚུལ་ལོག་སྟེ་ར་ཚར་ཅིག་ཕུལ་གེ། འབྲུག་རྒྱལ་ཁབ་འདི་འཛམ་གླིང་ཚོང་འབྲེལ་ཚོགས་པ་ནང་ལུ་འཛུལ་ནི་གི་དོན་ལས་མཁས་མཆོག་གི་གྲོས་མཐུན་འབད་བའི་བསྒང་ར་ཡོདཔ་ཨིན་མས། རྒྱལ་ཡོངས་ཤེས་རིག་སྲིད་བྱུས་འདི་ཆ་འཇོག་གནང་ནི་གི་དོན་ལས་ལྷན་རྒྱས་གཞུང་ཚོགས་ལུ་ཕུལ་ཏེ་ཡོདཔ་ཨིན་མས། བློན་ཆེན་གྱིས་ད་རེས་འགོ་དང་པ་འགོ་འདྲེན་འཐབ་མི་ཧཱ་རོང་ཚེ་གནས་ཀྱི་དུས་སྟོན་འདི་སྒོ་འབྱེད་མཛད་གནང་ཡོདཔ་ཨིན། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་པོ་འདི་ས་ཁ་མཐོ་ས་ལས་ཕར་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ད་ནངས་པ་རང་ཟླ་10པའི་ཚེས་9གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ས་དང་བཟང་རུང་ཡང་ཏེ་ས་དང་དབྱིབས་ལག་སྟོང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་གོ་གནས་གསརཔ་བསྐོ་ནི་ཏེ་ཁྱིམ་གསརཔ་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་གི་རྟེན་འབྲེལ་འབད་ནི་ ཡིག་ཚང་རྩིས་སྤྲོད་ནི་དང་ལེན་ནི། རིག་གནས་ཡིག་རྩིས་ལྷབ་ནི། མནའམ་གཏོང་ལེན་འབད་ནི། གཤིན་པོ་གི་དགེ་རྩ་སྒྲུབ་ནི་དང་གཤིན་པོ་གི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་ཚེས་10གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཚེ་དབང་ཞུ་ནི་དང་ཚེ་ཆོག་བཏང་ནི། གོ་གནས་གསརཔ་བསྐོ་ནི། རིག་གནས་ཡིག་རྩིས་ལྷབ་ནི། ཡིག་ཚང་རྩིས་སྤྲོད་ནི་དང་ལེན་ནི། ཁྱིམ་གསརཔ་ནང་ལུ་འཛུལ་ནི། སྡོད་གནས་སྤོ་ནི། རྟེན་འབྲེལ་རྩིས་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ལེགས་པའི་རྟེན་འབྲེལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། སྤྱིར་བསྟན་འགྲོའི་མཐའ་དོན་དང་བྱེ་བྲག་ཏུ་ཆོས་རྒྱལ་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་རྣམས་ཀྱི་སྐུ་ཚེ་ཞབས་པད་བརྟན་ནི་དང་འཛམ་གླིང་ནང་ནད་ཡམས་དང་དམག་འཁྲུག་ལ་སོགས་པ་མི་འདོད་པའི་རྐྱེན་ངན་ཞི་ཚུགས་ནི་དང་ཆོས་རྒྱལ་ལྔ་པའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དང་འབྲེལ་བའི་བར་ཆད་སེལ་ཐབས་ལུ་འཇམ་དབྱངས་དགེ་འཕེལ་གླིང་ཆོས་ཚོགས་ཀྱི་སྒོམ་ཆེན་དང་མཚམས་པ་དགེ་སློང་དང་ཁྲིམས་ཉམས་ལེན་པ་200ལྷགཔ་ཅིག་གིས་བཀྲ་ཤིས་ཆོས་གླིང་བདུད་འཇོམས་མཆོད་ཁང་ནང་ལུ་སྤྱི་ཟླ་12པའི་སྤྱི་ཚེས་11ལས་13ཉིན་གྲངས་གསུམ་གྱི་རིང་ཁྲོས་མ་ཚོགས་འབུམ་གནང་ནི་དང་སྤྱི་ཚེས་13ལུ་གདུང་འཛིན་དགའ་རབ་རིན་པོ་ཆེ་ཕེབས་གནང་སྟེ་ཁྲོས་མ་ཚོགས་འབུམ་ཆེན་མོའི་དངོས་གྲུབ་བླང་དབང་གནང་ནི་དང་སྤྱི་ཚེས་14དྲོ་པ་ཆུ་ཚོད་8ལས་མཁའ་འགྲོ་ཐུགས་ཐིག་སྦྱིན་སྲེག་ཆེན་མོ། ཉི་མ་ཆུ་ཚོད་2ལས་མཁའ་འགྲོ་ཐུགས་ཐིག་ཚེ་དབང་བཅས་གནང་ནི་ཨིནམ་ལས་གོང་གི་དུས་ཚོད་ཁར་ཐུགས་སྨོན་གནང་བར་བྱོན་གནང་ཟེར་སྦྱིན་སྲེག་ཆེན་མོ་གི་གོ་སྒྲིག་ཚོགས་ཆུང་གི་ཁྲི་འཛིན་བླམ་དབང་ཕྱུག་གིས་ཞུ་བ་འབདཝ་ཨིན་མས། འབྲུག་གློག་མེ་ལས་འཛིན་གྱིས་བསམ་གྲུབ་ལྗོངས་མཁར་རྫོང་ཁག་བསམ་རང་དང་བདེ་བ་ཐང་རྒེད་འོག་ནང་ལུ་སྡོད་མི་ཚུ་གིས་ཀེ་བི་33འབད་མི་གློག་ཐག་གསརཔ་འདི་གི་ཉེ་འདབས་ལུ་རང་དང་རང་གི་སྒོ་ནོར་སེམས་ཅན་ཚུ་འགྱོ་ནི་ལས་འཛེམ་གནང་ཟེར་ཨིན་མས། དེ་ཡང་སྤྱི་ཟླ་12པའི་སྤྱི་ཚེས་10ལུ་གནམ་ཤིང་འོང་དང་དེ་ལས་སྤྱི་ཚེས་15ལུ་ས་སྤོ་ཀ་རི་དང་མཚོ་བདུན་གྱི་གློག་ཐག་ནང་ལུ་གློག་སྣེ་བླུགས་ཏེ་བཞག་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་ངོས་ལེན་མཛད་གནང་ཟེར་ཨིནམ་ད་དེ་མེན་པར་ཤུལ་ལས་བྱ་སྟབས་མ་བདེཝ་རེ་བྱུང་པ་ཅིན་འབྲུག་གློག་མེ་ལས་འཛིན་གྱིས་ཉེན་ཁ་མེད་པ་ཟེར་ཨིན་མས། འབྲུག་རྒྱུན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ནེ་ཤ་ནཱལ་ཌེ་བམ་པར་2024ཨང་དང་པའི་དོན་ལུ་དངུལ་རྐྱང་གི་གསོལ་རས་ས་ཡ་10འབད་མི་འདི་སྤྱི་ཟླ་12པའི་སྤྱི་ཚེས་19གི་ཕྱི་རུ་ཆུ་ཚོད་7ལས་རྒྱང་མཐོང་གཉིས་པའི་ནང་ལུ་དངུལ་མཐོང་རྒྱུན་མཐུད་འདི་འགོ་འདྲེན་འཐབ་ནི་སྦེ་གཏན་འཁེལ་སོང་ཡོད་རུང་བྱ་སྟབས་མ་བདེ་བའི་གནད་ལས་བརྟེན་ཏེ་དངུལ་མཐོང་རྒྱུན་མཐུད་འདི་ཕྱི་རུ་ཆུ་ཚོད་8དང་སྐར་མ་30ལས་འགོ་འདྲེན་འཐབ་ནི་སྦེ་ཕར་ཕུལ་འབད་ཡི་ཟེར་ཨིན་མས། སྟབས་མ་བདེཝ་བྱུང་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་77395788དང་17811899ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་ལུ་དམིགས་ཏེ་འབྲེལ་ཡོད་འབྲུག་བརྒྱུད་འཕྲིན་གྱི་ཞབས་ཏོག་ལེན་མི་ཚུ་གིས་རང་གི་འགྲུལ་འཕྲིན་ནང་ལུ་རྩིས་ཤོག་བཙུགས་ཏེ་སྤྱི་ཟླ་12པའི་སྤྱི་ཚེས་17གྱི་ཚེ་སི་མཱརཊ་ཕོནསི་དང་ཕི་རི་ཌེ་ཊ་པི་ལཱནསི་ཐོབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། ག་ར་གིས་གོ་སྐབས་འདི་མ་ཆད་པར་བརྩོན་ཤུགས་བསྐྱེད་དེ་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དཔལ་ལྡན་ཨེགསི་པོརཊ་ཨེནཌ་ཨིམ་པོརཊ་འདི་གདུང་བསམ་རྩི་ས་དང་ངང་ལམ་ཁྲོམ་གྱི་སྦུག་ནང་ལུ་ཡོདཔ་ད་དེ་གིས་སྤྱི་ལོ་2024དང་2025ནམ་དུས་ཀྱི་ཚལ་ལུ་ཚུ་བང་ལ་དེཤ་ལུ་ཕྱིར་ཚོང་འཐབ་ནི་ཨིནམ་ད་ལཱ་ཚུ་སྤྱི་ཟླ་12པའི་སྤྱི་ཚེས་8ལས་འགོ་བཙུགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་77353688དང་17669026དེ་ལས་77287217ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17444421དང་7771601ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་ནེ་པཱལ་ལུ་མཆོད་རྟེན་རྣམ་གསུམ་གྱིས་བརྩིས་ཏེ་གནས་རྩ་ཅན་ལེ་ཤ་ཅིག་མཇལ་བར་འཁྱིད་ནི་དང་སྤྱི་ལོ་2025སྤྱི་ཟླ་4པའི་ནང་ལྷ་ས་ལུ་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་77757274གི་ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ལྕང་གླིང་མའི་ཐང་ནང་ལུ་རྒྱལ་རབས་18རྒྱལ་ཡོངས་དུས་ཆེན་བརྩི་སྲུང་ཞུ་ས་ལུ་གྲལ་ཁར་གཏོགས་ནི་གི་དོན་ལུ་དང་དུས་ཆེན་གྱི་གླུ་སྟོན་ལས་རིམ་ནང་ལུ་གྲལ་ཁར་གཏོགས་འདོད་ཡོད་མི་ཚུ་གིས་ཨེ་པཱལ་སི་ཊོར་དང་གུ་གཱལ་པི་ལེ་ནང་ལུ་ཡོད་པའི་བྷུ་ཊཱན་ཨེཔ་ཀྱི་ཐོག་ལུ་ཐོ་བཀོད་འབད་གནང་ཟེར་ཨིན་མས། རིམ་ལུགས་འདི་ནང་ལས་ཐོབ་པའི་QRཤོག་འཛིན་ཚུ་རྟེན་འབྲེལ་ཐང་འདི་ནང་ལུ་འཛུལ་ཞུགས་ཀྱི་དོན་ལུ་སི་ཀེན་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་1111ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26དང་སྤྱི་ཟླ་དང་པའི་སྤྱི་ཚེས་20ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་24གི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་80འི་སྒྲུབ་ཁང་108དེ་ལས་ཨ་ཇན་ཊ་དང་ཨི་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་2པའི་ནང་ལུ་ཉིན་གྲངས་13གི་རིང་གློག་ཆུ་མིག་བརྒྱ་རྩ་དང་ལུམ་བི་ནི་དེ་ལས་ཀཐ་མན་ཌུ་གི་གནས་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་ཟེར་ཨིན་མས། རྒྱལ་རབས་ལྔའི་ཚད་འཛིན་གྱིས་མི་མང་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ཀུན་གསལ་ཕོ་བྲང་ས་ཁོངས་ནང་ལུ་སྤྱི་ལོ་2025སྤྱི་ཟླ་དང་པ་ལས་སྤྱི་ཟླ་12པ་ཚུན་ལོ་ངོ་གཅིག་གི་ནང་འཁོད་ཆོས་ཕྱོགས་ཀྱི་ལས་རིམ་ཆེ་ཆུང་ག་ཅི་ར་འགོ་འདྲེན་འཐབ་ནི་ཡོད་རུང་འཛིན་སྐྱོང་ཡིག་ཚང་གི་ཁ་ཐུག་ལས་སྤྱི་ལོ་2025ལོའི་དོན་ལུ་ལོ་ལྟར་ཟླ་ཐོ་བཀོད་དེ་གཏན་འཁེལ་བཟོ་ནི་ཨིནམ་ལས་ཆོས་ཕྱོགས་ཀྱི་ལས་རིམ་འགོ་འདྲེན་འཐབ་ནི་དང་འདོད་ཡོད་མི་ཚུ་གིས་དུས་ཅི་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསར་སྤང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱིར་སངས་རྒྱས་ཀྱི་བསྟན་པ་གོང་འཕེལ་དང་འཛམ་གླིང་ཞི་བདེ་འབྱུང་ཐབས་ལྷག་པར་དུ་མི་དབང་ཡབ་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་16པ་དེ་རང་ཟླ་10པའི་ཚེས་11ལས་15སྤྱི་ཟླ་12པའི་སྤྱི་ཚེས་11ལས་15ཚུན་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་ལུ་སྦེ་ཚོགས་གནང་ནི་ཨིནམ་ལས་འབྲེལ་ཡོད་ཆོས་སྡེ་དང་དད་མོས་ཅན་གྱི་སྐྱེ་བོ་སྐྱ་སེར་ཕོ་མོ་ཡོངས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལ་ནི་དང་གཞན་ཡང་དད་ལྡན་ཚུ་གིས་ཞལ་འདེབས་གསོལ་ཚོགས་དང་གསོལ་ཇ་རེ་དྲང་འདོད་ཡོད་པ་ཅིན་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་12པའི་གི་སྤྱི་ཚེས་16དྲོ་པ་ཆུ་ཚོད་10ཐམ་དང་ཕྱེད་ལུ་འགུལ་ཅན་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བ་གི་སྒྲིང་ཁྱིམ་ཐོག་བཞི་པའི་གི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12པའི་གི་སྤྱི་ཚེས་16དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་གྱི་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་དང་རིན་བསྡུར་སྒྲིག་གཞི་ཚུ་སྤྱི་ཟླ་11པའི་གི་སྤྱི་ཚེས་30གི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་BNB ཕེསི་བུཀ་པེཇ་ནང་ལུ་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གསོལ་ཐབ་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་དང་རྒྱུན་སྐྱོང་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02-322600དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ང་བཅས་ཆོས་དང་འབྲེལ་བའི་གི་ལས་རིམ་ཅིག་གདམ་ཁ་རྐྱབ་སྟེ་གི་སྦེ་ ཏེ་ལས་རིམ་འདི་ཕུལ་ནི་གི་དོན་ལུ་གྲ་སྒྲིག་ཚུ་དེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། ད་ད་རིས་ང་བཅས་ར་གི་རྒྱལ་ཁབ་ནང་ལུ་མི་སྡེ་གི་སྟབས་མ་བདེཝ་དཔེ་འབད་ཏེ་རང་སྲོག་བཅད་ནི་ཏེ་གཞན་སྲོག་བཅད་ནི་དེ་བཟུམ་སྦེ་སྨྱོ་རྫས་ལོག་སྤྱོད་འབད་ནི་གཅིག་གཅིག་མགུ་སྐོར་རྐྱབ་མི་མང་སུ་མང་སུ་སྦེ་ཐོན་འབདཝ་ད་ལུ་ཐོནམ་ཨིན་པས་ཟེར་ཞུ་ནི། ཨིན་དེ་གིས་སྦེ་འབད་རུང་ང་བཅས་ར་གི་རྒྱལ་ཁབ་འདི་དང་པ་ཅིག་ནང་པ་སངས་རྒྱས་པའི་གི་རྒྱལ་ཁབ་ནང་པ་ཆོས་ལྡན་གྱི་རྒྱལ་ཁབ་ཅིག་ཨིན་པ་གིས་མ་ཚད་ཆོས་སྲིད་གཉིས་ཀྱི་སྒོ་ལས་ཆབ་སྲིད་འཛིན་སྐྱོང་འཐབ་མི་གི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་མི་སྡེ་གི་དཀའ་ངལ་འདི་ཚུ་སེལ་ནི་ནང་ལུ་དམ་པའི་ཆོས་ཀྱི་ཁ་ཐུག་ལས་བསླབ་བྱ་དང་ལམ་སྟོན་འདི་ཚུ་ཞུ་ནི་འདི་ཁྱད་དུ་འཕགས་པའི་གི་ཐབས་ལམ་བཟང་ཤོས་དྲག་ཤོས་ཅིག་སྦེ་བརྩིཝ་ཨིན་པས་ཟེར་ཞུ་ནི། དེ་ཚུ་མཁས་མཆོག་ཚུ་གིས་དེ་སྦེ་གསུངམ་ལས་བརྟེན་ཏེ་གིས་སྦེ་གཞི་འདི་གུ་བཟུང་སྟེ་གིས་སྦེ་ད་རིས་ཆོས་ཀྱི་ཁ་ཐུག་ལས་ཏེ་དམ་ཆོས་ཡིད་བཞིན་ནོར་བུའི་གི་བསླབ་བྱ་དང་ལམ་སྟོན་གནང་ནི་གི་དོན་ལུ་ང་ར་གི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་རྒྱལ་སྲས་མཆོག་སྤྲུལ་རིན་པོ་ཆེ་ནཱ་བཞུགས་ཏེ་གིས་སྦེ་ཡོད་ལགས། རིན་པོ་ཆེ་གིས་ད་རིས་དུས་ཚོད་བཏོན་དེ་བཟུམ་མའི་གི་གོ་སྐབས་བཟོ་གནང་མི་ལུ་ཧིང་ལས་ར་བཀའ་དྲིན་ཆེ་བྱོན་པ་ལེགས་སོ་ཟེར་ཞུ་ནི་ལགས། ད་དང་པ་ར་ཆོས་ཀྱི་ཁ་ཐུག་གི་ལོ་རྒྱུས་སྦེ་འགོ་བཙུགས་འབདཝ་ད་དང་པ་ར་ལས་རྒྱུ་འབྲས་ཀྱི་ངོ་སྤྲོད་ཅིག་ལས་སྦེ་འགོ་བཙུགས་དགོ་འདྲས་ཟེར་རིན་པོ་ཆེ། ལགས་སོ། ད་ད་ལྟོ་ང་བཅས་ར་འབྲུག་རྒྱང་བསྒྲགས་ཀྱི་ལས་རིམ་གྱི་ཁ་ཐུག་ལས་སྦེ་ཏེ་རྒྱང་མཐོང་གི་ཏེ་ལས་རིམ་གཟིགས་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ཅི་ཁ་ཏེ་ད་ནཱ་ལུ་སྦེ་གི་ཁ་ཐུག་ལས་ཏེ་ང་ལུ་དེ་བཟུམ་གྱི་གོ་སྐབས་གནང་སྦེ་ང་བཅས་ར་གི་ཏེ་ཤེསཔ་སྐྱོ་བོ་མེད་དེ་འབད་ས་ཅིག་རུང་ཏེ་ང་བཅས་ར་བླམ་ཆོསཔ་ཅིག་འབད་ནི་འདི་གིས་ཆོས་ཀྱི་གོ་བ་བརྡ་སྤྲོད་ཀྱི་འགན་ཁུར་འདི་ང་བཅས་ར་ལུ་ཕོགཔ་ཨིན་པས། ཏེ་དེ་འབད་ནི་འདི་གིས་དེ་བཟུམ་གྱི་གོ་སྐབས་གནང་མི་འདི་ལུ་ཧིང་གི་གཏིང་ལས་ར་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་སྤྱིར་བཏང་ད་ལྟོ་ནཱ་ལས་གསུངས་དོ་བཟུམ་སྦེ་ང་བཅས་ར་གི་འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཅིག་སྦེ་འབྲུག་པའི་མི་སེར་ག་ར་ཆོས་ལུ་དད་པ་ཡོད་མི་ཅིག་དང་ཆོས་སེམས་ཅན་གྱི་མི་སེར་ཙང་ཙང་སྦེ་འབདཝ་ད་ལུ་ད་དེ་ནང་ལུ་དང་པ་ར་ལས་རྒྱུ་འབྲས་ཀྱི་ཁ་ཐུག་ལས་སྦེ་གོ་བ་བརྡ་སྤྲོད་ཟེར་གསུངམ་ཨིན་པས། ད་ཨ་ནི་འབདཝ་ད་ད་སྤྱིར་བཏང་སྔོན་བྱོན་རྒྱལ་བ་གོངམ་འདི་ཚུ་གིས་ག་ཅི་གསུངས་ནུག་ཟེར་བ་ཅིན་འབད་བ་ཅིན་ལས་འབྲས་བསླུ་བ་མེད་པ་འདི་ཐམས་ཅད་མཁྱེན་པའི་ཁྱད་ཆོས་ཨིན་ཟེར། ལས་རྒྱུ་འབྲས་འདི་ལུ་བསླུ་བ་མེད་ཟེར། ཨ་ནི་ལས་རྒྱུ་འབྲས་བསླུ་བ་མེད་མི་འདི་ག་གིས་གསུངས་གསུངསམ་སྨོ་ཟེརཝ་ད་མ་གཞི་ཡོད་ནི་གི་འདི་ཧེ་མ་ལས་ར་མི་གཅིག་གིས་གསརཔ་བཟོ་བཟོཝ་མེན་ཟེར་མས་པ་ལགས། ཁོ་རང་བཞིན་གྱིས་ར་གྲུབ་སྟེ་འོང་མི་གི་ཆོས་ཅིག་ཨིན་ཟེར། ཨིན་ས་ཅིག་རུང་ཨ་ནི་སྦེ་ཨིན་ཨ་ནི་སྦེ་ཨིན་ཟེར་གོ་བ་བརྡ་སྤྲོད་འབད་མི་ཅིག་དགོ་པས་པ་ལགས། ཨ་ནི་འབདཝ་ད་འཇིག་རྟེན་འཛམ་བུ་གླིང་འདི་ནང་ལུ་ཨ་ནི་ལས་རྒྱུ་འབྲས་ཀྱི་སྐོར་ལས་ངོ་སྤྲོད་འགོ་དང་པ་གོ་བ་བརྡ་སྤྲོད་འབད་མི་འདི་ག་སྨོ་ཟེརཝ་ད་བདག་ཅག་གི་སྟོན་པ་སངས་རྒྱས་བཅོམ་ལྡན་འདས་ཨིན་ཟེར། ཨ་ནི་འབད་ནི་འདི་གིས་འཇིག་རྟེན་གྱི་ཁམས་ནང་ལུ་སྟོན་པ་ཏེ་ཆོས་ལུགས་འདྲ་མིན་སྣ་ཚོགས་ལེ་ཤ་ཡོད། ཆོས་ལུགས་འདྲ་མིན་སྣ་ཚོགས་ལེ་ཤ་ཡོདཔ་ལས་བརྟེན་ཏེ་དེ་གིས་ཏེ་སྟོན་པ་མ་འདྲཝ་ལེ་ཤ་ཡོད། ཡོད་པའི་ནང་ལས་ང་བཅས་ཀྱི་ཐམས་ཅད་མཁྱེན་པ་ཟེར་མི་འདི་ད་ནང་པ་སངས་རྒྱས་པའི་གི་སྟོན་པ་འདི་ཨིན་པས། ཁོ་གི་ལུགས་ལུ་ཨིན་པ་ཅིན་གཞན་ལུ་མེད་པའི་ཁྱད་ཆོས་འདི་ག་ཅི་སྨོ་ཟེརཝ་ད་ལུ་ལས་རྒྱུ་འབྲས་བསླུ་བ་མེད་མི་འདི་ཨིན་ཟེར། ད་ལས་རྒྱུ་འབྲས་ཟེར་མི་འདི་ག་བཟུམ་ཅིག་སྨོ་ཟེར་བ་ཅིན་ལས་ཟེར་མི་འདི་ད་ང་བཅས་ར་གིས་ལཱ་འབད་མི་ཅིག་ལུ་ལས་ཟེར་སླབ་ཨིན་ལགས། ད་མནོ་བསམ་བཏང་སྟེ་འབད་ས་ཅིག་རུང་འདྲ། དེ་ལས་ང་བཅས་ར་གིས་ད་ལཱ་ངོ་མ་སྦེ་ད་ལུས་དང་ངག་གི་ཁ་ཐུག་ལས་འབད་རུང་འདྲ། མདོར་ན་ལུ་ལུས་ངག་ཡིད་གསུམ་ག་ཅི་ཁ་ཐུག་ལས་ཨིན་རུང་ཨ་ནི་སྦེ་འབད་ནི་ཨ་ནི་སྦེ་འབད་ནི་ཟེར་མི་གི་འཆར་གཞི་བརྩམ་མི་ལཱ་ངོ་མ་འབད་མི་ག་ར་ལུ་ལས་ཟེར་སླབ་འོང་ལགས། ད་ཨ་ནི་ལཱ་འདི་ལུ་འབད་དེ་གི་སྦེ་འགྱོཝ་ད་ལུ་ད་ལཱ་འདི་ནམ་ར་འབད་ས་ཅིག་རུང་ང་བཅས་ཀྱིས་ལཱ་ལེགས་ཤོམ་ཅིག་འབད་དགོ་རུང་འདྲ། བྱང་ཉེས་ཅིག་འབད་དགོ་རུང་འདྲ། ལཱ་འབད་དགོ་མི་གི་དོན་དག་ངོ་མ་འདི་ག་ཅི་སྨོ་ལགས། གྲུབ་འབྲས་ཅིག་ཐོན་ནི་གི་དོན་ལུ་འབད་དོ་བ་ལགས། ད་ཨ་ནི་ཧེ་མ་ལཱ་ཅིག་འབད་དེ་ལས་བརྟེན་ཏེ་གི་སྦེ་གྲུབ་འབྲས་ཅིག་ཐོན་འོངམ་ད་ལུ་ལས་རྒྱུ་འབྲས་ཟེར། རྒྱུ་གང་བསགས་ཀྱི་འབྲས་བུ་ཅིག་སྨིན་ཏེ་གི་སྦེ་འོངམ་ད་ལུ་ཨ་ནི་ལུ་ལས་རྒྱུ་འབྲས་ཟེར་སླབ་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་སངས་རྒྱས་བཅོམ་ལྡན་འདས་ཀྱིས་ཏེ་ལས་རྒྱུ་འབྲས་ཟེར་མི་འདི་ག་བཟུམ་ཅིག་ལུ་གསུངས་བཞག་ནུག་ཟེརཝ་ད་ལུ་ག་དེམ་ཅིག་སྦེ་ང་བཅས་ར་ཆ་ཁྱབ་ཀྱིས་མནོ་བསམ་ལེགས་ཤོམ་ཅིག་བཏང་། གཞན་ལུ་ཕན་ཐོགས་པའི་གི་ལཱ་ཅིག་འབད་འབད་ཡར་སོངམ་འདྲཝ་ཅིག་འབད་བ་ཅིན་འབྲས་བུ་འདི་དེ་དང་བསྟུན་ཏེ་སྦེ་གི་རང་ལུ་ལེགས་ཤོམ་ཅིག་སྨིན་ཏེ་གི་སྦེ་ཐོན་འོང་ཟེར། ཨ་ནི་ལུ་དཀར་པོ་དགེ་བ་ལུ་བརྟེན་ཞིནམ་ལས་འབྲས་བུ་བདེ་བ་ཟེར་མི་འདི་ཨིན་ཟེར། ག་དེམ་ཅིག་སྦེ་རང་གིས་རོགས་ལུ་གནོད་པའི་གི་བསམ་པ་ཅིག་འཆང་། རོགས་ལུ་གནོད་པའི་གི་ལཱ་ཅིག་འབད། རོགས་ལུ་མ་བཏུབ་པའི་གི་ལཱ་ཅིག་འབད་འབད་ཡར་སོངམ་འདྲཝ་ཅིག་འབད་བ་ཅིན་རྒྱུ་འདི་ལཱ་འདི་ཨ་ནི་སྦེ་འགྱོཝ་ད་ལུ་རྒྱུ་མཐའ་མཇུག་གི་གྲུབ་འབྲས་འདི་ག་ཅི་ཐོན་འོང་ཟེརཝ་ད་ལུ་རང་ལུ་མ་བཏུབ་ཅིག་ཁོ་ཐོན་འོང་ཟེར། ཨ་ནི་ལུ་རྒྱུ་སྡུག་བསྔལ་ག་ཅི་ལོ་རྒྱུ་སྡིག་པ་སྒྲུབ་པ་ལས་བརྟེན་ཏེ་གི་སྦེ་འབྲས་བུ་སྡུག་བསྔལ་འབྱུངམ་ཨིན་ཟེར་མི་འདི་ཨ་ནི་ཨིན་ཟེར། ད་ལས་རྒྱུ་འབྲས་ཟེར་མི་འདི་ར་གཙོ་བོ་ངོ་མ་འདི་ར་ད་ཨ་ནི་རྒྱུ་ག་ཅི་བཏབ་ཅི་ག་རྒྱུ་ག་ཅི་སྒྲུབ་ཅི་ག་ཨ་ནི་ལུ་བརྟེན་པའི་གི་འབྲས་བུ་སྨིན་འོང་མི་ཅིག་ལུ་ཏེ་ལས་རྒྱུ་འབྲས་ཟེར། ད་དཔེ་བཟུམ་ཅིག་འབད་བ་ཅིན་ང་བཅས་ཀྱིས་སོན་བཏབ་པའི་གི་སྐབས་ལུ་ལགས། སོན་ཅིག་བཏབ་པའི་གི་སྐབས་ལུ་མར་སོན་འདི་དཀར་གྱི་སོན་བཏབ་བཏབཔ་ཨིན་པ་ཅིན་རྒྱུ་ཤུལ་མ་ཡར་ལུ་ཚོགས་ཏེ་འོངམ་འདི་དཀར་སྦེ་ར་ཚོགས་ཏེ་འོང་ཟེར་མས་པ། མར་སོན་འདི་ཤིང་འབྲས་ཅིག་གི་རྐྱངམ་ཅིག་བཙུགས་སོན་ཅིག་བཏབ་དེ་ལས་རྐྱངམ་ཅིག་ཚོགས་ཏེ་གི་སྦེ་ཨིནམ་འདྲཝ་ཅིག་འབད་བ་ཅིན་ལོག་ཤུལ་མ་རྒྱུ་མཐའ་མཇུག་ལུ་ཤིང་འབྲས་འདི་ར་ཚོགས་ཏེ་འོང་ཟེར། ང་བཅས་ཀྱིས་ནཱ་ལུ་སོན་འདི་བཏབ་པའི་སྐབས་ལུ་དཀར་གྱི་སོན་བཏབ་ལོག་ཤུལ་མ་འབྲས་བུ་འདི་ནཱ་གི་སོན་ཅིག་རེ་བ་བསྐྱེད་པ་ཅིན་བཏུབ་ག་ཟེར་བ་ཅིན་མི་བཏུབ་ཟེར། ག་ཅི་སྨོ་ཟེར་བ་ཅིན་གྲུབ་འབྲས་འདི་ག་ཅི་ཐོན་འོང་ག་ཟེར་མི་འདི་རྒྱུ་སོན་བཏབ་པའི་སྒང་ལས་ང་བཅས་མནོ་བསམ་བཏང་དགོ་ལགས། ཨ་ནི་རྒྱུ་སོན་བཏབ་པའི་སྒང་ལས་ང་བཅས་ཀྱིས་མནོ་བསམ་བཏང་ཞིནམ་ལས་ཨ་ནི་དང་བསྟུན་ཏེ་སྦེ་གི་གྲུབ་འབྲས་འདི་རེ་བ་བསྐྱེད་སྦེ་སོན་འདི་ཨ་ནི་བཏབ་དགོ་པས་ལགས། ཨ་ནི་ཅོག་ར་འཐདཔ་སྦེ་ད་ལྟོ་ང་བཅས་ཀྱིས་ལཱ་ག་ཅི་བཟུམ་ཅིག་འབད་ས་ཅིག་རུང་ལུས་ཀྱི་ཁ་ཐུག་ལས་ལཱ་འབད་རུང་ངག་གི་ཁ་ཐུག་ལས་བློ་ཅིག་སླབ་རུང་སེམས་ཀྱི་ཁ་ཐུག་ལས་མནོ་བསམ་ཅིག་བཏང་རུང་ད་ག་ཅི་འབད་རུང་ག་ར་ལུས་ངག་ཡིད་གསུམ་གྱི་ལཱ་ཨིན་མས་པ་ལགས། ད་ཨ་ནི་ལཱ་འབདཝ་ད་ལུ་ལཱ་འདི་མ་འབདཝ་གི་ཧེ་མ་ང་བཅས་ཀྱིས་དེ་གི་གྲུབ་འབྲས་འདི་ག་བཟུམ་ཅིག་ཐོན་འོང་ག་ཟེར་མི་འདི་རང་གིས་བལྟ་དགོ་ལགས། དེ་གི་གྲུབ་འབྲས་འདི་རང་ལུ་མ་བཏུབ་ཅིག་འཁོར་ནི་མས་ག་རང་ལུ་ལེགས་ཤོམ་ཅིག་འོང་ནི་མས་ག་ཟེར། རང་ལུ་ལེགས་ཤོམ་ཟེརཝ་ད་རོགས་ལུ་གནོད་ཞིནམ་ལས་རང་ལུ་ལེགས་ཤོམ་འོང་མི་འདི་མེན་ལགས། རོགས་ལུ་ཕན་ཞིནམ་ལས་དེ་གི་གྲུབ་འབྲས་རང་ལུ་ལེགས་ཤོམ་སྦེ་སྨིན་འོང་མི་འདི་ཨིན་ལགས། ཨ་ནི་ཅིག་ཏེ་འོང་ནི་མས་ག་ཟེར་རང་གིས་ང་བཅས་ར་གིས་ལེགས་ཤོམ་སྦེ་བལྟ། ཨ་ནི་ལུ་ཡིད་ཆེས་བསྐྱེད་སྦེ་སྦེ་འགྱོ་འགྱོཝ་ཅིག་འབད་བ་ཅིན་ད་ཨ་ནི་གིས་ང་བཅས་ར་གི་ལས་རྒྱུ་འབྲས་ལུ་བརྩི་མཐོང་ཟེར་མི་འདི་ཨ་ནི་སྦེ་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་སྐྱེ་མི་གི་མི་སེར་ག་ར་གིས་ལས་རྒྱུ་འབྲས་ཟེར་མི་འདི་མ་མཁྱེན་མི་འདི་ག་ཡང་མེད་ལགས། ལས་རྒྱུ་འབྲས་ཟེར་མི་འདི་ཡོད་ཟེར་ག་གིས་མཁྱེན་ལགས། ལས་རྒྱུ་འབྲས་ཟེར་མི་ཅིག་ག་གིས་མཁྱེན། དེ་འབདཝ་ད་ཨ་ནི་སེམས་ཁར་བཞག་སྟེ་གི་སྦེ་ལག་ལེན་འཐབ་ནི་ནང་ལུ་དཀའ་ངལ་འདི་ཨ་ནི་ཁ་ལུ་ཐོན་འོང་མི་ཨིན་པས་ལགས། ད་དེ་ཐོན་འོང་མི་འདི་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་འབད་བ་ཅིན་དང་པ་འདི་འདི་ཅིག་ར་ང་བཅས་ར་གི་སེམས་འདི་ལང་ཤོར་འགྱོ་སྦེ་ཏེ་ཕར་ལུ་ལེགས་ཤོམ་སྦེ་ལེགས་བཅོས་འབད་མ་ཚུགས་པའི་གི་སྐྱོན་ར་ཨིན་པས། ད་དེ་འདི་ང་བཅས་ར་གིས་ཏེ་རང་གིས་ར་ལེགས་བཅོས་འབད་དགོ་པའི་དོན་ཁ་ཨིན་པས། དེ་འབདཝ་ད་གཅིག་འདི་ག་ཅི་ལས་ཐོན་འོང་དེ་ཟེརཝ་ད་ང་བཅས་མི་གིས་མནོཝ་མས་པ་ལགས། ང་བཅས་ཀྱིས་ག་དེམ་ཅིག་སྦྱིན་པ་བཏང་སྟེ་འབད་ཟེར་རུང་ང་བཅས་ལུ་ལོངས་སྤྱོད་འོང་ནི་མིན་ནུག་ཟེར། རོགས་ལ་ལུ་ཅིག་ག་ཅི་མ་འབད་དེ་འབད་རུང་དགའ་ཏོག་ཏོ་སྐྱིད་ཏོང་ཏོ་དེ་མས། ང་བཅས་ཉིནམ་ད་རེས་ནངས་པ་མེན་ཆོས་སྒྲུབ་སྟེ་འབད་ཟེར། དེ་འབདཝ་ད་གཟུགས་ལུ་ཁོ་ནི་ན་ཚ་ཅིག་དང་སྟབས་མ་བདེཝ་ཅིག་ལས་ཀྱི་ཁོ་ནི་མིན་ནུག། རོགས་ལ་ལུ་ཅིག་སྡིག་པའི་གི་ལཱ་ར་འབད་དེ་འབད་དོ་རུང་ཚེ་གང་ན་ནི་ཟེར་བའི་མེད་ཚ་ནི་ཟེར་བའི་མེད་པའི་སྐྱིད་ཏོང་ཏོ་སྦེ་སྡོད་མི་འདུག་ཟེར། ལས་རྒྱུ་འབྲས་འདི་མི་བདེན་མས་ཟེར། འདི་མེན་ཟེར་ཞུ་ནི་ཨིན། ལས་རྒྱུ་འབྲས་འདི་གི་འབྲས་བུ་སྨིན་ཟེརཝ་ད་ལུ་རྒྱུ་ཅིག་འབད་སྦེ་དེ་ལས་བརྟེན་ཞིནམ་ལས་ང་བཅས་ར་ལུ་འབྲས་བུ་མྱོང་ཟེརཝ་ད་ལུ་མྱོང་ཐངས་འདི་ལུ་ཁག་གསུམ་ཡོད་ཟེར་ཞུ་ནི། ཁག་གསུམ་འདི་ག་ཅི་སྨོ་ཟེར་བ་ཅིན་མཐོང་ཆོས་མྱོང་འགྱུར་ཟེར་མི་ཅིག་ཡོད་ལགས། སྐྱེས་ནས་མྱོང་འགྱུར་ཟེར་མི་ཅིག་ཡོད་ལགས། ལན་གྲངས་གཞན་ལ་མྱོང་འགྱུར་ཟེར། ད་ང་དཔེ་ཆ་ནང་ལས་ཨ་ནི་བཤདཔ་མས་པ་ལགས། ད་ཨ་ནི་འབདཝ་ད་མཐོང་ཆོས་མྱོང་འགྱུར་ཟེར་མི་འདི་ད་ལྟོ་ར་ང་བཅས་ཀྱི་མིག་གིས་མཐོང་ས་ར་མྱོང་མི་འདི་ལུ་མཐོང་ཆོས་མྱོང་འགྱུར་ཟེར། དེ་ལས་སྐྱེས་ནས་མྱོང་འགྱུར་ཟེར་མི་འདི་ད་ཚེ་འདི་ལུ་མ་མྱོངམ་དེ་གི་ཚེ་ཤུལ་མ་བཟུམ་ཅིག་ལུ་མྱོང་མི་འདི། ལན་གྲངས་གཞན་ལ་མྱོང་འགྱུར་ཟེར་ག་ལས་དོ་རུང་ཚེ་ཤུལ་མ་གི་ཤུལ་མ་ཚེ་རབས་ཀྱི་ལེ་ཤ་གི་རྒྱབ་ལས་མྱོང་མི་འདི་ཁྱད་པར་ཨ་ནི་ཡོད་པས་ལགས། ད་དེ་དཔེ་བཟུམ་ཅིག་གི་ཐོག་ལས་ཞུ་གེ་ལགས། ང་བཅས་ར་གི་ཡིད་ཆེས་སྐྱེ་ཚུགས་ནི་གི་དོན་ལུ་དཔེ་ཅིག་གི་ཐོག་ལས་ཞུ་བ་ཅིན་ང་བཅས་ཀྱི་དཔེར་ན་ལུ་རང་གི་གཟུགས་ལུ་མ་འཁྲིལ་བའི་བཞེས་སྒོ་ཅིག་ཟཝ་མས་ལགས། གཟུགས་ལུ་མ་འཁྲིལ་བའི་བཞེས་སྒོ་ཅིག་ཟ་སྦེ་སྦེ་རྒྱུ་འདི་གཟུགས་ལུ་མ་འཁྲིལ་བའི་བཞེས་སྒོ་ཅིག་ཟཝ་ད་ལུ་འབྲས་བུ་འདི་ག་ཅི་སྨིན་འོང་ལགས། གཟུགས་མ་བདེ་མི་འདི་འབད་དོ་བ་ལགས། གཟུགས་ལུ་ནད་གཞི་འཁོར་ནི་འདི་འབད་དོ་བ་ལགས། ད་ཨ་ནི་ལུ་ཟས་འདི་ཟ་ཞིནམ་ལས་བཞེས་སྒོ་ཅིག་ཟ་ཞིནམ་ལས་རང་གི་གཟུགས་ཁ་ལུ་ནད་གཞི་འཁོར་མི་འདི་ལུ་འཁོར་ཐབས་མ་འདྲཝ་ཡོད་པ་ལགས། ད་ལྟོ་ད་དྲོ་པ་བཟུམ་ཅིག་ཁར་ཟ་ད་རིས་ཕྱི་རུ་བཟུམ་ཅིག་ལས་ན་ནི་ཅིག། ད་དྲོ་པ་བཟུམ་ཅིག་ཁར་ཟ་བཞེས་སྒོ་འདི་ནངས་པ་བཟུམ་གནངས་ཚེ་བཟུམ་ཅིག་ཁར་ན་ནི་ཅིག། ཡང་ན་ཅིན་དུས་ཅི་བཟུམ་ཅིག་ཁར་ཟ་སྦེ་དེ་གི་གྲུབ་འབྲས་འདི་ཡང་ཅིན་ད་རེས་བཟུམ་ཅིག་ཁར་ཟ་ནངས་པ་གནངས་ཚེ་ཟླཝ་གཅིག་གཉིས་ཅིག་གི་རྒྱབ་ལས་སྦེ་གོ་ལེ་གོ་ལེ་སྦེ་ང་བཅས་ར་གི་གཟུགས་པོ་ཤེས་ཞིནམ་ལས་གྲུབ་འབྲས་འདི་ཨ་ནི་ཁར་ཐོན་ནི་ཅིག། ཏེ་ང་བཅས་ར་གིས་ཨ་ནི་བཞེས་སྒོ་ཅིག་ཨ་ནི་བཟུམ་ཅིག་ཟ་སྟེ་འབད་རུང་ང་བཅས་ར་གཟུགས་ཁར་མ་འཕྲོདཔ་ཨིན། ང་བཅས་ར་གིས་ག་ར་གིས་ཤེས། དེ་འབདཝ་ད་མ་འཕྲོད་པའི་གི་གནས་སྟངས་ཏོག་ཏོ་ལུ་ཨ་ནི་བཟུམ་གྱི་ཁྱད་པར་ཡོད། སྨན་བཟུམ་ཅིག་འབད་རུང་དེ་སྦེ་ཨིན། སྨན་འདི་ཟ་བའི་སྐབས་ལུ་འབད་ཟེར་ཅི་རུང་དྲོ་པ་ཟ་ཕྱི་རུ་ར་དྲག་མི་ཅིག། ལ་ལུ་ཅིག་དྲོ་པ་ཟ་ནངས་པ་བཟུམ་ཅིག་ཁར་དྲག་མི་ཅིག། ལ་ལུ་ཅིག་ཉིནམ་དག་པ་ཅིག་གི་རྒྱབ་ལས་གོ་ལེ་སྦེ་དྲག་མི་ཅིག། ད་ཨ་ནི་ང་བཅས་ར་གི་རྒྱུ་འདི་ག་དེ་སྦེ་ཟ་སྟེ་འབད་ཟེར་ཅི་རུང་གྲུབ་འབྲས་འདི་ཐོནམ་ད་ལུ་ད་ཨ་ནི་དུས་ཚོད་ཀྱི་ཁྱད་པར་ཡོད་པ་ལགས། ཨ་ནི་ཅོག་ར་འཐདཔ་ལགས། ང་བཅས་ཀྱི་ལས་རྒྱུ་འབྲས་ཟེར་མི་འདི་ད་རིས་འབད་ད་རིས་ར་ག་ཅི་ལོ་ཚེ་འདི་ལུ་འབད་ཚེ་འདི་ལུ་ར་ང་བཅས་ལུ་གྲུབ་འབྲས་ཐོན་མི་ཅིག། ཚེ་འདི་ལུ་འབད་ཚེ་ཤུལ་མ་བཟུམ་ཅིག་ཁར་ཡང་ན་ཅིན་དེ་གི་ཤུལ་མ་བཟུམ་ཅིག་ཁར་འབད་ད་ཨ་ནི་སྦེ་གྲུབ་འབྲས་ཐོན་མི་གི་ཁྱད་པར་ཡོད་པས་ལགས། ད་ག་དེ་སྦེ་ར་ཨིན་ཏེ་འབད་ཟེར་ཅི་རུང་དོན་དག་ངོ་མ་འདི་ལས་རྒྱུ་འབྲས་ཟེར་མི་འདི་ག་བཟུམ་ཅིག་སྨོ་ཟེར་བ་ཅིན་རྒྱུ་སྡིག་པ་འབད་བ་ཅིན་འབྲས་བུ་སྡུག་བསྔལ་མྱོང་མི་ཨིན་ཟེར། རྒྱུ་བདེ་བ་ག་ཅི་ལོ་དགེ་བ་འབད་བ་ཅིན་འབྲས་བུ་འདི་བདེ་བ་ཐོབ་ཨིན་ཟེར། ད་སྡིག་པ་དང་དགེ་བ་ཟེར་མི་འདི་ཁྱད་པར་འདི་ག་བཟུམ་ཅིག་ལུ་བརྟེན་ཏེ་ཕྱེ་ནི་སྨོ་ཟེརཝ་ད་ལུ་གཞན་ལུ་གནོདཔ་མ་བཀལ་བའི་གི་ལཱ་ཅིག་ཡོདཔ་འདྲཝ་ཅིག་འབད་བ་ཅིན་དགེ་བ་ཨིན་ཟེར། གཞན་ལུ་གནོད་པའི་གི་ལཱ་ཅིག་འབད་བ་ཅིན་སྡིག་པ་ཨིན་ཟེར། ག་ཅི་སྨོ་ཟེརཝ་ད་ལུ་ཆོས་ནང་ལས་མདོར་ན་ཆོས་ནི་མི་འཚེ་བ་ཟེར། མདོར་བསྡུ་བ་ཅིན་ཆོས་ཆོས་ཟེར་མི་འདི་ར་བཅུད་བསྡུ་བ་ཅིན་གཞན་ལུ་མི་འཚེ་བ་ཟེར་མི་འདི་གཞན་ལུ་མ་གནོདཔ་ཅིག་སླབ་མས་པ་ལགས། གཞན་ལུ་གནོདཔ་མ་བཀལ་མི་ཅིག་ལུ་སླབ་ཨིན། གཞན་ལུ་གནོདཔ་མ་བཀལ་གཞན་ལུ་ཕན་ཐོགས་པ་ཅིན་ཨ་ནི་འདི་ཆོས་ཟེར་སླབ་ཨིན་ཟེརཝ་ད་ལུ་དགེ་བ་ཟེར་མི་འདི་ཆོས་འབད་དོ་བ་ཏེ་སྨོ་ཤིག་ལགས། སྡིག་པ་ཟེར་མི་འདི་ཆོས་དང་མ་མཐུན་མི་འདི་འབད་དོ་བ་ལགས། ཨ་ནི་ཆོས་དང་མཐུན་མི་འདི་ལུ་དགེ་བ། ཆོས་དང་མ་མཐུན་མི་འདི་ལུ་སྡིག་པ་ཟེར། ཨ་ནི་ལུ་བརྟེན་ཞིནམ་ལས་ང་བཅས་ར་ལུ་གྲུབ་འབྲས་འདི་ཡང་སྡུག་བསྔལ་མྱོང་སྟེ་བདེ་བ་ཏེ་མྱོང་སྦེ་འབད་མི་འདི་ཨ་ནི་མས། ཏེ་ང་བཅས་ར་གི་མིག་གིས་མཐོང་ས་ར་འདུག་པ་ལགས། ཏེ་དཔེ་བཟུམ་ཅིག་འབད་བ་ཅིན་ང་བཅས་ར་གི་ད་རེས་ནངས་པ་གི་མིག་གིས་མཐོང་ས་ལུ་བཟུམ་ཅིག་འབད་ཟེར་ཅི་རུང་ད་རང་ལོ་དང་ན་ཚོད་ཀྱིས་ཕམ་སྦེ་ཡང་ལོ་དང་ན་ཚོད་ཀྱིས་གནམ་མེད་ས་མེད་ཁྱིམ་གྱི་གུ་ནང་ལུས་འབདཝ་ད་རང་གི་བུ་གཞི་གིས་རང་ལུ་ལེགས་ཤོམ་འབད་མ་བཏུབ་པའི་གི་དཔེ་ལེ་ཤ་འདུག་པ་ལགས། ད་ཨ་ནི་ཚུ་ནཱ་དེ་སྦེ་ལེགས་ཤོམ་ཅིག་མནོ་བསམ་བཏང་བལྟཝ་འདྲཝ་ཅིག་འབད་བ་ཅིན་ད་ལ་ལུ་ཅིག་འདི་ཚེ་ཧེ་མ་གི་ལས་ཟེར་སླབ། ལ་ལུ་ཅིག་ཚེ་འདི་ལུ་ར་ང་བཅས་ར་གིས་ཧེ་མ་རང་གིས་རང་གི་ཕམ་འདི་ལུ་ལེགས་ཤོམ་འབད་མ་བཏུབ། ད་ལོག་ཤུལ་མ་ད་རེས་རང་གི་བུ་གཞི་གིས་རང་ལུ་ལེགས་ཤོམ་འབད་མ་བཏུབ། ཧེ་མ་རང་གིས་རང་གི་སློབ་དཔོན་འདི་ལུ་གུས་ཞབས་མ་འབད་བར་སློབ་དཔོན་འདི་ལུ་རྒོལ་ས་ལས་རྒོལ། སློབ་དཔོན་འདི་ལུ་རྒྱབ་ཁ་ལས་ཁ་བཏང་ས་ལས་བཏང་། སློབ་དཔོན་འདི་གི་གདོང་ཁ་ལས་ཁམས་བཙོང་ས་ལས་བཙོང་འབདཝ་ད་ལུ་ད་རེས་རང་སློབ་དཔོན་གྱི་ས་གོ་ནང་ལྷོདཔ་ད་རང་གི་སློབ་ཕྲུག་འདི་གིས་རང་གི་ལེགས་ཤོམ་འབད་མ་བཏུབ། ལ་ལུ་ཅིག་རང་གི་ཕམ་འདི་ལུ་ག་དེམ་ཅིག་ཕྱག་ཕྱི་ཞབས་ཏོག་ཞུ་འབད་ནི་འདི་གིས་ད་རེས་རང་ཕམ་གྱི་ས་གོ་ནང་ལྷོདཔ་ད་བུ་གཞི་གིས་གནམ་མེད་ས་མེད་རང་ལུ་སོ་སོ་ཏིག་ཏིག་འབད་དེ་གིས་སྦེ་རང་ཐུགས་མགུ་བསྐྱེད་ས་ས་སྦེ་ཞབས་ཏོག་ཞུ་མི་ཅིག། ཏེ་ཨ་ནི་ཚུ་ག་ར་ལས་རྒྱུ་འབྲས་ཨིན་ལགས། རང་གིས་རྒྱུ་ག་ཅི་བསགས་ཅི་ཨ་ནི་ཅོག་ར་འཐདཔ་སྦེ་འབྲས་བུ་རང་ལུ་སྨིན་ཏེ་འོང་པ་ལགས། ཨ་ནི་ལུ་ལས་རྒྱུ་འབྲས་ཟེར། ད་ཕར་དཔེ་ཆ་ནང་ལུ་བཤད་པ་ཅིན་ཏེ་དགེ་བ་བཅུ་ལུ་མི་དགེ་བ་བཅུ་ལུ་ཟེར་ལེ་ཤ་འདུག། ད་ལྟོ་དེ་ཚུ་བཤད་དགོཔ་མིན་འདུག། དོན་དག་ངོ་མ་འདི་རྒྱུ་ག་ཅི་བཏབ་ཅི་ཨ་ནི་ཅོག་ར་འཐདཔ་སྦེ་གི་འབྲས་བུ་རང་ལུ་སྨིན་མི་ཅིག་ལུ་ལས་རྒྱུ་འབྲས་ཟེར། ད་སྤྱིར་བཏང་རྒྱུ་འབྲས་འདི་ལུ་ག་ཅི་ལུ་རྒྱུ་དང་འབྲས་བུའི་རྣམ་གཞག་ཡོད། དེ་འབདཝ་ད་ད་ལྟོ་གི་འདི་ང་བཅས་ར་གི་ལཱ་འབད་ཐངས་དང་མནོ་བསམ་བཏང་ཐངས་ཀྱི་ཁྱད་པར་ལུ་ཅིག་འགྱོཝ་ཨིན་ལགས། ཨ་ནི་ལུ་ལས་རྒྱུ་འབྲས་ཟེར། ལགས་སོ། བཀའ་དྲིན་ཆེ་ལགས་རིན་པོ་ཆེ། གསུང་གསུང་འདི་ཡང་མེད་ས་ཨིན། འདི་གིས་སྦེ་འབད་རུང་བཅུད་བསྡུ་སྟེ་གིས་སྦེ་ད་རེས་ཀྱི་གནས་སྟངས་དང་མཐུན་སྦེ་གསུང་གནང་སྟེ་བཀའ་དྲིན་ཆེ་ལགས། ད་ཅི་ལས་རྒྱུ་འབྲས་གུ་རིགས་བསྒྲེས་ཏེ་གིས་འབད་རུང་ཞུ་དགོ་ནི་མས་ལགས། ཧེ་མ་འབད་བ་ཅིན་སྲོག་གཅོད་འབད་ནི་ཟེརཝ་ད་མི་དང་སེམས་ཅན་གྱི་བར་ན་གི་སྟབས་མ་བདེཝ་བཟུམ་ཅིག་སྦེ་ག་ར་གིས་མནོ་བསམ་ཡང་དེ་སྦེ་བཏངམ་ཨིན་པས། གནས་སྟངས་ཡང་མང་ཤོས་ཅིག་ཨ་ནི་བཟུམ་ནང་ལུ་ཤརཝ་ཨིན་པས་ཟེར། ད་རེས་དུས་ཚོད་ཀྱི་རིམ་པ་དང་བསྟུན་དུས་འགྱུར་ཡི་འགྱུར་ཡི་འགྱོཝ་ད་མི་གིས་མི་སྲོག་གཅོད་འབད་མི་ཡང་ཐོནམ་ཨིན་པས་ཟེར། ང་བཅས་ར་གི་རྒྱལ་ཁབ་ནང་ཡང་འཕྲལ་ཁམས་ཅིག་ལུ་སྟབས་མ་བདེཝ་ལེ་ཤ་ཐོན་ཡི་ལགས། མི་གིས་མི་བསད་མི། ཨ་ནི་འབདཝ་ད་ཆོས་ཀྱི་ཁ་ཐུག་ལས་སྲོག་གཅོད་འབད་བ་ཅིན་བཏུབ་མ་བཏུབ་པའི་གི་རྣམ་གཞག་ཅིག་ག་དེ་སྦེ་ར་ཡོད་ག་ཟེར་མི་ཅིག། ལགས། ད་སྲོག་གཅོད་འབད་བ་ཅིན་ད་མ་བཏུབ་འདི་འདི་སྦོམ་ར་ཨིན་པས་ལགས། ག་ཅི་སྨོ་ཟེར་བ་ཅིན་ད་སངས་རྒྱས་བཅོམ་ལྡན་འདས་ཀྱིས་སྡིག་པ་འདི་ལུ་ཏེ་སྡིག་པའི་གི་ལཱ་འདི་ལུ་མ་འདྲཝ་ལེ་ཤ་ཡོད་ཟེར་མས་པ་ལགས། སྡིག་པའི་གི་ལཱ་འདི་ལུ་ལེ་ཤ་ཡོད་པའི་གི་ནང་ལས་ད་ག་ར་བཅུད་བསྡུ་སྟེ་གིས་སྦེ་འོངམ་ད་ལུ་ལུས་ཀྱི་མི་དགེ་བ་གསུམ་ཟེར། ངག་གི་མི་དགེ་བ་བཞི། ཡིད་ཀྱི་མི་དགེ་བ་གསུམ་ཟེར་འབདཝ་ད་ལུ་མི་དགེ་བ་བཅུ་ཟེར་ཨ་ནི་ནང་ལུ་བསྡུ་བཞག་ནུག་པ་ལགས། དོན་ཚན་ཁག་བཅུ་ཐམ་ནང་ལུ་ང་བཅས་ར་གི་ལུས་ཀྱི་ཁ་ཐུག་ལས་སྦེ་འབད་དགོ་ཏེ་འབད་འགྱོ་ནི་ཡོད་པའི་གི་སྡིག་པ་གསུམ། ངག་གི་ཁ་ཐུག་ལས་སྦེ་སླབ་སྟེ་གིས་སྦེ་བསགས་ནི་ཡོད་པའི་གི་སྡིག་པ་བཞི། སེམས་ཀྱིས་མནོ་བསམ་བཏང་སྟེ་གིས་སྦེ་བསགས་ནི་ཡོད་པའི་སྡིག་པ་གསུམ་འབདཝ་ད་ལུ་སྡིག་པ་འདི་ལུ་བཅུད་བསྡུཝ་ད་ལུ་བཅུ་ཐམ་ཟེར། ཏེ་ཨ་ནི་སྡིག་པ་བཅུ་ཐམ་འདི་གོ་རིམ་སྒྲིགཔ་ད་ལུ་ག་དེ་སྦེ་སྒྲིག་ཅི་ཟེརཝ་ད་ལུ་ཏེ་ག་ཁ་ལས་ཐོན་ཟེར་ཅིག་སྦེ་ཨ་ནི་སྦེ་སྒྲིག་སྒྲིགཔ་མེན་པས་ལགས། གསུང་གསུངམ་མེན་པས་ལགས། སྡིག་པ་གི་ཁོ་ར་གི་གོ་རིམ་འདི་སྒྲིགཔ་ད་ལུ་ལས་ལྕི་ཡང་གི་ཁྱད་པར་སྦེ་གོ་རིམ་སྒྲིག་ནུག་པ་ལགས། ག་འདི་ལྕི་ཨིན་ན་དེ་ལས་དེ་གི་ཨ་ནི་ལྕི་མི་འདི་ཧེ་མ་བཏོན། དེ་གི་འོག་ལས་ཨ་ཙི་ཅིག་ཡང་མི་འདི་བཏོན། དེ་ལས་དེ་བ་ཨ་ཙི་ཅིག་ཡང་མི་འདི་ཨ་ནི་སྦེ་ནཱ་ལས་རིམ་པ་བཞིན་དུ་སྦེ་སྒྲིག་ནུག་པ་ལགས། ཏེ་ཨ་ནི་སྦེ་རིམ་པ་བཞིན་དུ་སྒྲིགཔ་ད་ལུ་དང་པ་ར་ག་ཅི་ཐོན་ནུག་ལགས། ལུས་ཀྱི་སྒོ་ལས་བསགས་པའི་གི་སྡིག་པ་གསུམ་ཐོན་ནུག་ལགས། ལུས་ཀྱི་སྒོ་ལས་བསགས་པའི་གི་སྡིག་པ་གསུམ་ནང་ལས་དོ་རུང་དེ་ནང་ལུ་གསུམ་ཁག་གསུམ་ཡོདཔ་ད་ལུ་ལྕི་ཤོས་འདི་ར་ག་འདི་སྨོ་ཟེརཝ་ད་ལུ་སྲོག་གཅོད་པ་འདི་ཨིན་ཟེརཝ་ད་ལུ་སྡིག་པ་མི་དགེ་བ་བཅུ་ནང་ལས་དང་པ་དང་པ་འདི་སངས་རྒྱས་བཅོམ་ལྡན་འདས་ཀྱིས་སྲོག་གཅོད་པ་འདི་གསུངས་བཞག་ནུག། སྲོག་གཅོད་གོང་ན་སྡིག་གཞན་མེད་ཟེར། སྲོག་གཅོད་པ་གི་ལྟག་ལས་སྡིག་པ་གཞན་མེད་ཟེར། ག་ཅི་སྦེ་ལགས། ཏེ་ང་བཅས་ར་གི་སངས་རྒྱས་བཅོམ་ལྡན་འདས་ཀྱིས་དཔེ་ཆ་ནང་ལུ་ག་ཅི་གསུངས་བཞག་ནུག་ཟེར་བ་ཅིན་ང་བཅས་ཀྱིས་སྡིག་པ་དང་དགེ་བ་འདི་ཚུ་སྡིག་པའི་གི་ལཱ་འདི་ཚུ་འབད་འགྱོ་དགེ་བའི་གི་ལཱ་འདི་ཚུ་འབད་འགྱོ་བའི་སྐབས་ལུ་ང་བཅས་ནམ་ར་འབད་རུང་སེམས་ཁ་ལུ་མནོ་བསམ་བཏང་དགོཔ་ཅིག་ཡོད་ཟེར་མས་པ་ལགས། སེམས་ཁ་ལུ་མནོ་བསམ་འདི་ག་ཅི་བཏང་དགོཔ་སྨོ་ཟེརཝ་ད་ལུ་རང་གི་ལུས་ལ་དཔེ་ལོངས་ལ་གཞན་ལ་གནོད་པ་མ་བྱེད་ཅིག་ཟེར་མི་ཅིག་འདུག་ལགས། དཔེ་འདི་རང་གི་གཟུགས་ལུ་དཔེ་བླངས་ཞིནམ་ལས་བལྟ་དགོ་ཟེར། རང་གི་གཟུགས་ལུ་དཔེ་བླངས་ཞིནམ་ལས་ཨ་ཕི་ས་གོ་འདི་ནང་ལུ་རང་འཛུལ་ཞིནམ་ལས་བལྟ་དགོ་ཟེར། ད་ནང་པ་གི་ད་སླབ་ཐངས་བཟུམ་ཅིག་འབད་བ་ཅིན་ཨ་ནི་མས་པ་ལགས། ཨ་ཕི་ས་གོ་ནང་རང་འཛུལ་ཞིནམ་ལས་བལྟ་དགོ་ཟེར། དེ་ག་དེ་སྦེ་སྨོ་ཟེར་བ་ཅིན་དཔེར་ན་ལུ་ང་བཅས་ར་ཆ་ཁྱབ་ཀྱི་གཟུགས་ཁ་ལུ་ཚར་ཅིག་ཁབ་ཆུང་ཀུ་ཅིག་བཙུགས་ད་ད་ལགས། ག་དེམ་ཅིག་གིས་ཟུག་རྐྱབ་མས་ལགས། ག་དེམ་ཅིག་གིས་སྡུག་བསྔལ་དང་ན་ཚ་འདུག་ལགས། ཁབ་ཆུང་ཀུ་ཅིག་ང་བཅས་ར་གིས་གསོ་མི་རང་ར་ཨིན་ཏེ་འབད་རུང་རང་གིས་རང་ག་དེམ་ཅིག་དབུགས་སྐམ་མས་ལགས། ག་དེམ་ཅིག་ད་གསོ་མི་ཅིག་སོ་སོ་ཅིག་ཡོད་པ་ཅིན་དེ་གིས་དྲང་ད་དགོ་མནོ་སྲིད་པས། ག་དེམ་ཅིག་ང་བཅས་ར་གིས་ཨ་ནི་ཁབ་ཆུང་ཀུ་ཅིག་གསོ་དོ་རུང་ག་དེ་སྦེ་འབད་འོང་མས་ལགས། ད་སྲོག་གཅོད་པ་ཟེར་ག་ལས་དེ་མེན་མས་པ་ཏེ་ལགས། ད་ཨོལ་ལྐོག་བཏོག་ས་ལས་བཏོག་ག་ཅི་འབད་དེ་འབད་ས་ཅིག་རུང་གནམ་མེད་ས་མེད་ག་དེམ་ཅིག་ཨ་ཕི་འདི་བུང་ཆེ་ཆེ་ཚུ་གི་ནང་འཁོད་ནང་ལུ་ག་དེམ་ཅིག་སྡུག་བསྔལ་མྱོང་དགོ་པས་ལགས། རང་འབད་ས་ནང་ལས་ཕར་སྲོག་གཅོད་ཡང་ཕར་གྱི་ཅུང་རྐྱབ་ཨོལ་ལྐོག་བསྡམ་འབདཝ་ད་འབད་ས་རྒྱབ་མི་ཕར་གྱི་འདི་བུང་ཆེ་ཚུ་ནང་འཁོད་ནང་ག་དེམ་ཅིག་དཀའཝ་སྤྱད་ནི་མས། ཨ་ནི་སྡུག་བསྔལ་འདི་རང་གི་ཨ་ཕི་ནང་ལུ་འཛུལ་བལྟཝ་འདྲཝ་ཅིག་འབད་བ་ཅིན་སྡུག་བསྔལ་འདི་བཟོད་གླགས་མིན་ནུག་པ་ལགས། ཕར་གྱི་འདི་ག་དེམ་ཅིག་སྡུག་བསྔལ་ཚབས་ཆེ་དྲགས་ཡོདཔ་ཅིག་གིས་རང་ལུ་ཡང་ཨ་ནེམ་ཅིག་གི་སྡིག་པ་འོང་ནི་མས་པ་ལགས། ད་ལས་བསགས་ནི་མས་པ་ལགས། ལས་འདི་རང་ལུ་ལས་འདི་ག་ཅི་ལས་བརྟེན་བསགསཔ་སྨོ་ཟེརཝ་ད་ལུ་དོན་དག་ངོ་མ་འདི་ར་ད་ཞུ་དོ་བཟུམ་སྦེ་ཕར་ལུ་གནོདཔ་བཀལ་མི་འདི་ལུ་སྡིག་པ་ཟེར་སླབ་ཨིན་ཟེརཝ་ད་ལུ་ཕར་ལུ་གནོདཔ་བཀལཝ་ད་ལུ་ཕར་ལུ་འདི་ལུ་སྡུག་བསྔལ་མྱོངམ་མས་པ་ཏེ་ལགས། ཨ་ཕི་ཕར་ལུ་འདི་ལུ་མྱོང་མི་སྡུག་བསྔལ་འདི་རང་ལུ་མྱོང་དགོ་པས་པ་ཏེ་ལགས། ཕར་གྱི་སྡུག་བསྔལ་འདི་རང་ལུ་འཁོརཝ་མས་པ་ཏེ་ལགས། ཕར་ག་ཅི་འབད་མི་འདི་ཕ་རོལ་ལུ་ག་ཅི་མི་འདི་རང་ལུ་ཚུར་ད་འོངམ་མས་པ་ཏེ་ལགས། ཨ་ནི་འབད་ནི་འདི་གིས་ད་ལྟོ་སྲོག་གཅོད་པའི་སྐབས་ལུ་ཕར་ལུ་ག་དེམ་ཅིག་རང་གིས་སྡིག་པ་བསགས་དགོ། ཕར་ལུ་ག་དེམ་ཅིག་སྡུག་བསྔལ་བྱིན་ཏེ་ལགས། ཨ་ནི་འབད་ནི་འདི་གིས་རང་ལུ་དེ་དང་བསྟུན་ཏེ་སྦེ་གི་སྡིག་པ་འདི་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་དེ་གི་ནང་དེ་ཉིད་ལས་ད་སྤྱིར་བཏང་གི་ང་བཅས་ར་གི་སེམས་ཅན་ཅིག་བསད་དེ་འབད་ས་ཅིག་རུང་ཡང་འདྲ། མི་ཅིག་བསད་དེ་འབད་དེ་འབད་ས་ཅིག་རུང་ཡང་འདྲ། ག་ར་ལུ་ང་བཅས་ར་གི་སྲོག་གཅོད་པའི་གི་ནང་ལས་སྡིག་པ་སྦོམ་ཤོས་ཅིག་ཨིན་པས། དེ་གི་ནང་ལས་ང་བཅས་ར་གི་སྡིག་པའི་གི་རྣམ་སྨིན་བཟུམ་ཅིག་འབད་དེ་འབད་ས་ཅིག་རུང་ཚེ་འདི་ལུ་ང་བཅས་ར་གི་བསད་པའི་ཚེ་ཐུང་ཟེར། ག་དེམ་ཅིག་སྦེ་རོགས་བསད་པ་ཅིན་རང་ཚེ་ཐུང་ཟེར། གདུང་བའི་ནད་མང་ཟེར། རོགས་ལུ་ག་དེམ་ཅིག་སྦེ་དྲང་། རང་གི་ལགཔ་བཏོན་དྲང་འབདཝ་འདྲཝ་ཅིག་འབད་བ་ཅིན་རང་ལུ་ནད་གཞི་མངམ་སྦེ་འོང་མས་ཟེར། དེ་བདེན་ལགས། དེ་ང་བཅས་ར་གི་མིག་གིས་མཐོང་ས་ཡོད་ཟེར་ཞུ་ནི། ད་བསད་མི་གི་ཚེ་ཐུང་མི་གི་ཐད་ལུ་དེ་ང་གིས་གནམ་མེད་ས་མེད་དེ་ང་བཅས་ཀྱིས་དེ་སྦེ་ཐད་རི་བ་རི་ཞུ་མི་ཤེས་པས། དེ་ཚུ་ག་ར་ལུ་སྐྱིད་སྡུག་དང་དཀའ་ངལ་ག་ཅི་བཟུམ་སྦེ་འོང་། ཨིན་རུང་དེ་ཚུ་གིས་རང་སྲོག་བཅད་དེས་ཟེར་མི་འདུག་ག་ལགས། དེ་སྦེ་མིན་ནུག་མེན་ན། དེ་ཚུ་གིས་ཆང་དང་སྨྱོ་རྫས་ལུ་ལོངས་སྤྱོད་དེས་ཟེར་མི་འདུག་ག་ལགས། དེ་སྦེ་མིན་ནུག་མེན་ན། མང་ཆེ་བ་ཅིག་རང་སྲོག་བཅད་མི་ཁ་ཐོན་དེས་ལགས། ཨ་ནཱ་ནཱ་མཐོ་རིམ་སློབ་གྲྭ་ཨིན་རུང་ག་ཅི་ཨིན་རུང་སློབ་གྲྭ་མཐར་ཕྱིན་ཨ་ནཱ་ཁྲོམ་ཁ་ལུ་སྡོད་མི་ལྟ་བཞག་མཐོང་བཞག་ཡོད་མི་མནོ་ནི་བསམ་ནི་ཁྱད་མེད་ཆ་ཁྱབ་ཀྱིས་སླབ་དགོ་པ་ཅིན་ག་ཅི་སླབ་དགོ་དེ་སྦེ་ཟེར་ཅི་རུང་སླབ་ཚུགས་མི་གི་ཡོན་ཏན་སྦོམ་དེ་ཚུ་གིས་ལགཔ་ཁ་ལུ་PhD་དང་མཱསི་ཊར་དེ་ལས་ཌིག་རི་གི་ལག་ཁྱེར་དེ་ཚུ་འབག་སྦེ་སྦེ་འགྱོ་མི་གི་མི་དེ་ཚུ་གིས་ཐོན་དེས་པ་དེ་ལགས། ཨ་ནི་འབདཝ་ད་དོན་དག་ངོ་མ་དེ་ང་བཅས་ར་གི་སྤྱིར་བཏང་ཆོས་ཀྱི་ཁ་ཐུག་ལས་མནོ་བསམ་བཏང་སྟེ་འབད་དེ་འབད་ས་ཅིག་རུང་གནམ་མེད་ས་མེད་དེ་ལྷ་སྲིན་པའི་གི་ཉེས་པ་སངས་རྒྱས་དང་བྱང་ཆུབ་སེམས་དཔའ་ཅིག་བཀྲོངས་པའི་གི་ཉེས་པ་ཡོདཔ་ལས་བརྟེན་ཏེ་གིས་སྦེ་ང་བཅས་ར་གིས་ག་དེམ་ཅིག་གཟབ་གཟབ་འབད་ཚུགས་འབད་དགོ་ལགས། ལགས། དེ་གི་ནང་དོན་ཉིད་ལས་ལྷག་པར་དུ་ང་བཅས་ཆ་ཁྱབ་སྐྱིད་སྡུག་དཀའ་ངལ་ག་ཅི་བཟུམ་ཅིག་བྱུང་སྟེ་འབད་རུང་རང་གི་སེམས་འདི་གུ་ཡངས་ཀྱི་ཐོག་ལས་སྦེ་ཨ་ཙི་ཅིག་རྒྱབ་བཤུད་ཐེངས་པོ་ཅིག་རྐྱབ་སྦེ་སྦེ་གདོང་ཨ་ནི་འབདཝ་འདྲཝ་ཅིག་འབད་བ་ཅིན་དེ་གིས་ང་བཅས་ར་གིས་འབད་ར་འབད་ཚུགས་ལགས། ག་ཅི་ཨིན་རུང་སྐྱིད་སྡུག་དང་དཀའ་ངལ་འདི་སེལ་ར་སེལ་ཚུགས། ཨ་ནེམ་ཅིག་ཚུན་ཚོད་ཀྱི་རང་སྲོག་བཅད་དགོ་པའི་གི་ཐབས་སྡུག་ཟེར་ཟེར་དགོ་དེ་ལྷོད་ར་མི་ལྷོད་ལགས། ད་ག་དེམ་ཅིག་སྦེ་ད་ལྟོ་ནཱ་ལུ་སྟབས་མ་བདེཝ་ཐོན་རང་སྲོག་བཅདཔ་མས་ལགས། རང་སྲོག་བཅད་སྦེ་སྦེ་ད་ཨ་ཕ་རང་སྲོག་འདི་བཅད་ཚརཝ་ད་ཨ་ཕི་ནང་ལུ་ས་གོ་སོ་སོ་ཅིག་ནང་ལུ་ལྷོདཔ་ད་ལུ་ད་དགའ་ཏོག་ཏོ་སྐྱིད་ཏོང་ཏོ་ཅིག་སྦེ་ཨ་ཕི་ནང་ལུ་ཏེ་གཡོག་མ་ཐོབ་པར་ནཱ་གི་གཡོག་མ་ཐོབ་མི་མི་ཅིག་ཨ་ཕི་ནང་འགྱོ་ཨ་ཕི་ནང་གཡོག་ཅིག་གྲ་སྒྲིག་སྦེ་ཡོད་པ་ཅིན་ཏེ་ལོ་རྒྱུས་སོ་སོ་ཨིན་མས་ལགས། ཨ་ནཱ་ལུ་གཉེན་ཉེ་འབྲེལ་དང་གཅིག་ཁར་མ་མཐུན་བཟའ་ཚང་གི་ནང་དུ་མ་འཆམ་འགྱོ་ཨ་ཕི་ནང་ལུ་ལྷོདཔ་ད་བཟའ་ཚང་དང་གཉེན་ཉེ་འབྲེལ་ཕུན་སུམ་ཚོགས་ཏོག་ཏོ་ཅིག་རང་གི་དོན་ལུ་ཨ་ཕ་སྒུག་སྡོད་དེ་ཡོད་པ་ཅིན་ཏེ་ལོ་རྒྱུས་སོ་སོ་ཨིན་མས་ལགས། དེ་འབདཝ་ད་ཕར་ལུ་མེད་ལགས། ཨ་ཕི་ནང་ལྷོད་པའི་སྒང་ལས་བར་དོ་འཇིགས་པའི་འཕྲང་ལུ་ཟེར་མི་འདི་གུ་ལྷོད། ཨ་ཕི་ནང་ལྷོད་པའི་སྒང་ལས་ས་གོ་འདྲོག་སི་སི་ཅིག་ནང་ལུ་ཡར་འགྱོ་ན་མར་འགྱོ་ན་མ་ཤེས་པའི་གི་འཇིགས་སྐྲག་འཁྲུལ་སྣང་གི་ས་གོ་ནང་ལུ་ལྷོད་དགོ་ལགས། ཨ་ནཱ་གི་སྡུག་བསྔལ་འདི་བ་འདི་ཨ་ཕ་གི་སྡུག་བསྔལ་འདི་ཆེ་ཟེར་ཞུ་ནི། ང་བཅས་ར་གི་འཇིག་རྟེན་པའི་དཔྱེ་གཏམ་སླབ་ནི་ཡོད་པ་ལགས། གདོང་ཁ་གི་ཏེ་ག་ཅི་ལོ་ཁབ་འདི་བལྟ་ཡོད་ཟེར་རྒྱབ་ཁ་གི་སྟ་རེ་འདི་བྱང་ཟེར། ཏེ་ཨ་ནི་ཨིན་པ་ལགས། ཏེ་ང་བཅས་ར་གི་གདོང་ཁ་གི་ཨ་ནི་བལྟ་སྡོད་པས་ཟེར་ཨ་ཕ་གི་འདི་གུ་གནམ་མེད་ས་མེད་འགྱོ་མེད་པ་ཏེ་ལགས། ཨ་ནི་འབདཝ་ད་ལུ་ཏེ་དཀའ་ངལ་ངོ་མ་འདི་ཏེ་ཨ་ནི་ལུ་བརྟེན་ཏེ་གིས་སྦེ་ཐོན་ནི་ཨིན་མས་ཟེར་ཞུ་ནི། བཀའ་དྲིན་ཆེ་ལགས་རིན་པོ་ཆེ། ད་ལྟོ་ཆུ་ཚོད་བདུན་གྱི་གནས་ཚུལ་གྱི་བར་མཚམས་ཅིག་ཞུ་སྦེ་སྦེ་དེ་ལས་ལོག་སྟེ་བདུན་གྱི་གནས་ཚུལ་མཇུག་བསྡུ་ད་ལོག་འཕྲོ་མཐུད་དེ་སྦེ་གོ་སྐབས་ཞུ་དགོ་ནི་མས་ཟེར་རིན་པོ་ཆེ་ད་ལྟོ་མ་བཏུབ་བཏུབ་སྦེ་གསུངས་གནང་ཡི། བཀའ་དྲིན་ཆེ་ལགས། ལས་རིམ་གཟིགས་མི་ཚུ་གནས་ཚུལ་གྱི་ཤུལ་ལས་འཕྲོ་མཐུད་དེ་གིས་སྦེ་ལས་རིམ་འདི་རིན་པོ་ཆེ་གི་ཁ་ཐུག་ལས་ད་ལྟོ་བཟུམ་སྦེ་ར་ཆོས་ཀྱི་ཁ་ཐུག་ལས་ཀྱི་ལམ་སྟོན་བསླབ་བྱ་འདི་ཚུ་ནང་ལས་ཕར་རིན་པོ་ཆེ་གི་ཁ་ཐུག་ལས་གསུང་ང་ར་གི་ཁ་ཐུག་ལས་དྲི་བ་ཞུ་སྟེ་གིས་སྦེ་འཕྲོ་མཐུད་དེ་ར་ཕུལ་འོང་ལགས། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། གཅིག་གིས་2024གི་རྒྱལ་ཡོངས་དུས་ཆེན་གྱི་ཡང་ང་བཅས་ར་གི་ཡང་མི་དབང་སྐུ་འཁོར་ལྷན་རྒྱས་མི་དབང་མངའ་བདག་རིན་པོ་ཆེ་དང་མི་དབང་སྐུ་འཁོར་ལྷན་རྒྱས་རྣམས་དང་ཏེ་སྐྱབས་རྗེ་ཡིད་བཞིན་ནོར་བུ་གྲྭ་ཚང་འཕགས་པའི་གི་གླིང་གི་ར་ཏེ་ང་བཅས་འབྲུག་པའི་མི་སེར་ག་ར་ལུ་ཏེ་རྒྱལ་ཡོངས་དུས་ཆེན་གྱི་བཀྲ་ཤིས་བདེ་ལེགས་ཡོད་ཟེར། ཏེ་ད་ནཱ་ལས་ཕར་ད་ཚུར་འབད་དེ་འབད་རུང་ཏེ་ང་བཅས་ར་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་ཏེ་ང་བཅས་ཀྱི་དཔལ་ལྡན་འབྲུག་པའི་གི་རྒྱལ་ཁབ་འདི་ནང་ལུ་དབང་ཆ་འཇིག་རྟེན་གྱི་མངའ་འོག་ལུ་ཏེ་དགའ་སྐྱིད་དང་ལྡན་དགའ་དགའ་དང་སྤྲོ་སྤྲོ་སྦེ་ཏེ་སྡོད་ནི་ཡོད་པའི་གི་རེ་བ་དང་སྨོན་ལམ་དང་གཅིག་ཁར་ཏེ་ང་བཅས་ར་གི་ཏེ་མི་དབང་སྐུ་འཁོར་ལྷན་རྒྱས་འདི་ཚུ་ཏེ་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་ང་བཅས་ཀྱི་ཏེ་དཔལ་ལྡན་འབྲུག་པའི་གི་ཏེ་ནོར་བུ་སྦེ་བཞུགས་བཅུག་ཟེར་ཏེ་རེ་བ་དང་སྨོན་ལམ་དང་གཅིག་ཁར་ཡང་བསྐྱར་དུ་ཏེ་རྒྱལ་ཡོངས་དུས་ཆེན་གྱི་བཀྲ་ཤིས་བདེ་ལེགས་ཟེར་ཞུ་དོ་ལགས། ད་ལྟོ་གི་རྒྱལ་ཡོངས་དུས་ཆེན་གྱི་ནི་མེ་རག་ས་ཀྱང་མ་ཚད་འབྱུང་བ་མུ་གེ་མ་ཚད་གྲོགས་པོ་ཡོད་རེ་ཡོད་ཚད་མ་ཚད་འབྲུག་རྒྱལ་ཁབ་ཀྱི་མི་སེར་གང་ཡོད་ཀྱི་བསམ་པོ་འདི་ལ་མངའ་བདག་རིན་པོ་ཆེ་ཡབ་སྲས་ཚུ་སྐུ་ཚེ་བྲག་ལས་བརྟན་བྲག་སེང་གེ་འདྲཝ་བཞུགས། མི་རྒྱུད་ཆུ་ལས་རིང་ཆུ་རྒྱ་མཚོ་འདྲཝ་མེད་ནས་གོང་ནས་གོང་དུ་འཕེལ་བཅུག་ཟེར་སྨོན་ལམ་བཏབ་དོ་ལགས། བཀྲ་ཤིས་བདེ་ལེགས་ལགས། ཨི་ཨོ་མ་གི་བུ་དེ་བཞིན་གྱི་བུ་ཨ་ནི་ཆོས་དབང་གི་བུ་ནི་མི་དབང་རིམ་བྱོན་ག་ནི་གི་དང་དྲི་མ་གི་ཨ་ནི་ཨོ་མ་གནམ་མེད་ས་མེད་ཞི་བདེ་ཨ་ནི་སྐྱིད་པོ་ཨ་ནི་ཆོས་སྐོར་བཀའ་དྲིན་མི་འོ་ད་སངས་རྒྱས་ཀྱི་བསྟན་པ་དར་ཞིང་རྒྱས་ནི་ཨ་ཟེར་ནི་ཨི་ནང་འོ་ད་ང་འོ་ག་ཨའི་བུ་ཁོང་གི་ནི་བསོད་ནམས་ཀྱི་བུ་ནི་མ་བྱུང་པ་ལ་ཨ་ནི་ནི་འོ་ནི་ཤུ་ནང་ཕན་ནི་ཆོ་ག་ཅ་ལ་ཉེ་རིང་རྣམས་ནི་ཡར་ངོ་མར་ངོ་བ་ཚེས་བཅུ་སང་སི་ཁ་འོ་ད་བ་ཕི་ལ་ཁམས་ནི་ཨ་ནི་སངས་རྒྱས་ཀྱི་བསྟན་པ་གོང་ནས་གོང་དུ་འཕེལ་ཏེ་ཨ་ནི་མི་དབང་རིམ་བྱོན་ག་སྐུ་ཚེ་རྒྱས་པ་ཞབས་པད་བརྟན་ནི་ག་ཨ་ནི་འདི་གི་ཏོག་ཏུ་ན་བ་ཨ་ནི་ཨ་དེ་སྨོན་ལམ་བཏབ་ཅ་ཨ་ན་ཨེ་ད་གྲྭ་ཚང་ཁ་ཐུག་གི་ར་གི་ནི་ཨ་ནི་གོང་མ་གི་གི་ཨོ་མ་སག་པོ་ག་བ་ག་དེ་བཞིན་གྱི་ཏོ་ཨོ་དེ་ག་ད་ནི་ཨེ་ནི་གོང་ནས་གོང་དུ་འཕེལ་བའི་ག་ཨ་མེ་ན་གི་དབང་བདེ་ཆེན་ག་ཚེ་སྲུང་ག་ནོ་ག་ཨ་ནི་བཀྲ་ཤིས་བདེ་ལེགས་ཨ་ཞུན་ཅ་ཨ་ལ། བཀྲ་ཤིས་བདེ་ལེགས། དགོངས་རྫོགས་ཆེ་ལྡན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་དོན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་དཔལ་སྒྲོན་གྱིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་རྒྱལ་ཁབ་འདི་འཛམ་གླིང་ཚོང་འབྲེལ་ཚོགས་པ་ནང་ལུ་འཛུལ་ནི་གི་དོན་ལས་མཁས་མཆོག་གིས་གྲོས་བསྟུན་འབད་བའི་བསྒང་ར་ཡོདཔ་ཨིན་མས། རྒྱལ་ཡོངས་ཤེས་རིག་སྲིད་བྱུས་འདི་ཆ་འཇོག་གནང་ནི་གི་དོན་ལས་ལྷན་རྒྱས་གཞུང་ཚོགས་ལུ་ཕུལ་ཏེ་ཡོདཔ་ཨིན་མས། བློན་ཆེན་གྱིས་ད་རེས་འགོ་དང་པ་འགོ་འདྲེན་འཐབ་མི་ཧཱ་རོང་ཚེ་གནས་ཀྱི་དུས་སྟོན་འདི་སྒོ་འབྱེད་མཛད་གནང་ཡོདཔ་ཨིན། གནས་ཚུལ་ཁ་གསལ་སྦེ་ཞུ་གེ། གཞུང་གྲྭ་ཚང་གི་ལས་ཚོགས་ལས་འབད་གི་སྤུ་ན་ཁ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་འདི་དབུ་བཞུགས་གནང་དོ་ཡོདཔ་ཨིན་མས། ཏེ་བདུན་ཕྲག་གཅིག་གི་སྨོན་ལམ་ཆེན་མོ་འདི་ཡང་སྤུ་ན་ཁའི་དགེ་འདུན་སློབ་གྲྭ་དང་བཤད་གྲྭ་ཁག་ལས་དགེ་སློང་དང་ཨ་ནེམ་750དེ་ཅིག་གིས་གནང་དོ་ཡོདཔ་ད་འདི་ཁར་ལུ་དད་ཅན་གྱི་མི་800ལྷགཔ་ཅིག་འཛོམས་ཡོདཔ་ཨིན་མས། སྨོན་ལམ་ཆེན་མོ་འདི་ཡང་ཚོགས་འཁོར་བསྐོར་ཏེ་སྦེ་གྲོལ་གནང་ནི་གི་ལས་རིམ་འདུག། གཞུང་གི་ཁ་ཐུག་ལས་འཛམ་གླིང་ཚོང་འབྲེལ་ཚོགས་པ་ནང་ལུ་འཛུལ་ནི་གི་ལཱ་འགོ་ཚུ་མཚམས་འཇོག་མ་འབད་བར་ཡོད་རུང་ཚོགས་པ་འདི་ནང་ལུ་འཐུས་མི་སྦེ་འཛུལ་ནི་གི་དོན་ལས་ལཱ་ཚུ་ཁྲིམས་བསྟུན་སུ་ཅིག་སྦེ་འབད་དགོཔ་འདུག་ཟེར་ཨིན་མས། ཏེ་གནད་དོན་འདི་ཡང་གཟའ་སྤེནམ་གི་ཚེ་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ལུ་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་གསུངས་གནང་ཡོདཔ་ཨིན། འབྲུག་རྒྱལ་ཁབ་ཀྱིས་ཚོགས་པ་འདི་ནང་ལུ་འཛུལ་ནི་གི་ལཱ་འགོ་ཚུ་ཐག་བཅད་བཟོ་ནི་གི་དོན་ལུ་ལཱ་ཚུ་ལོ་15གི་རྒྱབ་ལས་ན་ཧིང་ལས་ལོག་འགོ་བཙུགས་ཡོདཔ་ཨིན་མས། འབྲུག་རྒྱལ་ཁབ་ཀྱིས་འཛམ་གླིང་ཚོང་འབྲེལ་ཚོགས་པ་ནང་འཛུལ་ནི་གི་དོན་ལས་ལོ་ལེ་ཤ་ཅིག་གི་རིང་བརྩོན་ཤུགས་བསྐྱེད་དེ་ཡོད་རུང་ད་རེས་ལཱ་ཚུ་ཐག་བཅད་བཟོ་མ་ཚུགས་པར་འདུག། དེ་ཡང་ཚོགས་པ་དེ་ནང་འཐུས་མི་སྦེ་འཛུལ་ནི་གི་ལོ་རྒྱུས་ཚུ་སྤྱི་ལོ་1999ལས་ར་ཐོན་ཡོད་རུང་གཞན་དང་མ་འདྲ་བའི་རྒྱལ་ཁབ་ཀྱི་དཔལ་འབྱོར་དང་ལམ་སྲོལ་དེ་ལས་མཐའ་འཁོར་ཉམས་སྲུང་འབད་ནི་ཚུ་བརྩིས་ཏེ་གནད་དོན་མ་འདྲཝ་ཚུ་ལས་བརྟེན་ལཱ་ཤུལ་ཚུ་མགྱོགས་སུ་སྦེ་བཏོན་མ་ཚུགསཔ་ཨིན་མས། ཏེ་ན་ཧིང་སྤྱི་ཟླ་བརྒྱད་པའི་ནང་ཧེ་མའི་གཞུང་གིས་འབྲུག་རྒྱལ་ཁབ་འདི་འཛམ་གླིང་ཚོང་འབྲེལ་ཚོགས་པ་ནང་འཛུལ་ཆོག་པའི་གནང་བ་སྤྲོད་དེ་ཡོད་པའི་གསལ་བསྒྲགས་གནང་ཡོདཔ་ཨིན། ཨིན་རུང་བློན་པོ་གིས་གསུངས་མི་ནང་གཞུང་གི་ཧོངས་ལས་འཛམ་གླིང་ཚོང་འབྲེལ་ཚོགས་པའི་གནས་ཚད་སྒྲུབ་ནི་གི་དོན་ལུ་ཁྲིམས་ལུགས་ཚུ་བསྐྱར་ཞིབ་འབད་དོ་ཡོདཔ་མ་ཚད་གོ་བརྡའི་ལས་རིམ་དང་ལྕོགས་གྲུབ་གོང་འཕེལ་དེ་ལས་མཁས་རིག་རྒྱབ་སྐྱོར་གྱི་དོན་ལས་ཚོགས་པའི་ཡིག་ཚང་དང་གཅིག་ཁར་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། ད་ལྟོ་གི་གནས་སྟངས་ནང་ལུ་ཡོད་པའི་གི་གསུང་གྲོས་འདི་འཕྲོ་མཐུད་དེ་གི་མ་གནང་མི་གི་ཧེ་མ་ལུ་WTO ནང་ལུ་འཛུལ་ཞུགས་འབདཝ་དང་མ་འབདཝ་ད་གི་ང་བཅས་ཀྱི་མ་གི་དགེ་ལེགས་ཕུག་གི་ལས་འགུལ་འདི་ལུ་ཁེ་ཕན་ཚུ་ག་དེ་སྦེ་ཡོད་ག་ང་བཅས་ཀྱིས་ཐད་ཀར་དུ་དབྱེ་བ་དཔྱད་དགོ་པས་ཟེར་མཁས་མཆོག་ཚུ་བཙུགས་ཏེ་གི་ད་ལྟོ་ང་བཅས་གསུང་གྲོས་གནང་མི་ནང་ཡོད་ཟེར་ཞུ་ནི་ལགས། ད་རུང་བློན་པོ་གིས་འབད་བ་ཅིན་གཞུང་གིས་ཐའི་ལེནཌ་དང་གཅིག་ཁར་ཁྲལ་དང་བཀག་ཆ་མེད་པའི་ཚོང་འབྲེལ་འཐབ་ནི་གི་ཐད་ཁར་གསུང་གྲོས་གནང་བའི་བསྒང་ཡོདཔ་མ་ཚད་བལ་པོ་དང་གཅིག་ཁར་ཡང་འགོ་བཙུགས་ནི་གི་འཆར་གཞི་ཡོད་ཟེར་ཨིན་མས། ང་བཅས་ཀྱི་ཉམས་མྱོང་ལས་བལྟ་བ་ཅིན་ང་བཅས་ཀྱི་རྒྱལ་ཁབ་རེ་རེ་དང་རེ་རེ་བཞིན་དུ་ལུ་ཏེ་ད་དེ་བཟུམ་མའི་གི་གསུང་གྲོས་གནང་དོ་ལུ་ཟད་འགྲོ་འགྲོ་སོང་དུས་ཚོད་ཁྱད་ཆོས་གནམ་མེད་ས་མེད་དགོ་མས། ཅིག་ཁྲ་འགྱོཝ་མས་ལགས། ཨ་ནི་འབད་ནི་འདི་གིས་WTO བཟུམ་ཅིག་ནང་འབད་བ་ཅིན་འདི་ག་ར་ང་བཅས་ཀྱིས་ཐེངས་མ་གཅིག་གུ་ལུ་སོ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 ་སྦེ་འབད་མ་དགོ་པར་ལུ་དེ་གིས་ཁེ་ཕན་ཅིག་ཡོད་ཟེར་ནི་ཨིན་མས། ཏེ་བློན་པོ་གིས་གསུངས་མི་ནང་འབྲུག་རྒྱལ་ཁབ་འདི་འཛམ་གླིང་ཚོང་འབྲེལ་ཚོགས་པའི་འཐུས་མི་སྦེ་འཛུལ་བའི་སྒང་ལས་རྒྱལ་ཁབ་ཀྱི་སྲིད་བྱུས་ཚུ་ཚོགས་པའི་སྒྲིག་གཞི་ཚུ་དང་གཅིག་ཁར་མཐུན་འགྲིག་འབད་དགོ་མི་དང་ནང་འཁོད་ཀྱི་བཟོ་གྲྭ་ཚུ་ལུ་ཚོང་ལམ་དང་འབྲེལ་བའི་དཀའ་ངལ་དེ་ལས་བཙུགས་སྡེ་ཚུ་ལུ་བཀག་ཆ་དང་འབྲེལ་བའི་སྟབས་མ་བདེཝ་ཚུ་ཐོན་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གཟའ་སྤེནམ་གི་ཚེ་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ལུ་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་རྒྱལ་ཁབ་ནང་ལུ་སྒེར་སྡེ་གོང་འཕེལ་གྱི་དོན་ལས་རྒྱབ་སྐྱོར་གྱི་ལས་རིམ་ཁག་ལེ་ཤ་ཅིག་ར་གསུངས་ཡོདཔ་ཨིན། ཏེ་སྒེར་སྡེ་གོང་འཕེལ་གྱི་དོན་ལུ་ཐབས་ལམ་ག་ཅི་ར་བཏོན་དོ་ག་ཟེར་དྲི་བ་ཞུ་བའི་ལན་ལུ་ བློན་པོ་གིས་གཞུང་གི་ཧོངས་ལས་སྐྱིན་འགྲུལ་གྱི་ཐོབ་ལམ་དང་ལམ་ལུགས་ལུ་བརྟེན་པའི་སྟབས་མ་བདེཝ་དེ་ལས་མི་སྟོབས་ཀྱི་དཀའ་ངལ་ཚུ་ཚུད་དེ་སྟབས་མ་བདེཝ་གཙོ་བོ་དེ་ཚུ་སེལ་ནི་གི་དོན་ལས་ལཱ་འབདཝ་འབད་ས་ཡོད་ཟེར་ཨིན་མས། བློན་པོ་རྣམ་རྒྱལ་རྡོ་རྗེ་གིས་སྒེར་སྡེ་ཚུ་མ་དངུལ་རྒྱབ་སྐྱོར་གྱི་དོན་ལས་དངུལ་ཁང་ཚུ་ལས་བཏོན་དོ་ཡོདཔ་ལས་གཞུང་གི་ཧོངས་ལས་མ་དངུལ་རྒྱབ་སྐྱོར་གྱི་ཐབས་ལམ་སོ་སོ་ཚུ་ཡང་བལྟ་དོ་ཟེར་ཨིན་མས། ད་རུང་བློན་པོ་གིས་དཔལ་འབྱོར་ལྷན་ཐབས་ལས་རིམ་གྱི་འོག་ལུ་བཟོ་གྲྭ་ཆུང་བ་དང་བར་མ་ཚུ་གི་དོན་ལུ་སྐྱེད་ཕབ་ཆ་ཡོད་པའི་གི་སྐྱིན་འགྲུལ་ཚུ་ཐོབ་ལམ་ཡོད་ཟེར་ཨིནམ་ད་ནད་ཡམས་ཀྱི་བྱེམ་སངས་མི་བཟོ་གྲྭ་ཆེ་བ་ཚུ་གི་དོན་ལུ་མ་དངུལ་སོ་སོ་ཡོད་ཟེར་གསུངས་ཡི། ང་བཅས་ར་གི་ནང་ལུ་སྒྲིག་གཞི་ལམ་ལུགས་ཚུ་ཚོང་ལཱ་འབདཝ་ད་ལུ་ཏེ་ད་ཡོངས་རྫོགས་སྦེ་བསྐྱར་ཞིབ་ཅིག་འབད་ཡི་ལགས། Comprehensive Business Regulatory Review ཅིག་འབད་ཡི་ལགས། ཨ་ནི་ཡོངས་རྫོགས་སྦེ་བསྐྱར་ཞིབ་འབད་ཚར་མི་འདི་གི་གྲོས་འབུལ་འདི་ཚུ་ད་ང་བཅས་ཀྱིས་བསྟར་སྤྱོད་འབད་ནི་འགོ་བཙུགས་ཡི་ལགས། དང་ལེན་འབད་ནི་འགོ་བཙུགས་ཡི། ཨ་ནི་འགོ་བཙུགས་འབདཝ་ད་ལུ་དེ་རེ་ང་བཅས་ར་གིས་ཁྱད་པར་བཟོ་ཚུགས་ནི་མས་ཟེར་ལེགས་བཅོས་དགོ་པས་ཟེར་མི་གི་ཏེ་ད་གྲུབ་འབྲས་འདི་ཚུ་ཐོན་ནི་འགོ་བཙུགས་ཡི་ཟེར་ཞུ་ནི་ལགས། བློན་པོ་གིས་གསུངས་མི་ནང་གཞུང་གིས་ཚོང་ལཱ་འགོ་བཙུགས་མི་ཚུ་ལུ་རྒྱབ་སྐྱོར་འབད་དོ་ཡོདཔ་མ་ཚད་འཕྲུལ་རིག་དང་ཁྱད་ཆོས་དགོ་པའི་གི་ལཱ་ཚུ་ནང་མི་སྟོབས་མ་ལང་པའི་དཀའ་ངལ་སེལ་ནི་གི་དོན་ལུ་ཐབས་ལམ་ཚུ་བཏོན་དོ་ཟེར་ཨིན་མས། ང་བཅས་ར་གི་རྒྱལ་ཁབ་ནང་ན་ལུ་ད་སྒེར་སྡེ་ནང་ལུ་ལཱ་འབདཝ་ད་ལུ་འཕྲུལ་རིག་གི་ཁ་ཐུག་ལས་རིག་རྩལ་གྱི་ཁ་ཐུག་ལས་འདྲ་མིན་འདྲ་གི་མི་སྟོབས་དགོ་པས། ད་ལྟོ་ང་བཅས་ར་མང་ཤོས་ར་ཕྱིའི་མི་ཏེ་ནང་ན་ལུ་ཏེ་ད་ལཱ་གཡོག་རུང་གོ་སྐབས་ཁོང་གིས་ལེན་ཏེ་འདུག། དེ་ཚུ་ནང་ལུ་ཡང་ང་བཅས་ར་གིས་ག་དེ་སྦེ་འབད་ཐབས་ཡོད་ག་ཟེར་དེ་ཚུ་ང་བཅས་ར་ཕར་ཤེས་རིག་དང་རིག་རྩལ་ལྷན་ཁག་ཡོད། དེ་བཟུམ་སྦེ་ང་བཅས་ར་ཚོང་དང་བཟོ་གྲྭ་ལྷན་ཁག་གི་ཁ་ཐུག་ལས་ང་བཅས་ཀྱིས་དེ་ཚུ་ཕར་རིག་རྩལ་སྦྱོང་བརྡར་དེ་ཚུ་ད་ལྟོ་ཡོད་པའི་གི་ཏེ་ད་སྦྱོང་བརྡར་སྤེལ་ཁང་ཚུ་ནང་ལས་ཕར་མ་བཏུབ་བཏུབ་སྦེ་ཏེ་དེ་ཚུ་སྲིད་བྱུས་ལས་རིམ་དེ་ཚུ་ཏེ་ད་བརྩམས་ཏེ་གི་སྦེ་ཡོད་ཟེར་ལགས། བློན་པོ་གིས་གསུངས་མི་ནང་འཕྲུལ་རིག་སྦྱོང་བརྡར་དང་ལཱ་གཡོག་གི་བར་ན་རྟགས་མཐུན་མ་ཚུགས་པའི་དཀའ་ངལ་ཡོདཔ་ལས་གཞུང་གིས་སྟབས་མ་བདེཝ་འདི་གུ་ཡང་ལཱ་ཚུ་འབད་དོ་ཟེར་ཨིན་མས། ད་རུང་བློན་པོ་གིས་འཛམ་གླིང་དངུལ་ཁང་བཟུམ་མའི་རྒྱལ་སྤྱི་གི་ལས་སྡེ་ཚུ་གིས་ཡང་འབྲུག་གི་སྒེར་སྡེ་ལུ་རྒྱབ་སྐྱོར་འབད་དོ་ཟེར་ཨིན་མས། ཏེ་བློན་པོ་གིས་སྒེར་སྡེ་ཚུ་ལུ་འགན་ཁུར་འབག་དགོ་པའི་གསུངས་ཡོདཔ་ད་དེ་ཡང་གཞུང་གི་ཁ་ཐུག་ལས་རྒྱབ་སྐྱོར་གནངམ་དང་བསྟུན་ཚོང་ལཱ་འབད་མི་ཁོང་རའི་ཧོངས་ལས་ཡང་བརྩོན་ཤུགས་བསྐྱེད་དགོཔ་འོང་ཟེར་གསུངས་ཡི། ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་གསུངས་མི་ནང་ལུ་རྒྱལ་ཡོངས་ཤེས་རིག་སྲིད་བྱུས་2024 ཅན་མ་འདི་ཆ་འཇོག་གནང་ནི་གི་དོན་ལས་ལྷན་རྒྱས་གཞུང་ཚོགས་ལུ་ཕུལ་ཏེ་ཡོད་ཟེར་ཨིན་མས། ཏེ་གནད་དོན་འདི་ཡང་གཟའ་སྤེནམ་གི་ཚེ་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ལུ་གསུངས་གནང་ཡོདཔ་ཨིན། བློན་པོ་གིས་འབད་བ་ཅིན་སྲིད་བྱུས་འདི་ཆ་འཇོག་གནངམ་ཅིག་ར་བསྟར་སྤྱོད་འབད་འོང་ཟེར་ཨིན་མས། ཏེ་སྲིད་བྱུས་འདི་ཡང་མི་དབང་མངའ་བདག་རིན་པོ་ཆེ་གིས་སྤྱི་ལོ་2021ལུ་ཤེས་རིག་ལེགས་བསྒྱུར་གྱི་བཀའ་ཤོག་གནང་མི་དང་འཁྲིལ་ཏེ་ཨིནམ་ལས་རྒྱལ་ཁབ་ནང་ལུ་ཤེས་རིག་གི་ལམ་ལུགས་གཞི་བསྒྱུར་འབད་ནི་ལུ་ཕན་ཐོགས་ནི་ཨིན་མས། རྒྱལ་ཡོངས་ཤེས་རིག་གི་སྲིད་བྱུས་འདི་གིས་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བ་དང་སློབ་གྲྭའི་ཤེས་ཡོན་དེ་ལས་འཕྲུལ་རིག་དང་ལག་རྩལ་གྱི་ཤེས་ཡོན་དང་སྦྱོང་བརྡར་ལས་རིམ་ཚུ་བརྩིས་ཏེ་ཤེས་རིག་གི་ལས་དོན་ག་རའི་དོན་ལུ་གཞི་བཀོད་ཆ་ཚང་ཅིག་སྦེ་ལཱ་འབད་བཏུབ་ནི་ཨིན་མས། ཏེ་བློན་པོ་གིས་གསུངས་མི་ནང་སྲིད་བྱུས་འདི་ལེགས་ཤོམ་སྦེ་བསྟར་སྤྱོད་འབད་ནི་གི་དོན་ལུ་རྒྱལ་ཡོངས་ཤེས་རིག་ཚོགས་སྡེ་འདི་གཞི་བཙུགས་འབད་དགོ་ནི་ཨིནམ་ལས་རྒྱལ་གཞུང་ཞི་གཡོག་ལྷན་ཚོགས་དང་ཕྱག་ལཱ་འབད་བའི་བསྒང་ར་ཡོད་ཟེར་ཨིན་མས། ད་རུང་སྲིད་བྱུས་འདི་འབྲུག་གི་ཞི་གཡོག་ལེགས་བསྒྱུར་གྱི་བཅའ་ཁྲིམས་2022ཅན་མ་དང་གཅིག་ཁར་མཐུན་འགྲིག་འབད་ནི་གི་དོན་ལས་ད་རེས་ལྷན་ཁག་དང་ཞི་གཡོག་ལྷན་ཚོགས་ཀྱི་བར་ན་གསུང་གྲོས་གནང་མི་ག་ར་ཡོདཔ་ཨིན་མས། དེ་མ་ཚད་བློན་པོ་གིས་འབད་བ་ཅིན་སྲིད་བྱུས་འདི་གིས་གྲོང་གསེབ་དང་ཁྲོམ་གྱི་བར་ན་ཤེས་རིག་གི་ཁྱད་པར་ཡོད་མི་དེ་ཡང་མར་ཕབ་འབད་ཚུགས་ཟེར་ཨིན་མས། དེ་བཟུམ་སྦེ་སྲིད་བྱུས་འདི་གིས་སློབ་གྲྭ་ཚུ་མཉམ་སྡེབ་འབད་དེ་ཤེས་ཡོན་དང་ཞབས་ཏོག་ཚུ་ཨ་ལོ་གཅེས་སྐྱོང་དང་གོང་འཕེལ་ལྟེ་བ་ལས་འགོ་བཙུགས་ཏེ་སློབ་རིམ་12པ་ཚུན་ཚོད་བྱིན་ནི་གི་འཆར་གཞི་ཡང་འདུག། དེ་གིས་སྦེ་ཤེས་རིག་ཡོན་ཏན་འདི་ཨ་ལུ་ག་ར་ལུ་འདྲ་མཉམ་སྦེ་ཐོབ་ཚུགས་པའི་ཁར་དེང་སང་གི་དཔེ་མཛོད་ཁང་དང་ཚན་རིག་བརྟག་དཔྱད་ཁང་དེ་ལས་ཡོངས་འབྲེལ་དང་འཕྲུལ་རིག་ཚུ་བརྩིས་ཏེ་གཞི་རྟེན་མཐུན་རྐྱེན་ཚུ་ཡང་གོང་འཕེལ་བཏང་ཚུགས་ནི་ཨིན་མས། ད་རུང་ཤེས་རིག་བློན་པོ་གིས་རྒྱལ་ཡོངས་ཤེས་རིག་གི་སྲིད་བྱུས་ལས་བརྟེན་རྒྱལ་ཁབ་ནང་སློབ་དཔོན་གྱི་ཁྱད་རིག་དང་ལྕོགས་གྲུབ་གོང་འཕེལ་ལུ་ཡང་གཙོ་རིམ་བཟུང་ཚུགས་ཟེར་གསུངས་ཡི། དེ་ནང་རྒྱལ་ཡོངས་སློབ་སྟོན་ཞབས་ཏོག་གི་གཞི་བཀོད་འགོ་བཙུགས་ནི་དེ་ཡང་ཚུད་དོ་ཡོདཔ་ད་གཞི་བཀོད་དེ་གིས་སློབ་གྲྭའི་མི་སྟོབས་དང་མ་དངུལ་དེ་ལས་གཞུང་གི་རྩ་གཞུང་གི་གཙོ་རིམ་དང་གྲོས་ཐག་བཅད་ནི་གི་གནད་དོན་ཚུ་ཡར་དྲག་བཏང་ཚུགས་ནི་ཨིན་མས། སེང་གེ་སྒྲོལ་མ་གི་གནས་ཚུལ་དེ་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། སྤ་རོ་ཚོང་འདུས་ཁྲོམ་གྱི་དོན་ལས་ས་གནས་ས་ཁོངས་འཆར་གཞི་གི་ལཱ་ཚུ་མགྱོགས་པ་ར་འགོ་བཙུགས་ནི་ཨིན་མས། དེ་ཡང་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་མི་ནང་ལུ་འཆར་གཞི་དེ་གི་དོན་ལུ་མ་དངུལ་ཚུ་ཐོབ་སྟེ་ཡོདཔ་ལས་རིན་བསྡུར་གྱི་ལཱ་ཚུ་འགོ་བཙུགས་ནི་གུ་ལྷོད་དེ་ཡོད་ཟེར་ཨིན་མས། ད་རུང་བློན་པོ་གིས་འབད་བ་ཅིན་སྤ་རོ་རྫོང་ཁག་བདག་སྐྱོང་དང་གྲོས་མཐུན་འབད་དེ་ས་གནས་ས་ཁོངས་འཆར་གཞི་གི་བཅད་མཚམས་དེ་མཐའ་དཔྱད་བཟོ་ཚར་ཏེ་ཡོདཔ་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་མི་ནང་ལུ་འཆར་གཞི་དེ་གི་ཁ་གསལ་ཡིག་ཆ་དེ་ད་རེས་ཀྱི་རྩིས་ལོ་མཇུག་བསྡུ་ཁམས་ལུ་གྲ་སྒྲིག་ཚུད་པའི་གི་རེ་བ་ཡོད་ཟེར་ཨིན་མས། ཨ་ནི་གནས་ཚུལ་བཟངམོ་ཡོད་ཟེར་ཞུ་ནི་ཨིན། ད་ང་ས་ཡ་20་དེ་ཅིག་ང་བཅས་ར་ཨ་ནི་སྦེ་མཁོ་སྒྲུབ་འབད་ཚུགས་ཟེར་ཞུ་ནི་ཨིན། ད་ཨ་ནཱ་ལུ་ད་ལས་འགུལ་དེ་ཡང་འབད་བ་ཅིན་Bhutan Education and Economic Support Activities ཟེར་ འབྲུག་ཤེས་རིག་དང་དཔལ་འབྱོར་རྒྱབ་སྐྱོར་ལས་སྣ་ནང་ལས་ད་ཏི་རུ་ཐོབ་སྟེ་ཡོད། ད་མགྱོགས་པ་ར་ལཱ་འདི་འགོ་བཙུགས་འོང་ཟེར་ཞུ་ནི་ཨིན། བློན་ཆེན་གྱིས་ད་རེས་ཧཱ་བསམ་སྦས་དྲུང་ཁག་ནང་ལུ་ཡོད་པའི་རོང་ཚེ་གནས་ཀྱི་ས་གོ་ནང་ལུ་ཉིནམ་གཉིས་ཀྱི་དུས་སྟོན་ལས་རིམ་ཅིག་སྒོ་འབྱེད་གནང་ཡོདཔ་ཨིན། ཏེ་དྲུང་ཁག་འདི་ནང་ལུ་དེ་བཟུམ་གྱི་དུས་སྟོན་འདི་ད་རེས་འགོ་དང་པ་ཨིནམ་ད་དེ་གིས་ལྟ་བཤལཔ་དང་རང་ལུགས་ཀྱི་བཞེས་སྒོ་ཡར་དྲག་བཏང་སྟེ་ས་གནས་ཀྱི་དཔལ་འབྱོར་འདི་གོང་འཕེལ་བཏང་ནི་གི་དམིགས་ཡུལ་བསྐྱེདཔ་ཨིན་མས། དུས་སྟོན་འདི་བརྩི་སྲུང་འབད་ནི་གི་དོན་ལུ་དགའ་སྐྱིད་གླིང་དང་བསམ་སྦས་རྒེད་འོག་གིས་མ་དོ་བར་ཐིམ་ཕུག་དང་བསམ་རྩེ་དེ་ལས་ཧཱ་གི་མི་སེར་ཚུ་དྲུང་ཁག་གི་རྩེད་ཐང་ནང་འཛོམས་ནུག། ཏེ་ལྟ་བཤལ་གྱི་འོས་འབབ་ཚུ་བལྟ་ནི་གི་དོན་ལས་ལྟ་བཤལ་ལས་སྡེ་དང་ལམ་སྟོན་པ་ཚུ་འབོ་ཡོདཔ་ད་ལས་རིམ་འདི་ནང་ཆོས་དང་ལམ་སྲོལ་གྱི་ས་གོ་དང་རང་ལུགས་ཀྱི་བཞེས་སྒོ་ཚུ་ཚུདཔ་ཨིན་མས། བློན་ཆེན་གྱིས་དེ་ཁར་འཛོམས་མི་ཚུ་ལུ་གསུང་བཤད་ཅིག་གནང་བའི་སྐབས་དུས་སྟོན་འགོ་བཙུགས་མི་འདི་ཁོ་རའི་ལུང་ཕྱོགས་ལུ་གཞི་བཞག་སྟེ་མེན་པར་ས་གོ་འདི་ནང་མི་སྡེ་དཔལ་འབྱོར་གོང་འཕེལ་བཏང་ནི་ལུ་འོས་འབབ་ཡོད་མི་ལུ་བརྟེན་ཏེ་ཨིན་ཟེར་གསུངས་ནུག། སྦོམ་ག་ནི་མི་དགོ། ནཱ་ཕར་ཚུར་ག་ར་གཡུས་ཡོད། གཡུས་ཚན་ཡོད། ཨ་ནི་གཡུས་ཚན་ནང་ལས་ཕར་ང་བཅས་ར་གི་སོ་ནམ་པ་ཚུ་དང་གཅིག་ཁར་སྡོད་དེ་གི་སྦེ་ཏེ་ཞག་གཉིས་ཁོང་དང་གཅིག་ཁར་སྡོད། ཞག་ཏེ་ཉིནམ་གཅིག་ནཱ་གནས་སྐོར་ནཱ་གནས་ལེ་ཤ་ཡོད། ཏེ་ཨ་ནེ་སྦེ་འབད་ད་པ་ཅིན་ཏེ་ནཱ་རྒེད་འོག་གཉིས་ཀྱི་མི་སེར་ལུ་ཕན་པའི་ཁར་ང་བཅས་ར་གི་རྒྱལ་ཁབ་ཀྱི་མི་སྡེ་དཔལ་འབྱོར་གོང་འཕེལ་ལུ་ཡང་ཕན་ཐོགས་ཟེར་ཞུ་ནི། ད་ཨ་ནི་ཚུ་ག་ར་ང་གིས་ཞུ་དགོ་མི་འདི་ང་གནམ་མེད་ས་མེད་སང་ལངས་ཏེ་གི་སྦེ་སེམས་དགའ་སྟེ་གི་སྦེ་གནམ་མེད་ས་མེད་ཡིད་ཆེས་ནི་འདི་གིས་ཏེ་ཞུ་དོ་ཟེར་ཞུ་ནི། ཚོང་འདི་ཚུ་ཡར་རྒྱས་འགྱོ་ནི་མས། འདི་དང་འཁྲིལ་འཁྲིལ་ཏེ་ལྟ་བཤལ་འདི་ཚུ་བྱོན་འབད་བ་ཅིན་ད་ཨ་ནི་མི་སེར་རྒེད་འོག་གཉིས་ཀྱི་མི་སེར་ལུ་ཏེ་ཕན་པ་སྦོམ་སྦེ་ར་འོང་ནི་མས་ཟེར་མནོ་སྟེ་སྦེ་དམིགས་ཡུལ་ངོ་མ་འདི་ཨ་ནི་ལགས། ཏེ་གཅིག་འདི་ད་ཅི་གོང་ལས་ཞུ་དོ་བཟུམ་སྦེ་མཐའ་ཟུར་རྒེད་འོག་གི་མི་སེར་ཏེ་ཡར་ཧཱ་ལུ་འགྱོ་གེ་ཟེར་བ་ཅིན་ཏེ་ལམ་ཐག་རིང་ཨ་ནི་བཟུམ་ཡང་གོ་སྐབས་ནམ་ཅིག་ལེན་མ་ཚུགས་པའི་འདི་གིས་ཏེ་རང་གི་ས་གོ་ནང་ར་རྒེད་འོག་གཉིས་ཁ་སླབ་སྦེ་འབད་བ་ཅིན་ཏེ་རྒེད་འོག་གཉིས་ཀྱི་མི་སེར་ལུ་འདི་ཏེ་ཕན་ནི་མས་ཟེར་མནོ་སྦེ་ཏེ་ཁོང་ལུ་གོམ་པ་མདུན་དུ་སྤོ་ནི་གི་ཏེ་ཆེད་དུ་ལུ་ཨ་ནི། ས་གནས་ཀྱི་མི་སེར་ཚུ་གིས་སླབ་མིའི་ནང་ཐབས་ལམ་འདི་ལས་བརྟེན་ཁོང་རའི་ཚོང་ལཱ་དང་སོ་ནམ་གྱི་ལཱ་ལུ་ཕན་སྦོམ་སྦེ་ར་ཐོགས་ཟེར་ཨིན་མས། ཐ་ན་ལུ་རང་བཟུམ་ཅིག་འབད་རུང་ད་ལྟོ་ཚུན་ཚོད་ཚོང་རྐྱབ་སྟེ་འབད་རུང་གནམ་མེད་ས་མེད་ཅིག་མི་འོང་མི་མིན་འདུག་ལགས། ད་ཨ་ནི་སྦེ་འབད་འབདཝ་ལས་ཏེ་ང་བཅས་ཀྱི་ཕྱི་གི་ལྟ་བཤལ་ཟེར་ནི་མིན་འདུག། ནང་འཁོད་ཀྱི་ང་བཅས་རའི་འབྲུག་པའི་གི་གེམ་ཟེར་ནི་མིན་འདུག། ཨ་ནི་ཚུ་ག་ར་འབདཝ་ད་ལུ་ཏེ་ང་བཅས་ར་ནཱ་གཡུས་ཁར་སྡོད་མི་ཚུ་ཁ་ཐུག་ལས་རང་ལས་ཐོན་མི་གི་ད་ཅ་ཆས་ད་རྩེདཔ་ཨིན་རུང་འདྲ། དེ་ལས་ང་བཅས་ར་ཤིང་ལས་ཐོན་མི་གི་བཏུང་བ་ཨ་ནི་ཅ་ཆས་ཨིན་རུང་འདྲ། ཨ་ནི་ཚུ་ག་ར་བཙོང་ནི་གི་གོ་སྐབས་ཐོབ། ནང་འཁོད་ལས་ཐོན་མི་པོ་ཌག་འདི་ཚུ་ཐོན། འབྲུ་སྣ་འདི་ཚུ་བཏོན་པའི་སྒང་ལས་འདི་ཕྱི་ཁ་ལས་བྱོན་མི་གེམ་ང་བཅས་ར་ནང་འཁོད་ནང་འབྲུག་རྒྱལ་ཁབ་ནང་འཁོད་ལས་བྱོན་མི་གི་གེམ་འདི་ཚུ་གིས་སྦེ་ཏེ་གཟིགས་ཕུལ་ཕུལ་བའི་སྒང་ལས་འདི་ཁོང་གིས་མ་འདྲཝ་ཅིག་སྦེ་ར་ཏེ་གོང་ཚད་འབད་རུང་ཡང་ཏེ་རུང་འབོར་ཆེ་ཏོག་ཏོ་སྦེ་ཏེ་ནང་ན་ལུ་ཐོབ་ཆ་མེད་པར་འབད་བའི་སྒང་ལས་འདི་ཏེ་ང་བཅས་ར་གི་འདི་འབྲུ་སྣ་འདི་ནོར་བཟུམ་ཅིག་སྦེ་ར་ཏེ་ཨ་ནཱ་ཅིག་ལུ་ཏེ་ཧ་གོ་ཚུགས་པས་ཟེར་ནི། ཏེ་ཨ་ནི་གི་ནང་འཁོད་ནང་ད་ལྟོ་ཨ་ནི་བཟུམ་གྱི་དུས་སྟོན་ཅིག་མེད་འབད་བ་ཅིན་འདི་ཏེ་ཨ་ནི་བཟུམ་འདི་བཙོང་སའི་ས་གོ་དང་དེ་བཟུམ་ཕྱི་ཁ་གི་མི་གིས་སྦེ་ཐོན་སྐྱེད་འདི་སྤྱོད་སའི་ས་གོ་ཅིག་མེད་ཟེར་མནོ་མ་གཏོགས་ཀྱི་ཡོད་ཟེར་ཅིག་མནོ་བཏང་ནི་མིན་འདུག། ད་འོང་མི་འདི་ཏེ་ད་རེས་ང་བཅས་ཀྱི་ཏེ་ནཱ་མེས་རྒྱལ་གླིང་ཆེན་ནང་བྱོན་ནི་སྦེ་ཏེ་ང་བཅས་ཀྱི་མ་འདྲ་བའི་གི་ཚོང་ཁང་བཙུགས། མ་འདྲ་བའི་གི་ཏེ་ནཱ་ལྟདམོ་མ་བཏུབ་བཏུབ་སྦེ་སྟོན། འབོ་དོ་སྟོན་ཏེ་སྦེ་ཨ་ཅག་ཏེ་ཧ་ལས་ནང་ཏོག་ཏོ་འོང་སྟེ་སྦེ་ཏེ་ལྟདམོ་ལྟ་འོང་མི་ཟེར་ཞུ་ནི་ལགས། ཏེ་ག་རི་རྒན་རྒས་ལོ་ཁལ་ལོ་84དང་ལྔ་ལོན་ལོནམ་ག་རི་འོང་ནུག། ཏེ་ཡར་མར་ཧ་ལམ་གྷན་ཊ་གཉིས་ནང་ནང་ལྷོདཔ་མས་ལགས། ཏེ་ཨ་ནི་དོན་དག་ལས་དགའ་ཉམས་སྐྱེས་ཏེ་སྦེ་ནང་ལྷོད་ཅི་ཟེར་ཞུ་ནི་ཞུ་ཞུ་ཡི་ལགས། ཨ་ནཱ་མ་གནས་ཀྱི་སྐོར་ལས་ནཱ་ཚེས་བཅུ་ཅིག་འགོ་བཙུགས་ཡི། ཏེ་གནས་ཚུལ་འགོ་བཙུགསཔ་ད་ཏེ་མི་སེར་ག་ར་ནཱ་འོངམ་མས། ཏེ་འོངམ་ད་ལུ་ཁམས་པའི་ཟེར་ཅིན་ལྟདམོ་ཡང་འདུག། ཚོང་ཁང་ཡང་འདུག། ག་རི་འདུག། ཏེ་མ་ང་སེམས་དགའ་ཡི་ལགས། དུས་སྟོན་འདི་ནང་གློག་བརྙན་དང་རྩེད་རིགས་དེ་ལས་ཉ་གི་འགྲན་བསྡུར་ཚུ་འགོ་འདྲེན་འཐབ་ནུག། ཏེ་དུས་སྟོན་འདི་ལས་བརྟེན་ལྟ་བཤལཔ་ཚུ་འོང་བཅུག་སྟེ་ས་གནས་ཀྱི་གོང་འཕེལ་ལུ་ལྷན་ཐབས་འབད་ནི་གི་དོན་ལས་ད་ལས་ཕར་དུས་སྟོན་འདི་ལོ་ལྟར་བཞིན་དུ་ར་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཧཱ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཁ་ཙ་ཕྱི་རུ་ཁམས་ཕྱེད་ཀ་ལུ་བཀྲ་ཤིས་སྒང་གི་ས་གནས་སྤངམ་ལུ་སྣུམ་འཁོར་ཨལ་ཊོ་ཅིག་མི་ཊར་200 དེ་ཅིག་གི་ས་ཁར་ལུ་འབོབ་རིའི་རྐྱེན་ངན་ནང་ལུ་སྐྱེས་ལོ་30 གྲངས་ནང་འབད་མི་ཕོ་སྐྱེས་གཉིས་ཁ་ཐོརམ་བསད་དཔ་ཨིན་མས། ཏེ་ཚེ་འདས་སོང་མི་གཉིས་ཀྱི་གྲས་ལས་གཅིག་དེ་ཡོདཔ་ཨིན་མས། སྣུམ་འཁོར་འདི་ནང་ལུ་གཞན་མི་འགྲུལ་པ་གཉིས་ཡོདཔ་ཨིན་རུང་གཅིག་གི་རུ་ཏོ་ཚུ་སེ་གོལ་བཏང་ཡོདཔ་ལས་བཀྲ་ཤིས་སྒང་སྨན་ཁང་ནང་ལུ་བསྐྱལ་བའི་གི་ཤུལ་ལུ་དེ་ཁ་ལས་ མོང་སྒར་ལུང་ཕྱོགས་གཙོ་བསྟེན་སྨན་ཁང་ནང་ལུ་བཏང་ནུག། དེ་ལས་འགྲུལ་པ་གཞན་མི་དེ་ལྟ་རྟོག་འབད་དེ་བཀྲ་ཤིས་སྒང་སྨན་ཁང་ནང་ར་ཡོདཔ་ཨིན་མས། རྐྱེན་ངན་དེ་ཡང་ཁོང་ཆ་ཁྱབ་མོང་སྒར་གསེར་གཞོང་ལས་པདྨ་དགའ་ཚལ་ཁ་ཐུག་འགྱོ་བའི་སྒང་བྱུང་ཡོདཔ་ཨིན་མས། ཏེ་གནས་ཚུལ་ཕྱི་མི་ཚུ་དང་འཁྲིལ་བ་ཅིན་སྣུམ་འཁོར་དེ་ཡང་ཤུགས་ཚད་ལས་བརྒལ་བཏང་སྟེ་གོ་ཐབས་ག་དྲག་ཅིག་ནང་ལྷོདཔ་ད་ཤུགས་མར་ཕབ་མ་ཚུགས་པར་འབོབ་རིལ་རུལ་བཟུམ་ཅིག་འདུག་ཟེར་བཤད་ཅི། སྤུ་ན་ཁ་རྫོང་ཁག་རྫོང་མི་རྒེད་འོག་ཕྱི་མི་ཐང་སྤྱི་འོག་གི་མི་སེར་ཚུ་ཞིང་ཆུ་བརྟན་ཏོག་ཏོ་ཅིག་མེདཔ་ལས་གནམ་དགུན་གྱི་ལོ་ཐོག་ཚུ་བཏབ་མི་ཚུགས་དོ་ཡོདཔ་ལས་ཚ་གྱང་ལངས་ཏེ་འདུག། མ་གཞི་མི་སེར་ཚུ་གིས་གཞུང་ལས་སོན་རིགས་ཚུ་ཐོབ་སྟེ་ཡོད་རུང་ཞིང་ཆུ་གི་སྟབས་མ་བདེཝ་ལས་བརྟེན་ཏེ་སོ་ནམ་གྱི་ལཱ་ཚུ་ཕྱིས་ནི་ཨིནམ་ལས་གནམ་དགུན་ལུ་ས་གཞི་ཚུ་སྟོངམ་སྦེ་ལུས་ནི་མས་ཟེར་བཤད་ཅི། མ་གཞི་མི་ཚུ་གིས་དགུན་གྱི་དུས་ཚོད་ཁར་ཆུ་ཞིང་ཚུ་ནང་པད་ཁ་བཏབ་ནི་གི་ལཱ་འགོ་སྒྲིག་ཡོད་རུང་ཞིང་ཆུ་བརྟན་ཏོག་ཏོ་མེདཔ་ལས་ད་རེས་ས་གཞི་ཚུ་སྟོངམ་སྦེ་ར་ལུས་ཏེ་འདུག། ཏེ་སོ་ནམ་པ་ཚུ་གིས་སླབ་མི་ནང་ཆུ་མ་ལང་པའི་དཀའ་ངལ་ཐོན་ཏེ་ལོ་དག་པ་ཅིག་སོང་ཡི་ཟེར་ཨིན་མས། ད་ལྟོ་ཚུན་ཚོད་བཏབ་མ་ཚུགས་མི་འདི་མ་པ་ཨ་ནི་ཞིང་ཆུ་འདི་གིས་ར་ཨིན་ལགས། ལོ་གསུམ་ལུས་སོ་བ་ལགས་ཞིང་ཆུ་མེད་པར་ལགས། དུས་ཅི་འདི་ད་རུང་གཞུང་ལས་བཏབ་དགོ་པས་ཨ་ནི་སྦེ་བཀའ་ལྷོད་སྦེ་ཏེ་པད་ཁ་གི་སོན་འདི་ཚུ་བཀྲམ་སྤེལ་འབད། ཏེ་ང་བཅས་ད་ག་དེ་སྦེ་བཏབ་ཚུགས་འོང་ཟེར་ཏེ་མནོ་དོ་བ་ལགས། མནོ་ནི་འདི་ཏེ་ཅོག་གཉིས་ཁ་སླབ་འབད་རུང་ཆུ་བཀལ་བར་འགྱོ་ནི་གི་ཨ་ནི་བཟུམ་སྦེ་ལོ་རྒྱུས་སླབ་ས་གོ་ཡི་ལགས། ཏེ་ད་དུས་ཅི་འདི་ག་དེ་སྦེ་བཏབ་ཚུགས་འོང་ཟེར་འདི་མ་ཤེས་ལགས་ད། ད་འབད་ནི་འདི་དུས་ཚོད་ཕྱིས་མས་ལགས། ཏེ་ད་ཆུང་ཀུ་ཅིག་འབད་ཞིནམ་ལས་ཏེ་ད་ཆུ་འདི་ནམ་ཅིག་གང་མི་ཚུགས་པས། ཧབ་ཏ་ལང་སོང་རུང་ཏེ་ཞིང་ཨ་རིང་ཅིག་དང་གཉིས་གང་མི་ཚུགས་པས་ལགས། ཨ་ཡར་ལས་ཁོང་གིས་ཨ་ནི་གེཊ་བོལ་ཟེར་ལགས། གེཊ་ཨ་ནི་ཁོང་གིས་ཆུ་བཏང་ཚུགས་ད་དེམ་ཅིག་འདུག་ལགས། ང་བཅས་ནཱ་འོང་ཚུགས་ད་ཁོང་ཡར་གྱི་ཆུ་ཡར་བཏང་ཟེར། ཨ་ནཱ་འདི་བར་ན་ཁོ་ལས་མི་གིས་ཁྲེ་ཁྲེ་སྦེ་ར་ཁོང་གིས་ཡར་ཡི་ཚུ་གིས་ཏེ་ཁོང་ཡར་ལུ་མི་ལང་མས་ཟེར་ཁོང་ཡར་ལུ་ཏེ་བཏངམ་ད་ལུ་ལགས། ཏེ་ང་བཅས་ནཱ་ལུ་ཆུང་ཀུ་ཅིག་འབདཝ་ད་ལུ་ཏེ་ར་ནི་ང་བཅས་ནཱ་གཡུས་ཚན་གོང་འོག་གསུམ་སྦེ་འབདཝ་ད་ལུ་ང་བཅས་གཡུས་ཚན་གཉིས་ནང་འདི་མ་པ་ར་མི་ལྷོད་ལགས། ད་གླིང་བུ་རྒེད་འོག་དང་ང་བཅས་ནཱ་བྱེམ་ཐང་གི་སྤྱི་འོག་ཅིག་ནང་ལུ་འདི་ཏེ་ཆུ་མ་ལང་པ་ལས་མི་ཆུ་ཡར་གསེར་གཞོང་ནང་ཟེར་མི་འདི་ཨ་ནི་ཡར་ཐབས་ལས་ཀྱི་ཏེ་ཨ་ནི་ཆུང་ཀུ་ཅིག་ལས་གསེར་གཞོང་ནང་ཡར་ཐབས་ཆུང་ཀུ་ཅིག་ལས་མི་ལྷོད་ལགས། ད་ཨ་ནི་ཆུ་མེད་པར་བརྟེན་ཏེ་ལས་ཅིན་ཏེ་ཐོག་གནམ་མེད་ས་མེད་ང་བཅས་ཐོག་བཏབ་ནི་ལུ་གནམ་མེད་ས་མེད་ཏེ་ཐོ་ཕོག་སྟེ་ཡོད། སོ་ནམ་གྱི་ལཱ་འབད་བ་ཅིན་ལྕང་ལཱ་འདི་ཏེ་ད་དུས་ཚོད་གུ་རྐྱབ་མ་ཚུགས་ཟེར་ཞུ་དོ། ལོ་གསུམ་དེ་ཅིག། ཏེ་ད་དགུན་ཐོག་འདི་ཏེ་མ་པ་ལས་ར་བཏབ་མ་ཚུགས་ཟེར་ཞུ་དོ། སྤྱི་འོག་འདི་ནང་ཞིང་ཆུ་འདི་ཀི་ལོ་མི་ཊར་4ལྷགཔ་ཅིག་ཆུ་དུང་ལག་ལེན་འཐབ་སྟེ་དང་གཞན་མི་ཕྱེད་ཀ་འདི་ཆུ་གཡུར་བརྒྱུད་དེ་བཏོན་ཏེ་ཡོདཔ་ཨིན་མས། ཏེ་ཞིང་ཆུ་འདི་ཡང་ཤེལ་རྔ་རོང་ཆུ་ལས་བཏོན་ཡོདཔ་ད་འདི་གི་དོན་ལུ་མ་དངུལ་རྒྱབ་སྐྱོར་འདི་སྔོ་ལྗང་གནམ་གཤིས་མ་དངུལ་གྱིས་འབད་ནུག། ད་རེས་ཞིང་ཆུ་འདི་ཤེལ་རྔ་བྱེ་མི་དང་རྫོང་མི་དེ་ལས་གླིང་མུ་ཁ་རྒེད་འོག་གསུམ་གྱི་བར་ན་བགོ་བཤའ་རྐྱབ་དོ་ཡོདཔ་ཨིན་མས། གཅིག་གི་ཐང་ཁར་ཡར་ད་ཨ་ནི་གེཊ་འདི་ཡར་ད་འདི་ཏེ་ད་ཆུ་ཕབ་ནི་གི་གེཊ་བོལ་ཟེར་ཆུ་ཕབ་ནི་གི་ས་གོ་བཀྲམ་སྤེལ་འབད་ས་འདི་15ལྷགཔ་ཅིག་ཡོད་པས་ལགས། ཏེ་ཨ་ནི་ཁར་ལུ་ཏེ་ད་ལམ་ཅིག་སྦེ་ཏེ་བསྡམ་བཏང་ན་པ་ཅིན་ཏེ་ནཱ་ལས་མར་སྤྱི་འོག་གསུམ་དེ་ཅིག་འདི་ས་གོ་འདི་ཆུ་འདི་ཏེ་ཨ་ཙི་མ་ལངམ་ཨིན་ལགས། ཏེ་མ་ལངམ་ལས་བརྟེན་ཏེ་དོ་རུང་ནཱ་གི་འདི་ང་བཅས་ཀྱིས་ཨ་ཙི་མར་ལམ་སྦེ་བཏང་ན་པ་ཅིན་ཏེ་ནཱ་གི་འདི་ཚུ་15ལྷགཔ་ཡོད་མི་ས་གོ་འདི་ཁར་འདི་ཏེ་མ་ལངམ་ཨིན་ལགས། ཨ་ནཱ་གི་དཀའ་ངལ་འདི་ལགས་ང་བཅས་ར་གིས་ཞུ་བཞིན་དུ་ཏེ་རུང་ཇི་སེབ་ཀྱི་ལས་འགུལ་གྱི་ཁ་ཐུག་གི་ལས་འགུལ་ནང་ཕྱག་ལཱ་མཛད་མི་ཚུ་གི་ཁ་ཐུག་ལས་ལགས་ཏེ་དེ་དཀའ་ངལ་འདི་ཕྲན་བཅོས་ར་ཏེ་རུང་དགུན་ཐོག་འདི་ལུ་དགུན་ཐོག་བཏབ་ནི་ལུ་ཐོབ་མ་ཕོགཔ་ཅིག་སྦེ་ར་སེལ་གེ་ཟེར་ཏེ་ཁོང་ར་གིས་དེ་སྦེ་ར་ང་བཅས་ལུ་གསུངས་ཏེ་ཡོད། ཏེ་ཞལ་གྱིས་བཞེས་ཏེ་ཡོད་ཟེར་ཞུ་ནི་ཨིན་ལགས། ལས་འགུལ་གྱི་འགོ་དཔོན་གཅིག་གིས་བཤད་མི་ནང་ཆུ་འདི་འདྲན་འདྲ་སྦེ་བགོ་བཤའ་རྐྱབ་ནི་གི་དོན་ལས་ས་གོ་ནང་འགྱོ་སྟེ་སྟབས་མ་བདེཝ་ཚུ་སེལ་འོང་ཟེར་ཨིན་མས། ཨིན་རུང་ད་རེས་སོ་ནམ་པ་ཚུ་གིས་གནམ་དགུན་གྱི་ལོ་ཐོག་ཚུ་ཁོང་གིས་མནོ་མི་གི་དུས་ཚོད་དང་འཁྲིལ་ཏེ་བཏབ་མི་ཚུགས་ནི་མས་ཟེར་བའི་ཚ་གྱང་ལངས་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ད་རེས་ཐའི་ལེནཌ་ལུ་སྦེ་འགོ་འདྲེན་འཐབ་མི་ཨལ་ཊ་ར་ཊེ་ཨིལ་དུ་མོནཊ་བློང་ཟེར་མི་བང་རྒྱུག་ལས་རིམ་ནང་ལུ་འབྲུག་པའི་གི་ལུས་རྩལཔ་བཞི་གིས་གྲལ་ཁར་གཏོགས་ནུག། ཏེ་ཀི་ལོ་མི་ཊར་53བང་རྒྱུག་གི་ལས་རིམ་ནང་ལུ་ལུས་རྩལཔ་2200ལྷགཔ་ཅིག་གིས་གྲལ་ཁར་གཏོགས་མི་གི་གྲས་ལས་འབྲུག་པའི་གི་ལུས་རྩལཔ་འཇིགས་མེད་བསྟན་འཛིན་གྱིས་གནས་རིམ་46ནང་ལུ་ཚུད་སོཔ་ཨིན་མས། དེ་བཟུམ་སྦེ་དབྱར་ཁ་འདི་ནང་ར་ལུས་རྩལཔ་རིག་འཛིན་ཆོས་གྲགས་འདི་གནས་རིམ་175དང་འཇིགས་མེད་བསྟན་འཛིན་འདི་གནས་རིམ་201ནང་ལུ་ཚུད་ཡོདཔ་ཨིན་མས། དེ་ལས་སངས་རྒྱས་ཕུན་ཚོགས་ཀྱིས་ཀི་ལོ་མི་ཊར་21བང་རྒྱུག་གི་དབྱར་ཁ་ནང་ལུ་ལུས་རྩལཔ་301ཁར་དོ་འགྲན་འབད་མི་དང་བསྟུན་ཏེ་གནས་རིམ་24ནང་ལུ་ཚུད་སོ་ནུག། ཏེ་འགྲན་བསྡུར་འདི་ཡང་འཛམ་གླིང་ནང་འཁོད་ལས་བང་རྒྱུག་མི་དྲག་ཤོས་ཚུ་གིས་གྲལ་ཁར་གཏོགས་དོ་ཡོད་མི་ཡོངས་གྲགས་ཅན་གྱི་བང་རྒྱུག་གི་ལས་རིམ་ཅིག་ཨིན་མས། དེ་ནང་ལས་དྲག་ཤོས་ཐོན་མི་ལུས་རྩལཔ་ཚུ་གིས་UTMBགི་བང་རྒྱུག་མཐའ་དཔྱད་འགྲན་བསྡུར་ནང་ལུ་གྲལ་ཁར་གཏོགས་ནི་གི་གོ་སྐབས་ཐོབ་ནི་ཨིན་མས། གནས་ཚུལ་ཞུ་ཚརཝ་དང་གཅིག་ཁར་རྒྱལ་སྤྱིའི་ཚུ་ལོག་སྟེ་ར་ཚར་ཅིག་ཕུལ་གེ། འབྲུག་རྒྱལ་ཁབ་འདི་འཛམ་གླིང་ཚོང་འབྲེལ་ཚོགས་པ་ནང་ལུ་འཛུལ་ནི་གི་དོན་ལས་མཁས་མཆོག་གི་གྲོས་མཐུན་འབད་བའི་བསྒང་ར་ཡོདཔ་ཨིན་མས། རྒྱལ་ཡོངས་ཤེས་རིག་སྲིད་བྱུས་འདི་ཆ་འཇོག་གནང་ནི་གི་དོན་ལས་ལྷན་རྒྱས་གཞུང་ཚོགས་ལུ་ཕུལ་ཏེ་ཡོདཔ་ཨིན་མས། བློན་ཆེན་གྱིས་ད་རེས་འགོ་དང་པ་འགོ་འདྲེན་འཐབ་མི་ཧཱ་རོང་ཚེ་གནས་ཀྱི་དུས་སྟོན་འདི་སྒོ་འབྱེད་མཛད་གནང་ཡོདཔ་ཨིན། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ས་ཁ་མཐོ་ས་ལས་ཕར་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ད་ནངས་པ་རང་ཟླ་10པའི་ཚེས་9་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ས་དང་བཟང་རུང་ཡང་ཏེ་ས་དང་དབྱིབས་ལག་སྟོང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་གོ་གནས་གསརཔ་བསྐོ་ནི་ཏེ་ཁྱིམ་གསརཔ་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་གི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་རིག་གནས་ཡིག་རྩིས་ལྷབ་ནི་མནའམ་གཏོང་ལེན་འབད་ནི་གཤིན་པོ་གི་དགེ་རྩ་སྒྲུབ་ནི་དང་གཤིན་པོ་གི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་ཚེས་10་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཚེ་དབང་ཞུ་ནི་དང་ཚེ་ཆོག་བཏང་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཁྱིམ་གསརཔ་ནང་ལུ་འཛུལ་ནི་སྡོད་གནས་སྤོ་ནི་རྟེན་འབྲེལ་རྩིས་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། འབྲུག་གློག་མེ་ལས་འཛིན་གྱིས་བསམ་གྲུབ་ལྗོངས་མཁར་རྫོང་ཁག་བསམ་རང་དང་བདེ་བ་ཐང་རྒེད་འོག་ནང་ལུ་སྡོད་མི་ཚུ་གིས་KV3033འབད་མི་གློག་ཐག་གསརཔ་འདི་གི་ཉེ་འདབས་ལུ་རང་དང་རང་གི་སྒོ་ནོར་སེམས་ཅན་ཚུ་འགྱོ་ནི་ལས་འཛེམ་གནང་ཟེར་ཨིན་མས། དེ་ཡང་སྤྱི་ཟླ་12པའི་སྤྱི་ཚེས་10ལུ་གནམ་ཤིང་འོང་དང་དེ་ལས་སྤྱི་ཚེས་15ལུ་ས་སྤོ་ཀ་རི་དང་མཚོ་བདུན་གྱི་གློག་ཐག་ནང་ལུ་གློག་སྙིགས་བླུགས་ཏེ་བཞག་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་ངོས་ལེན་མཛད་གནང་ཟེར་ཨིནམ་ད་དེ་མེན་པར་ཤུལ་ལས་བྱ་སྟབས་མ་བདེཝ་རེ་བྱུང་པ་ཅིན་འབྲུག་གློག་མེ་ལས་འཛིན་གྱིས་ཉེན་ཁ་མེད་པ་ཟེར་ཨིན་མས། འབྲུག་རྒྱུན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ནེ་ཤ་ནཱལ་ཌེ་བམ་པར་2024་ཨང་དང་པའི་དོན་ལུ་དངུལ་རྐྱང་གི་གསོལ་རས་ས་ཡ་10འབད་མི་དེ་སྤྱི་ཟླ་12པའི་སྤྱི་ཚེས་19གི་ཕྱི་རུ་ཆུ་ཚོད་7ལས་རྒྱང་མཐོང་གཉིས་པའི་ནང་ལུ་དངོས་མཐོང་རྒྱུན་མཐུད་དེ་འགོ་འདྲེན་འཐབ་ནི་སྦེ་གཏན་འཁེལ་སོང་ཡོད་རུང་བྱ་སྟབས་མ་བདེ་བའི་གནད་ལས་བརྟེན་ཏེ་དངོས་མཐོང་རྒྱུན་མཐུད་དེ་ཕྱི་རུ་ཆུ་ཚོད་8དང་སྐར་མ་30ལས་འགོ་འདྲེན་འཐབ་ནི་སྦེ་ཕར་ཕུལ་བའི་ཟེར་ཨིན་མས། སྟབས་མ་བདེཝ་བྱུང་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་77395788དང་178118999ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་ལུ་དམིགས་ཏེ་འབྲེལ་ཡོད་འབྲུག་བརྒྱུད་འཕྲིན་གྱི་ཞབས་ཏོག་ལེན་མི་ཚུ་གིས་རང་གི་འགྲུལ་འཕྲིན་ནང་ལུ་རྩིས་ཤོག་བཙུགས་ཏེ་སྤྱི་ཟླ་12པའི་སྤྱི་ཚེས་17གྱི་ཚེ་སི་མཱརཊ་ཕོནསི་དང་ཕི་རི་ཌེ་ཊ་པི་ལཱནསི་ཐོབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། ག་ར་གིས་གོ་སྐབས་འདི་མ་ཆད་པར་བརྩོན་ཤུགས་བསྐྱེད་དེ་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དཔལ་ལྡན་ཨེགསི་པོརཊ་ཨེནཌ་ཨིམ་པོརཊ་འདི་གདུང་བསམ་རྩི་ས་དང་ངང་ལམ་ཁྲོམ་གྱི་སྦུག་ནང་ལུ་ཡོདཔ་ད་དེ་གིས་སྤྱི་ལོ་2024དང་2025ནམ་དུས་ཀྱི་ཚལ་ལུ་ཚུ་བང་ལ་དེཤ་ལུ་ཕྱིར་ཚོང་འཐབ་ནི་ཨིནམ་ད་ལཱ་ཚུ་སྤྱི་ཟླ་12པའི་སྤྱི་ཚེས་8ལས་འགོ་བཙུགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་77353688དང་17669026དེ་ལས་77287217ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17444421དང་7771601བདུན་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་ནེ་པཱལ་ལུ་མཆོད་རྟེན་རྣམ་གསུམ་གྱིས་རྩིས་ཏེ་གནས་རྩ་ཅན་ལེ་ཤ་ཅིག་མཇལ་བར་འཁྱིད་ནི་དང་སྤྱི་ལོ་2025སྤྱི་ཟླ་4པའི་ནང་ལྷ་ས་ལུ་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་77757274གི་ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ལྕང་གླིང་མའི་ཐང་ནང་ལུ་རྒྱལ་རབས་18རྒྱལ་ཡོངས་དུས་ཆེན་བརྩི་སྲུང་ཞུ་ས་ལུ་གྲལ་ཁར་གཏོགས་ནི་གི་དོན་ལུ་དང་དུས་ཆེན་གྱི་བློ་གཏད་ལས་རིམ་ནང་ལུ་གྲལ་ཁར་གཏོགས་ཏེ་ཡོད་མི་ཚུ་གིས་ཨེ་པཱལ་སི་ཊོར་དང་གུ་གཱལ་པི་ལེ་ནང་ལུ་ཡོད་པའི་བྷུ་ཊཱན་ཨེཔ་ཀྱི་ཐོག་ལུ་ཐོ་བཀོད་འབད་གནང་ཟེར་ཨིན་མས། རིམ་ལུགས་འདི་ནང་ལས་ཐོབ་པའི་ཀིའུ་ཨར་ཤོག་འཛིན་ཚུ་རྟེན་འབྲེལ་ཐང་འདི་ནང་ལུ་འཛུལ་ཞུགས་ཀྱི་དོན་ལུ་སི་ཀེན་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་1111ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེཀསི་གིས་སྤྱི་ཟླ་12པའི་སྤྱི་ཚེས་26དང་སྤྱི་ཟླ་དང་པའི་སྤྱི་ཚེས་20ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་24གི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་ 80ཡི་སྒྲུབ་ཁང་108་དེ་ལས་ཨ་ཇན་ཊ་དང་ཨི་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་2པའི་ནང་ལུ་ཉིན་གྲངས་13གི་རིང་གློ་ཆུ་མིག་བརྒྱ་རྩ་དང་ལུམ་བི་ནི་དེ་ལས་ཀཐ་མན་ཌུ་གི་གནས་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་177936དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་ཟེར་ཨིན་མས། རྒྱལ་རབས་ལྔའི་ཚད་འཛིན་གྱིས་མི་མང་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ཀུན་གསལ་ཕོ་བྲང་ས་ཁོངས་ནང་ལུ་སྤྱི་ལོ་2025སྤྱི་ཟླ་དང་པ་ལས་སྤྱི་ཟླ་12པ་ཚུན་ལོ་ངོ་གཅིག་གི་ནང་འཁོད་ཆོས་ཕྱོགས་ཀྱི་ལས་རིམ་ཆེ་ཆུང་ག་ཅི་ར་འགོ་འདྲེན་འཐབ་ནི་ཡོད་རུང་འཛིན་སྐྱོང་ཡིག་ཚང་གི་ཁ་ཐུག་ལས་སྤྱི་ལོ་2025ལོའི་དོན་ལུ་ལོ་ལྟར་བརྡ་ཐོ་བཀོད་དེ་གཏན་འཁེལ་བཟོ་ནི་ཨིནམ་ལས་ཆོས་ཕྱོགས་ཀྱི་ལས་རིམ་འགོ་འདྲེན་འཐབ་ནིའི་དང་འདོད་ཡོད་མི་ཚུ་གིས་དུས་ཅི་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསར་སྤང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱིར་སངས་རྒྱས་ཀྱི་བསྟན་པ་གོང་འཕེལ་དང་འཛམ་གླིང་ཞི་བདེ་འབྱུང་ཐབས་ལྷག་པར་དུ་མི་དབང་ཡབ་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་16པ་དེ་རང་ཟླ་10པའི་ཚེས་11ལས་15་སྤྱི་ཟླ་12པའི་སྤྱི་ཚེས་11ལས་15ཚུན་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་ལུ་སྦེ་ཚོགས་གནང་ནི་ཨིནམ་ལས་འབྲེལ་ཡོད་ཆོས་སྡེ་དང་དད་མོས་ཅན་གྱི་སྐྱེ་བོ་སྐྱ་སེར་ཕོ་མོ་ཡོངས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལ་ནི་དང་གཞན་ཡང་དད་ལྡན་ཚུ་གིས་ཞལ་འདེབས་གསོལ་ཚོགས་དང་གསོལ་ཇ་རེ་དྲང་འདོད་ཡོད་པ་ཅིན་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་12པའི་གི་སྤྱི་ཚེས་16དྲོ་པ་ཆུ་ཚོད་10ཐམ་དང་ཕྱེད་ལུ་འགུལ་ཅན་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བ་གི་སྒྲིང་ཁྱིམ་ཐོག་བཞི་པའི་གི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12པའི་གི་སྤྱི་ཚེས་16དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་གྱི་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་དང་རིན་བསྡུར་སྒྲིག་གཞི་ཚུ་སྤྱི་ཟླ་11པའི་གི་སྤྱི་ཚེས་30གི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་BNB ཕེསི་བུཀ་པེཇ་ནང་ལུ་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གསོལ་ཐབ་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་དང་རྒྱུན་སྐྱོང་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤྱིར་བསྟན་འགྲོའི་མཐའ་དོན་དང་བྱེ་བྲག་ཏུ་ཆོས་རྒྱལ་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་རྣམས་ཀྱི་སྐུ་ཚེ་ཞབས་པད་བརྟན་ནི་དང་འཛམ་གླིང་ནང་ནད་ཡམས་དང་དམག་འཁྲུག་ལ་སོགས་པ་མི་བདེ་བའི་རྐྱེན་ངན་ཞི་ཚུགས་ནི་དང་ཆོས་རྒྱལ་ལྔ་པའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དང་འབྲེལ་བའི་བར་ཆད་སེལ་ཐབས་ལུ་འཇམ་དབྱངས་དགེ་འཕེལ་གླིང་ཆོས་ཚོགས་ཀྱི་སྒོམ་ཆེན་དང་མཚམས་པ་དགེ་སློང་དང་ཁྲིམས་ཉམས་ལེན་པ་200ལྷགཔ་ཅིག་གིས་བཀྲ་ཤིས་ཆོས་གླིང་བདུད་འཇོམས་མཆོད་ཁང་ནང་ལུ་སྤྱི་ཟླ་12པའི་སྤྱི་ཚེས་11ལས་13ཉིན་གྲངས་གསུམ་གྱི་རིང་ཁྲོས་མ་ཚོགས་འབུམ་གནང་ནི་དང་སྤྱི་ཚེས་13ལུ་གདུང་འཛིན་དགའ་རབ་རིན་པོ་ཆེ་ཕེབས་གནང་སྟེ་ཁྲོས་མ་ཚོགས་འབུམ་ཆེན་མོའི་དངོས་གྲུབ་བླང་དབང་གནང་ནི་དང་སྤྱི་ཚེས་14དྲོ་པ་ཆུ་ཚོད་8ལས་མཁའ་འགྲོ་ཐུགས་ཐིག་སྦྱིན་སྲེག་ཆེན་མོ་ཉིན་མ་ཆུ་ཚོད་2ལས་མཁའ་འགྲོ་ཐུགས་ཐིག་ཚེ་དབང་བཅས་གནང་ནི་ཨིནམ་ལས་ གོང་གི་དུས་ཚོད་ཁར་ཐུགས་སྨོན་གནང་བར་བྱོན་གནང་ཟེར་སྦྱིན་སྲེག་ཆེན་མོ་གི་གོ་སྒྲིག་ཚོགས་ཆུང་གི་ཁྲི་འཛིན་བླམ་དབང་ཕྱུག་གིས་ཞུ་བ་འབདཝ་ཨིན་མས། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་རེས་ཀྱི་ལས་རིམ་འདི་ང་བཅས་ཆོས་ཀྱི་ཁ་ཐུག་ལས་བསླབ་བྱ་དང་ལམ་སྟོན་ཞུ་བའི་ཞོར་མི་སྡེ་གི་དཀའ་ངལ་འདི་ཚུ་སེལ་ཚུགསཔ་ཅིག་ཡོད་པ་ཅིན་མནོ་གི་དམིགས་གཏད་བསྐྱེད་དེ་གིས་སྦེ་ཤེས་ཏེ་འགོ་བཟུང་སྟེ་གིས་སྦེ་དྲི་ལན་གྱི་ལས་རིམ་ཅིག་ཕུལ་བསྒང་ར་ཡོད་ཟེར་ཞུ་ནི་ལགས། ད་རེས་ཀྱི་ང་ར་གི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་རྒྱལ་སྲས་མཆོག་སྤྲུལ་རིན་པོ་ཆེ་ད་ཅི་འཕྲོ་མཐུད་དེ་སྦེ་ནཱ་བཞུགས་གནང་མི་ལུ་བཀའ་དྲིན་ཆེ་ལགས། དུས་ཚོད་བཏོན་དེ་བཟུམ་མའི་གི་གོ་སྐབས་བཟོ་གནང་མི་ལུ་ཡང་བསྐྱར་དུ་བཀའ་དྲིན་ཆེ་ཟེར་ཞུ་དགོ་པས་ལགས། ད་དང་པ་ར་མི་སྡེ་ནང་ལུ་ད་རེས་སྟབས་མ་བདེཝ་ཅིག་འདི་སྨྱོ་རྫས་ལོག་སྤྱོད་འབད་མི་གི་སྟབས་མ་བདེཝ་འདི་ཨིན་ཟེར། དེ་གི་ཁ་ཐུག་ལས་ཆོས་ཀྱི་ཁ་ཐུག་ལས་ལམ་སྟོན་དང་བསླབ་བྱ་རེ་གསུང་ནི་ཡོདཔ་འདྲཝ་ཅིག་འབད་བ་ཅིན་དེ་ཚུ་ཡང་དཀའ་ངལ་སེལ་ཚུགས་པའི་གི་འོས་འབབ་ཅིག་ཡོདཔ་ལས་བརྟེན་ཏེ་གིས་སྦེ་རིན་པོ་ཆེ་གི་ཁ་ཐུག་ལས་ག་དེ་སྦེ་ཅིག་གཟིགས་དོ་ག་ཟེར། ལགས། ད་མ་པ་འདི་ང་བཅས་ར་ད་རེས་ནངས་པ་གི་གནས་སྟངས་ནང་ལུ་ཏེ་ང་བཅས་ར་གི་སྤྱིར་བཏང་འཛམ་བུ་གླིང་འདི་གི་ནང་ལས་ལྷག་པར་དུ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཨིན་པ་ཅིན་མི་སྡེ་ནང་ལུ་དཀའ་ངལ་སྦོམ་སྦེ་ར་ཐོན་ཏེ་ར་འདུག་ལགས། ལྷག་པར་དུ་ཏེ་ང་བཅས་ར་ན་ཧིང་རྒྱལ་ཡོངས་དུས་ཆེན་གྱི་སྐབས་ལུ་མི་དབང་མངའ་བདག་རིན་པོ་ཆེ་གིས་ཏེ་ད་སྨྱོ་རྫས་ལོག་སྤྱོད་དང་འབྲེལ་བའི་གི་གནས་སྟངས་ཚུ་ག་དེམ་ཅིག་ང་བཅས་ར་གིས་ད་ལྟོ་འགོ་དང་འགོ་ལས་ཟབ་ཟབ་འབད་དེ་གིས་སྦེ་རྩ་མེད་བཏང་ཚུགསཔ་ཅིག་བཏང་དགོ་པས། མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ལུ་གསུང་བཤད་དེ་སྦེ་གནང་སྟེ་ར་ཡོད་ཟེར་ཞུ་ནི། ཏེ་ད་མ་པ་སྤྱིར་བཏང་སྨྱོ་རྫས་ཀྱི་ཁ་ཐུག་ལས་ཁོ་ར་གི་འབྱུང་ཁུངས་དང་དེ་ཚུ་གི་ཁ་ཐུག་ལས་བཤད་པ་རྐྱབ་སྟེ་གིས་སྦེ་འོངམ་ད་ལུ་ཏེ་ཆོས་ནང་ལས་ཏེ་བཤད་པ་མ་འདྲཝ་ལེ་ཤ་རྐྱབ་ནི་འདུག་ཟེར་ཞུ་ནི་ལགས། ཏེ་དེ་ཨིན་རུང་དེ་ཚུ་འདི་ང་བཅས་ར་གི་མིག་གིས་མཐོང་ས་གི་བཤད་པ་ཅིག་མེན་ནི་འདི་གིས་ཏེ་ང་བཅས་ར་གི་མིག་གིས་བདེན་འཛིན་རིག་ཚུགས་པའི་ལཱ་ཁག་འོང་ཟེར་ཞུ་ནི། ཏེ་དེ་འབད་ནི་འདི་གིས་ད་ལྟོ་ཡར་ལས་མར་ང་བཅས་ར་གི་སྲིན་པོ་སྤུན་དགུ་གི་ཁྲག་ཨིན་ལོ་ག་ཅི་ཨིན་ལོ་ཟེར་མི་ཚུ་གི་ལོ་རྒྱུས་འདི་ད་ལྟོ་ཞུ་བཤད་ད་གེ་ཟེར་ཞུ་ནི་ལགས། ད་ལྟོ་གཙོ་བོ་ངོ་མ་འདི་ར་སངས་རྒྱས་བཅོམ་ལྡན་འདས་ཀྱིས་ང་བཅས་ར་ཁོ་གི་འཁོར་སློབ་མ་ཆ་ཁྱབ་ལུ་ག་ཅི་གསུངས་ནུག་ཟེར་བ་ཅིན་ད་གསུང་ནི་འདི་འབད་ཚེ་ཁོ་གི་འཁོར་སློབ་མ་ཚུ་ལུ་གསུངམ་ད་སྨོ། ད་ཁོ་གིས་ཆོས་ཀྱི་ཁ་ཐུག་ལས་སྦེ་གསུང་ཡར་སོངམ་སྨོ། དོན་དག་ངོ་མ་ལུ་ང་བཅས་ར་འཛམ་བུ་གླིང་གི་མི་ག་ར་གི་སེམས་ཁར་བཞག་དགོ་པའི་གི་གནས་སྟངས་ཅིག་ཨིན་ལགས། ག་ཅི་གསུངས་ནུག་ཟེར་བ་ཅིན་དུས་ནམ་ར་འབད་རུང་བག་མེད་མ་ཤོར་སྨ་རེ། སེམས་བག་མེད་ལུ་མ་བཏང་། ནམ་ར་འབད་རུང་སེམས་དྲན་པ་བསྟེན་སྡོད་ཟེར་མས་ལགས། ག་དེམ་ཅིག་སྦེ་ཁྱོད་ཀྱིས་སེམས་དྲན་པ་བསྟེན་སྡོད་པ་ཅིན་ཁྱོད་ཀྱི་མི་ཚེ་ནང་ལུ་སྐྱིད་སྡུག་དཀའ་ངལ་སྟབས་མ་བདེཝ་ག་ཅི་མི་ཐོན། ཁྱོད་ཀྱི་ལཱ་མི་འཛོལ། མཇུག་མཐའ་མཇུག་ཉིད་ལུ་ཁྱོད་ཀྱི་ཚེ་འདི་ཡང་རིངམོ་སྦེ་སྡོད་འོང་། ག་དེམ་ཅིག་སྦེ་ཁྱོད་ཀྱི་སེམས་འདི་བག་ཡངས་ཤོར་སོངམ་འདྲཝ་ཅིག་འབད་བ་ཅིན་སེམས་བག་མེད་ཀྱི་དབང་ལུ་ཡར་སོངམ་འདྲཝ་ཅིག་འབད་བ་ཅིན་ཁྱོད་ཀྱི་མི་ཚེ་ནང་ལུ་ལཱ་འབད་རུང་འབད་ས་ཅིག་ག་ར་ལཱ་འཛོལ་འོང་། ཁྱོད་ཀྱི་མི་ཚེ་ནང་ལུ་རྐྱེན་ངན་བར་ཆད་སྟབས་མ་བདེཝ་ག་ར་ཨ་ནི་ཁ་ལུ་ཐོན་འོང་། མཇུག་མཐའ་མཇུག་ཉིད་ལུ་ཁྱོད་ཀྱི་མི་ཚེ་འདི་ཨ་ནི་གིས་ཐུང་ཀུ་བཟོ་སྟེ་གིས་སྦེ་མཇུག་བསྡུ་བཏང་འོང་། ཨ་ནི་འབདཝ་ད་ནམ་དང་ནམ་ར་འབད་ས་ཅིག་རུང་ཁྱོད་ཀྱི་མི་ཚེ་འདི་ཁྱོད་ཀྱི་ཁ་ཐུག་ལས་སེམས་བག་ཡངས་མ་ཤོར་བར་སྡོད་དགོཔ་འདི་ཁག་ཆེ་ཟེར་མི་འདི་སངས་རྒྱས་བཅོམ་ལྡན་འདས་ཀྱིས་གསུངས་གནང་ནུག་པ་ལགས། ད་ད་ལྟོ་སྨྱོ་རྫས་ཀྱི་ཆང་དང་སྨྱོ་རྫས་ཟེར་མི་གི་རིགས་ཨིན་མས་ལགས། ད་སྨྱོ་རྫས་ཟེར་མི་གི་མིང་ངོ་མ་འདི་ར་སྨྱོ་རྫས་ཟེར་སྨོ་པ་ལགས། མིང་འདི་ར་སྨྱོ་རྫས། སྨྱོ་རྫས་ཟེར་མི་འདི་ག་ཅི་སྨྱོ་ཟེར་མི་འདི་སེམས་འཆོལ་ལོ་བཟོ་བཏང་མི་འདི་ལུ་སྨྱོ་ཟེར་སླབ་མས། ཨ་ནི་སེམས་འཆོལ་ལོ་བཟོ་མི་གི་བཞེས་སྒོ་རྫས་རིགས་ཅིག་འབད་ནི་འདི་གིས་ཁོ་ལུ་སྨྱོ་རྫས་མིང་ར་དེ་སྦེ་བཏགས་བཞག་ནུག་པ་ལགས། མིང་འདི་ར་ཏེ་ཨ་ནི་བཟུམ་གྱི་མིང་བཏགས་བཞག་ནུག། ཏེ་ཨིན་ཨིན་ལགས། སྨྱོ་རྫས་འདི་ལོངས་སྤྱོད་པའི་སྒང་ལས་ད་ག་ར་གིས་ཤེས་ས་མཐོང་ས་ཨིན་མས་ལགས། སྨྱོ་རྫས་འདི་ལོངས་སྤྱོདཔ་ད་ལུ་གནས་སྟངས་མཇུག་གི་གནས་སྟངས་འདི་ག་ཅི་གུ་ལུ་ལྷོད་དེ་ལགས། དང་པ་ར་རང་གི་གནམ་ཉི་མ་ཨིན་ན་ཕྱི་རུ་ཨིན་ན་མི་ཤེས་ལགས། དེ་ལས་གོ་ལེ་གོ་ལེ་སྦེ་རང་གི་སྦོ་ལོགས་ཁར་སྡོད་མི་མི་འདི་ག་ཨིན་ན་ངོ་མི་ཤེས་ལགས། དུས་ཚོད་ག་དེམ་ཅིག་འགྱོ་ཨིན་ན་མི་ཤེས་ལགས། རང་ག་བཟུམ་ཨིན་ན་རང་གིས་རང་ངོ་མི་ཤེས་ལགས། ཨ་ནི་འབད་བའི་སྒང་ལས་ཕྱི་རུ་ཉལ་མི་ཤེས་ལགས། དང་པ་ར་གནམ་ཉི་མ་ཨིན་ན་ཕྱི་རུ་ཨིན་ན་མ་ཤེས། ཕྱི་རུ་ཉལ་མི་ཤེས། ཉི་མ་ལོང་མི་ཤེས་ལགས། ཨ་ནི་ཉལ་མ་ཤེས་ལོང་མ་ཤེས་པའི་སྒང་ལས་དེ་གི་སྐྱོན་འདི་ག་ཅི་གུ་ཕོག་ལགས། གཟུགས་ཀྱི་འཕྲོད་བསྟེན་ལུ་ཕོག་ལགས། ཕྱི་རུ་ཉལ་བའི་དུས་ཚོད་ལུ་ཉལ་མ་ཤེས་ལོང་མི་དུས་ཚོད་ལུ་ལོང་མ་ཤེས་པའི་སྒང་ལས་དང་པ་འཕྲོད་བསྟེན་ལུ་དཀའ་ངལ་ཕོག་པས་ལགས། གཉིས་པ་དེ་ལས་དེ་དང་བསྟུན་ཏེ་སྦེ་གི་དུས་ཚོད་ག་དེམ་ཅིག་འགྱོ་ཡི་ག་ཁོ་གིས་མི་ཤེས་ལགས། མ་ཤེས་པའི་སྒང་ལས་ག་ཅི་འབྱུང་ལགས། ཁོ་གི་དུས་ཚོད་མ་ཡིན་དུས་བྱང་ནང་ལུ་བར་དོ་འབྱུང་ལགས། ཆུད་ཟོས་འབྱུང་ལགས། དེ་ལས་མི་དང་མི་གི་བར་ན་ངོ་མི་ཤེས་ལགས། མི་དང་མི་གི་བར་ན་ངོ་མ་ཤེས་པའི་སྒང་ལས་ག་ཅི་འབྱུང་ལགས། ཁོ་གི་ཕམ་ལུ་རྒྱུས་ནི་འགོ་བཙུགས་ལགས། སློབ་དཔོན་ལུ་ཁ་ལས་བྱིན་ནི་ཁོ་གིས་ཨ་ནཱ་ལས་འགོ་བཙུགས་ལགས། རྒྱལཔོ་ལུ་ཨིན་ཏེ་འབད་ས་ཅིག་རུང་གོངམ་ལུ་ཨིན་ཏེ་འབད་ས་ཅིག་རུང་ཁོ་གིས་ཏེ་ཤུལ་ཤུལ་ལ་ལ་མེད་པར་ཐ་དམ་ཚིག་ཉམས་ནི་འདི་ཨ་ནཱ་ལས་འགོ་བཙུགས་ལགས། ང་བཅས་ར་ག་ཅི་ར་ཨིན་ཏེ་འབད་ས་ཅིག་རུང་ལྷ་དཀོན་མཆོག་གསུམ་གྱི་བར་ན་ཨིན་རུང་ག་ཅི་ཨིན་རུང་ཨ་ནཱ་ལས་ཐ་དམ་ཚིག་ཉམས་ནི་འདི་གཉེན་དང་གྲོགས་ཨིན་རུང་གོ་ལེ་སྦེ་ཨ་ནཱ་ལས་འགོ་བཙུགས་ལགས། དེ་ལས་མཇུག་མཐའ་མཇུག་ཉིད་ལུ་ག་ཅི་འོང་ལགས། མཇུག་མཐའ་མཇུག་ཉིད་ལུ་ཁོ་ར་གིས་ཁོ་ར་ག་ཨིན་ན་ངོ་མི་ཤེས་ལགས། རང་གིས་རང་ངོ་མི་ཤེས་ལགས། རང་གིས་རང་ངོ་མ་ཤེས་པའི་སྒང་ལས་དེ་ལས་འབད་བཏུབ་མི་བཏུབ་ངོ་ཚ་ཁྲེལ་མེད་ཀྱི་ལཱ་ག་ར་འབད་ཡོད་ཁྲིད་ནི་མཇུག་མཐའ་མཇུག་ཉིད་ལུ་རང་གི་མི་ཚེ་འདི་ཨ་ནཱ་བཏུམ་འགྱོ་འོང་ལགས། ཨ་ནི་འབདཝ་ད་ལུ་ ད་མགུ་སྐོར་རྐྱབ་པའི་གི་གནས་སྟངས་བཟུམ་ཅིག་ཨིནམ་འདྲཝ་ཅིག་འབད་བ་ཅིན་ད་དེ་ག་ཅི་སྨོ་ཟེར་བ་ཅིན་ད་ཨ་ནི་འདི་ག་ཅི་ལུ་རག་ལས་ཏེ་གི་སྦེ་འགྱོ་དེས་ཟེརཝ་ད་ལུ་ད་རེས་ནངས་པ་ང་བཅས་ར་གིས་མནའ་བོ་ནི་འདི་ལགས། ད་ད་རེས་ནངས་པ་ཨིང་སྐད་ནང་ལས་འབད་བའི་སྒང་ལས་པོ་རོ་མིས་ཟེར་སླབ་མས་ལགས། ཨ་ནི་མནའ་བོ་ནི་འདི་ཨ་ནི་ལུ་གནམ་མེད་ས་མེད་ང་བཅས་ཀྱིས་ཏེ་བརྩི་མཐོང་འདི་ཆུང་སུ་ཡར་སོ་ནུག། སྣང་ཆུང་སྦེ་ཡར་སོ་ནུག་ཟེར་ཞུ་ནི། དེ་ག་བཟུམ་ཅིག་འབད་བ་ཅིན་ང་བཅས་ར་གི་འཇིག་རྟེན་པའི་དཔྱེ་གཏམ་ལས་ག་ཅི་སླབ་ནི་འདུག་ལགས། ཁྱི་ལུ་མ་ཞུ་ལྕགས། མི་ལུ་མ་ཞུ་མནའ་ཟེར་ལགས། ཁྱི་གིས་རོ་ཁྱི་འདི་གིས་གཞན་ག་ཅི་ཟ་འོང་ཟེར་མི་དགོ་ལགས། ག་ཅི་ཁོ་གིས་ཞུ་ཚུགས། དེ་འབདཝ་ད་ལྕགས་ཟ་བ་ཅིན་ཁོ་གིས་ཞུ་མི་ཚུགས་ཟེར། ཨ་ནི་ཅོག་ར་འཐདཔ་སྦེ་ང་བཅས་མི་འདི་གིས་གཞན་ག་ཅི་དང་ག་ཅི་ང་བཅས་ཀྱིས་ཞུ་ཚུགས་དེ་འབད་རུང་མནའ་འདི་ང་བཅས་ཀྱིས་ཞུ་མི་ཚུགས་ཟེར། ཐ་ག་ཅི་ཏོ་རུང་མནའ་མ་ཟ་ཟེར་ང་བཅས་སླབ་ནི་ཡོད་ལགས། དེ་ག་ཨ་ནི་མནའ་འདི་བོ་དཔ་འདྲཝ་ཅིག་འབད་བ་ཅིན་མནའ་བོ་འདི་གིས་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་རང་གིས་ཨ་ནི་དང་བསྟུན་ཏེ་གིས་སྦེ་འབད་མ་ཚུགས་པ་ཅིན་ཨ་ཙི་ཅིག་ར་ཉམས་སོ་སྟེ་འབད་དེ་འབད་ས་ཅིག་རུང་དེ་ལུ་མནའ་བོ་བའི་སྒང་ལས་ཡེ་ཤེས་པའི་གི་ལྷ་འདི་ཚུ་གིས་རང་ལུ་ལྷ་འདྲེ་འདི་ཚུ་གིས་རང་ལུ་བཀའ་ཆད་ཕོགཔ་ཨིན་ལགས། ཨ་ནི་འབདཝ་མནའ་བོ་ནི་འདི་གནམ་མེད་ས་མེད་དེ་ག་ཏེ་གནམ་མེད་ས་མེད་ག་ར་གིས་རྣམ་རྟོག་ཅིག་སྦེ་བརྩི་ཡི་ལགས། ག་ཅི་འབད་རུང་ཐ་ག་ཅི་ཏོ་རུང་མནའ་མ་ཟ་སྨ་རེ་ཟེར། ད་ད་རེས་ནངས་པ་གི་གནས་སྟངས་ཚར་གཅིག་གཟིགས་ད་ལགས། མི་ག་ར་གིས་པོ་རོ་མིས་ཟེར་མི་འདི་སླབ་ནི་ལུ་ག་ཅི་གི་གཡང་ས་ཕ་ས་འདུག་ལགས། ད་ལྟོ་ནཱ་ཤོབ་ཅིག་རྐྱབ་བཞག་པའི་ཐོག་ལུ་འདི་མེན་མེན་མེན་ན་ཟེར་རུང་དོ་རུང་དེ་ལུ་ཡང་ང་བཅས་ར་གིས་ཤོབ་ཨིནམ་ཤེས་བཞིན་དུ་ར་དོ་རུང་དེ་ལུ་ཏེ་ང་བཅས་ར་གིས་པོ་རོ་མིས་ཟེར་མནའ་བོ་འདི་གིས་སྦེ་བཞག་པ་ལུ་དེ་ལུ་ག་གིས་ཨ་ནི་སེམས་ཁ་ལུ་ཚ་གྱང་དང་གཡང་ས་ཕ་ས་མེད་པའི་གནས་སྟངས་ཅིག་ནང་ལྷོད་སྲིད་པ་ལགས། ཨ་ནི་མེདཔ་ལས་བརྟེན་ཏེ་གིས་སྦེ་ཨ་ནི་ང་བཅས་ཀྱི་མནའ་འདི་ལུ་མནའ་བོ་མི་འདི་ལུ་སྣང་ཆུང་སྦེ་ཨ་ནི་ལུ་སེམས་ཀྱི་ཚ་གྱང་འདི་ཉུང་སུ་འགྱོཝ་ད་མགུ་སྐོར་རྐྱབ་མི་འདི་མང་སུ་ཐོནམ་མེན་ན་ཟེར། ཨ་ནི་མནའ་བོ་མི་འདི་ལུ་རང་གིས་ཨ་ཙི་ཅིག་སེམས་ཀྱི་གཏིང་ལས་ར་ཨ་ནི་ལུ་གུས་ཞབས་ཅིག་བསྐྱེད་བརྩི་མཐོང་ཅིག་བསྐྱེད་ཨ་ནི་གི་ཉེན་ཁ་འདི་རང་གིས་ལེགས་ཤོམ་སྦེ་ཤེསཔ་འདྲཝ་ཅིག་འབད་བ་ཅིན་མནའ་འདི་བོ་ཚར་ཞིནམ་ལས་ཝའི་མི་བཏུབ་མས་ཟེར་མི་ཅིག་གིས་མནོ་བསམ་བཏང་ཞིནམ་ལས་མགུ་སྐོར་རྐྱབ་མི་འདི་ཉུང་སུ་ཅིག་མི་འགྱོ་ག་ཟེར། ཨ་ནི་འབདཝ་ད་ངེའི་ཁ་ཐུག་ལས་མགུ་སྐོར་རྐྱབ་དགོ་པའི་གི་གནད་དོན་འདི་ཏེ་ད་རང་གིས་ཟ་ནི་འཐུང་ནི་མ་ལངམ་དེ་བཟུམ་གྱི་སྟབས་བདེཝ་མ་བདེཝ་ལེ་ཤ་ཡོད་དོ་འོང་ལགས། ཏེ་དེ་ང་བཅས་ཀྱིས་ལོ་རྒྱུས་སླབ་དགོཔ་མིན་འདུག། དེ་འབདཝ་ད་མགུ་སྐོར་འདི་ག་ཅི་ལས་བརྟེན་ཏེ་གིས་སྦེ་རྐྱབ་ནི་མང་སུ་འགྱོ་དེས་ཟེརཝ་ད་ཨ་ནི་མནའ་བོ་མི་འདི་ལུ་སྣང་ཆུང་སྦེ་བརྩི་བའི་གི་དཀའ་ངལ་ལུ་བརྟེན་ཏེ་མེན་པས་ག་ཟེར། ཨ་ནི་འབདཝ་ད་ལུ་ང་བཅས་ཀྱིས་ད་ལྟོ་མི་སྡེ་ནང་ལུ་མནའ་བོ་ནི་འདི་ག་དེམ་ཅིག་གཟབ་གཟབ་འབད་ཚུགས་ཚུགས་འདི་འབད་ར་འབད་དགོ། པོ་རོ་མིས་ཟེར་མི་གི་ཚིག་འདི་ཁ་ལས་ཐོནམ་ད་འཇམ། ལོག་ཤུལ་མ་གི་མཇུག་ལུ་ཨ་ནི་གནམ་མེད་ས་མེད་ལཱ་ཁག་ཡོད། དེ་གིས་ཅིག་དྲག་ཅིག་ཨ་ནི་ཁ་ལས་ཐོན་ཚུགས་ཚུགས་ཀྱི་ནང་འཁོད་ནང་ལུ་མནོ་བསམ་དཔག་ཏུ་མེདཔ་ཅིག་བཏང་ཞིནམ་ལས་འཇམ་ཏོང་ཏོ་སྦེ་སླབ་ནི་མེདཔ་ཅིག་འདི་ག་ར་གིས་སེམས་ཁར་བཞག་དགོ་ཟེར་ཅིག་འདི་ཨ་ནི་ཞུ་ནི་ཨིན་ལགས། ད་ཨ་ནི་འདི་མགུ་སྐོར་གྱི་གནས་སྟངས་དང་འབྲེལ་བ་ཅིག་ཨ་ནི་བཟུམ་ཅིག་ཡོད་ཚུགས། དེ་ལས་ད་ཅིག་འདི་ང་བཅས་ཕུང་དཀྲོག་མདའ་དཀྲོག་གི་གནས་སྟངས་ཨིན་ལགས། ད་ཁ་ཡར་ཡར་སླབ་མར་མར་སླབ་གནས་ཚུལ་བདེན་རྫུན་ཡོད་ཚད་མེད་ཚད་སླབ། ད་དེ་གི་ཐད་ལུ་འདི་ངེའི་ཁ་ཐུག་ལས་ལོ་རྒྱུས་ལེ་ཤ་ཞུ་དགོཔ་མིན་འདུག་ལགས། སྐྱབས་རྗེ་རིན་པོ་ཆེ་གིས་ག་ཅི་གསུངས་ཡི་ལགས། ང་བཅས་ར་གི་སེམས་འདི་གིས་བཙོག་པ་ཅིག་མནོ། བློ་འདི་གིས་བཙོག་པ་ཅིག་ད་ཨ་ནི་ཧིང་སངས་ས་མེདཔ་ཅིག་སླབ་པའི་སྒང་ལས་དེ་གི་བུང་འདི་གིས་ཕར་འཇིག་རྟེན་གྱི་ཁམས་ནང་རླུང་སྦེ་འགྱོ་ཡོད་ཚེ་རླུང་འདི་གིས་ག་ས་གོ་ག་ར་ནང་ཁྱབ་པའི་སྒང་ལས་རླུང་བཙོག་པ་འདི་གིས་ཁྱབ། དེ་ལས་ང་བཅས་རའི་འཇིག་རྟེན་གྱི་ཁམས་འདི་ར་ཏེ་བཙོག་པ་ཅིག་ལུ་བཟོ་འབདཝ་ད་འབྲས་བུ་འདི་ཏེ་ཧིང་སངས་ས་མེདཔ་བཙོག་པ་ཅིག་ལས་བརྒལ་མི་ཐོན་ཟེར་མི་འདི་སྐྱབས་རྗེ་རིན་པོ་ཆེ་གི་གསུང་བཤད་ནང་ལུ་ཡོད་ལགས། ཏེ་དེ་ཐད་རི་བ་རི་ཨིན་ཟེར་ཞུ་ནི། ང་བཅས་ར་གི་སེམས་འདི་གིས་ལེགས་ཤོམ་ཅིག་མ་མནོ་ངན་པ་ཅིག་མནོ་ཡོད་སྒང་ལས་ཏེ་བུང་འདི་བློ་སླབ་པའི་སྒང་ལས་ཏེ་རླུང་འདི་ངན་པ་ཅིག་ཐོན་འོང་ལགས། རླུང་འདི་ངན་པ་ཅིག་ཐོན་པའི་སྒང་ལས་རླུང་འདི་ག་ཏེ་འགྱོ་འོང་ལགས། སྟེང་ལྷ་ལུ་འགྱོ་འོང་། ལྷ་འཁྲུགས་པས་ལགས། འོག་ཀླུ་ལུ་འགྱོ་འོང་། ཀླུ་འཁྲུགས་པས་ལགས། བར་བཙན་ལུ་འགྱོ་འོང་། བཙན་འཁྲུགས་པས་ལགས། ལྷ་ལུ་འགྱོཝ་ད་ལྷ་འཁྲུགས་ག་ཅི་འབད་འོང་ལགས། ང་བཅས་ར་གི་ལོ་ཕྱུགས་རྟག་ཏུ་མི་ལེགས་ལགས། ཆར་ཆུ་དུས་སུ་མི་འབབ་ལགས། འོག་ཀླུ་ལུ་འགྱོ་ག་ཅི་འབད་འོང་ལགས། རྒྱུ་ནོར་ལོངས་སྤྱོད་དར་ཞིང་མི་རྒྱས་ལགས། ང་བཅས་ར་གི་འཇིག་རྟེན་གྱི་ཁམས་ནང་ལུ་ག་ཅི་འབད་རུང་དཔལ་འབྱོར་གྱི་གནས་སྟངས་འབད་རུང་ག་ཅི་འབད་རུང་དཀའ་ངལ་ཐོན་མི་འདི་ཨ་ནི་ཚུ་ཨིན་ལགས། བར་ཆུ་བཙན་ལུ་འགྱོ་ག་ཅི་འབད་འོང་ལགས། མི་ནད་ཕྱུགས་ནད་འདི་ཚུ་བཏང་འོང་ལགས། མི་ནད་ཕྱུགས་ནད་ཟེར་མི་འདི་ག་ཅི་སྨོ། མི་ནད་ཟེར་བ་ཅིན་ང་བཅས་མི་ལུ་འགོ་བའི་གི་ནད་གཞི་འདི་ཚུ་མི་ནད་ཟེར་སླབ། ཕྱུགས་ནད་ཟེར་བ་ཅིན་སྒོ་ཁ་གི་རྟ་ནོར་སེམས་ཅན་འདི་ཚུ་ལུ་འབུ་བའི་གི་ནད་གཞི་འདི་ལུ་ཕྱུགས་ནད་ཟེར་སླབ་ཨིན་ལགས། ད་ཨ་ནི་ང་བཅས་མི་དང་རྟ་ནོར་སེམས་ཅན་འདི་ཚུ་ལུ་འབུ་བའི་གི་ནད་གཞི་འདྲ་མིན་སྣ་ཚོགས་ཀོ་བིཌ་19་ཨིན་ལོ་ཟེར་འདྲ་མིན་སྣ་ཚོགས་ལེ་ཤ་ཐོན་དོ་མེན་ན། ད་ཨ་ནི་ཚུ་ག་ར་ང་བཅས་ར་གི་རླུང་ངན་པ་འདི་ད་ཨ་ནི་གིས་ཏེ་ག་ར་ནང་ལུ་ཏེ་ས་འོག་ས་སྟེང་ས་བླ་གསུམ་ནང་ཁྱབ་པའི་གི་ད་ཨ་ནི་ཁྱབ་སྟེ་དེ་ཚུ་མ་ཉན་པའི་སྒང་ལས་བཟའ་ཚང་ནང་དུ་འཁྲུག། མི་སྡེ་དང་མི་སྡེ་གི་བར་ན་འཁྲུག། འཛམ་གླིང་དང་འཛམ་གླིང་གི་བར་ན་འཁྲུག། དམག་འཁྲུག་རྐྱབ་སྟེ་གི་སྦེ་ཏེ་ང་བཅས་ར་གི་འཛམ་བུ་གླིང་ག་ར་ཁྲག་གི་རྒྱ་མཚོ་ལུ་འཁྱིལ་འབད་མི་འདི་དོན་དག་ངོ་མ་ངོ་མ་འདི་བཅུད་ངོ་མ་འདི་ཨ་ནི་ང་བཅས་ར་གི་རླུང་བཙོག་པ་འདི་ལས་བརྟེན་ཏེ་བྱུངམ་མས་པ། ད་ཨ་ནི་འབདཝ་ད་དེ་ནམ་ར་འབད་རུང་ང་བཅས་ཆོས་འབད་མི་ཆ་ཁྱབ་ཀྱིས་ཐུགས་ཁར་བསྣམ་དགོཔ་འདི་ང་བཅས་འབྲུག་པའི་མི་སེར་ག་ར་གིས་ཆོས་ཧ་གོ་ལགས། ཆོས་མཁྱེན་ལགས། ཆོས་གོ་མི་ཙང་ཙང་ཨིན་ལགས། བླམ་འདི་ཚུ་ག་ཏེ་ཆོས་གནང་དེས་ཟེར་ས་ཁོང་ཆོས་ཞུ་བར་འགྱོ་འོང་པ་ལགས། ཆོས་གོ་ལགས། དེ་འབདཝ་ད་ཆོས་འདི་ཞུ་ཚརཝ་ད་ལུ་འབྲུག་པའི་མི་གིས་ཆོས་འདི་ག་ཅི་གི་དོན་ལུ་ལག་ལེན་འཐབ་སྨོ་ཟེརཝ་ད་ང་གིས་དཔེ་བཟུམ་ཅིག་འབད་བ་ཅིན་ང་གིས་ཆོས་ཞུ་ཡི། ང་གིས་ཆོས་ཀྱི་གནས་ཚད་ཧ་གོ་ཡི། ཨ་ནི་ཆོས་ཀྱི་གནས་ཚད་ཧ་གོ་མི་འདི་ང་ར་གི་སེམས་ལུ་སྐྱོན་བལྟ་ནི་གི་དོན་ལུ་ལག་ལེན་མི་འཐབ་ལགས། ཕར་ལོགམ་འདི་གི་སྐྱོན་བལྟ་ནི་གི་དོན་ལུ་ལག་ལེན་འཐབ་མས་ཟེར་ཞུ་ནི། ག་ར་གིས་ཨ་ནི་རང་གིས་ཨ་ཙི་ཅིག་ཧ་གོ་བ་ཅིན་ཨ་ཁོ་གི་འབད་བཞག་འདི་ང་ཤེས་མི་ང་དཔེ་ཆ་ནང་ལས་ཨ་ནི་ཐོན་འདུག། དེ་དང་ཁོ་འབད་བཞག་འགྲིག་ར་མི་འགྲིག་པ་ཏེ་ཟེར་ག་ལས་ངེ་གི་འབད་བཞག་འདི་དཔེ་ཆ་ནང་ལས་ཐོན་མི་འདི་དང་མི་འགྲིག་པས་སྨ་རེ་ཟེར་མི་འདི་ག་གིས་མི་མནོ་ལགས། ཁོ་གི་འབད་བཞག་འདི་དཔེ་ཆ་ནང་ལས་ཐོན་མི་འདི་དང་མི་འགྲིག་པས་ཟེར་མི་འདི་མནོ་ལགས། ཨ་ནི་ ང་བཅས་དགེ་སློང་རྐྱངམ་གཅིག་གིས་ཅིག་ཟེར་མེན་པར་ག་ར་གིས་ཚར་ཅིག་བརྟག་དཔྱད་བལྟ། ད་བརྟག་དཔྱད་བལྟ་ཡི་ག་ལས་ག་ཅི་འབད་དེ་ལགས། གྲུབ་འབྲས་ད་རེས་ནངས་པ་ཆོས་ལུགས་གཞན་དང་གཞན་གྱི་མི་རིགས་ཀྱིས་ཏེ་ང་བཅས་ནང་པའི་གི་ཆོས་འདི་ལུ་ཞུགས་ཏེ་མེན་ན། ག་ཅི་སྦེ་ཞུགསཔ་སྨོ་ལགས། ནང་པའི་ཆོས་ལུ་ཞུགས་མི་འདི་ལ་ལུ་ཅིག་གིས་ག་ཅི་སླབ་དེ་ལགས། ཆོས་ལུགས་ལ་ལུ་ཅིག་ནང་ལུ་མི་རིགས་ཀྱི་བར་ན་གི་མི་གི་རིགས་ཆེ་ཆུང་གི་བར་ན་གི་རིགས་བཟང་ངན་གྱི་ཁྱད་པར་གནམ་མེད་ས་མེད་ཆེཝ་མས། ཤཱཀྱ་ཐུབ་པའི་ཆོས་ལུགས་འདི་ལུ་རིགས་བཟང་ངན་གྱི་ཁྱད་པར་མིན་འདུག། ཨ་ནི་འབད་ནི་འདི་གིས་ཆོས་ལུགས་གཞན་བཞག་སྟེ་གིས་སྦེ་སངས་རྒྱས་ཤཱཀྱ་ཐུབ་པའི་ཆོས་ལུགས་འདི་ལུ་ཞུགས་པས་ཟེར། ལ་ལུ་ཅིག་གིས་དེ་སླབ་དེ། ལ་ལུ་ཅིག་གིས་ག་ཅི་སླབ་སྨོ། ཆོས་ལུགས་ལ་ལུ་ཅིག་ནང་ལུ་ཨམ་སྲུ་ཟེར་ག་ལས་གནམ་མེད་ས་མེད་མ་ཐ་ཆད་སྐྱོ་ཤོས་སྦེ་བརྩིཝ་མས་ཟེར། གནམ་མེད་ས་མེད་དེ་ལུ་སྐྱོ་དྲགས་སྐྱོ་དྲགས་སྦེ་ད་ཨ་ནི་བཟུམ་སྦེ་ཡུདཔ་ཅིག་གདོང་ཡང་སྟོན་མ་བཏུབ་པའི་གི་གནས་སྟངས་བཟུམ། དེ་ཚུ་ནང་ལུ་གནམ་མེད་ས་མེད་བྲན་གཡོག་བཟུམ་སྦེ་རང་གི་རྒྱ་རོགས་བཟུམ་སྦེ་བཀོལ་དགོ་པའི་གནས་སྟངས་བཟུམ་ཨ་ནི་བཟུམ་ནང་ལས་ཕར་བརྩི་དེས་ཟེར། དེ་འབདཝ་ད་ཤཱཀྱ་ཐུབ་པའི་གི་ཆོས་འདི་ལུ་ཕོ་དང་མོ་གི་ཁྱད་པར་མེད་ཟེར་ཤཱཀྱ་ཐུབ་པ་གིས་དེ་གསུངས་བཞག་ནུག། ཨ་ནི་འབད་ནི་འདི་ང་ཨ་ནི་ལུ་དགའ་ཡི། ང་ཨ་ནི་གི་རྗེས་སུ་འཇུག་ནི་ཟེར་འབདཝ་ད་ལུ་ད་རེས་ནངས་པ་ཞིབ་འཚོལ་གྱི་མཁས་མཆོག་མང་ཤོས་ཅིག་གིས་ཨ་ནི་ལུ་འཇུག་དོ་ལགས། ཆོས་ཆོས་ཟེར་མི་འདི་ཨ་ནི་ཚུ་འབད་དོ་བ་ལགས། ང་བཅས་ཀྱིས་ག་ཅི་འབད་ས་ཅི་རུང་མི་སྡེ་ནང་ལུ་ཁག་ཆེ་བའི་གི་གནས་སྟངས། མི་སྡེ་ནང་སྟབས་མ་བདེཝ་མེདཔ་བཟོ་ནི་གི་གནས་སྟངས་འདི་ཚུ་ག་ར་ཆོས་ཨིན་ལགས། ཨ་ནི་འདི་ང་བཅས་ཀྱིས་ཆོས་དང་མཐུནམ་སྦེ་ཡར་སོང་པ་ཅིན་ང་བཅས་ར་གི་མི་ཚེ་ནང་ལུ་མི་སྡེ་ནང་ལུ་སྟབས་མ་བདེཝ་རྩ་དང་པོ་ལས་མི་ཐོན། ཨ་ནི་འདི་ཆོས་འབད་བའི་གྲུབ་འབྲས་ཨིན་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས་རིན་པོ་ཆེ། ཐུགས་འཚེར་བ་ལུ་མ་གཟིགས། སྐུ་འོ་བརྒྱལ་བ་ལུ་མ་གཟིགས་པར་ནཱ་རྒྱང་བསྒྲགས་ཁང་ནང་དོན་དངོས་སུ་སྦེ་ཞབས་ཀྱིས་བཅགས་གནང་། དེ་བཟུམ་སྦེ་ཆོས་དང་འབྲེལ་བའི་གི་བཀའ་སློབ་དང་བསླབ་བྱ་ལེ་ཤ་ཅིག་ར་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར་ལགས། ད་ད་རེས་མཇུག་ཅིག་ཡང་ཉིནམ་གཅིག་སྦེ་བཞག་དགོ་ནི་མས་ཟེར། ལོག་ཤུལ་མ་ད་རུང་དུས་ཚོད་དང་དུས་ཚོད་ཀྱི་རིམ་པ་དང་བསྟུན་སྦེ་སྦེ་གོ་སྐབས་རེ་ཞུ། ད་རུང་ཡང་འཕྲོ་མཐུད་དེ་གོ་སྐབས་གནང་བའི་གི་རེ་བ་ཡོད་ལགས། དེ་བཟུམ་སྦེ་ལས་རིམ་གཟིགས་མི་ཚུ་ལུ་ཡང་གནམ་མེད་ས་མེད་བཀའ་དྲིན་ཆེ་ཟེར། མ་གཞི་དོན་ཚན་འདི་ཆོས་ཀྱི་ཁ་ཐུག་ལས་སྦེ་ཆོས་ཀྱི་ཐད་ཁར་ལུ་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་འདི་ཚུ་གནམ་མེད་ས་མེད་རྒྱ་ཆེཝ་ཨིན་པས་ཟེར། ཨིན་དེ་གིས་སྦེ་འབད་རུང་བཅུད་དུམ་གྲ་ཅིག་ད་རེས་མི་སྡེ་ནང་ལུ་སྟབས་མ་བདེཝ་ཡོད་མི་གི་གནས་སྟངས་ཚུ་གུ་གཞི་བཟུང་སྟེ་གིས་སྦེ་སྟབས་མ་བདེཝ་འདི་ཚུ་ཆོས་ཀྱི་ཁ་ཐུག་ལས་བསླབ་བྱ་དང་ལམ་སྟོན་ཚུ་ཞུ་སྟེ་གིས་སྦེ་སེལ་ཚུགསཔ་ཅིག་ཡོད་པ་ཅིན་མནོ་བའི་གི་དམིགས་པ་བསྐྱེད་དེ་གིས་སྦེ་ད་རེས་ལས་རིམ་འདི་དེ་སྦེ་སྒྲིག་སྟེ་གིས་སྦེ་ཕུལ་ཡི་ཟེར། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། སྤྱིར་བསྟན་འགྲོའི་མཐའ་རྟེན་དང་བྱེ་བྲག་ཏུ་ཆོས་རྒྱལ་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་རྣམས་ཀྱི་སྐུ་ཚེ་ཞབས་པད་བརྟན་ནི་དང་འཛམ་གླིང་ནང་ནད་ཡམས་དང་དམག་འཁྲུག་ལ་སོགས་པ་མི་བདེ་བའི་རྐྱེན་ངན་ཞི་ཚུགས་ནི་དང་ཆོས་རྒྱལ་ལྔ་པའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དང་འབྲེལ་བའི་བར་ཆད་སེལ་ཐབས་ལུ་འཇམ་དབྱངས་དགེ་འཕེལ་གླིང་ཆོས་ཚོགས་ཀྱི་སྒོམ་ཆེན་དང་མཚམས་པ་དགེ་སློང་དང་ཁྲིམས་མ་ཉམས་ལེན་པ་200ལྷགཔ་ཅིག་གིས་བཀྲ་ཤིས་ཆོས་གླིང་བདུད་འཇོམས་མཆོད་ཁང་ནང་ལུ་སྤྱི་ཟླ་12པའི་སྤྱི་ཚེས་11ལས་13ཉིན་གྲངས་གསུམ་གྱི་རིང་ཁྲོས་མ་ཚོགས་འབུམ་གནང་ནི་དང་སྤྱི་ཚེས་13ལུ་གདུང་འཛིན་དགའ་རབ་རིན་པོ་ཆེ་ཕེབས་གནང་སྟེ་ཁྲོས་མ་ཚོགས་འབུམ་ཆེན་མོའི་དངོས་གྲུབ་བླང་དབང་གནང་ནི་དང་སྤྱི་ཚེས་14དྲོ་པ་ཆུ་ཚོད་8ལས་མཁའ་འགྲོ་ཐུགས་ཐིག་སྦྱིན་སྲེག་ཆེན་མོ་ཉི་མ་ཆུ་ཚོད་2ལས་མཁའ་འགྲོ་ཐུགས་ཐིག་ཚེ་དབང་བཅས་གནང་ནི་ཨིནམ་ལས་གོང་གི་དུས་ཚོད་ཁར་ཐུགས་སྨོན་གནང་བར་བྱོན་གནང་ཟེར་སྦྱིན་སྲེག་ཆེན་མོ་གི་གོ་སྒྲིག་ཚོགས་ཆུང་གི་ཁྲི་འཛིན་བླམ་དབང་ཕྱུག་གིས་ཞུ་བ་འབདཝ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཉི་ཟླ་དང་མཉམ་མཛད་པ་འཕྲིན་ལས་སུ་དར་ཞིང་རྒྱས་བཅུག་ཟེར་བའི་གི་སྨོན་འདེབས་འདི་ཡང་འབྲུག་ཤར་ཕྱོགས་བསམ་གྲུབ་ལྗོངས་མཁར་རྫོང་ཁག་བདེ་བ་ཐང་རྒེད་འོག་གི་མི་སེར་ཡོངས་ཀྱི་ཁ་ཐུག་ལས་དུས་ཅི་རྒྱལ་ཡོངས་དུས་ཆེན་གྱི་ཉིནམ་ཁྱད་པར་ཅན་ལུ་བཀྲ་ཤིས་བདེ་ལེགས་ཟེར་བའི་གི་སྨོན་འདེབས་ཕུལ་དོ་ཟེར་ཞུ་ནི་ལགས། ལགས་སོ། ཡ་ར་ཡར་དན་ཕྱ་ཕུ་ལ་མའི་ཏེ་བལ་ལ་གྱམ་ཡང་ལ་ཏ་མང་ལུང་པ་གྱམ་ཡང་ལ་བྷུ་ཊཱན་དེཤ་རེ་ཤུ་བ་ཡང་ལ་གླེ་གླེ་དང་མ་ཨིན་ཆེ་བ་ཤི་ནམ་དན་ཏེ་པཱཅ་གླེ་སམ་མ་ཡང་ད་ཨེག་དམ་ནུན་སུ་རཀ་ཤ་སཱཐ་ལ་ཨིན་ནམ་ཐན་ཅི་པིན་ཅི་དན་ཆེ་ཁ་བ་ཙུ་མ་ཨིན་ན་ལ་17ཏ་རིག་རི་ག་དི་རི་ཤུ་བ་ཡང་ལ་གླེ་ལ་ལིན་འོ་ཅིམ། དན་ནེ་སམ་མ་ཡང་ད་ཇ་བ་ལའི་ཐན་ཅི་དན་ནེ་སམ་མ་ཡང་ཁ་ནང་ནའི་ཏོར་མ་ན་ཨ་ཏ་ནི་ཙུ་ཨིན་ཆེ་འོ་སོ་ནའི་ཡང་ལ་གླེ་སེ་ཇས་པོ་ལ་ཤི་ནམ་ཡང་ད་ཐན་ལ་ཡང་ནེ་འོ་སྤན་ལ་ཤི་ནམ་ཇ་ན་ལ་ཤི་ཅི་མེང་གེ་ཇམ་གླེ་ད་དུར་ག་ཨ་ཡུ་རེང་བ་རེ་པན་མུ་ལ་ཡང་ཇམ་མན་ཏ་མང་ལུང་པ་གྱམ་ཕྱ་ཕུ་ལ། སྤྱི་ལོ་1917ལས་ཏེ་ད་ང་བཅས་རའི་དབང་ཕྱུག་བརྒྱུད་འཛིན་གྱི་རྒྱལ་རབས་དབུ་བརྙེས་ཞིནམ་ལས་འགོ་བཟུང་ད་ལྟོ་ཚུན་ཚོད་ཏེ་ང་བཅས་ར་རྒྱལ་རབས་ལྔ་པ་ཚུན་གྱི་རིང་ལུ་ཏེ་ང་བཅས་ར་འབྲུག་གི་མི་སེར་ཚུ་ཏེ་ད་ང་བཅས་རའི་རྒྱལཔོ་རིམ་བྱོན་ཚུ་གི་སྐུ་དང་གྲིབ་མ་ལས་བརྟེན་ཏེ་གིས་ཏེ་ད་དགའ་བའི་གི་ཉིམ་ཤར་སྐྱིད་པའི་གི་བྲོ་འཁྲབ་སྟེ་གིས་སྦེ་དཀའ་ངལ་ག་ནི་ཡང་ཐོན་མ་དགོ་པར་ཏེ་ད་ག་ར་ཏེ་ད་དགའ་དགའ་སྤྲོ་སྤྲོ་གི་ངང་ལུ་གནས་ཏེ་གིས་ཡོད་ཟེར་ཞུ་ནི་ཨིན་ལགས། ཏེ་ད་ད་ལས་ཕར་འབད་རུང་ཡང་ཏེ་ང་བཅས་རའི་མི་དབང་ཡབ་མེས་སྲས་གསུམ་གྱིས་དབུ་གཙོས་པའི་གི་སྐུ་འཁོར་ལྷན་རྒྱས་དང་དེ་ལས་ང་བཅས་རའི་སྐྱབས་རྗེ་རིན་པོ་ཆེ་གིས་དབུ་གཙོས་པའི་གི་གཞུང་དགེ་འདུན་གྲྭ་ཚང་ག་ར་གིས་ཏེ་ད་ཐུགས་སྨོན་ལས་བརྟེན་ཏེ་གིས་སྦེ་ཏེ་ད་ལྟོ་ཚུན་ཚོད་ཀྱི་རིང་ཡང་ཏེ་ད་ང་བཅས་རའི་རྒྱལ་ཁབ་འདི་དགའ་བའི་ཉིམ་ཤར་སྐྱིད་པའི་བྲོ་འཁྲབ་སྟེ་གིས་ཡོད། ད་ལས་ཕར་འབད་རུང་ཡང་ཏེ་ད་སྔར་བཞིན་དུ་ཏེ་ད་དགའ་བའི་གི་ཉིམ་ཤར་སྐྱིད་པའི་གི་བྲོ་འཁྲབ་པ་གིས་མ་ཚད་ཏེ་ད་རྒྱལ་ཁབ་ཀྱི་གོང་འཕེལ་གྱི་རིམ་པ་མདུན་དུ་སྤུར་ཏེ་གིས་སྦེ་ཏེ་ད་ག་ར་ ཏེ་ད་མནོ་བའི་གི་བསམ་དོན་ག་ར་འགྲུབ་སྟེ་གི་སྦེ་ཏེ་ད་སྡོད་བཅུག་ཟེར་བའི་གི་སྨོན་འདུན་ཕུལ་ནི་དང་གཅིག་ཁར་ད་རེས་རྒྱལ་ཡོངས་དུས་ཆེན་ཐེངས་117པའི་གི་ནང་ལུ་ཏེ་ང་བཅས་བུམ་ཐང་སྡེ་བཞི་གི་མི་སེར་ཡོངས་ཀྱི་ངོ་ཚབ་ཏུ་ད་རེས་ང་ར་གི་ཧོངས་ཐོག་ལས་ཏེ་ད་ང་བཅས་རའི་དབང་ཕྱུག་བརྒྱུད་འཛིན་གྱི་དབུ་གཙོས་ཏེ་གི་ཏེ་ད་སྐྱབས་རྗེ་རིན་པོ་ཆེ་གིས་ད་གྲྭ་ཚང་འཕགས་པའི་དགེ་འདུན་ག་ར་ལུ་ཏེ་ད་ང་བཅས་རའི་རྒྱལ་ཡོངས་དུས་ཆེན་གྱི་ཉིནམ་འདི་ལུ་བཀྲ་ཤིས་བདེ་ལེགས་སྨོན་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། སྐུ་གཟུགས་བཟང་པོ། འབྲུག་རྒྱང་བསྒྲགས་རེ་ཌི་ཡོ་གི་ཨིང་སྐད་སྡེ་ཚན་གྱི་ཁ་ཐུག་ལས་རྒྱལ་ཡོངས་དུས་ཆེན་ཐེངས་117པ་གི་ཉིནམ་བརྩི་སྲུང་འདི་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི་སྦེ་ཨིན་ལགས། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། Kuzuzangpo and a very warm welcome to BBS News. I'm Tanden Phuntsho. In the headlines. Expert consultations underway to assess Bhutan's World Trade Organization accession plan. Cabinet endorsement pending for National Education Policy, major overhaul expected in education sector. And Prime Minister opens first ever Ronsinyi Festival in Haa. The Leshog Lopen of the Central Monastic Body is presiding over a week-long annual Moenlam Chenmo in Punakha starting today. Around 750 monks and nuns from various monastic schools are performing the prayer ceremony. More than 8,000 devotees are attending the ceremony. The government has not suspended its efforts to join the World Trade Organization, but is moving forward cautiously. This was shared by the Industry, Commerce and Employment Minister. The country has resumed works to finalize its accession to the WTO last year after a 15-year hiatus. Bhutan has been in the process of negotiating its accession to the WTO for many years, but has not completed the process as of now. The country began its accession talks in 1999, but the process has been slow due to several factors, including the country's desire to protect its unique economic, cultural, and environmental characteristics while opening up to global trade. In August last year, the previous government revealed that it has approved the country's accession to the World Trade Organization. During the monthly press meet on Friday, the minister stated that the government is reviewing laws to meet WTO standards, raising awareness, building capacities on WTO-related issues, and working with the WTO Secretariat for technical support. ད་ལྟོ་གི་གནས་སྟངས་ནང་ལུ་ཡོད་པའི་གི་གསུང་གྲོས་འདི་འཕྲོ་མཐུད་དེ་གི་མ་གནང་མི་གི། Before proceeding with discussions on joining the WTO, we must carefully evaluate its advantages and disadvantages concerning the Gelephu Mindfulness City. We are currently consulting experts on this matter. དབྱེ་བ་དཔྱད་དགོ་པས་ཟེར་མཁས་མཆོག་ཚུ་བཙུགས་ཏེ་གི་ད་ལྟོ་ང་བཅས་གསུང་གྲོས་གནང་མི་ནང་ཡོད་ཟེར་ཞུ་ནི་ལགས། The minister also said that the government is in discussions with Thailand to establish free trade and plans to initiate talks with Nepal as well. If we consider our experiences, having separate discussions with each country requires significant costs, time, and expertise. Therefore, becoming a WTO member could simplify trade and eliminate the need for individual negotiations. Meanwhile, the minister said some of the challenges of becoming a member to WTO include aligning domestic policies with WTO rules, exposure to international markets may challenge local industries, and compliance and obligation costs for institutions. Kinzang Lhaden, BBS News. The minister also outlined a series of initiatives to support the growth of country's private sector. In response to a question about boosting the stagnant private sector, he explained that the government is actively working to address key challenges, including access to finance, regulatory obstacles, and human resource shortages. The minister spoke about the private sector's reliance on banks for financial support and said the government is exploring alternative funding sources. He also talked about how, as part of the economic stimulus program, concessional loans are available for small and medium industries, while reinvigoration funds target larger industries recovering from the pandemic. ང་བཅས་ར་གི་ནང་ལུ་སྒྲིག་གཞི་ལམ་ལུགས་ཚུ་ཚོང་ལཱ་འབདཝ་ད་ལུ་ཏེ་ད་ཡོངས་ To address challenges with regulatory environment, the government conducted a comprehensive review of business regulations. The findings are now under discussion, and we are identifying practical and effective solutions to overcome these challenges. ཁྱད་པར་བཟོ་ཚུགས་ནི་མས་ཟེར་ལེགས་བཅོས་དགོ་པས་ཟེར་མི་གི་ཏེ་ད་གྲུབ་འབྲས་འདི་ཚུ་ཐོན་ནི་འགོ་བཙུགས་ཡི་ཟེར་ཞུ་ནི་ལགས། The minister said the government is supporting startups to aid their growth. He also said initiatives are taken to address the shortage of skilled workers in technical and specialized fields. ང་བཅས་ར་གི་རྒྱལ་ཁབ་ནང་ན་ལུ་ད་སྒེར་སྡེ་ནང་ལུ་ལཱ་འབདཝ་ད་ལུ་འཕྲུལ་རིག་གི་ཁ་ཐུག་ལས་རིག་རྩལ་གྱི་ཁ་ཐུག་ Our country is in need of technical and specialized skills. Currently, many of these positions are filled by individuals from other countries. However, the Ministry of Industry, Commerce and Employment, along with the Ministry of Education and Skills Development, has engaged with training centers nationwide and developed plans to address this gap. ཏེ་ད་སྦྱོང་བརྡར་སྤེལ་ཁང་ཚུ་ནང་ལས་ཕར་མ་བཏུབ་བཏུབ་སྦེ་ཏེ་དེ་ཚུ་སྲིད་བྱུས་ལས་རིམ་འདི་ཚུ་ཏེ་ད་བརྩམས་ཏེ་གི་སྦེ་ཡོད་ཟེར་ལགས། The minister pointed out a missing link between technical training and employment, which the government is working to bridge. He also said that international organizations such as the World Bank are supporting Bhutan's private sector. He urged the private sector to take an active role, saying that while the government is providing support, businesses must contribute to their own growth. Karma Samten Wangda for BBS News. The Education Minister said the National Education Policy 2024 has been submitted to the Cabinet. She said it will be immediately implemented after the endorsement. This policy aligns with His Majesty the King's Royal Kasho on education reform granted in 2020, which will guide and reform the education system. The National Education Policy 2024 will provide a comprehensive framework for all aspects of education, including early childhood care and development, school education, and technical and vocational education and training, along with lifelong learning. For the successful implementation of this National Education Policy, Ministry is liaising with RCSC to come up with National Education Council, so which will be chaired by Honorable Prime Minister. She added the ministry is also currently working with the RCSC to formalize the policy under the Civil Service Reform Act 2022. Moreover, the minister shared that the policy aims to reduce the gap between rural and urban education. It plans to consolidate schools into central clusters, offering integrated services from early childhood care and development to class 12. This will ensure equal access to education for all children and improve infrastructure in underserved areas. All central schools will be established as the center of excellence, which will have adequate facilities in terms of, it can be like smart classrooms, you know, modern library, modern lab facilities, internet connectivity, digitalization, you know, all those things will be available in the central schools. Further, she said that the National Education Policy will prioritize teacher resource autonomy. This includes introduction of the National Teaching Service Framework, which aims to grant larger schools autonomy in staffing, budgeting, and curriculum priorities, along with promoting local decision-making. After the Cabinet's approval, the Ministry of Education and Skills Development will implement the policy. Singye Dema, BBS News. The local area plan preparation for Paro Tsongdi town is set to begin soon. According to the Infrastructure and Transport Minister, the budget has been secured and the tendering process is about to start. He also said the local area plan boundary has been finalized in consultation with the Paro District Administration. The minister said the detailed planning document is expected to be ready by the end of this fiscal year. ཨ་ནི་གནས་ཚུལ་བཟང་མོ་ཡོད་ཟེར་ཞུ་ནི་མས། ད་ང་ས་ཡ་20་དེ་ཅིག་ང་བཅས་ལུ་ཨ་ནི་སྦེ། There's good news. We were able to secure 20 million ngultrum from the Bhutan Education and Economic Support Activities. The work will begin soon. བ་ར་ལཱ་འདི་འགོ་བཙུགས་ཟེར་ཞུ་ནི་མས། Prime Minister Tshering Tobgay inaugurated a two-day festival at Ronsinne in Haas Sambekha Dungkhag today. It is to promote tourism, traditional cuisine, and improve local businesses. This inaugural event is the first of its kind in the Dungkhag, unlocking the cultural and economic potential of the region. Hundreds of people from Gakiling and Sambe Gewogs under Sambekha Dungkhag and people as far as Thimphu, Samtse, and Haa gathered at the Dungkhag ground to celebrate the event. Tour operators and guides were invited to explore the area's tourism potential, which includes its rich cultural and spiritual heritage, as well as traditional cuisine, key attractions for visitors. The Prime Minister, addressing the crowd, expressed enthusiasm not only because it is his region of origin, but also for the event's potential to drive socio-economic development in the area. སྦོམ་ག་ནི་མི་དགོ། ནཱ་ཕར་ཚུར་ག་ར་གཡུས་ཡོད། གཡུས་ཚན་ཡོད། ཨ་ནི་གཡུས་ཚན་ནང་ལས་ཕར་ང་བཅས་ར་གི་སོ་ནམ་པ་ཚུ་དང་གཅིག་ཁར་སྡོད་དེ་གི་སྦེ། We don't need hotels. We have villages and homes scattered around the area. If guests stay with the residents here for two nights and visit all the sacred sites here, it will not only help the villagers but also contribute to the country's socio-economic development. I'm saying all these because I am excited about this initiative. ང་གནམ་མེད་ས་མེད་སྤྲོ་ལང་སྟེ་གི་སྦེ་སེམས་དགའ་སྟེ་གི་སྦེ་གནམ་མེད་ས་མེད་ཡིད་ཆེས་ནི་འདི་གིས་ཏེ་ཞུ་དོ་ཟེར་ཞུ་ནི། ཚོང་འདི་ཚུ་ཡར་རྒྱས་འགྱོ་ནི་མས། འདི་དང་འཁྲིལ་འཁྲིལ་ཏེ་ལྟ་བཤལ་འདི་ཚུ་བྱོན་འབད་བ་ཅིན་ད་ཨ་ནི་མི་སེར། Organizing such event provides much needed market for our people here. Moreover, if we can attract guests to our place, it will be a game changer. Our people are not able to take part in the Haa Spring Festival because of the distance. So this opportunity contributes to socio-economic development in the region, which is our main goal. མི་སེར་ལུ་འདི་ཏེ་ཕན་ནི་མས་ཟེར་མནོ་སྦེ་ཏེ་ཁོང་ལུ་གོམ་པ་མདུན་དུ་སྤོ་ནི་གི་ཏེ་ཆེད་དུ་ལུ་ཨ་ནི། Residents appreciated the initiative, highlighting its impact on their businesses and farming practices. ཐ་ན་ལུ་རང་བཟུམ་ཅིག་འབད་རུང་ད་དུས་ཚོད་ཚོང་རྐྱབ་སྟེ་འབད་རུང་གནམ་མེད་ས་མེད་ཅིག་མི་འོང་མི་མིན་འདུག་ལགས། ད་ཨ་ནི། I do business in Sambekha Dungkhag, but we do not have much customers. So from such events, we get customers. Taking advantage of this event, we were able to sell our products made from bamboos and timber. དེ་ལས་ང་བཅས་ར་ཤིང་ལས་ཐོན་པའི་གི་བཏུང་བ་ཨ་ནི་ཅ་ཆས་ཨིན་རུང་འདྲ་ཨ་ནི་ཚུ་ག་ར་བཙོང་ནི་གི་གོ་སྐབས་ཐོབ། ནང་འཁོད་ལས་ཐོན་མི་པོ་ཌག་འདི་ཚུ་ཐོན། འབྲུ་སྣ་འདི་ཚུ་ཐོན་པའི་སྒང་ལས་འདི། We can grow almost all the nine cereals and grains in Sambekha. However, due to lack of market, we do not prioritize their cultivation. Now, when such event brings lots of visitors, including international guests, they acknowledge the diversity of our products and are willing to pay the cost we charge. So such events are educating us on how farming is key for economic prosperity. མི་གིས་སྦེ་ཐོན་སྐྱེད་འདི་བཅོས་ཟེར་ས་གོ་ཅིག་མེད་ཟེར་མནོཝ་མ་གཏོགས་ཀྱི་ཡོད་ཟེར་ཅིག་མནོ་བཏང་ནི་མིན་འདུག། ད་འོང་མི་འདི་ཏེ་ད་རེས་ང་བཅས་ཀྱི་ཏེ་ནཱ་མེས་རྒྱལ་གླིང་ཆེན་ནང་བྱོན་ནི་སྦེ་ཏེ་ང་བཅས་ཀྱི་མན་ཏ་ཡི་གི་ཚོང་ཁང་། We are excited to meet the Prime Minister. There are many stalls selling different commodities and there are different cultural events as well. This is what brought me and my friends here, who are all more than 80 years of age. We came all the way from Haa, which is more than 2 hours' drive from here. I'm so happy to be able to attend the festival. There are many cultural performances and shops. The event featured movie screenings, games, and a strongman contest showcasing the community's energy and spirit. The festival will now be conducted annually with the aim to attract visitors and foster development in the region. For Namgay Wangchuk in Haa, this is Kinzang Lhaden, BBS News. Two men in their 30s, including the driver, died on the spot when an Alto car plunged approximately 200 meters off the road near Palm Village in Trashigang yesterday evening. There were other two passengers. One of them sustained multiple fractures and was initially referred to Trashigang Hospital but was later transferred to Mongar. Another injured passenger remains under observation in Trashigang. The group was traveling from Serjong in Mongar to Pemagatshel. According to sources, the likely cause of the accident was speeding and losing control of the vehicle at a sharp turn. In Punakha, residents of Jimithang Chiwog in Zomey Gewog are increasingly worried as they are unable to cultivate crops in winter due to unreliable irrigation water supply. Despite receiving seeds from the government, people say the erratic water supply might delay their work, leaving fields uncultivated during winter. The villagers had planned to use the paddy fields this winter to cultivate mustard. However, due to erratic shortage of irrigation water supply in winter, fields remain barren today. Farmers said they have been facing water shortage for a few years. We could not carry out winter cropping for 3 years due to water shortage. This time we have been asked to proceed with winter cropping and have even received seeds of mustard from the government. However, I am concerned about how to manage the work. I have heard that people from two chiwogs are planning to address the issue, but I am unsure how we will be able to work. It's getting late to start cultivation works as the water supply is not enough. It is difficult to even fill one or two terraces of paddy fields in a week. There is a gate valve at the water distribution point. So when other beneficiaries close the valve, we face water shortage. Water is never reaching Jimthang Chiwog and Limukha Gewog. Water reaches only till Sejona village. Therefore, water shortage is hampering in carrying out agricultural work. Forget about winter cropping. We could not carry out paddy transplantation on time for 3 years. Irrigation water is supplied through water pipes for more than 4 kilometers, while the rest is delivered via an open irrigation canal. The water is sourced from Shenga Rongchu with financial support from the Green Climate Fund. This irrigation water is shared among the villagers of three gewogs, Shenga Jemi, Zomi and Lingmukha. We have over 15 water distribution points between the water source and the gate valve at Chike Thangka. When we close the gate valve to supply water to certain beneficiaries, it causes a shortage for the other three chiwogs. Similarly, if we open the valve to distribute water equally to those downstream, there isn't enough water for the beneficiaries between the source and the gate valve. We have informed the Green Climate Fund project already. So the project officials accepted and told us that they would soon rectify the problem without hampering winter cropping. ང་བཅས་ལུ་གསུངས་ཏེ་ཡོད་ཏེ་ཞལ་གྱིས་བཞེས་ཏེ་ཡོད་ཟེར་ཞུ་ནི་ཨིན་ལགས། An official from the project said they will visit the area to rectify it for equal distribution of water. As time slips by, the farmers are concerned that they may not be able to cultivate their winter crops as planned. For Changa Dorji in Punakha, this is Kipchu for BBS News. And in sports, four Bhutanese athletes took part in the Ultra Trail du Mont Blanc, or UTMB, World Series Asia Pacific Majors held in Thailand today. Competing against over 2,000 participants, Bhutan's Jigme Tenzin achieved a 46th place finish in the 53-kilometer race. Two other Bhutanese athletes, Rinzin Chodra and Jigme Tenzin, completed the race in 175th and 201st place. Similarly, Sangay Phuntsho competed against 300 participants in a 20-kilometer race, finishing 24th. The event is a globally renowned trail that attract elite runners from across the world. Athletes qualify for the UTMB World Series finals through a structured process based on participation and performance in various events. A reminder of main stories. Expert consultations underway to assess Bhutan's World Trade Organization accession plan. Cabinet endorsement pending for National Education Policy, major overhaul expected in education sector. And Prime Minister opens first ever Ronsinye Festival in Haa. In the weather forecast, a mix of partly to mostly cloudy skies is expected across the country over the next 3 days. As evening falls, light snowfall or rainfall is expected to blanket the high altitude areas and mountain passes of the western and northern regions. Additionally, gusty winds are likely to sweep through isolated spots in the northern and western parts of the country. That's all we have for you today. Thank you for joining us. Goodbye. The Bhutan Power Corporation Limited informs the general public under Samrang and Dewathang Gewog, Samdrup Jongkhar Dzongkhag, living in the vicinity of newly constructed 33 kV line for resettlement area to keep themselves and their livestock away. BPC will start charging the line on 10th and 15th of December 2024 for Namsingwung and Sakpukhari or Tsodin respectively, and it will remain charged thereafter. BPC shall not be held responsible for any mishaps arising from non-compliance to this notification. The Gerab Neyun Limited informs the general public that the office will be publishing an annual event calendar for Kuensel Phodrang Thimphu for the year 2025. Therefore, they kindly request all the religious body and events organizers to submit their program schedule for the year 2025 within 31st of December 2024. For further details and booking, please contact GNY office at 77464549. The Bank of Bhutan will be holding an open auction and private sale for various properties on as is where is basis on 20th of December 2024 from 10 a.m. onwards at Training Hall, 2nd floor, BOBL Corporate Office in Thimphu. For more information, please log on to www.bob.bt or scan the QR code. The National Pension and Provident Fund informs its members and agencies and loan clients that the annual closing of accounts for the year 2024 is approaching soon. To enable to close the annual accounts smoothly on time, members and its agencies are requested to settle the following within December 20, 2024. Deposit pension and provident fund contributions for the month of December 2024 with the respective banks. Forward invoices and pension and provident fund contributions remittance schedule to NPPF in order, except those agencies remitting their contribution through ePEMS. Settle penalty levied for late remittance of PF contributions and arrear contributions of the prior months, if any. forward pension and provident fund claims of the members who have resigned, and finally, loan customers to deposit any overdue loan repayment amount before the said deadline. For any other information, please visit website nppf.org.bt or please contact following focal officials. For civil pension and PF claims, contact Tashi Dema at 17536373. For AF pension and PF claims, contact Thinley Dorji at 17600832. For civil and AF contribution remittance, contact Yeshe Dema at 17858637. For private contribution remittance, contact Thinley Choden at 17825323. And for loan repayment, contact Tshering Member Loan Division at 77297581. The Bhutan Lottery Limited informs the public that the National Day Bumper 2024 with 100,000 first prize live draw, which was originally scheduled for 7 p.m. on December 19, 2024 on BBS 2, has been rescheduled to 8:30 p.m. on the same day due to a scheduling conflict with weekday reality show at BBS 2. The BLL sincerely regret the inconvenience caused due to the change, and all the players are requested to note change accordingly. For further inquiries, please contact Marketing Manager at 77395788 or Marketing Officer at 17811899 during office hours. Get ready to celebrate Bhutan's National Day in style. Recharge your BT number and win big. Exciting prizes await you, smartphones and free data plans. How to participate? Top up your BT number with any amount and automatically enter the draw for a chance to win incredible prizes. Don't miss out. Recharge now and let's celebrate together. Giveaway ends on December 17, 2024. For more details, follow us on Facebook, Instagram, and TikTok. Those who wish to attend the National Day celebration at Changlimithang Stadium or attend the National Day concert are asked to register on Bhutan app available on Apple Store and Google Play. The QR ticket you receive will be scanned at the venue for entry. For technical support, please call 1111. The Bhutan Telecom Limited invites e-tender from eligible firms for the supply of compound lighting, installation and commissioning. E-tender must be submitted online on December 31st, 2024 before 11 a.m. and it will be opened on the same day at 2 p.m. For details, visit tender.bt or email to procurement@bt.bt or call 02343434 or extension number 1109 or 2210 during office hours. The Bhutan Broadcasting Service invites sealed quotations from eligible firms for the supply of annual spare parts, repair and maintenance of office pool vehicle. Tender documents must be submitted within 10th of December 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. Welcome to Bhutan This Week, our weekly news magazine program with me, Karma Samten Wangda. Our top stories this week. His Majesty the King addresses graduates of the first cohort of Gyalsung cadets. His Holiness the Je Khenpo presides over Sangye Yoba Mey Drupchen in Lhuentse. His Royal Highness Dasho Jigyal Ugyen Wangchuck graces groundbreaking ceremony of Center of Excellence for Cricket and Shooting. In a momentous and historic event, the first cohort of Gyalsung cadets proudly completed their training on Tuesday. The passing out parades were held simultaneously across the four Gyalsung academies in Khotokha, Pemathang, Jamtsuling and Kyabijing. His Majesty the King graced the ceremony at Khotokha and addressed guests across all four academies. Accompanying His Majesty were Her Majesty the Gyaltsuen, Their Royal Highnesses Gyalsey Jigme Namgyel and Gyalsey Ugyen Wangchuck, along with the Prime Minister, senior government officials, leaders of the Zhung Trasa, foreign dignitaries, and proud families of the Gyaltsups. Representing His Majesty at the other academies were His Royal Highness Gyaltsab Jigme Dorji Wangchuck, Her Royal Highness Princess Kezang Chödrön Wangchuck, and Her Royal Highness Princess Dechen Yangzom Wangchuck, who graced the parades at Gyalpozhing, Jamtsuling, and Pemathang respectively. The passing out parade marked a significant milestone in the lives of 2001 young men and women of the 2024 Gyalsung batch, symbolizing their transition from cadets to full-fledged Gyaltsups and, more profoundly, their passage into adulthood. The event served as a celebration of their achievements and readiness to shoulder the responsibilities of loyal citizens of Bhutan. A grand ceremonial march by the Gyaltsups added to the gravitas of the occasion, showcasing their discipline and unity. The ceremony also reflected the transformative journey of the youth during their training, a journey designed to instill the values of integrity, discipline, and loyalty, while fostering resilience, teamwork, and a strong sense of national pride. The training program, launched on September 5th, 2024, encompassed an integrated 3-month curriculum that included basic military training covering physical fitness, obstacle courses, and weapon handling. In addition, the Gyaltsups engaged in sessions on national education, Bhutanese history, domestic security, Chösheh Larem, and leadership skills. The comprehensive program was supported by purpose-built facilities, skilled instructors, and resources aimed at enhancing learning and development. Through this, the Gyaltsups not only gained physical strength and essential skills, but also formed lifelong connections and networks while embracing their roles in nation building. Looking forward, the Gyaltsups are now poised to render national service when called upon by the Gyalsung headquarters. Opportunities for further development include voluntary programs such as Gyaltsups for Gyalsung, which provides specialized on-the-job training in professional and technical skills through engagement in national projects like the construction of Gyalsung academies. The Gyalsung Initiative, announced by His Majesty the King on Bhutan's 112th National Day in 2019, is a visionary program designed to empower Bhutanese youth to play a central role in nation building while safeguarding the nation's peace, security, and sovereignty. His Majesty's address emphasized the importance of this milestone and reaffirmed the critical role of youth in Bhutan's future. Yeshe Gyaltsuen, BBS News. The completion of the first batch of Gyaltsups was a moment of celebration for not just the graduating Gyaltsups, but also for their family members. At the three Gyalsung academies in Mongar, Samtse, and Samdrup Jongkhar, The graduating Gyaltsabs were joined in the festivities by the representatives of His Majesty the King, officials and their proud family members. His Royal Highness Gyaltsab Jigme Dorji Wangchuck represented His Majesty the King and graced the passing out parade at Gyalpozhing. 286 young men and women completed their 3-month Gyalsung course from the Gyalpozhing Gyalsung Academy. Some of the parents shared that the Gyalsung program will have a significant impact on their children's lives. དེ་བཟུམ་མའི་གི་གོ་སྐབས་གནང་ཞིནམ་ལས་ད་ལས་ཕར་འབད་རུང་མི་སྡེ་ནང་ལུ་འབྲེལ་བ་ག་དེ་སྦེ་འཐབ་ན་ཁྱིམ་ནང་ལུ། Thanks to this opportunity, I'm sure my child will know how to live life meaningfully and with purpose. ན་གཞོན་འདི་ཚུ་ལུ་ཏེ་ཁག་ཆེ་བའི་ནང་ལས་ཁག་ཆེ་ཤོས་ཅིག་མས་ཟེར་ཞུ་ནི་ཨིན་ལགས། In Samtse, Her Royal Highness Princess Kezang Choden Wangchuck graced the ceremony at the Jamtsoling Gyalsung Training Academy. A total of 567 Gyaltsabs completed their 3-month training. During the parade, Gyaltsabs who excelled in various areas were also awarded medals in recognition of their achievements. ད་འདི་གི་ཕན་ཐོགས་འདི་གནམ་མེད་ས་མེད་འདུག་ཟེར་ཞུ་ནི་ལགས། ཏེ་དཔེ་བཟུམ་ཅིག་འབད་རུང་ཡང་ཏེ་ང་རའི་གི་བུ་འདི་ཏེ་ཧེ་མ། The benefits of this novel initiative are immense. For example, my son studied abroad, so he did not know how to speak Dzongkha and also did not know our Bhutanese etiquettes. Now, just within 3 months, I can see immense change in him and I'm very happy. ད་ཁོ་གི་མི་ཚེ་ནང་ལུ་ད་གཞན་དང་མ་འདྲ་བའི་གི་ཏེ་འགྱུར་བཅོས་ཅིག་ཏེ་ད་རིས་ང་ར་གིས་ཡང་དེ་སྦེ་མཐོང་ཡི་ལགས། མི་དབང་མངའ་བདག་རིན་པོ་ཆེ་གིས་རྒྱལ་སྲུང་འདི་འགོ་བཙུགས་གནང་མི་འདི་ལུ་དེ་བཟུམ་གྱི་གོ་སྐབས་བཟངམ་ཅིག་གནང་མི་འདི་ལུ། I want to thank His Majesty for initiating this program. The training has been an amazing journey, very educational, skillful, and it will be very helpful. ཆེ་ཏོག་ཏོ་སྦེ་ར་མཇུག་བསྡུ་བསྡུཝ་མས་ལགས། ཏེ་ནཱ་ལས་ཡོན་ཏན་གསརཔ་དང་འདི་ཚུ་ཡང་ལེ་ཤ་ར་ཐོབ་པས་ལགས། And in Samdrup Jongkhar, Her Royal Highness Princess Dechen Yangzom Wangchuck represented His Majesty the King at Pemathang Gyalsung Academy. Almost 575 Gyaltsabs graduated from the Pemathang Academy. It's a good opportunity for both us parents and our children. After having completed the Gyalsung training, our children seem to be very respectful of elders and also seem to know a lot of skills. འབྲུག་རྒྱལ་ལྔ་པ་གི་གསུང་བཤད་འདི་ཉན་ཙམ་ཅིག་གིས་ལགས། གསུང་བཤད་མ་ཚད་ནཱ་ལས་གུ་རུའི་ནང་ན་ལས་གཟིགས་ཙམ་ཅིག། Today, after listening to His Majesty's speech, I was filled with tears. We are very thankful to His Majesty, and now, having completed this training, I am ready to serve my country. འདི་ལུ་ང་རྒྱལ་ཁབ་ལུ་ཕྱག་ལས་ཞུ་ནི་ཞུ་ནི་གི་དང་འདོད་ཡོད། We are ready to come and serve the country whenever the situation demands it. The second cohort of the 2024 Gyalsung program is set to begin on December 16. More than 1,820 young men and women are expected to take part in the second batch of training. For Bureau Reporters, this is Samten Dolkar, BBS News. His Holiness the Je Khenpo is presiding over a 9-day Sangye Yowa Me or Buddha Amitabha Drupchen at Autsho in Lhuentse. The Drupchen is being conducted to dedicate merit to those who lost their lives due to the COVID-19 pandemic, natural disasters and wars. More than 200 monks and hundreds of devotees from across the country have gathered to receive the empowerment. The Drupchen began on Sunday and will conclude on Monday. The central monastic body, led by the Dorje Lopen of the Zhung Dratshang, arrived at their winter residence in Punakha Dzong on Monday from their summer residence in Thimphu. Following a 6-month stay in Thimphu, the monks and sacred relics departed from Tashichho Dzong and passed overnight at Tilekhang. They will now reside in Punakha Dzong for the next 6 months before returning to Thimphu next summer. Hundreds of devotees lined up along the route to receive blessings. This tradition of maintaining separate summer and winter residences for the central monastic body was established by Zhabdrung Ngawang Namgyal in the 17th century. Deliberations on the Parliamentary Entitlements Bill 2024 has been deferred to the summer session. The Legislative Committee of the National Assembly recommended the deferment. Committee Chairperson Kinga said that Entitlements Act would be better addressed alongside the Pay Structure Reform Act 2022, which is also scheduled for amendment during the summer session. The Legislative Committee's chairperson stated that the committee will decide whether to merge the discussion on entitlements for parliamentarians, local government leaders, and constitutional post holders with the Pay Structure Reform Act 2022 or deliberate them separately. If we only discuss the Parliamentary Entitlements Act now, this will cause issues again during the summer session when we discuss the Pay Structure Reform Act. The Parliamentary Entitlements Amendment Bill met with criticisms from the public since the day it was introduced in Parliament. Some took to social media arguing that while MPs do deserve duty vehicles, opting for Prado is unreasonable, adding that importing high-end vehicles could drain the country's hard currency reserves. Some others pointed out it is premature for lawmakers to prioritize their entitlements at a time when the country's economy is still recovering. དབྱིན་ལོ་2025གནམ་བྱཱར་གྱི་སྐབས་ལུ་གཞུང་གི་ཁ་ཐུག་ལས་ཏེ་ལེགས་ཤོམ་ཅིག་བཟོ་བའི་ནང་ལུ་ In the summer session, government should properly review and discuss with the ministry and department and should fulfill the expectations of civil servants, parliamentarians and LG leaders. ཏེ་ནཱ་ཕུལ་ནི་གི་ནཱ་ང་བཅས་ནཱ་གྲོས་འདེབས་ཕུལ་མི་འདི་ལུ་རྒྱབ་སྐྱོར་ཡོད་ཟེར་ཞུ་ནི། ཁྲི་འཛིན་ཏེ་ཁོ་རའི་གི་ཁ་ཐུག་ལས་འབད་དེ་གིས་ར་འབད་རུང་མི་སེར་གྱི་བསམ་འཆར་ལུ་གུས་ཞབས་བསྐྱེད་དེ་གིས་སྦེ་ཏེ་སྤྱི་ཚོགས་ཀྱི་ཐོབ་ཁུངས་ཀྱི་བཅའ་ཁྲིམས་ The chairperson took public opinion into account and reflected that focusing solely on the Parliamentary Entitlements Bill might lead to misunderstandings. I also think that it would be more appropriate to discuss the entitlements of parliamentarians in conjunction with those of civil and public servants rather than in isolation. བཙུགས་ཚུགས་པ་ཅིན་ཏེ་དེ་གིས་ཏེ་གནམ་མེད་ས་མེད་ཕན་ཐོགས་ནི་ཨིན་པས་ཟེར། Out of the 21 provisions the Legislative Committee proposed for amendment, the House deliberated on 13 so far. These include salary scales and structure, allowances and benefits for members of parliament, local conveyance allowances, and mileage for official travel beyond a 10-kilometer radius. The House also deliberated entitlements such as residence or house rent allowances and provision of a designated duty vehicle or a one-time lump sum grant for purchasing a duty vehicle with tax exemptions. Samten Dolkar, BBS News. Energy and Natural Resources Ministry's report reveals that some 9,500 acres of private land are likely affected by Bhutan Power Corporation, BPC's transmission and distribution system. Energy and Natural Resources Minister presented a brief report on the impact of transmission and distribution lines in the National Assembly last week. During the last session, the National Assembly asked the ministry to develop a proper system to manage damages caused by electric poles and wires falling on farmland. The report shows that more than 12,000 private plots across the country are affected by transmission lines. More than 1,000 transmission towers were constructed on those lands. The minister reported that BPC has completed relocating close to 400 distribution system in the last 3 years. This has incurred 94 million ngultrum. འདི་ཚུ་ག་ར་སྤོ་དགོ་ཟེར་སླབ་སྟེ་འབད་དོ་བ་ཅིན་ཏེ་དེ་གྲུབ་འབྲས་ཅིག་སྟབས་མི་བདེ་ཞུ་ནི་ལགས། འབྲུག་གློག་མེ་ལས་འཛིན་གྱིས་ད་དེ་བཟོ་སྐྲུན་འབད་ནམ་དུས་ལས་ར་ཏེ་ང་བཅས་ར་ག་ཅི་བལྟ་དོ་ག་ཟེར་སླབ་པ་ཅིན་ Relocating transmission wires and poles on private land is challenging. The Bhutan Power Corporation and the government prioritize government land for such moves, resorting to private land only if necessary. However, shifting transmission lines is costly. It exceeds 15 billion ngultrum. Relocating distribution lines and substations estimate to have cost around 7 billion ngultrum. ཏེ་ཌིསི་ཊི་བིའུ་ཤཱན་ལའིན་གྱི་སྤོ་དགོ་དེ་འབད་བ་ཅིན་ས་ཡ་7203དེ་ཅིག་ད་ཨ་ནེམ་ཅིག་ཏེ་དེ་གིས་འགྱོ་ནི་མས་ཞུ་དོ། He added that providing land replacement is not doable. Some members of parliament, however, said the study is not comprehensive and do not provide clear solutions to resolve the issues. They suggested introducing a lease system for private land, where BPC would lease private land for electric poles and transmission infrastructure construction. ག་ར་ཅིག་ཉན་ལྟཝ་ད་ལུ་འབད་ཐབས་མེདཔ་སྦེ་ར་ཨིན་མས་པ་ལགས། ད་ཨ་ནཱ་ལུ་ཨ་ནི་སྦེ་བལྟ་འབདཝ་ད་ལུ་ཨལ་ཊར་ནེ་ཊིབ་ The minister's proposed solution appear impractical and unlikely to resolve the issue. The high cost of relocating transmission lines and the difficulty in acquiring land for replacements highlight the challenges involved. To prioritize safety and underground cabling solution, similar practices in other countries could be considered. ཏེ་ས་གི་གནས་སྟངས་ལས་བཅད་རུང་འགྱོ་མ་བཏུབ་པ་ཅིན་ཏེ་རུང་ཉེན་སྲུང་འདི་སེཕ་ཊི་ཅིག་འདི་ཏེ་ད་ཐབས་ཇུས་བཏོན་དགོཔ་འོང་ཟེར་མནོཝ་མས་ལགས། མི་སེར་ཚུ་གིས་རོགས་ལར་ཅིག་ནང་ཏེ་རུང་མ་དངུལ་འདི་ཨ་ཙི་རེ་ཁོང་གིས་ཨ་ནི་དཀའཝ་ཕོག་ས་ལས་ཕར་ལར་ཅིག་འདི་སྤྲོད་ཨ་ནི་བཟུམ་འབད་བ། Leasing land to the people could be a viable solution, as they might be willing to agree to it, especially considering they already pay land tax without receiving direct benefits. Acquiring private land through a lease agreement could be one approach to address the current situation. ཁྲལ་ཡང་བཏབ་སྟེ་ག་ནི་ཡང་ཐོབ་ནི་མེད། འདི་ཉེན་ཁ་འདི་འབག་ཨ་ནི་སྦེ་སྡོད་ནུག་ལགས། ཨ་ནཱ་ལུ་ང་བཅས་ར་བཅའ་ཡིག་ཅིག་བཟོ་དོ་ཟེར། རའིཊ་ཨོཕ་ཝེ་གི་ལགས། ད་ཨ་ནི་གློག་ཐག་གི་འོག་ལུ་ཡོད་མི་གི་ཨ་ནི་འདི་ཚུ་གི་སྟབས་མ་བདེཝ་ཡོད་མི་འདི་ཚུ་ལུ་ཏེ་ཁོང་ར་གི་བཅའ་ཡིག། When developing a new right of way policy, it is crucial to involve a wide range of stakeholders to ensure the policy is beneficial to the people. ཏེ་ཕར་ལོགམ་གི་རོགས་སྟབས་མ་བདེ་མི་གི་མི་འདི་ཚུ་གཅིག་ཁར་གྲོས་བསྟུན་འབད་ཞིནམ་ལས་ཏེ་ཨ་ནི་ཁོང་གི་རེ་བ་དང་རེ་འདུན་འདི་ཚུ་ག་དེ་སྦེ་འདུག་ག། The minister agreed to present a comprehensive report including the suggestions made by the members in the next session. This is Sonam Yuden for BBS News. Presenting the State of Media report, the National Council Social and Cultural Affairs Committee pointed out that the Bhutan Broadcasting Service is struggling to achieve public service broadcaster status, while Dzongkha newspapers are fading from the market. The committee also highlighted other critical issues facing the country's media landscape. Bhutan Broadcasting Service, currently operating as a state-owned enterprise, has been working to become a public service broadcaster, PSB, for a long time. A roadmap was drawn in 2008 to align PSB mandates with financial sustainability through commercial operations. However, the national TV and radio broadcaster continues to struggle to become PSB even to this day. The Infocomm Media Act 2018 states that BBS shall be designated as the public service broadcaster. Access to BBS TV and radio signals remains a challenge in some rural areas. Meanwhile, media's challenges extend to the print sector. Kuensel, with 49% private ownership, is under immense pressure to generate profits amidst reduced circulation, shrinking advertising revenues, and growing competition. Private newspapers rely heavily on government funding, which constitutes 90% of their income. Yet austerity measures and the rise of e-procurement have significantly cut government advertisements, threatening their sustainability. The House also discussed the decline of Dzongkha news publication, with only three newspapers still featuring Dzongkha content. Today, a staggering 84% journalists reported that they practice self-censorship due to name dropping and insufficient management support. Journalists also grapple with high workloads, with reporters required to file up to 15 stories a month. According to the committee, delays in accessing information from government agencies and constitutional bodies further intensify journalists' struggles. The committee's findings call for urgent reforms to empower BBS, ensure the survival of private newspapers, and modernize the country's legal frameworks for both traditional and digital platforms. The committee has proposed 10 recommendations to tackle the challenges. Of it, only one was submitted back to the committee for refinement and review. The House passed the remaining recommendations, which will be adopted next week. Samten Dolkar, BBS News. In sports, Bhutan has taken a monumental step towards enhancing its sports infrastructure with the groundbreaking ceremony of the Rama Centre of Excellence for Cricket and Shooting. His Royal Highness Prince Jigyel Ugyen Wangchuck graced the ceremony in Ramtoto, Thimphu last week. Construction is set to begin in March next year. The center will be built on 39 acres of land located 3 kilometers above Ramtoto in Thimphu. It will feature a state-of-the-art 20,000-seat cricket stadium, a modern shooting range, and the necessary infrastructure to host international tournaments. The Bhutan Cricket Council Board aims to make this facility a premier sports destination, attracting international events and athletes to Bhutan. So our target is obviously we want to, first of all, give good facility to our own Bhutanese athletes, as well as we also want to become a venue for the international tournament, for tournaments like, you know, ICC, International Cricket Council, Asian Cricket Council. There's a lot of tournaments they conduct, so Bhutan can be one of it. Apart from, we already have ground in Gelephu, so we have already started international cricket tournament. The project is being developed as part of the Bhutan-India Friendship Project in multiple phases. For the first phase, the project has received 667 million ngultrum in funding. The estimated cost of the first phase is around 900 million ngultrum. This phase will involve the construction of the cricket ground, shooting ranges, athlete hostels, and essential infrastructure. Works on the first phase is expected to take about 4 years. For Karma Wangdi, this is Deki Lhazom for BBS News. That's all we have for this week. Thank you for joining us and take care. The Bhutan Power Corporation Limited informs the general public under Samrang and Dewathang Gewog, Samdrup Jongkhar Dzongkhag, living in the vicinity of newly constructed 33 kV line for resettlement area to keep themselves and their livestock away. BPC will start charging the line on 10th and 15th of December 2024 for Namsingwung and Sakpukhari or Tsodin respectively, and it will remain charged thereafter. BPC shall not be held responsible for any mishaps arising from non-compliance to this notification. The Gerab Neyang Limited informs the general public that the office will be publishing an annual event calendar for Kuensel Phodrang Thimphu for the year 2025. Therefore, they kindly request all the religious body and events organizers to submit their program schedule for the year 2025 within 31st of December 2024. For further details and booking, please contact GNY office at 77464549. The Bank of Bhutan will be holding an open auction and private sale for various properties on as is where is basis on 20th of December 2024 from 10 a.m. onwards at Training Hall, 2nd floor, BOBL Corporate Office in Thimphu. For more information, please log on to www.bob.bt or scan the QR code. The National Pension and Provident Fund informs its members and agencies and loan clients that the annual closing of accounts for the year 2024 is approaching soon. To enable to close the annual accounts smoothly on time, members and its agencies are requested to settle the following within December 20, 2024. Deposit pension and provident fund contributions for the month of December 2024 with the respective banks. Forward invoices and pension and provident fund contributions remittance schedule to NPPF in order, except those agencies remitting their contribution through ePEMS. Settle penalty levied for late remittance of PF contributions and arrear contributions of the prior months, if any. Forward pension and provident fund claims of the members who have resigned. And finally, loan customers to deposit any overdue loan repayment amount before the set deadline. For any other information, please visit website nppf.org.bt or please contact following focal officials. For civil pension and PF claims, contact Tashi Dema at 17536373. For AF pension and PF claims, contact Thinley Dorji at 17600832. For civil and AF contribution remittance, contact Yeshe Dema at 17858637. For private contribution remittance, contact Thinley Choden at 17825323. And for loan repayment, contact Tshering Member Loan Division at 77297581. The Bhutan Lottery Limited informs the public that the National Day Bumper 2024 with 100,000 first prize live draw, which was originally scheduled for 7 p.m. on December 19, 2024 on BBS 2, has been rescheduled to 8:30 p.m. on the same day due to a scheduling conflict with weekday reality show at BBS 2. The BLL sincerely regret the inconvenience caused due to the change, and all the players are requested to note change accordingly. For further inquiries, please contact Marketing Manager at 77395788 or Marketing Officer at 17811899 during office hours. Get ready to celebrate Bhutan's National Day in style. Recharge your BT number and win big. Exciting prizes await you, smartphones and free data plans. How to participate? Top up your BT number with any amount and automatically enter the draw for a chance to win incredible prizes. Don't miss out. Recharge now and let's celebrate together. Giveaway ends on December 17, 2024. For more details, follow us on Facebook, Instagram, and TikTok. Those who wish to attend the National Day celebration at Changlimithang Stadium or attend the National Day concert are asked to register on Bhutan app available on Apple Store and Google Play. The QR ticket you receive will be scanned at the venue for entry. For technical support, please call 1111. The Bhutan Telecom Limited invites e-tender from eligible firms for the supply of compound lighting, installation and commissioning. E-tender must be submitted online on December 31st, 2024 before 11 a.m. and it will be opened on the same day at 2 p.m. For details, visit tender.bt or email to procurement@bt.bt or call 02343434 or extension number 1109 or 2210 during office hours. The Bhutan Broadcasting Service invites sealed quotations from eligible firms for the supply of annual spare parts, repair and maintenance of office pool vehicle. Tender documents must be submitted within 10th of December 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle the shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. Kuzuzangpo and a very warm welcome to BBS News. I'm Tanden Phuntsho. In the headlines. Expert consultations underway to assess Bhutan's World Trade Organization accession plan. Cabinet endorsement pending for National Education Policy, major overhaul expected in education sector. And Prime Minister opens first ever Ronsinyi Festival in Haa. The Leshog Lopen of the Central Monastic Body is presiding over a week-long annual Moenlam Chenmo in Punakha starting today. Around 750 monks and nuns from various monastic schools are performing the prayer ceremony. More than 8,000 devotees are attending the ceremony. The government has not suspended its efforts to join the World Trade Organization, but is moving forward cautiously. This was shared by the Industry, Commerce and Employment Minister. The country has resumed works to finalize its accession to the WTO last year after a 15-year hiatus. Bhutan has been in the process of negotiating its accession to the WTO for many years, but has not completed the process as of now. The country began its accession talks in 1999, but the process has been slow due to several factors, including the country's desire to protect its unique economic, cultural, and environmental characteristics while opening up to global trade. In August last year, the previous government revealed that it has approved the country's accession to the World Trade Organization. During the monthly press meet on Friday, the minister stated that the government is reviewing laws to meet WTO standards, raising awareness, building capacities on WTO-related issues, and working with the WTO Secretariat for technical support. ད་ལྟོ་གི་གནས་སྟངས་ནང་ལུ་ཡོད་པའི་གི་གསུང་གྲོས་འདི་འཕྲོ་མཐུད་དེ་གི་མ་གནང་མི་གི། Before proceeding with discussions on joining the WTO, we must carefully evaluate its advantages and disadvantages concerning the Gelephu Mindfulness City. We are currently consulting experts on this matter. དབྱེ་བ་དཔྱད་དགོ་པས་ཟེར་མཁས་མཆོག་ཚུ་བཙུགས་ཏེ་གི་ད་ལྟོ་ང་བཅས་གསུང་གྲོས་གནང་མི་ནང་ཡོད་ཟེར་ཞུ་ནི་ལགས། The minister also said that the government is in discussions with Thailand to establish free trade and plans to initiate talks with Nepal as well. ང་བཅས་ཀྱི་ཉམས་མྱོང་ལས་བལྟ་བ་ཅིན་ང་བཅས་ཀྱི་རྒྱལ་ཁབ་རེ་རེ། If we consider our experiences, having separate discussions with each country requires significant costs, time, and expertise. Therefore, becoming a WTO member could simplify trade and eliminate the need for individual negotiations. སོ་སོ་སྦེ་འབད་མ་དགོ་པར་དེ་གིས་ཁེ་ཕན་ཅིག་ཡོད་ཟེར་ཞུ་ནི་ཨིན་མས། Meanwhile, the minister said some of the challenges of becoming a member to WTO include aligning domestic policies with WTO rules, exposure to international markets may challenge local industries, and compliance and obligation costs for institutions. Kinzang Lhaden, BBS News. The minister also outlined a series of initiatives to support the growth of country's private sector. In response to a question about boosting the stagnant private sector, he explained that the government is actively working to address key challenges, including access to finance, regulatory obstacles, and human resource shortages. The minister spoke about the private sector's reliance on banks for financial support and said the government is exploring alternative funding sources. He also talked about how, as part of the economic stimulus program, concessional loans are available for small and medium industries, while reinvigoration funds target larger industries recovering from the pandemic. ང་བཅས་ར་གི་ནང་ལུ་སྒྲིག་གཞི་ལམ་ལུགས་ཚུ་ཚོང་ལཱ་འབདཝ་ད་ལུ་ཏེ་ད་ཡོངས། To address challenges with regulatory environment, the government conducted a comprehensive review of business regulations. The findings are now under discussion, and we are identifying practical and effective solutions to overcome these challenges. ཁྱད་པར་བཟོ་ཚུགས་ནི་མས་ཟེར་ལེགས་བཅོས་དགོ་པས་ཟེར་མི་གི་ཏེ་ད་གྲུབ་འབྲས་འདི་ཚུ་ཐོན་ནི་འགོ་བཙུགས་ཡི་ཟེར་ཞུ་ནི་ལགས། The minister said the government is supporting startups to aid their growth. He also said initiatives are taken to address the shortage of skilled workers in technical and specialized fields. ང་བཅས་ར་གི་རྒྱལ་ཁབ་ནང་ན་ལུ་ད་སྒེར་སྡེ་ནང་ལུ་ལཱ་འབདཝ་ད་ལུ་འཕྲུལ་རིག་གི་ཁ་ཐུག་ལས་རིག་རྩལ་གྱི་ཁ་ཐུག། Our country is in need of technical and specialized skills. Currently, many of these positions are filled by individuals from other countries. However, the Ministry of Industry, Commerce and Employment, along with the Ministry of Education and Skills Development, has engaged with training centers nationwide and developed plans to address this gap. ཏེ་ད་སྦྱོང་བརྡར་སྤེལ་ཁང་ཚུ་ནང་ལས་ཕར་མ་བཏུབ་བཏུབ་སྦེ་ཏེ་དེ་ཚུ་སྲིད་བྱུས་ལས་རིམ་དེ་ཚུ་ཏེ་ད་བརྩམས་ཏེ་གི་སྦེ་ཡོད་ཟེར་ལགས། The minister pointed out a missing link between technical training and employment, which the government is working to bridge. He also said that international organizations such as the World Bank are supporting Bhutan's private sector. He urged the private sector to take an active role, saying that while the government is providing support, businesses must contribute to their own growth. Karma Samten Wangda for BBS News. The Education Minister said the National Education Policy 2024 has been submitted to the Cabinet. She said it will be immediately implemented after the endorsement. This policy aligns with His Majesty the King's Royal Kasho on education reform granted in 2020, which will guide and reform the education system. The National Education Policy 2024 will provide a comprehensive framework for all aspects of education, including early childhood care and development, school education, and technical and vocational education and training, along with lifelong learning. For the successful implementation of this National Education Policy, Ministry is liaising with RCSE to come up with National Education Council, so which will be chaired by Honorable Prime Minister. She added the ministry is also currently working with the RCSE to formalize the policy under the Civil Service Reform Act 2022. Moreover, the minister shared that the policy aims to reduce the gap between rural and urban education. It plans to consolidate schools into central clusters, offering integrated services from early childhood care and development to class 12. This will ensure equal access to education for all children and improve infrastructure in underserved areas. All central schools will be established as the center of excellence, which will have adequate facilities in terms of, it can be like smart classrooms, you know, modern library, modern lab facilities, internet connectivity, digitalization, you know, all those things will be available in the central schools. Further, she said that the National Education Policy will prioritize teacher resource autonomy. This includes introduction of the National Teaching Service Framework, which aims to grant larger schools autonomy in staffing, budgeting, and curriculum priorities, along with promoting local decision-making. After the Cabinet's approval, the Ministry of Education and Skills Development will implement the policy. Singye Dema, BBS News. The local area plan preparation for Paro Tsongdi town is set to begin soon. According to the Infrastructure and Transport Minister, the budget has been secured and the tendering process is about to start. He also said the local area plan boundary has been finalized in consultation with the Paro District Administration. The minister said the detailed planning document is expected to be ready by the end of this fiscal year. ཨ་ནི་གནས་ཚུལ་བཟང་མོ་ཡོད་ཟེར་ཞུ་ནི་མེན། ད་ང་ས་ཡ་20་དེ་ཅིག་ང་བཅས་ལུ་ཨ་ནི་སྦེ། There's good news. We were able to secure 20 million ngultrum from the Bhutan Education and Economic Support Activities. The work will begin soon. བ་ར་ལཱ་འདི་འགོ་བཙུགས་ཟེར་ཞུ་ནི་མེན། Prime Minister Tshering Tobgay inaugurated a two-day festival at Ronsinne in Haas Sambekha Dungkhag today. It is to promote tourism, traditional cuisine, and improve local businesses. This inaugural event is the first of its kind in the Dungkhag, unlocking the cultural and economic potential of the region. Hundreds of people from Gakiling and Sambe Gewogs under Sambekha Dungkhag and people as far as Thimphu, Samtse, and Haa gathered at the Dungkhag ground to celebrate the event. Tour operators and guides were invited to explore the area's tourism potential, which includes its rich cultural and spiritual heritage, as well as traditional cuisine, key attractions for visitors. The Prime Minister, addressing the crowd, expressed enthusiasm not only because it is his region of origin, but also for the event's potential to drive socio-economic development in the area. ནཱ་ཕར་ཚུར་ག་ར་གཡུས་ཡོད། གཡུས་ཚན་ཡོད། ཨ་ནི་གཡུས་ཚན་ནང་ལས་ཕར་ང་བཅས་ར་གི་སོ་ནམ་པ་ཚུ་དང་གཅིག་ཁར་སྡོད་དེ་གི་སྦེ། We don't need hotels. We have villages and homes scattered around the area. If guests stay with the residents here for two nights and visit all the sacred sites here, it will not only help the villagers but also contribute to the country's socio-economic development. I'm saying all these because I am excited about this initiative. ང་གནམ་མེད་ས་མེད་སྤྲོ་ལང་སྟེ་གི་སྦེ་སེམས་དགའ་སྟེ་གི་སྦེ་གནམ་མེད་ས་མེད་ཡིད་ཆེས་ནི་འདི་གིས་ཏེ་ཞུ་དོ་ཟེར་ཞུ་ནི། ཚོང་འདི་ཚུ་ཡར་རྒྱས་འགྱོ་ནི་མས། འདི་དང་འཁྲིལ་འཁྲིལ་ཏེ་ལྟ་བཤལ་འདི་ཚུ་བྱོན་འབད་བ་ཅིན་ད་ནི་མི་སེར། Organizing such event provides much needed market for our people here. Moreover, if we can attract guests to our place, it will be a game changer. Our people are not able to take part in the Haa Spring Festival because of the distance. So this opportunity contributes to socio-economic development in the region, which is our main goal. མི་སེར་ལུ་འདི་ཏེ་ཕན་ནི་མས་མནོ་སྦེ་ཏེ་ཁོང་ལུ་ཡང་གོམ་པ་མདུན་དུ་སྤོ་ནི་གི་ཏེ་ཆེད་དུ་ལུ་ཨ་ནི། Residents appreciated the initiative, highlighting its impact on their businesses and farming practices. ཐ་ན་ལུ་རང་བཟུམ་ཅིག་འབད་རུང་ད་དུས་ཚོད་ཚོང་རྐྱབ་སྟེ་འབད་རུང་གནམ་མེད་ས་མེད་ཅིག་མི་འོང་མི་མིན་འདུག་ལགས། ད་ཨ་ནི། I do business in Sambekha Dungkhag, but we do not have much customers. So from such events, we get customers. Taking advantage of this event, we were able to sell our products made from bamboos and timber. དེ་ལས་ང་བཅས་ར་ཤིང་ལས་ཐོན་པའི་གི་བཏུང་བ་ཨང་རྒས་ ཇ་ཆེན་ཨིན་རུང་འདྲ་ཨ་ནི་ཚུ་ག་ར་བཙོང་ནི་གི་གོ་སྐབས་ཐོབ། ནང་འཁོད་ལས་ཐོན་མི་པོ་ཌག་འདི་ཚུ་ཐོན་འབྲུ་སྣ་འདི་ཚུ་བཏོན་པའི་སྒང་ལས་འདི། We can grow almost all the nine cereals and grains in Sombaikha. However, due to lack of market, we do not prioritize their cultivation. Now, when such event brings lots of visitors, including international guests, they acknowledge the diversity of our products and are willing to pay the cost we charge. So such events are educating us on how farming is key for economic prosperity. མི་གིས་སྦེ་ཐོན་སྐྱེད་འདི་བཅོས་ཟེར་ས་གོ་ཅིག་མེད་ཟེར་མནོ་མ་གཏོགས་ཀྱི་ཡོད་ཟེར་ཅིག་མནོ་བཏང་ནི་མིན་འདུག། བཏང་འོང་མི་འདི་ཏེ་ད་རེས་ང་བཅས་ཀྱི་ཏེ་ནཱ་མེས་རྒྱལ་གླིང་ཆེན་ནང་བྱོན་ནི་སྦེ་ཏེ་ང་བཅས་ཀྱི་མ་འདྲ་བའི་གི་ཚོང་ཁང་། We are excited to meet the Prime Minister. There are many stalls selling different commodities and there are different cultural events as well. This is what brought me and my friends here, who are all more than 80 years of age. We came all the way from Haa, which is more than 2 hours' drive from here. ཏེ་ཡར་མར་ཧཱ་མར་གྷན་ཊ་གཉིས་ནང་ནཱ་ལྷོདཔ་མས་ལགས། ད་ཨ་ནི་དོན་དག་ལས་དགའ་ཉམས་སྐྱེས་ཏེ་སྦེ་ནཱ་ལྷོད་ཅི་ཟེར་ཞུ་ནི་ཞུ་ཞུ་ཡི་ལགས། ཨ་ནཱ་མར་གནས་ཀྱི་སྐོར་ལས་ནཱ་ཚེས་བཅུ་ཅིག་འགོ་བཙུགས་ཡི། I'm so happy to be able to attend the festival. There are many cultural performances and shops. ལྟདམོ་ཡང་འདུག་ཚོང་ཁང་ཡང་འདུག་ག་ཡང་འདུག་ལྟདམོ་ང་སེམས་དགའ་ཡི་ལགས། The event featured movie screenings, games, and a strongman contest, showcasing the community's energy and spirit. The festival will now be conducted annually with the aim to attract visitors and foster development in the region. For Namgay Wangchuk in Haa, this is Kinzang Lhaden, BBS News. Two men in their 30s, including the driver, died on the spot when an Alto car plunged approximately 200 meters off the road near Palm Village in Trashigang yesterday evening. There were other two passengers. One of them sustained multiple fractures and was initially referred to Trashigang Hospital but was later transferred to Mongar. Another injured passenger remains under observation in Trashigang. The group was traveling from Serjong in Mongar to Pemagatshel. According to sources, the likely cause of the accident was speeding and losing control of the vehicle at a sharp turn. In Punakha, residents of Jimithang Chiwog in Zomey Gewog are increasingly worried as they are unable to cultivate crops in winter due to unreliable irrigation water supply. Despite receiving seeds from the government, people say the erratic water supply might delay their work, leaving fields uncultivated during winter. The villagers had planned to use the paddy fields this winter to cultivate mustard. However, due to erratic shortage of irrigation water supply in winter, fields remain barren today. Farmers said they have been facing water shortage for a few years. We could not carry out winter cropping for 3 years due to water shortage. This time we have been asked to proceed with winter cropping and have even received seeds of mustard from the government. However, I am concerned about how to manage the work. I have heard that people from two chiwogs are planning to address the issue, but I am unsure how we will be able to work. It's getting late to start cultivation works as the water supply is not enough. It is difficult to even fill one or two terraces of paddy fields in a week. ཨ་ལས་ཁོང་གིས་ནི་གེཊ་བཱལ་ཟེར་ལགས། གེཊ་ཨ་ནི་ཁོང་གིས་ཆུ་བཏང་ཚུལ་དང་དེམ་ཅིག་འདུག། There is a gate valve at the water distribution point. So when other beneficiaries close the valve, we face water shortage. Water is never reaching Jimthang Chiwog and Nimukha Gewog. Water reaches only till Sejona village. Therefore, water shortage is hampering in carrying out agricultural work. Forget about winter cropping. We could not carry out paddy transplantation on time for 3 years. Irrigation water is supplied through water pipes for more than 4 kilometers, while the rest is delivered via an open irrigation canal. The water is sourced from Shenga Rongchu with financial support from the Green Climate Fund. This irrigation water is shared among the villagers of three gewogs, Shenga Jemi, Zomi and Lingmukha. We have over 15 water distribution points between the water source and the gate valve at Chike Thangka. When we close the gate valve to supply water to certain beneficiaries, it causes a shortage for the other three chiwogs. Similarly, if we open the valve to distribute water equally to those downstream, there isn't enough water for the beneficiaries between the source and the gate valve. ས་གོ་འདི་ཁར་འདི་ཏེ་མ་ལངམ་ཨིན་ལགས། ཨ་ནཱ་གི་དཀའ་ངལ་འདི་ལགས་ང་བཅས་ར་གིས་ཞུ་བཞིན་དུ་ཏེ་རུང་ We have informed the Green Climate Fund project already. So the project officials accepted and told us that they would soon rectify the problem without hampering winter cropping. ང་བཅས་ལུ་གསུངས་ཏེ་ཡོད། ཏེ་ཞལ་གྱིས་བཞེས་ཏེ་ཡོད་ཟེར་ཞུ་ནི་ཨིན་ལགས། An official from the project said they will visit the area to rectify it for equal distribution of water. As time slips by, the farmers are concerned that they may not be able to cultivate their winter crops as planned. For Changa Dorji in Punakha, this is Kipchu for BBS News. And in sports, four Bhutanese athletes took part in the Ultra Trail du Mont Blanc, or UTMB, World Series Asia Pacific Majors held in Thailand today. Competing against over 2,000 participants, Bhutan's Jigme Tenzin achieved a 46th place finish in the 53-kilometer race. Two other Bhutanese athletes, Rinzin Chodra and Jigme Tenzin, completed the race in 175th and 201st place. Similarly, Sangay Phuntsho competed against 300 participants in a 20-kilometer race, finishing 24th. The event is a globally renowned trail that attract elite runners from across the world. Athletes qualify for the UTMB World Series finals through a structured process based on participation and performance in various events. A reminder of main stories. Expert consultations underway to assess Bhutan's World Trade Organization accession plan. Cabinet endorsement pending for National Education Policy, major overhaul expected in education sector. And Prime Minister opens first ever Ronsinye Festival in Haa. In the weather forecast, a mix of partly to mostly cloudy skies is expected across the country over the next 3 days. As evening falls, light snowfall or rainfall is expected to blanket the high altitude areas and mountain passes of the western and northern regions. Additionally, gusty winds are likely to sweep through isolated spots in the northern and western parts of the country. That's all we have for you today. Thank you for joining us. Goodbye. The Bhutan Power Corporation Limited informs the general public under Samrang and Dewathang Gewog, Samdrup Jongkhar Dzongkhag, living in the vicinity of newly constructed 33 kV line for resettlement area to keep themselves and their livestock away. BPC will start charging the line on 10th and 15th of December 2024 for Namsingwung and Sakpukhari or Tsodin respectively, and it will remain charged thereafter. BPC shall not be held responsible for any mishaps arising from non-compliance to this notification. The Gerab Neyun Limited informs the general public that the office will be publishing an annual event calendar for Kuensel Phodrang Thimphu for the year 2025. Therefore, they kindly request all the religious body and events organizers to submit their program schedule for the year 2025 within 31st of December 2024. For further details and booking, please contact GNY office at 77464549. The Bank of Bhutan will be holding an open auction and private sale for various properties on as-is, where-is basis on 20th of December 2024 from 10 a.m. onwards at Training Hall, second floor, BOBL Corporate Office in Thimphu. For more information, please log on to www.bob.bt or scan the QR code. The National Pension and Provident Fund informs its members and agencies and loan clients that the annual closing of accounts for the year 2024 is approaching soon. To enable to close the annual accounts smoothly on time, members and its agencies are requested to settle the following within December 20, 2024. Deposit pension and provident fund contributions for the month of December 2024 with the respective banks. Forward invoices and pension and provident fund contributions remittance schedule to NPPF in order, except those agencies remitting their contribution through ePEMS. Settle penalty levied for late remittance of PF contributions and arrear contributions of the prior months, if any. Forward pension and provident fund claims of the members who have resigned. And finally, loan customers to deposit any overdue loan repayment amount before the set deadline. For any other information, please visit website nppf.org.bt or please contact following focal officials. For civil pension and PF claims, contact Tashi Dema at 17536373. For AF pension and PF claims, contact Thinley Dorji at 17600832. For civil and AF contribution remittance, contact Yeshe Dema at 17858637. For private contribution remittance, contact Thinley Choden at 17825323. And for loan repayment, contact Tshering Member Loan Division at 77297581. The Bhutan Lottery Limited informs the public that the National Day Bumper 2024 with 100,000 first prize live draw, which was originally scheduled for 7 p.m. on December 19, 2024 on BBS 2, has been rescheduled to 8:30 p.m. on the same day due to a scheduling conflict with weekday reality show at BBS 2. The BLL sincerely regret the inconvenience caused due to the change, and all the players are requested to note change accordingly. For further inquiries, please contact Marketing Manager at 77395788 or Marketing Officer at 17811899 during office hours. Get ready to celebrate Bhutan's National Day in style. Recharge your BT number and win big. Exciting prizes await you, smartphones and free data plans. How to participate? Top up your BT number with any amount and automatically enter the draw for a chance to win incredible prizes. Don't miss out. Recharge now and let's celebrate together. Giveaway ends on December 17, 2024. For more details, follow us on Facebook, Instagram, and TikTok. Those who wish to attend the National Day celebration at Changlimithang Stadium or attend the National Day concert are asked to register on Bhutan app available on Apple Store and Google Play. The QR ticket you receive will be scanned at the venue for entry. For technical support, please call 1111. The Bhutan Telecom Limited invites e-tender from eligible firms for the supply of compound lighting, installation and commissioning. E-tender must be submitted online on December 31st, 2024 before 11 a.m. and it will be opened on the same day at 2 p.m. For details, visit tender.bt or email to procurement@bt.bt or call 02343434 or extension number 1109 or 2210 during office hours. The Bhutan Broadcasting Service invites sealed quotations from eligible firms for the supply of annual spare parts, repair and maintenance of office pool vehicle. Tender documents must be submitted within 10th of December 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. Welcome to Bhutan This Week, our weekly news magazine program with me, Karma Samten Wangda. Our top stories this week. His Majesty the King addresses graduates of the first cohort of Gyalsung cadets. His Holiness the Je Khenpo presides over Sangye Yobarmey Drupchen in Lhuentse. His Royal Highness Dasho Jigyal Ugyen Wangchuck graces groundbreaking ceremony of Center of Excellence for Cricket and Shooting. In a momentous and historic event, the first cohort of Gyalsung cadets proudly completed their training on Tuesday. The passing out parades were held simultaneously across the four Gyalsung academies in Khotokha, Pemathang, Jamtsuling and Kyabijing. His Majesty the King graced the ceremony at Khotokha and addressed Gyalsups across all four academies. Accompanying His Majesty were Her Majesty the Gyaltsuen, Their Royal Highnesses Gyalsey Jigme Namgyel and Gyalsey Ugyen Wangchuck, along with the Prime Minister, senior government officials, leaders of the Zhung Trasa, foreign dignitaries, and proud families of the Gyalsups. Representing His Majesty at the other academies were His Royal Highness Gyaltsab Jigme Dorji Wangchuck, Her Royal Highness Princess Kezang Choden Wangchuck, and Her Royal Highness Princess Dechen Yangzom Wangchuck, who graced the parades at Gyalpozhing, Jamtsuling, and Pemathang respectively. The passing out parade marked a significant milestone in the lives of 2001 young men and women of the 2024 Gyalsung batch, symbolizing their transition from cadets to full-fledged Gyalsups and, more profoundly, their passage into adulthood. The event served as a celebration of their achievements and readiness to shoulder the responsibilities of loyal citizens of Bhutan. A grand ceremonial march by the Gyalsups added to the gravitas of the occasion, showcasing their discipline and unity. The ceremony also reflected the transformative journey of the youth during their training, a journey designed to instill the values of integrity, discipline, and loyalty, while fostering resilience, teamwork, and a strong sense of national pride. The training program, launched on September 5th, 2024, encompassed an integrated 3-month curriculum that included basic military training covering physical fitness, obstacle courses, and weapon handling. In addition, the Gyalsups engaged in sessions on national education, Bhutanese history, domestic security, Chöshey Larem, and leadership skills. The comprehensive program was supported by purpose-built facilities, skilled instructors, and resources aimed at enhancing learning and development. Through this, the Gyalsups not only gained physical strength and essential skills, but also formed lifelong connections and networks while embracing their roles in nation building. Looking forward, the Gyalsups are now poised to render national service when called upon by the Gyalsung headquarters. Opportunities for further development include voluntary programs such as Gyalsups for Gyalsung, which provides specialized on-the-job training in professional and technical skills through engagement in national projects like the construction of Gyalsung academies. The Gyalsung Initiative, announced by His Majesty the King on Bhutan's 112th National Day in 2019, is a visionary program designed to empower Bhutanese youth to play a central role in nation building while safeguarding the nation's peace, security, and sovereignty. His Majesty's address emphasized the importance of this milestone and reaffirmed the critical role of youth in Bhutan's future. Yeshe Gyaltsuen, BBS News. The completion of the first batch of Gyaltsubs was a moment of celebration for not just the graduating Gyaltsubs, but also for their family members. At the three Gyalsung academies in Mongar, Samtse and Samdrup Jongkhar, the graduating Gyaltsubs were joined in the festivities by the representatives of His Majesty the King, officials and their proud family members. His Royal Highness Gyaltsab Jigme Dorji Wangchuck represented His Majesty the King and graced the passing out parade at Gyalpozhing. 286 young men and women completed their 3-month Gyalsung course from the Gyalpozhing Gyalsung Academy. Some of the parents shared that the Gyalsung program will have a significant impact on their children's lives. དེ་བཟུམ་མའི་གི་གོ་སྐབས་གནང་ཞིནམ་ལས་ད་ལས་ཕར་འབད་རུང་མི་སྡེ་ནང་ལུ་འབྲེལ་བ་ག་དེ་སྦེ་འཐབ་ན་ཁྱིམ་ནང་ལུ། Thanks to this opportunity, I'm sure my child will know how to live life meaningfully and with purpose. ན་གཞོན་འདི་ཚུ་ལུ་ཏེ་ཁག་ཆེ་བའི་ནང་ལས་ཁག་ཆེ་ཤོས་ཅིག་མས་ཟེར་ཞུ་ནི་ཨིན་ལགས། In Samtse, Her Royal Highness Princess Kezang Choden Wangchuck graced the ceremony at the Jamtsoling Gyalsung Training Academy. A total of 567 Gyaltsubs completed their 3-month training. During the parade, Gyaltsubs who excelled in various areas were also awarded medals in recognition of their achievements. ད་དེ་གི་ཕན་ཐོགས་འདི་གནམ་མེད་ས་མེད་འདུག་ཟེར་ཞུ་ནི་ལགས། ཏེ་དཔེ་བཟུམ་ཅིག་འབད་རུང་ཡང་ཏེ་ང་རའི་གི་བུ་འདི་ཏེ་ཧེ་མ། The benefits of this novel initiative are immense. For example, my son studied abroad, so he did not know how to speak Dzongkha and also did not know our Bhutanese etiquettes. Now, just within 3 months, I can see immense change in him and I'm very happy. ད་ཁོ་གི་མི་ཚེ་ནང་ལུ་ད་གཞན་དང་མ་འདྲ་བའི་གི་ཏེ་འགྱུར་བཅོས་ཅིག་ཏེ་ད་རིས་ང་ར་གིས་ཡང་དེ་སྦེ་མཐོང་ཡི་ལགས། མི་དབང་མངའ་བདག་རིན་པོ་ཆེ་གིས་རྒྱལ་སྲུང་འདི་འགོ་བཙུགས་གནང་མི་འདི་ལུ་དེ་བཟུམ་གྱི་གོ་སྐབས་བཟངམ་ཅིག་གནང་མི་འདི་ལུ། I want to thank His Majesty for initiating this program. The training has been an amazing journey, very educational, skillful, and it will be very helpful. ཆེ་ཏོག་ཏོ་སྦེ་ར་མཇུག་བསྡུ་བསྡུཝ་མས་ལགས། ཏེ་ནཱ་ལས་ཡོན་ཏན་གསརཔ་དང་འདི་ཚུ་ཡང་ལེ་ཤ་ར་ཐོབ་པས་ལགས། And in Samdrup Jongkhar, Her Royal Highness Princess Dechen Yangzom Wangchuck represented His Majesty the King at Pemathang Gyalsung Academy. Almost 575 Gyaltsubs graduated from the Pemathang Academy. It's a good opportunity for both us parents and our children. After having completed the Gyalsung training, our children seem to be very respectful of elders and also seem to know a lot of skills. དུས་ང་པ་གིས་གསུང་བཤད་འདི་ཉན་ཙམ་ཅིག་གིས་ལགས། གསུང་བཤད་མ་ཚད་ནཱ་ལས་གོ་རེ་ནང་ན་ལས་གཟིགས་ཙམ་ཅིག། Today, after listening to His Majesty's speech, I was filled with tears. We are very thankful to His Majesty, and now, having completed this training, I am ready to serve my country. རྒྱལ་ཁབ་ལུ་ཕྱག་ལས་ཞུ་ནི་ཞུ་ནི་གི་ད་འདི་ཞུ། We are ready to come and serve the country whenever the situation demands it. The second cohort of the 2024 Gyalsung program is set to begin on December 16. More than 1,820 young men and women are expected to take part in the second batch of training. For Bureau reporters, this is Samten Dolkar, BBS News. His Holiness the Je Khenpo is presiding over a 9-day Sangye Yowa Me or Buddha Amitabha Drupchen at Autsho in Lhuentse. The Drupchen is being conducted to dedicate merit to those who lost their lives due to the COVID-19 pandemic, natural disasters and wars. More than 200 monks and hundreds of devotees from across the country have gathered to receive the empowerment. The Drupchen began on Sunday and will conclude on Monday. The central monastic body, led by the Dorje Lopen of the Zhung Dratshang, arrived at their winter residence in Punakha Dzong on Monday from their summer residence in Thimphu. Following a 6-month stay in Thimphu, the monks and sacred relics departed from Tashichho Dzong and passed overnight at Thilekang. They will now reside in Punakha Dzong for the next 6 months before returning to Thimphu next summer. Hundreds of devotees lined up along the route to receive blessings. This tradition of maintaining separate summer and winter residences for the central monastic body was established by Zhabdrung Ngawang Namgyal in the 17th century. Deliberations on the Parliamentary Entitlements Bill 2024 has been deferred to the summer session. The Legislative Committee of the National Assembly recommended the deferment. Committee Chairperson Kinga said that Entitlements Act would be better addressed alongside the Pay Structure Reform Act 2022, which is also scheduled for amendment during the summer session. The Legislative Committee's chairperson stated that the committee will decide whether to merge the discussion on entitlements for parliamentarians, local government leaders, and constitutional post holders with the Pay Structure Reform Act 2022 or deliberate them separately. སོ་སོ་ཅིག་སྦེ་ང་བཅས་ར་གི་སྤྱི་ཚོགས་ཀྱི་འཐུས་མི་གི་ If we only discuss the Parliamentary Entitlements Act now, this will cause issues again during the summer session when we discuss the Pay Structure Reform Act. སྐབས་སུ་ལུ་ད་རུང་སྟབས་བདེཝ་མ་བདེཝ་ཐོན་ནི་ཨིན་པས་ཟེར། The Parliamentary Entitlements Amendment Bill met with criticisms from the public since the day it was introduced in Parliament. Some took to social media arguing that while MPs do deserve duty vehicles, opting for Prado is unreasonable, adding that importing high-end vehicles could drain the country's hard currency reserves. Some others pointed out it is premature for lawmakers to prioritize their entitlements at a time when the country's economy is still recovering. དབྱིན་ལོ་2025གནམ་བྱཱར་གྱི་སྐབས་ལུ་གཞུང་གི་ཁ་ཐུག་ལས་ཏེ་ལེགས་ཤོམ་ཅིག་བཟོ་བའི་ནང་ལུ་ In the summer session, government should properly review and discuss with the ministry and department and should fulfill the expectations of civil servants, parliamentarians and LG leaders. ཏེ་ནཱ་ཕུལ་ནི་གི་ནཱ་ང་བཅས་ནཱ་གྲོས་འདེབས་ཕུལ་མི་འདི་ལུ་རྒྱབ་སྐྱོར་ཡོད་ཟེར་ཞུ་ནི། ཁྲི་འཛིན་ཏེ་ཁོ་རའི་གི་ཁ་ཐུག་ལས་འབད་དེ་གིས་ར་འབད་རུང་མི་སེར་གྱི་བསམ་འཆར་ལུ་གུས་ཞབས་བསྐྱེད་དེ་གིས་སྦེ་ཏེ་སྤྱི་ཚོགས་ཀྱི་ཐོབ་ཁོངས་ཀྱི་བཅའ་ཁྲིམས་ The chairperson took public opinion into account and reflected that focusing solely on the Parliamentary Entitlements Bill might lead to misunderstandings. I also think that it would be more appropriate to discuss the entitlements of parliamentarians in conjunction with those of civil and public servants rather than in isolation. བཙུགས་ཚུགས་པ་ཅིན་ཏེ་དེ་གིས་ཏེ་གནམ་མེད་ས་མེད་ཕན་ཐོགས་ནི་ཨིན་པས་ཟེར། Out of the 21 provisions the Legislative Committee proposed for amendment, the House deliberated on 13 so far. These include salary scales and structure, allowances and benefits for members of parliament, local conveyance allowances, and mileage for official travel beyond a 10-kilometer radius. The House also deliberated entitlements such as residence or house rent allowances and provision of a designated duty vehicle or a one-time lump sum grant for purchasing a duty vehicle with tax exemptions. Samten Dolkar, BBS News. Energy and Natural Resources Ministry's report reveals that some 9,500 acres of private land are likely affected by Bhutan Power Corporation, BPC's transmission and distribution system. Energy and Natural Resources Minister presented a brief report on the impact of transmission and distribution lines in the National Assembly last week. During the last session, the National Assembly asked the ministry to develop a proper system to manage damages caused by electric poles and wires falling on farmland. The report shows that more than 12,000 private plots across the country are affected by transmission lines. More than 1,000 transmission towers were constructed on those lands. The minister reported that BPC has completed relocating close to 400 distribution system in the last 3 years. This has incurred 94 million ngultrum. འདི་ཚུ་ག་ར་སྤོ་དགོ་ཟེར་སླབ་སྟེ་འབད་བ་ཅིན་ཏེ་དེ་དུམ་གྲ་ཅིག་སྟབས་མི་བདེ་ཞུ་ནི་ལགས། འབྲུག་གློག་མེ་ལས་འཛིན་གྱིས་ད་དེ་བཟོ་སྐྲུན་འབད་ནམ་དུས་ལས་ར་ཏེ་ང་བཅས་ར་ག་ཅི་བལྟ་དོ་ག་ཟེར་སླབ་པ་ཅིན་ Relocating transmission wires and poles on private land is challenging. The Bhutan Power Corporation and the government prioritize government land for such moves, resorting to private land only if necessary. However, shifting transmission lines is costly. It exceeds 15 billion ngultrum. Relocating distribution lines and substations estimate to have cost around 7 billion ngultrum. ཏེ་ཌིསི་ཊི་བིའུ་ཤཱན་ལའིན་གྱི་སྤོ་དགོ་དེ་འབད་བ་ཅིན་ས་ཡ་700 203 དེ་ཅིག་ད་ཨ་ནེམ་ཅིག་ཏེ་དེ་གིས་འགྱོ་ནི་མས་ཞུ་དོ། He added that providing land replacement is not doable. Some members of parliament, however, said the study is not comprehensive and do not provide clear solutions to resolve the issues. They suggested introducing a lease system for private land, where BPC would lease private land for electric poles and transmission infrastructure construction. ག་ར་ཅིག་ཉན་ལྟཝ་ད་ལུ་འབད་ཐབས་མེདཔ་སྦེ་ར་ཨིན་མས་པ་ལགས། ད་ཨ་ནཱ་ལུ་ཨ་ནི་སྦེ་བལྟ་འབདཝ་ད་ལུ་ཨལ་ཊར་ནེ་ཊིབ་ The minister's proposed solution appear impractical and unlikely to resolve the issue. The high cost of relocating transmission lines and the difficulty in acquiring land for replacements highlight the challenges involved. To prioritize safety, an underground cabling solution, similar practices in other countries could be considered. ཏེ་ས་གི་གནས་སྟངས་ལས་བཅད་རུང་འགྱོ་མ་བཏུབ་པ་ཅིན་ཏེ་རུང་ཉེན་སྲུང་འདི་སེཕ་ཊི་ཅིག་འདི་ཏེ་ད་ཐབས་ཇུས་སྟོན་དགོཔ་འོང་ཟེར་མནོཝ་མས་ལགས། མི་སེར་ཚུ་གིས་རོགས་ལར་ཅིག་ནང་ཏེ་རུང་མ་དངུལ་འདི་ཨ་ཙི་རེ་ཁོང་གིས་ཨ་ནི་ཀཝ་ཕོག་ས་ལས་ཕར་ལར་ཅིག་འདི་སྤྲོད་ཨ་ནི་བཟུམ་འབད་བ་ Leasing land to the people could be a viable solution, as they might be willing to agree to it, especially considering they already pay land tax without receiving direct benefits. Acquiring private land through a lease agreement could be one approach to address the current situation. ཁྲལ་ཡང་བཏབ་སྟེ་ག་ནི་ཡང་ཐོབ་ནི་མེད། འདི་ཉེན་ཁ་འདི་འབག་ཨ་ནི་སྦེ་སྡོད་ནུག་ལགས། ཨ་ནཱ་ལུ་ང་བཅས་ར་བཅའ་ཡིག་ཅིག་བཟོ་དོ་ཟེར། རའིཊ་ཨོཕ་ཝེ་གི་ལགས། ད་ཨ་ནི་གློག་ཐག་གི་འོག་ལུ་ཡོད་མི་གི་ཨ་ནི་འདི་ཚུ་གི་སྟབས་མ་བདེཝ་ཡོད་མི་འདི་ཚུ་ལུ་ཏེ་ཁོང་ར་གི་བཅའ་ཡིག་ When developing a new right-of-way policy, it is crucial to involve a wide range of stakeholders to ensure the policy is beneficial to the people. ཏེ་ཕར་ལོགམ་གི་རོགས་སྟབས་མ་བདེ་མི་གི་མི་འདི་ཚུ་ཅིག་ཁར་གྲོས་བསྟུན་འབད་ཞིནམ་ལས་ཏེ་ཨ་ནི་ཁོང་གི་རེ་བ་དང་རེ་འདུན་འདི་ཚུ་ག་དེ་སྦེ་འདུག་ག། The minister agreed to present a comprehensive report including the suggestions made by the members in the next session. This is Sonam Yuden for BBS News. Presenting the State of Media report, the National Council's Social and Cultural Affairs Committee pointed out that the Bhutan Broadcasting Service is struggling to achieve public service broadcaster status, while Dzongkha newspapers are fading from the market. The committee also highlighted other critical issues facing the country's media landscape. Bhutan Broadcasting Service, currently operating as a state-owned enterprise, has been working to become a public service broadcaster, PSB, for a long time. A roadmap was drawn in 2008 to align PSB mandates with financial sustainability through commercial operations. However, the national TV and radio broadcaster continues to struggle to become PSB even to this day. The Infocomm Media Act 2018 states that BBS shall be designated as the public service broadcaster. Access to BBS TV and radio signals remains a challenge in some rural areas. Meanwhile, media's challenges extend to the print sector. Kuensel, with 49% private ownership, is under immense pressure to generate profits amidst reduced circulation, shrinking advertising revenues, and growing competition. Private newspapers rely heavily on government funding, which constitutes 90% of their income. Yet austerity measures and the rise of e-procurement have significantly cut government advertisements, threatening their sustainability. The House also discussed the decline of Dzongkha news publication, with only three newspapers still featuring Dzongkha content. Today, a staggering 84% journalists reported that they practice self-censorship due to name dropping and insufficient management support. Journalists also grapple with high workloads, with reporters required to file up to 15 stories a month. According to the committee, delays in accessing information from government agencies and constitutional bodies further intensify journalists' struggles. The committee's findings call for urgent reforms to empower BBS, ensure the survival of private newspapers, and modernize the country's legal frameworks for both traditional and digital platforms. The committee has proposed 10 recommendations to tackle the challenges. Of it, only one was submitted back to the committee for refinement and review. The House passed the remaining recommendations, which will be adopted next week. Samten Dolkar, BBS News. In sports, Bhutan has taken a monumental step towards enhancing its sports infrastructure with the groundbreaking ceremony of the Rama Centre of Excellence for Cricket and Shooting. His Royal Highness Prince Jigyel Ugyen Wangchuck graced the ceremony in Ramtoto, Thimphu last week. Construction is set to begin in March next year. The centre will be built on 39 acres of land located 3 kilometers above Ramtoto in Thimphu. It will feature a state-of-the-art 20,000-seat cricket stadium, a modern shooting range, and the necessary infrastructure to host international tournaments. The Bhutan Cricket Council Board aims to make this facility a premier sports destination, attracting international events and athletes to Bhutan. So our target is obviously we want to, first of all, give good facility to our own Bhutanese athletes, as well as we also want to become a venue for the international tournament, for tournaments like, you know, ICC, International Cricket Council, Asian Cricket Council. There's a lot of tournaments they conduct, so Bhutan can be one of it. Apart from, we already have ground in Gelephu, so we have already started international cricket tournament. The project is being developed as part of the Bhutan-India Friendship Project in multiple phases. For the first phase, the project has received 667 million ngultrum in funding. The estimated cost of the first phase is around 900 million ngultrum. This phase will involve the construction of the cricket ground, shooting ranges, athlete hostels, and essential infrastructure. Works on the first phase is expected to take about 4 years. For Karma Wangdi, this is Deki Lhazom for BBS News. That's all we have for this week. Thank you for joining us and take care. The Bhutan Power Corporation Limited informs the general public under Samrang and Dewathang Gewog, Samdrup Jongkhar Dzongkhag, living in the vicinity of newly constructed 33 kV line for resettlement area to keep themselves and their livestock away. BPC will start charging the line on 10th and 15th of December 2024 for Namsingwung and Sakpukhari or Tsodin respectively, and it will remain charged thereafter. BPC shall not be held responsible for any mishaps arising from non-compliance to this notification. The Gerab Neyun Limited informs the general public that the office will be publishing an annual event calendar for Kuensel Phodrang Thimphu for the year 2025. Therefore, they kindly request all the religious body and events organizers to submit their program schedule for the year 2025 within 31st of December 2024. For further details and booking, please contact GNY office at 77464549. The Bank of Bhutan will be holding an open auction and private sale for various properties on as is where is basis on 20th of December 2024 from 10 a.m. onwards at Training Hall, 2nd floor, BOBL Corporate Office in Thimphu. For more information, please log on to www.bob.bt or scan the QR code. The National Pension and Provident Fund informs its members and agencies and loan clients that the annual closing of accounts for the year 2024 is approaching soon. To enable to close the annual accounts smoothly on time, members and its agencies are requested to settle the following within December 20, 2024. Deposit pension and provident fund contributions for the month of December 2024 with the respective banks. Forward invoices and pension and provident fund contributions remittance schedule to NPPF in order, except those agencies remitting their contribution through ePEMS. Settle penalty levied for late remittance of PF contributions and arrear contributions of the prior months, if any. Forward pension and provident fund claims of the members who have resigned. And finally, loan customers to deposit any overdue loan repayment amount before the set deadline. For any other information, please visit website nppf.org.bt or please contact following focal officials. For civil pension and PF claims, contact Tashi Dema at 17536373. For AF pension and PF claims, contact Thinley Dorji at 17600832. For civil and AF contribution remittance, contact Yeshe Dema at 17858637. For private contribution remittance, contact Thinley Choden at 17825323. And for loan repayment, contact Tshering Member Loan Division at 77297581. The Bhutan Lottery Limited informs the public that the National Day Bumper 2024 with 100,000 first prize live draw, which was originally scheduled for 7 p.m. on December 19, 2024 on BBS 2, has been rescheduled to 8:30 p.m. on the same day due to a scheduling conflict with weekday reality show at BBS 2. The BLL sincerely regret the inconvenience caused due to the change, and all the players are requested to note change accordingly. For further inquiries, please contact Marketing Manager at 77395788 or Marketing Officer at 17811899 during office hours. Get ready to celebrate Bhutan's National Day in style. Recharge your BT number and win big. Exciting prizes await you, smartphones and free data plans. How to participate? Top up your BT number with any amount and automatically enter the draw for a chance to win incredible prizes. Don't miss out. Recharge now and let's celebrate together. Giveaway ends on December 17, 2024. For more details, follow us on Facebook, Instagram, and TikTok. Those who wish to attend the National Day celebration at Changlimithang Stadium or attend the National Day concert are asked to register on Bhutan app available on Apple Store and Google Play. The QR ticket you receive will be scanned at the venue for entry. For technical support, please call 1111. The Bhutan Telecom Limited invites e-tender from eligible firms for the supply of compound lighting, installation and commissioning. E-tender must be submitted online on December 31st, 2024 before 11 a.m. and it will be opened on the same day at 2 p.m. For details, visit tender.bt or email to procurement@bt.bt or call 02343434 or extension number 1109 or 2210 during office hours. The Bhutan Broadcasting Service invites sealed quotations from eligible firms for the supply of annual spare parts, repair and maintenance of office pool vehicle. Tender documents must be submitted within 10th of December 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. ཁོང་ལུ་བཀའ་དྲིན་ཡོད་ཟེར་ཞུ་དོ་ལགས། ད་འབདན་རོགས་ཨམ་རིག་འཛིན་སྒྲོལམ་གྱིས་འགོ་བཙུགས་པའི་སྒང་ལས་ང་བཅས་ཡར་ལུ་ཡར་བཀུག་སྟེ་ད་འབདན་ཨ་རེ་གི་ཁ་ཐུག་ལས་ལན་ཅིག་ལགས། ཏེ་ད་རིས་ང་བཅས་ར་གནམ་མེད་ས་མེད་ང་བཅས་མཁསཔ་སྐྱ་བོ་ག་དེ་མེད་རུང་ཏེ་འབྲུག་རྒྱང་བསྒྲགས་ཁ་ཐུག་ལས་ང་བཅས་ཏེ་ཤ་རི་ལས་ཏེ་ད་རེས་ཨམ་རིག་འཛིན་སྒྲོལམ་དང་ང་ལུ་ཏེ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ཏེ་ང་བཅས་ཀྱིས་ཤེསཔ་ཐོབ་མེད་རུང་ཏེ་ནཱ་ལས་ཕར་ཏེ་ད་ན་གཞོན་བུ་ཚུ་འདི་ཚུ་ལུ་ཏེ་ཚེ་ཐེངས་རིམ་གཉིས་རེ་ཁོང་ལུ་ཕན་ཚུགས་པ་མནོ་སྟེ་སྦེ་ཏེ་ང་བཅས་ར་གིས་ད་ཨིན་ནོ་བ་གི་ཏེ་ང་བཅས་ཀྱི་ཁ་བཤད་ཀྱི་བློ་ཟེར་འདི་གནམ་མེད་ས་མེད་ང་བཅས་ཤེས་ཡང་མི་ཤེས། ཏེ་སྟོབས་ངན་སུ་ལུ་ཡོད་པའི་གི་ཏེ་ཕུད་རྡོག་རིམ་གཉིས་ཅིག་ཏེ་ནཱ་གི་ཁ་ཐུག་ལས་ཏེ་ང་བཅས་འཇུག་དགོ་པས་ནཱ་བྱོན་ནུག། ཏེ་ང་བཅས་ཁ་ཐུག་ལས་འབད་རུང་ཏེ་ང་བཅས་ཀྱི་འཇུ་མི་འདི་ཏེ་ང་བཅས་ར་འབྲུག་རྒྱལ་ཁབ་ནང་མེན་ཚེ་ག་ཏེ་ལས་ཕར་བཞུགས་མི་ཨ་ལུ་ཆེ་འབྲིང་ཆུང་གསུམ་ག་ལུ་ཡང་ཏེ་དྲིན་དྲགས་ཕན་འོང་མནོ་སྟེ་གིས་ཏེ་ང་བཅས་ཤེས་ཤེས་མཐོང་མཐོངམ་ཅིག་ཏེ་ད་རིས་འཇུག་དོ་ཟེར་ཞུ་ནི་ལགས། ཧེ་ཅི་གོ་ཅི་ཧེ་ཅི་གོ། ང་རྨ་བྱ་རྒྱ་གར་ཤར་ལས་ཧེ་ཅི་གོ། རྨ་བྱ་སྐྱིད་པའི་ཕ་ཡུལ་དུ་ཡོད་དེ། རྨ་བྱ་སྐྱིད་པའི་ཡབ་ཡུམ་ཁམས་ཡང་བཟང་། ལམ་འཚོལ་བ་རྣམས་སུ་ཚད་པ་ཚེ། ང་ཚད་པ་ཚེ་རུ་མ་ལྟ་བ། ང་གདོང་དྲུག་སྲང་གཅིག་པ་དེ། ཆུ་སྨན་ཆུ་ཆད་པ་ཐོ་ཡིན་གོ། ཐོ་ཡིན་གོ་ཅི་ཐོ་ཡིན་གོ། ང་ཤ་ཤ་བོད་ཁམས་ཡུལ་ལས་ཐོ་ཡིན་གོ། ཤ་ཤ་སྐྱིད་པའི་ཕ་ཡུལ་དུ་ཡོད་དེ། ཤ་ཤ་སྐྱིད་པའི་ཡབ་ཡུམ་ཁམས་ཡང་བཟང་། ལམ་འཚོལ་བ་རྣམས་སུ་ལྷག་པ་ཚེ། ང་ལྷག་པ་ཚེ་རུ་མ་ལྟ་བ། མེ་ཕེ་ཁང་སྲང་གཅིག་པ་དེ། ཆུ་སྨན་ཆུ་ཆད་པ་ཐོ་ཡིན་གོ། ཐོ་ཡིན་གོ་ཅི་ཐོ་ཡིན་གོ། ང་སྟག་ཤ་ཡུལ་ལས་ཐོ་ཡིན་གོ། སྟག་ཤ་སྐྱིད་པའི་ཡབ་ཡུམ་ཁམས་ཡང་བཟང་། སྟག་ཤ་སྐྱིད་པའི་ཕ་ཡུལ་དུ་ཡོད་དེ། ལམ་འཚོལ་བ་རྣམས་སུ་གོམས་པ་ཟད། ང་གོམས་པ་ཚེ་རུ་མ་ལྟ་བ། ང་སོང་ངེ་སོང་ཅིག་འབད་དེ་ཆུ་སྨན་ཆུ་ཆད་པ་འཐུང་ཡི་གོ། ད་འབདན་ང་བཅས་ཨ་ཞང་འགྱོ་བའི་རོགས་ཐེ་རི་བ་རི་སྦེ་ར་ནཱ་སྨན་ཆུ་ཆད་པ་འཐུང་ཡི་གོ་ཟེར་མས། ཚེ་བ་ལྟ་སྟེ་མ་ཚུད་ལོ། ལྷག་པ་ལྟ་སྟེ་མ་ཚུད་ལོ། ད་འབདན་འོ་མ་འོ་རེ་ཤོབ་ཅིག་གི་ལོ་རྒྱུས་ནང་ལས་ཨམ་རིག་འཛིན་སྒྲོལམ་གྱི་ཁ་ཐུག་ལས་ལན་ཅིག་ལགས། ཉིན་གཅིག་སྟག་ཤར་གཞོནམ་མ་སེང་གཅིག་སྟག་ཤར་གཞོནམ་མ་ནོར་ཁྲམ་སི་རྒྱན་འདི་ཕྱི་ལས་ཉན། སེམས་རིག་པའི་ཉོ་ཆུང་ནང་ལས་བཙུགས། ཉིནམ་ཁ་ཙ་ཉིནམ་འདི་དཔལ་གྱི་ཉིནམ། ད་རིས་ཉིནམ་འདི་འབྲུག་གི་ཉིནམ། ཁམས་འབྲུག་བཞུགས་དཔལ་གྱི་ཉིནམ་ལུ་གསུང་གླེགས་བམ་སྦོམ་ཅིག་བཞུགས་དགོ་པས། འབྲུག་རྒྱལ་ལྔ་པ་གསེར་ཁྲི་གུ་ལུ་བཞུགས། འབྲུག་རྒྱལ་བཞི་པ་གསེར་ཁྲི་གཡས་ལས་བཞུགས། ཨ་ཞེ་རྗེ་བཙུན་གསེར་ཁྲི་གཡོན་ལས་བཞུགས། མི་དབང་རྒྱལ་སྲིད་ནང་གི་ནོར་བུ་བཞུགས། སྐྱབས་རྗེ་ཆེན་པོ་ཆོས་ཀྱི་འཁོར་ལོ་བསྐོར། མགོན་སངས་རྒྱས་སྟོང་གི་སྤྲུལ་པའི་སྐུ། དཔོན་མཐུ་ཆེན་ངག་དབང་ཆོས་ཀྱི་རྒྱལ། ད་འཁོར་གསུམ་ཀུན་ལ་ཕྱག་འཚལ་ལོ། དགུང་ད་རིས་བཀྲ་ཤིས་ཟླ་བའི་ནང་། གསུང་སྙན་མ་སྡེབ་སྦྱོར་མ་ཚང་རུང་། སྙན་ལེགས་པ་སེང་གེ་སྡེ་བཞི་གི། དགུང་མཐོ་བ་གནམ་གྱི་དཀྱིལ་འཁོར་ནང་། འོད་གསལ་བ་ཁྲི་གདུགས་ཉི་མ་བཞུགས། ཕྱི་གླིང་བཞི་མུན་པ་སེལ་བའི་རི། ནང་འཛམ་གླིང་ཡངས་པའི་རྒྱན་དུ་ཤར། དགྲ་གཟར་འཛིན་གནོད་པ་མ་བྱུང་མ། བཀའ་སྲོལ་གསེར་གྱི་ནེམ་པའི་རྟེན་འབྲེལ་བཟང་། འོག་ཀླུ་ཡི་རྡོ་རྗེ་རྒྱ་གྲམ་ཁ། ས་པདྨ་འདབ་བརྒྱད་དབྱངས་ཅན་ཆ། ཕྱི་རྩི་ཤིང་ཀུན་གྱི་ལོ་ཐོག་ལེགས། ནང་གཡུ་ཡི་རུ་རྒྱལ་ལྷུན་པོ་བཞུགས། ས་གདོང་མི་དགྲ་ཡང་མ་བྱུང་མ། སྟོང་གསུམ་མཎྜལ་ཕུལ་བའི་རྟེན་འབྲེལ་བཟང་ཟེར་ཞུ་དོ་ལགས། ད་རུང་ཨ་མའི་ཁ་ཐུག་ལས་མཎྜལ་ཕུལ་ད་ཡི། ད་འབདན་ཨ་ཞེའི་ཁ་ཐུག་ལས་ག་ཅི་ཕུལ་ནི་རུང་ཡ། གསུང་ཁྱད་པར་འབད་ལ་དཀོན་མཆོག་གསུམ། ཐུགས་རྗེ་བར་མཛོད་ཅིག་ཡི་དམ་ལྷ། སྤྱན་དཔའ་ཆེ་སེ་ཤེས་མཁའ་འགྲོ་ཚུ། སྙན་ཡངས་པར་གསན་ཅིག་སྡེ་བཞི་ཀུན། སྙན་ལེགས་པར་གསན་ཅིག་སྡེ་བཞི་ཀུན། ལྷོ་སྨན་ལྗོངས་འབྲུག་གི་རྒྱལ་ཁབ་ནང་། བླམ་ཞབས་དྲུང་ངག་དབང་རྣམ་རྒྱལ་གྱི། རྒྱལ་སྲིད་ཆོས་སྲིད་གཉིས་ལྡན་ཚུ། ཆོས་སྲིད་སྐྱབས་མགོན་རིན་པོ་ཆེ། སྐུ་སངས་རྒྱས་སྟོང་གི་སྤྲུལ་པའི་སྐུ། འབྲུག་མཐའ་ཡས་མེད་པའི་མི་སེར་ལུ། དམ་ཆོས་ཀྱི་བྱིན་རླབས་ཁྱབ་གདལ་ཕོག། ཕ་མི་སེར་ལས་སྒྲིབ་བདེ་སྐྱིད་དྲག། འབྲུག་མི་དབང་མངའ་བདག་རིན་པོ་ཆེ། ཐུགས་ཉི་ཟླ་གཉིས་ཀྱི་འཛོམས་ལུས་སྐུ། ཕྱི་འཛོམས་ལུས་ཡང་དག་མཐུན་ལམ་མཛད། ཐུགས་སྙིང་རྗེ་ཅན་གྱི་སྤྱན་རས་གཟིགས། ཕ་མི་སེར་བྱམས་དང་སྙིང་རྗེ་བསྐྱངས། ནང་ན་རྒྱལ་ཡུམ་དགའ་སྐྱིད་དཔལ་འཛོམས་ཚུ། ཆོས་དང་ལམ་སྲོལ་ནང་ལས་བཟུང་། ཡར་རྒྱས་ཀྱི་རྩ་བ་བཙུགས་གནང་ཡོད། བཀའ་དྲིན་ཤིན་ཏུ་སྙིང་ལས་ཆེ་ལགས། ཉིན་གཅིག་སྟག་ཤར་གཞོནམ་མ་སེང་གཅིག་སྟག་ཤར་གཞོནམ་མ། ཐོག་ལ་གཅིག་ལ་གཉིས་ལ་དོ་གསུམ། ལ་གཅིག་དཔལ་ལི་ལ་རོགས་མེད། ལ་གཉིས་རྡོ་ཅོག་ལ་རོགས་མེད། རོགས་ལ་གསུམ་མཇལ་ལི་ལ་རོགས་མེད། ལམ་མཇལ་ལི་ལ་ལས་མ་བྱོན་ཚེ། ཡ་དམ་ཆེ་མ་ནི་གོ་རོགས་མེད། ས་ནི་ལས་མ་མ་བྱོན་ས་ལུ། ཕ་སུ་རི་སོ་ཏོ་དཔལ་རི་མེད། ས་ནི་ལས་ཚུར་ཚུར་བྱོན་ས་ལུ། དགོན་ས་དགའ་ལྡན་ལྷ་ཡི་མེད། ས་ནི་ལས་ཚུར་ཚུར་བྱོན་ས་ལུ། རོགས་སྟག་བཟའ་དུང་གི་ཨ་ལོང་མེད། ས་ནི་ལས་མ་མ་བྱོན་ས་ལུ། ལྷོ་ལུང་པའི་ངག་དབང་རྣམ་རྒྱལ་གྱི། ད་སྤ་རོ་རིན་ཆེན་ཕུག་འགྲོ་བཞོན། རྫོང་ཆེན་བཞི་ལུ་སྒོ་ཆེན་བཞི། སྒོ་ཆེན་བཞི་ལུ་ཟུར་ཆེན་བཞི། ཟུར་ཆེན་བཞི་ལུ་སྲིད་གཉིས་བཞི། ཕྱི་བཞོན་པའི་རྫོང་ཆེན་ལས་མི་ལས། ནང་བཞུགས་པའི་མཚན་ལྡན་སྐྱིད་མི་སྐྱིད། དགའ་ལ་སྐྱིད་པའི་སྨོན་ལམ་ཞུ། ས་ནི་ལས་མ་མ་བྱོན་ས་ལུ། གནས་ཕྱི་ཡི་བྱ་བོ་གཞོན་ནུ་ལོ། རྒྱབ་བྱ་ལུ་ཉེ་ནུ་ལོ། བྱ་ཡི་ཨུ་རྒྱན་གུ་རུ་མེད། མ་རྫོང་རྒྱུ་མཚོ་ལུ་བརྟེན་ནུ་བ། མཚོ་ཡི་གཡུ་རུ་དྲི་བཟང་ནུ། ས་ནི་ལས་མ་མ་བྱོན་ས་ལུ། བསམ་གསུམ་ཐིག་བསམ་པའི་སྔ་ཁ་ལུ། ང་སྟོང་མོ་རྒྱབ་ལས་ཁྱོད་འདི་གི། ད་སྟོང་མོ་ཆུ་ལུ་ཤ་ད་ཡི། ས་ནི་ལས་ཡ་ཡ་བྱོན་ས་ལུ། རོགས་ཚོང་འདི་བལ་པའི་གདུང་ར་ལུ། ད་བལ་པའི་ཀ་ཤི་ཀི་ས་ལུ། བསམ་ན་ཉན་འཇོག་ལས་ཉན་ད་ཚེ། ཡ་གོ་རི་མཚམས་ཤིག་གི་ས་ལུ། བླ་མ་གྲབ་འཇོག་འདི་ལོ། གྲལ་ཁ་ང་ཡི་ཏོ་ལོ་ས། ཐ་ར་སྟོང་འབྲུག་རི་དེ་རྒྱུ། རོང་རྡོ་ག་རི་ག་ཚེ་འདི། བྱེ་འགྲོ་ཕོ་མོ་རྒྱུ་འདི་གི། ད་སྟོང་འབྲུག་བཞི་པ་བྱོན་ནོ་མེད། ཆུ་རུ་ཏུ་ཆུ་རྒྱ་མཚོ་ཁྱི། རོང་རྡོ་འཆམ་རི་འཆམ་ཚེ་འདི། ད་སྲིང་མི་ཕོ་མོ་རྒྱུ་འདི་གི། ད་ཏུ་ཆུ་བཞི་པ་བྱོན་ནོ་མེད། ཆུ་རོང་སྐྱེ་མི་སྐྱེ་འབད་དོ་ནི། ང་རོང་སྐྱེ་བདེ་བ་སྐྱེ་དོ་ནི། རུ་མི་སྐྱེ་སོང་ཆུ་རྒྱ་དོ་ནི་ཟེར་ཞུ་དོ་ལགས། ད་འབདན་ཨ་ཞེའི་ཁ་ཐུག་ལས་ལྟཝ་ད་ར་ལན་ཅིག་རྐྱབ་ས་ས་རྐྱབ་ས་ས་ར་འབད་དོ་ཡ། ད་འབདན། ཁྱིམ་ཁང་ལས་ཕོ་སྦེ་ཤ་ཤ་འདི། ཁྱོད་ཤ་ཤ་རྒྱ་ཡི་སྐོར་ན། ཁྱོད་ཤ་ཤ་རྒྱ་ཡི་སྐོར་ནི་ཟེར། མ་རྒྱ་བཟའ་སྟག་གི་སྒྲོམ་ཆུ་འདི། ཁྱོད་སྐུ་དགའ་ཆགས་པ་ཤེས་མི་ཤེས། ནོར་སྲུང་རྒྱུ་སྤུས་ཀྱི་འཛམ་མི་འཛམ། ཁྱོད་ཅང་ཆ་མ་འགྱུར་ཡང་མི་རུང་། ཐེངས་12ལོ་གཏོང་སྨ་རེ། ང་10འོང་ཟེར་དགོང་ལུ་འགྱོ། ཐེངས་12ལས་ཉན་ཆི་གེ། 10མི་འདི་བོད་ཁ་བསྐོར་ནི་ཡ། 10མི་འདི་བོད་ཁ་བསྐོར་ནི་ཟེར། ས་བོད་ཀྱི་རྣམ་རྒྱལ་ཆུ་སྟོད་འདི། ཁྱོད་སྐུ་དགའ་ཁ་བ་ཤེས་མི་ཤེས། ནོར་སྲུང་རྒྱུ་ལྷག་པ་འབག་མི་འབག། ཁྱོད་ཐེངས་ཅང་ཆ་ཆུང་མ་གཏོང་སྨ་རེ། ང་ཅང་ཆ་འོང་ཟེར་རབ་ལུ་འགྱོ། ཐེངས་ཅང་ཆ་ཆུམ་ལས་ཉན་ཆི་གེ། པདྨ་བཞི་འདི་དང་ཆ་འདྲཝ་ཅིག། ཁྱོད་ཡུལ་གྱི་སྨན་ཆུ་བུམ་འདི། ཁྱོད་མི་འདི་རྫོང་ཆེན་བསྐོར་ནི་ཡ། ཁྱོད་མི་འདི་རྫོང་ཆེན་བསྐོར་ནི་ཟེར། སྨན་ཆུ་མ་འགྱུར་ཡང་མི་རུང་། ཐེངས་སྟག་ཤ་གཞོནམ་ལོ་གཏོང་སྨ་རེ། ང་སྟག་ཤ་འོང་ཟེར་ལམ་ལུ་འགྱོ། ཐེངས་གཅིག་ཐུག་ནི་བ་ཉན་ཆི་གེ་ཟེར། ད་འབདན་ཉན་བཏུབ་ག། ང་བཅས་ཨ་ཞེ་སྨན་ཆུ་བུམ་མི་ཁ་ཐུག་ལས་ཁ་ཏིང་ག་ཅི་བཏང་ནི་རུང་བཏང་ཟེར་མས། རོགས་ཉན་ཏེ་འོང་ན་ད་ཁ་ཏིང་ཧིང་ཏོག་ཏོ་སྦེ་བཏང་ན་ཙུག་ཙུག་ཅིག་སྦེ་བཏང་ན་བར་ན་ཀོམ་མཚམས་ཅིག་སྦེ་བཞག་ནི་ཨིན་ན། ཨ་མ་གི་ཁ་ཐུག་ལས། ཉིན་གཅིག་སྟག་ཤ་གཞོནམ་མ་སེང་གཅིག་སྟག་ཤ་གཞོནམ་མ། ང་ཡུལ་གྱི་སྨན་ཆུ་བུམ་ནི། ཆུང་ཚེ་ཨའི་གི་སོ་དོ། ད་ལྟོ་དོ་པ་གི་སོ་སན། ད་ཀླུ་རྡོ་རྗེ་གི་སོ་སོ་མེ། སུ་ལུང་ཆེ་ལུང་ལས་ཤེས། ཉིན་ཞག་བདུན་གྱི་ཤེས་ཀུ། ལུང་མི་ལྕགས་ཀྱུ་བརྡུང་རུང་། ང་ཉིན་ཞག་གསུམ་གྱི་གདོང་གུ་ང་སྨན་ཆུ་ལོ་རི་ཅན་ནི། སྐྱེ་བའི་དགུང་ཉེ་ཡུལ་ལུ་སྐྱེ། བཟུང་བའི་ཁྲི་གདུགས་ཟོང་ཅིག་བཟུང་། ང་ཁྲི་གདུགས་སེ་གོལ་གདོང་གུ་ང་མི་སླབ། རོ་ཉི་ཟེར་ལས་ཉི་མ་ལྟ་བ། ང་ཐོ་ཐོ་གོ་ཡང་མི་བཞག། ང་སྨན་ཆུ་ལོ་རི་ཅན་ནི། སྐྱེ་བའི་གོང་སྟོད་ཡུལ་ལུ་སྐྱེ། བཟུང་བའི་ཏོག་སེ་ཟོང་ཅིག་བཟུང་། ཏོག་སེ་སེ་གོལ་གདོང་གུ་ང་མི་སླབ། ཏོག་ཕྲུག་ལས་ཉི་མ་ལྟ་བ། ང་ཐོ་ཐོ་གོ་ཡང་མི་བཞག། ང་སྨན་ཆུ་ལོ་རི་ཅན་ནི། སྐྱེ་བའི་ནང་སྟོད་ཡུལ་ལུ་སྐྱེ། བཟུང་བའི་སྟག་མོ་ཟོང་ཅིག་བཟུང་། སྟག་མོ་སེ་གོལ་གདོང་གུ་ང་མི་སླབ། ང་རྟ་ཕྲུག་ལས་ཉི་མ་ལྟ་བ། ཐོ་ཐོ་གོ་ཡང་མི་བཞག། ང་སྨན་ཆུ་ལོ་རི་ཅན་ནི། སྐྱེ་བའི་སྤང་ཤུ་དིང་ལུ་སྐྱེ། བཟུང་བའི་ཤཝ་རྒྱལ་ཟོང་ཅིག་བཟུང་། ཤཝ་རྒྱལ་སེ་གོལ་གདོང་གུ་ང་མི་སླབ། ཤ་ཕྲུག་ལས་ཉི་མ་ལྟ་བ། ང་ཐོ་ཐོ་གོ་ཡང་མི་བཞག། ང་སྨན་ཆུ་ལོ་རི་ཅན་ནི། སྐྱེ་བའི་མཚོ་སྟོད་མི་ལུ་སྐྱེ། བཟུང་བའི་སྲིན་མོ་ཟོང་ཅིག་བཟུང་། སྲིན་མོ་སེ་གོལ་གདོང་གུ་ང་མི་སླབ། ཉ་ཕྲུག་ལས་ཉི་མ་ལྟ་བ། ང་ཐོ་ཐོ་གོ་ཡང་མི་བཞག། ང་སྨན་ཆུ་ལོ་རི་ཅན་ནི། སྐྱེ་བའི་དགོན་ས་ཡུལ་ལུ་སྐྱེ། བཟུང་བའི་མཚན་ལྡན་ཟོང་ཅིག་བཟུང་། མཚན་ལྡན་སེ་གོལ་གདོང་གུ་ང་མི་སླབ། བྱེ་ལྷབ་ཕྱི་ཉི་མ་ལྟ་བ། ང་ཐོ་ཐོ་གོ་ཡང་མི་བཞག། ང་སྨན་ཆུ་ལོ་རི་ཅན་ནི། སྐྱེ་བའི་རྫོང་ཆེན་ཡུལ་ལུ་སྐྱེ། བཟུང་བའི་དབང་ཆེན་ཟོང་ཅིག་བཟུང་། དབང་ཆེན་སེ་གོལ་གདོང་གུ་ང་མི་སླབ། ཁང་བ་ཕྱི་ཉི་མ་ལྟ་བ། ང་ཐོ་ཐོ་གོ་ཡང་མི་བཞག། ང་སྨན་ཆུ་ལོ་རི་ཅན་ནི། སྐྱེ་བའི་ཡུལ་ཟོ་ནི་ལུ་སྐྱེ། བཟུང་བའི་མཚོ་མ་ཟོང་ཅིག་བཟུང་། མཚོ་མ་སེ་གོལ་གདོང་གུ་ང་མི་སླབ། ང་གསུང་ཉན་ལན་གཅིག་མ་བགྱི་བར། ཐོ་ཐོ་གོ་ཡང་མི་བཞག་ཟེར་ཞུ་དོ་ལགས། ད་འབདན་ཨ་ཞང་ཇོ་ཁ་འཕྲིན་འདི་ཨ་ནི་མས། ད་ཨ་ཞང་ཇོ་མ་ཆུང་ཆུང་ལུ་འགྱོ་ནི་རུང་ཟམ་པ་སྒུག་ནི་རུང་ཐང་ཐང་ཐང་ར་མི་བཏང་ཟེར་མས། ཏེ་འདི་གི་ལན་ཅིག་ལགས། ཁྱིམ་ལྕང་ཆ་འགྱོ་ས་འཛིན་མི་གི། སྤྱི་འཛིན་གྱི་ལྕང་ཆ་མི་ལོ་ཡེ། ང་ལྕང་ཆ་འགྱོ་དོ་ཅ་རྗེ། སྒོ་གསུམ་འཛོམས་ས་མི་གཅིག་པུ། ང་ཡང་མི་འདའ་རླུང་མ་སྐྱེ། ད་རུང་མ་སྐྱེཝ་ད་ཆུ་ཡི། ཆུ་གསུམ་འཛོམས་ས་རྩེ་གཅིག་རྐྱབ། ང་ཡང་རྩེ་ཁ་རོགས་མ་ཤོར། ད་རུང་མ་ཤོརཝ་ད་ཆུ་ཡི། བེ་ཁ་བ་རླུང་མ་དགོང་ཁ་ཁེ། ང་ཡང་བེ་མདའ་རླུང་མ་སྐྱེ། ད་རུང་མ་སྐྱེཝ་ད་ཆུ་ཡི། ཐ་ཐ་ཀ་རྡོ་བ་གཉིས་ལུ་ཐ། ང་ཡང་རྟ་ལྕག་རྡོ་མ་གཏོང་། ད་རུང་མ་གཏོངམ་ད་ཆུ་ཡི། ཁྲི་མི་མ་འཛོམས་པའི་སྦུག་ལུ་སྲུང་གཅིག་འགྱོ། ང་ཡང་སྲུང་ཁ་རོགས་མ་ཤོར། ད་རུང་མ་ཤོརཝ་ད་ཆུ་ཡི། ད་འབདན་ཨ་མ་ཁྱོད་ར་ཆུང་ཀུ་སྒང་ལས་ལྟོ་དང་གོས་ཀྱིས་མ་བྱིན་པར་གླུ་དང་གཞས་ཀྱིས་གསོ་རུང་གསོ། ག་ཅི་གིས་གསོ་རུང་གསོ། ཨ་ཞང་གི་ཁ་ཐུག་ལས་རྒྱབ་ཤུལ་མ་པ་ལས་ར་མེད་ཟེར་མས། ཁོ་ཡང་རོགས་དེ་སྦེ་ཉན་མི་ཕོ་རྒྱས་ཅིག་མེད་ལོ། སྒོ་ཤ་གི་སྒོ་ཅི་ཤ་གི་སྒོ། སྒོ་ཤ་གི་སྒོ་ནི་གསེར་གྱི་སྒོ། ཟམ་ལ་ལུ་གསེར་གྱི་ལྡེ་མིག་འབག། སྒོ་གསེར་གྱི་སྒོ་ནི་ཡ་ཆི་ཟེར། ཤར་ཕྱོགས་རྒྱལ་པོའི་ཞལ་གཅིག་གཉིས་སུ་མཇལ། ཤར་ཕྱོགས་རྒྱལ་པོའི་ཕྱག་ལུ་སྒྲ་སྙན་བསྣམས། དུས་གཏན་དུ་རྒྱལ་པོའི་ཕྱག་ལུ་བསྣམས། དར་ལྕོག་ཟམ་མི་ལ་ལུ་ཞུ། ཆུ་ཚོད་མ་ལུ་ལུ་མི་ཀ་ག། ཚོད་མ་ལུ་ལུ་ཀ་སེན། ན་ས་མི་དྲུང་ལུ་རྒྱ་མ་རེ། གསུང་སྒྲ་སྙན་ནོ་ལས་འཇུ་བྱིན་གྱི། སྒོ་ལྷོ་ཡི་སྒོ་ནི་སྙིང་གི་སྒོ། ཟམ་ལ་ལུ་སྙིང་གི་ལྡེ་མིག་འབག། སྒོ་སྙིང་གི་སྒོ་ནི་ཡ་ཆི་ཟེར། ལྷོ་ཕྱོགས་རྒྱལ་པོའི་ཞལ་གཅིག་གཉིས་སུ་མཇལ། ལྷོ་ཕྱོགས་རྒྱལ་པོའི་ཕྱག་ལུ་བ་དན་བསྣམས། དུས་གཏན་ཕྱོགས་རྒྱལ་པོའི་ཕྱག་ལུ་བསྣམས། དར་ལྕོག་ཟམ་མི་ལ་ལུ་ཞུ། ཆུ་ཚོད་མ་ནོར་ལུ་མི་ཀ་ག། ཚོད་མ་ནོར་ལུ་ཀ་སེན། ན་ས་མི་དྲུང་ལུ་རྒྱ་མ་རེ། ང་ནོར་རྫས་ཟ་མ་ནོར་བྱིན་གྱི། སྒོ་ནུབ་ཀྱི་སྒོ་ནི་ཟོང་གི་སྒོ། ཟམ་ལ་ལུ་ཟོང་གི་ལྡེ་མིག་འབག། སྒོ་ཟོང་གི་སྒོ་ནི་ཡ་ཆི་ཟེར། ནུབ་ཕྱོགས་རྒྱལ་པོའི་ཞལ་གཅིག་གཉིས་སུ་མཇལ། ནུབ་ཕྱོགས་རྒྱལ་པོའི་ཕྱག་ལུ་རལ་གྲི་བསྣམས། དུས་གཏན་དུ་རྒྱལ་པོའི་ཕྱག་ལུ་བསྣམས། དར་ལྕོག་ཟམ་མི་ལ་ལུ་ཞུ། གི་ཁ་ཕྱི་ལུ་དགོན། ཕྱི་དགྲ་ཡི་སོ་ཐག་གཏུམ་ཀུ། གི་ཁ་ནང་ལུ་དགོན། ནོར་ཆ་དོ་གཡང་ལུ་ཀུ་ཀུ། སྒོ་བྱང་གི་སྒོ་ནི་དུང་གི་སྒོ། ཟམ་ལ་ལུ་དུང་གི་ལྡེ་མིག་འབག། སྒོ་དུང་གི་སྒོ་ནི་ཡ་ཆི་ཟེར། བྱང་ཕྱོགས་རྒྱལ་པོའི་ཞལ་གཅིག་གཉིས་སུ་མཇལ། བྱང་ཕྱོགས་རྒྱལ་པོའི་ཕྱག་ལུ་བ་དན་བསྣམས། དུས་གཏན་དུ་རྒྱལ་པོའི་ཕྱག་ལུ་བསྣམས། དར་ལྕོག་ཟམ་མི་ལ་ལུ་ཞུ། ཆུ་ཚོད་མ་ཕྱོགས་ལུ་མི་ཀ་ག། ཚོད་མ་ཕྱོགས་ལུ་ཀན། ང་ཟམ་མི་དྲུང་ལུ་རྒྱ་མ་རེ། དམ་ཆོས་ཟ་མ་ནོར་བྱིན་གྱི་ཟེར་ཞུ་དོ་ལགས། ཉིན་གཅིག་མཉམ་རོགས་གཞས་མ། སེམས་ཀྱི་སྨན་ཆུང་བུ་མོ། ང་ཚོད་མ་དགའ་བའི་སྐྱིད་ཡུལ། ང་སྐྱིད་ཡུལ་འགྲོ་ཡུལ་བཤད་མི་དགོ། ང་སྐྱིད་ཡུལ་འགྲོ་ཡུལ་བཤད་དགོ་ག། ང་སྐྱིད་ཡུལ་འགྲོ་ཡུལ་བཤད་དགོ་ཟེར། ང་སྐྱིད་ཡུལ་ཙ་རི་བྲག་ལུ་ཨིན། འགྲོ་ཡུལ་སྲིད་ཞུ་སྤོང་ལེ་ཨིན། ངོ་ར་ཙ་རི་ཡུལ་མ་ཨིན། ཙ་རི་ཡུལ་མི་བདག་ཅིག་བཟོ། བདག་ལུ་འགྲོ་ཅིག་སྐྱེ་ཙ་ན། བྱ་རྒོད་གནམ་ལས་འཕུར་བ་འདྲ། བདག་ལུ་འགྲོ་ནི་སྐྱེ་ཙ་ན། སྒོམ་ཆེན་སྤྱོད་པུ་བ་འདྲ། བདག་ལུ་འགྲོ་གསུམ་སྐྱེ་ཙ་ན། སྒོམ་ཆེན་སྤྱོད་པུ་བ་འདྲ། བདག་ལུ་འགྲོ་བཞི་སྐྱེ་ཙ་ན། དགུན་ཆ་དཀར་པོ་སྤུར་བ་འདྲ། བདག་ཕྱི་ལུ་གཏོང་དགོ་ཟེར། ཕྱི་གི་དགྲ་ཡང་ང་བཏུལ་གེ། དགྲ་ནང་ལུ་བཞག་ནི་ཟེར། ནང་གི་གཉེན་ཡང་ང་སྐྱོང་གེ། དགྲ་མ་བཞག་ཕྱི་ལུ་གཏོང་དགོ་ཟེར། ཕྱི་དགྲ་ཡི་སོ་ཐག་ང་གཏུབ་ནི། དགྲ་ཕྱི་དུ་མ་བཞག་ནང་ལུ་བཞག་དགོ་ཟེར། ནག་ཆ་དང་གཡང་ལུ་ང་བཀུག་གེ་ཟེར། ད་འབདན་བློ་འདྲོག་སི་སི་ལེ་ཤ་ཐོན་དོ་མས་ལགས། བཏུབ་པ་ཅིན་གཉེན་ཟེར་མས། མ་བཏུབ་པ་ཅིན་དགྲ་ཨིན་ཟེར་ལོ་རྒྱུས་ཨིན་མས་མེན་ན་སྨོ་ཨ་མ། ཨིན་མས་ལགས། ད་འབདན་འདྲོག་སི་སི་བཏང་དོ་ལགས། ས་བོད་ཀྱི་ཁང་པའི་རྟ་ར་ལུ། རྟ་འབྲོང་འབྲུག་སྒྲ་ཅིག་བོང་རྒྱུག་འདུག། ཨ་སྟག་འབྲོང་འབྲུག་བོང་མ་རྒྱུག། རྒྱུག་རུང་རྒྱུག་གོ་ང་མ་ཕོག། དུས་ད་རིས་འཇུག་སྒོ་ང་ཨིན་མས། ལྷ་རྒྱལ་པོའི་རྒྱལ་སྲིད་གནམ་ལུ་བཏོན། ཀླུ་རྒྱལ་པོའི་མི་གཞི་ཟངས་ལུ་བཀྲམ། བཙན་རྒྱལ་པོའི་རལ་སྲིད་བང་ལས་གཏོང་། ཕོ་རྒྱུད་གཅིག་རྒྱུད་གཅིག་གཅིག་རྒྱུད་མས། ཕམ་ཁ་ལུས་ལུ་མི་ལེན་ང་འབྲུག་འབྲུག། མ་རྒྱ་ནག་སྲིད།